ཡོད་པའི་གནས་སྐབས་ཀྱི་སྒར་མེ་ཤོར་མི་འདི་བསལ་ཚུགས་ཏེ་ཡོདཔ་ཨིན་མས། ཏེ་མེ་འདི་གིས་སྒར་དེ་ནང་གི་ཁྱིམ་ཁང་ཚན་64དེ་ཅིག་འཚིག་ཡོདཔ་མ་ཚད་ཏེ་མེ་འདི་ས་གནས་གཞན་ཁར་མཆེད་མ་བཅུག་ནི་གི་དོན་ལུ་གཞན་མི་ཁང་ཚན་30ལྷགཔ་ཅིག་ཞུ་དགོཔ་ཐོན་ནུག། ཏེ་ཨིན་རུང་མེ་རྐྱེན་འདི་ནང་མིའི་ཚེ་སྲོག་ལུ་བར་ཆད་བྱུང་ཡོད་པའི་སྙན་ཞུ་མེདཔ་ཨིན་མས། ཏེ་མེ་འདི་ཁྲིམས་སྲུང་མི་སེར་སྡེ་ཚན་དང་བསྟན་སྲུང་དམག་སྡེ་དེ་ལས་བདེ་སྲུངཔ་དང་ས་གནས་ཀྱི་མི་ཚུ་གིས་ཆ་རོགས་འབདཝ་མ་ཚད་སྒེར་གྱི་ལས་སྡེ་ཚུ་གིས་མེ་བསད་ནི་གི་དོན་ལས་འཕྲུལ་ཆས་ཚུ་ཡང་བཏང་ཡོདཔ་ཨིན་མས། ཏེ་དེ་བཟུམ་སྦེ་ས་མཚམས་ཕར་ཁའི་ཁྲོམ་རྒྱག་གི་སྒང་ལས་ཏེ་མེ་བསད་མི་གི་སྣུམ་འཁོར་དང་འགོ་དཔོན་ཚུ་གིས་ཆ་རོགས་འབད་བར་འོང་ཡོདཔ་ཨིན་མས། ཁྲིམས་སྲུང་འགག་སྡེའི་ཐོ་དང་འཁྲིལ་བ་ཅིན་རྒྱལ་ཁབ་ནང་འདོད་སྤྱོད་ཀྱི་བྱ་ངན་ཉུང་ཤོས་ར་དུས་ཅི་ཨིནམ་སྦེ་སྙན་ཞུ་འབད་ནུག། ཏེ་ཁྲིམས་སྲུང་འགག་སྡེ་གིས་བཀོད་མི་ནང་དེ་སྦེ་སྙན་ཞུ་གི་གྱངས་ཁ་མར་ཕབ་འགྱོ་མི་འདི་ཡང་འབྲེལ་བ་ཡོད་པའི་དབང་འཛིན་ཚུ་གིས་གནད་དོན་འདི་ཚུ་གི་སྐོར་ལས་མི་མང་ལུ་གོ་བརྡ་སྤེལ་མི་དང་ཐབས་ལམ་ཚུ་སྟོན་ནི་འདི་གིས་ཨིན་མས་ཟེར་བཤད་ཅི། ཧེ་མའི་ལོ་བཞི་ནང་ལུ་འདོད་སྤྱོད་དང་འབྲེལ་བའི་བྱ་ངན་469ཐོན་ཡོདཔ་སྦེ་སྙན་ཞུ་འབད་ས་ལས་གྱངས་ཁ་མཐོ་ཤོས་འདི་ན་ཧིང་ཐོ་བཀོད་འབད་ནུག། འདོད་སྤྱོད་ཀྱི་བྱ་ངན་ཚུ་ཡང་མང་ཤོས་ཅིག་ཨ་ལུ་དབང་བཙོང་འདོད་སྤྱོད་འབད་ནི་དང་དེ་གི་འོག་ལས་ར་འདོད་སྤྱོད་ཀྱི་གནས་ཚད་འབད་མི་ཚུ་ཨིན་མས། དེ་དང་གཅིག་ཁར་ཉམས་རྒུད་བྱུང་མི་ཚུ་མང་ཤོས་ཅིག་སློབ་ཕྲུག་དང་ལཱ་གཡོག་མེད་མི་ཚུ་ལུ་བྱུང་དོ་ཡོདཔ་སྦེ་བཀོད་ནུག། ཏེ་པདྨ་ལྟེ་བ་དང་འཁྲིལ་བ་ཅིན་འབྲེལ་བ་ཡོད་པའི་ལས་སྡེ་ལེ་ཤ་ཅིག་གིས་ཐབས་ལམ་ཚུ་བཏོན་ཏེ་འདུག་ཟེར་ཨིན་མས། དེ་བཟུམ་སྦེ་ཉམས་རྒུད་བྱུང་མི་དང་ཉམས་རྒུད་བྱུང་ནི་གི་ཉེན་ཁ་ཡོད་མི་ཚུ་ཁག་ཆེ་བའི་ཐབས་ལམ་ཚུ་བཏོན་ཏེ་ཉེན་སྲུང་གི་ས་གོ་ཚུ་ནང་བསྐྱལ་དོ་ཡོདཔ་ཨིན་མས། ཏེ་ག་དེམ་ཅིག་སྦེ་མི་ངོམ་ཚུ་ལུ་འདོད་སྤྱོད་ཀྱི་བྱ་ངན་དང་སེམས་ཁམས་དང་འབྲེལ་བའི་རྒྱབ་སྐྱོར་གྱི་ཞབས་ཏོག་ཚུ་དགོ་པ་ཅིན་པདྨ་ལྟེ་བའི་ནང་རིན་མ་ཕོག་པའི་བརྒྱུད་འཕྲིན་1098100ཡང་ཅིན་102ནང་ལུ་འབྲེལ་བ་འཐབ་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་ཁྲོམ་སྡེ་བསམ་གྲུབ་གླིང་འདེམས་ཁོངས་ཀྱི་མི་སེར་ཚུ་ཏེ་ཁོང་གི་ས་གནས་ནང་ནང་འཁོད་ཀྱི་འཁོར་ལམ་གནས་སྟངས་སྐྱོ་སུ་སྦེ་ཡོད་མི་ལུ་སེམས་མ་དགའ་བར་འདུག། ཏེ་མི་ཚུ་གིས་སླབ་མི་ནང་ལམ་འདི་རྩི་ནག་མ་བཏང་པར་ཡོདཔ་ལས་ཏེ་ཕར་ཚུར་འགྱོ་མི་ཚུ་ལུ་སྟབས་མ་བདེཝ་ཐོནམ་མས་ཟེར་བཤད་ཅི། ད་རེས་ལམ་འདི་ཐལཝ་ཁོག་ཁོག་སྦེ་ཡོདཔ་མ་ཚད་རག་རོག་སྦེ་ཡོདཔ་ལས་མི་སེར་ཚུ་གིས་འབད་བ་ཅིན་ཁྲོམ་སྡེ་གིས་ལམ་འདི་རྩི་ནག་བཏང་དགོཔ་སྦེ་ཨིན་མས། ब्ल्याक टप अलिकति जति सक्दो छिटो गरिदिनु भयो। ནང་འཁོད་ལམ་འདི་རྩི་ནག་བཏང་ད་པ་ཅིན་ང་བཅས་ལུ་ཕན་སྦོམ་སྦེ་ཐོགས། ལམ་འདི་བདའ་སྟེ་སྣུམ་འཁོར་སྦོམ་ཚུ་ཡང་འགྱོ་དོ་ཡོདཔ་ལས་ཐལཝ་ལོང་སྟེ་ལམ་གྱི་ཟུར་ཁར་སྡོད་མི་ཚུ་ལུ་གནོདཔ་མས། धुलाले पनि पुर्दैछ। ད་ཨ་ཙི་ཏེ་ད་བེལེཀ་ཊོབ་དང་བེལེཀ་ཊོབ་མེདཔ་གི་ཁྱད་པར་ཅིག་འདུག་ལགས། འདུག་ནི། ཏེ་ད་རབ་རོཌ་ནང་ལུ་མི་ནི་10དགོ་པ་ཅིན་ཏེ་བེལེཀ་ཊོབ་འབད་བ་ཅིན་མི་ནི་5དེ་ཅིག་སྦེ་མི་དགོ་པས་ལགས། ཏེ་གནམ་བྱཱར་དུ་མ་པ་ཆུ་འདི་ཚུ་འོངམ་མས་འོང་ནི། ཏེ་ཆུ་ནི་འབདཝ་ད་ཆུ་གིས་འདུ་རྐྱེན་རྐྱབ་པའི་ཤུལ་ག་ལས་དགོ་ཡང་མི་དགོ་སྨོ་ལགས་ང་བཅས་ཀྱིས། नानीहरू अब घर छेउमै भएर गर्दाखेरि नि सर। ང་བཅས་ཀྱི་ཁྱིམ་འདི་ལམ་གྱི་རྩ་བ་ར་ཨིན། ཐལཝ་གིས་སྦེ་ཨ་ལུ་ཚུ་ཡང་ཁྲེ་ཁྲེ་ར་ནཝ་མས། ལམ་འདི་རྩི་ནག་བཏང་ད་པ་ཅིན་སྟབས་བདེ་ནི་མས། धेरै यो भइदियो भने चाहिँ राम्रो हुन्थ्यो भन्ने आशा छ। सबैतिर अरू पाँचवटा डेम्फोङ। འདེམས་ཁོངས་ལྔ་གི་སྣུམ་འཁོར་ལམ་ཚུ་ཧ་ལམ་ཅིག་ག་ར་རྩི་ནག་བཏང་ཚར་ཡི། ཏེ་དགེ་ལེགས་ཕུག་འདི་ཁྲོམ་སྡེ་སྦེ་ལོ་15་16དེ་ཅིག་ཡར་སོ་ཡི། དེ་འབདཝ་ལས་བསམ་གྲུབ་གླིང་འདེམས་ཁོངས་ཀྱི་མི་སེར་ཚུ་གིས་སྣུམ་འཁོར་ལམ་འདི་ད་ལྟོ་ཡང་རྩི་ནག་མ་བཏང་པར་ཡོད་མི་འདི་ག་ཅི་སྦེ་ཨིན་ན་ཧ་མ་གོ་བར་འདུག། ལམ་འདི་ཧ་ཀ་ཧོ་ཀ་ཐོན་ཡོདཔ་ལས་འགྲོ་འགྲུལ་འབདཝ་ད་སྟབས་ར་མི་བདེ་བས། बर्खाको टाइममा अब समरको टाइममा है। ཁ་ཙ་ཁ་ཉིནམ་དགེ་ལེགས་ཕུག་གི་ཁྲོམ་སྡེ་ཚོགས་སྡེ་ཚོགས་པའི་སྐབས་ལུ་ཡང་བསམ་གྲུབ་གླིང་འདེམས་ཁོངས་ཀྱི་ངོ་ཚབ་ཀྱིས་ལམ་འདི་རྩི་ནག་བཏང་དགོཔ་སྦེ་ཞུ་ནུག། ཨིན་རུང་དགེ་ལེགས་ཕུག་ཁྲོམ་དཔོན་གྱིས་བཤད་མི་ནང་ཁྲོམ་སྡེའི་ཁ་ཐུག་ལས་ད་རེས་ལམ་འདི་རྩི་ནག་བཏང་ནི་གི་ལཱ་འགོ་མེད་ཟེར་བཤད་ཅི། ཏེ་ང་བཅས་དབང་ཐང་ལས་ལོགས་སུ་སྦེ་ཏེ་འཆར་གཞི་ཏེ་ཡར་གྱི་ལམ་འདི་གནམ་མེད་ས་མེད་མ་དངུལ་འབོར་ཆེ་ཏོག་ཏོ་སྦེ་ར་བླུག་དགོ་པས་ལགས། བཙུགས་དགོ་ཟེར་ཞུ་ནི་ཨིན། ཏེ་ཨ་ནི་བཙུགསཔ་ད་ལུ་ཏེ་ད་མ་དངུལ་འདི་འདི་ནང་བཙུགས་བཞག། ཏེ་འཆར་གཞི་ཡར་མའིན་ཌ་ཕུལ་ནེས་སི་ཊི་གི་འཆར་གཞི་སོ་སོ་ཅིག་འོང་འབདཝ་ད་ལུ་དེ་ལས་ང་བཅས་ར་གི་མ་དངུལ་འབག་གཏང་འགྱོ་ནི་གི་ཉེན་ཁ་ཡང་སྦོམ་སྦེ་ར་ཨིན་ཟེར་ཞུ་ནི་ཨིན། ཏེ་ཨ་ནི་འབདཝ་ལས་བརྟེན་ང་བཅས་འཆར་གཞི་ཨམ་འདི་ལུ་ཏེ་མའིན་ཌ་ཕུལ་ནེས་སི་ཊི་གི་འཆར་གཞི་ཨམ་འདི་ལུ་ཚར་གཅིག་ཏེ་སྒུག་གེ་ཟེར་ཞུ་ནི་ཨིན། དགེ་ལེགས་ཕུག་ཁྲོམ་སྡེ་ནང་འདེམས་ཁོངས་དྲུག་དང་མི་རློབས་10000དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཞུ་དག་ཅིག་གིས་བསྡུ་ལེན་འབདཝ་ཨིན། འབྲུག་པའི་གཟུགས་སྟོབས་ཀྱི་ལུས་རྩལཔ་བཞི་གིས་འཛམ་གླིང་གཟུགས་སྟོབས་དང་གཟུགས་གཞི་འགྲན་བསྡུར་ཐེངས་15པའི་གི་ནང་ལུ་གྲལ་ཁར་གཏོགས་ནི་གི་དོན་ལས་གཟའ་ལྷགཔ་གི་ཚེ་མཱལ་དིབས་ལུ་ལྷོད་ནུག། ཏེ་ཁོང་ལུས་རྩལཔ་ཚུ་ཡང་འཕྲིན་ལས་དབང་གི་རྡོ་རྗེ་དང་བསོད་ནམས་ཕུན་ཚོགས་དེ་ལས་ཀུན་བཟང་ཆོས་སྒྲོན་དང་མ་ཧཱ་ལཱལ་རའི་ཚུ་ཡོདཔ་ད་ཏེ་ཁོང་ཆ་ཁྱབ་ཀྱིས་འཕྲལ་ཁམས་ཅིག་ཁར་རྒྱལ་ཁབ་ནང་ལུ་ཏེ་གཟུགས་སྟོབས་དང་གཟུགས་གཞི་འགྲན་བསྡུར་འགོ་འདྲེན་འཐབ་མི་ནང་ལུ་ཡང་གྲལ་ཁར་གཏོགས་ཡོདཔ་ཨིན་མས། ཏེ་ནངས་པ་ལས་འགོ་བཙུགས་ནི་ཨིན་མི་འགྲན་བསྡུར་འདི་ནང་ལས་ལུས་རྩལཔ་500ལྷགཔ་ཅིག་གིས་འགྲན་བསྡུར་དབྱེ་ཁག་50ནང་ལུ་དོ་འགྲན་འབད་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་དང་གཅིག་ཁར་ཉིནམ་གསུམ་གྱི་རིང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ཞུ་གེ། ཏེ་ནངས་པ་རང་ཟླ་9་པའི་ཚེས་7་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསར་བཞེངས་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི། ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་རྟེན་འབྲེལ་བརྩི་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཏེ་ཀླུ་ཐེབས་འབདཝ་ལས་ཀླུ་མཆོད་ནི་དང་ཀླུ་ཡི་བུམ་གཏེར་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཉེན་རྐྱབ་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་སྟོད་ཁོག་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་པས། ཏེ་ཕྱི་རུ་ཆུ་ཚོད་4་དང་སྐར་མ་1་ལས་འབད་བ་ཅིན་སྟོད་ཁོག་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9་པའི་ཚེས་8་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི། ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལག་པའི་བསྟུན་གྲོས་འབད་ནི་དང་ཕུངམ་དུར་ཁྲོད་ཁར་བསྐྱལ་ནི། དུར་བརྡབ་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་དེ་ལས་ས་ཐག་རིང་སར་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་དང་ཉིན་མ་ཆུ་ཚོད་2་དང་སྐར་མ་25་ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། སྐུ་གཟུགས་བཟང་པོ་ཞུ་ནི། ང་རའི་ངོ་སྤྲོད་ཅིག་ཞུ་བ་ཅིན་ངེའི་མིང་བཀྲ་ཤིས་རྡོ་རྗེ། ལཱ་འབད་ས་འདི་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་རྫོང་ཁག་གོང་འཕེལ་སྡེ་ཚན་གྱི་འོག་ལུ་ཨིན་ཟེར་ཞུ་ནི་ཨིན་ལགས། ད་རེས་ཚུན་ཚོད་དུས་མཐུན་འབད་དེ་ཡོད་པའི་ཡིག་དེབ་དང་ཡི་གུ་སྦྱོར་བ་འདི་ཚུ་སྤྱན་འབུལ་འབད་བའི་བསྒང་ར་ཡོད་ཟེར་ཞུ་ནི། འདི་ནང་ལས་ངེའི་དོན་ཚན་འདི་འབད་བ་ཅིན་རྫོང་ཁ་ཡིག་དེབ་ལག་ལེན་གྱི་སྐོར་ལས་ནཱ་ལས་མར་སྤྱན་འབུལ་ཕུལ་གེ་ཟེར་ཞུ་ནི་ལགས། རྫོང་ཁ་ཡིག་དེབ་ལག་ལེན་ཟེར་སྐབས་སུ་ལུ་ད་རྫོང་ཁའི་ནང་ལུ་མིང་ཚིག་ལེ་ཤ་ཡོད་པ་ལགས། རྫོང་ཁའི་མིང་ཚིག་ལེ་ཤ་ཡོད་པའི་ནང་ལས་ད་མིང་ཚིག་འདི་གཅིག་ཨིན་ཏེ་འབད་ས་ཅིག་རུང་ཡང་ཏེ་ཡིག་དེབ་ཡི་གུ་གི་དེབ་འདི་འབྲི་བའི་སྐབས་སུ་ལུ་རྣམ་པ་མ་འདྲཝ་གཉིས་གཉིས་རེ་འབྲི་སྲོལ་འདུག་པ་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་རའི་སྐད་ཡིག་དང་སྐད་ཡིག་གི་སྲིད་བྱུས་དང་འཁྲིལ་ཏེ་འབད་ས་ཅིག་རུང་ཡང་ཡིག་དེབ་འདི་ཚུ་གཅིག་སྦེ་ལག་ལེན་འཐབ་དགོཔ་ཨིན་ལགས། ཨ་ནི་འབད་ནི་འདི་གིས་དམིགས་པ་འདི་ལུ་བསྐྱེད་དེ་གིས་སྦེ་ཏེ་མཁས་ཚོགས་ཞལ་འཛོམས་ཐེངས་གཉིས་པའི་སྐབས་སུ་ལུ་ཡིག་དེབ་གཉིས་སྦེ་འབྲི་སྲོལ་གཉིས་སྦེ་ཡོད་མི་འདི་ཚུ་གཏན་འབེབས་འབད་དེ་གིས་སྦེ་ཡོད་ཟེར་ཞུ་ནི་ལགས། ད་རེས་ཚུན་ཚོད་མཁས་ཚོགས་ཞལ་འཛོམས་ཀྱི་ནང་ལས་དུས་མཐུན་སྦེ་ཡོད་པའི་གི་ཡིག་དེབ་འདི་ཚུ་ནཱ་ལས་ཕར་སྤྱན་འབུལ་ཞུ་བ་ཅིན་ད་དང་པ་ར་ཨ་ལོ་དང་ཨ་ལུ་ཟེར་འབྲི་ཐངས་རྣམ་པ་གཉིས་འདུག་ལགས། དང་པ་ཨ་ལ་ན་རོ་ལོ་ཟེར་མི་ཅིག་དང་དེ་ལས་ཨ་ལ་ཞབས་ཀྱུ་ལུ་ཨ་ལུ་ཟེར་རྣམ་པ་གཉིས་འདུག། ཏེ་འདི་ནང་ལས་ཨ་ལུ་ཟེར་དུས་མཐུན་འབད་དེ་ཡོད་ལགས། ཏེ་འདི་དུས་མཐུན་འབད་དགོ་པའི་གི་རྒྱུ་མཚན་ག་ཅི་ལུ་བརྟེན་ཏེ་བཞག་ཡི་ཟེར་བ་ཅིན་ཨ་ལུ་ཟེར་འདི་ངག་གཞི་དང་མཐུན་ནི་འདི་གིས་ཨིན་པས་ལགས། ངག་གཞི་དང་མཐུན་མི་ཁར་ལུ་འདི་གུ་ལུ་གོ་དོན་ཅིག་ཡོདཔ་ལས་བརྟེན་ཏེ་གིས་སྦེ་ཏེ་དེ་སྦེ་འགྲེལ་བཤད་གྲུབ་ནུག་ཟེར་ཞུ་ནི་ལགས། དེ་བཟུམ་སྦེ་མིང་ཚིག་གཉིས་པ་ལགས། ལ་ལོ་ཟེར་མི་ཅིག་དང་དེ་ལས་ལ་ལུ་ཟེར་མི་ཅིག་འདུག་ལགས། དེ་གཉིས་ཡོད་ས་ལས་གཏན་འབེབས་འདི་ག་ལུ་འབད་ནུག་ཟེར་བ་ཅིན་ལ་ལུ་ཟེར་མི་འདི་གུ་ལུ་འབད་ནུག་ལགས། ལ་ལུ་ཟེར་མི་འདི་གུ་གཏན་འབེབས་འབད་ནུག། ཏེ་གཏན་འབེབས་དགོ་པའི་རྒྱུ་མཚན་འདི་ཡང་ད་ཅི་གོང་ལུ་ཞུ་དོ་བཟུམ་སྦེ་ད་ངག་གཞི་དང་མཐུན་ནི་འདི་གིས་ཨིན་པས་ཟེར་ཞུ་ནི་ལགས། དེ་བཟུམ་སྦེ་འབྲོང་གྱིམ་རྩེ་དང་འབྲོང་གྱིམ་རྩེ་ཟེར་རྣམ་པ་མ་འདྲཝ་གཉིས་འདུག་ལགས་འབྲི་སྲོལ། ཨ་ནི་གུ་ལས་ད་གཏན་འབེབས་འདི་ག་ལུ་འབད་ཡི་ཟེར་བ་ཅིན་འདི་འབྲོང་གྱིམ་རྩེ་ཟེར་ལགས། འདི་ཡང་རྒྱུ་མཚན་འདི་གོང་ཅོག་ར་འཐད་ལགས། ངག་གཞི་དང་མཐུན་ནི་འདི་གིས་ཨིན་པས་ཟེར་ཞུ་ནི་ལགས། བཞི་པ་ལགས། རྟ་དྲང་ཟེར་བའི་སྐབས་སུ་ལུ་འབྲི་ཐངས་གཉིས་འདུག་ལགས་དོ་རུང་། དང་པ་ར་ཏ་བཏགས་རྟ་ད་ར་ཏ་དྲ་ང་དྲང་ཟེར་མི་ཅིག་དང་དེ་ལས་ལ་ཏ་བཏགས་ལྟ་ད་ར་ཏ་དྲ་ང་དྲང་ཟེར་མི་ཅིག་འདུག་ལགས། ཨ་ནི་གཉིས་ལས་ད་ག་གུ་ལུ་གཏན་འབེབས་འབད་ཡི་ཟེར་བ་ཅིན་ལ་ཏ་བཏགས་ལྟ་ད་ར་ཏ་དྲ་ང་དྲང་ཟེར་མི་ཅིག་འབད་ཡི་ཟེར་ཞུ་ནི་ལགས། ཏེ་གཏན་འབེབས་འབད་དགོ་མི་རྒྱུ་མཚན་འདི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་དང་པ་རྟ་དྲང་ཟེར་བའི་སྐབས་སུ་ལུ་ངག་གཞི་དང་མཐུན་པའི་ཁར་ལུ་འདི་གུ་ལུ་དོན་དག་ཅིག་གོ་དོན་ཅིག་ཡང་སྟོན་ཚུགས་ནི་འདི་གིས་ཨིན་པས་ཟེར་ཞུ་ནི་ལགས། རྟ་དྲང་ཟེར་བ་ཅིན་ལྟ་བ་དྲང་ནི་མས་ལགས། ལྟ་བ་རྗེས་སུ་འཇུག་ནི་འདི་གིས་རྟ་དྲང་ཟེར། ཨ་ནི་འབད་ནི་འདི་གིས་རྟ་དྲང་ཟེར་མི་གུ་ལུ་འགྲེལ་བཤད་གྲུབ་ནུག་ཟེར་ཞུ་ནི་ལགས། དེ་ལས་དེ་བཟུམ་སྦེ་མེདཔ་ཆེ་ལགས། མེདཔ་ཆེ་ཟེར་བའི་སྐབས་སུ་ལུ་ཡི་གུའི་དེབ་འབྲི་ཐངས་རྣམ་པ་གཉིས་སྦེ་འདུག་ལགས། དང་པ་མ་རིང་མོ་མེད་པ་མེདཔ་ཕ་ཡ་བཏགས་ཕྱ་ཕྱ་གུ་ཕྱི། ཏེ་གཅིག་འདི་རྗེས་འཇུག་མེད་པ་ཕ་ཡ་བཏགས་ཕྱ་ཕྱ་འགྲེང་བུ་ཕྱི་ཟེར་འབྲི་སྲོལ་གཉིས་འདུག་ཟེར་ཞུ་ནི་ལགས། དེ་གཉིས་ནང་ལས་ཏེ་གཏན་འབེབས་འདི་རྗེས་འཇུག་མེད་མི་འདི་གུ་ལུ་བཞག་ནུག། ཁ་ལས་སླབ་པའི་སྐབས་སུ་ལུ་འདི་རྗེས་འཇུག་པ་གི་བྱེད་སྒྲ་འདི་ཐོནམ་མས་པ་ལགས། ཐོནམ་མས། ཨིན་ཏེ་འབད་ས་ཅིག་རུང་ཏེ་ཡིག་དེབ་གཉིས་པའི་ནང་ལུ་མེདཔ་ཆེ་ཟེར་རྗེས་འཇུག་མེད་དེ་འབད་ས་ཅིག་རུང་ང་བཅས་ཀྱིས་ཕྱི་ཟེར་སླབ་པའི་སྐབས་སུ་ལུ་ཡམ་ཆུང་མམ་ཆུང་གཉིས་བཙུམ་པའི་སྐབས་སུ་ལུ་ཧ་ལམ་ཅིག་རྗེས་འཇུག་པ་ཞུ་དོ་བཟུམ་སྦེ་ར་ཨ་ནི་སྦེ་འགོ་ཚུགས་པས་ལགས་རྣམ་ཅོ་ཁར། ཨ་ནི་འབད་ནི་འདི་གིས་མེདཔ་ཆེ་ཟེར་གཏན་འབེབས་འབད་ནུག། དེ་མ་ཚད་འདི་ངག་གཞི་དང་གནམ་མེད་ས་མེད་ཅིག་འགལ་བ་མེད་ནི་འདི་གིས་དེ་གུ་ལུ་གཏན་འབེབས་འབད་ནུག་ཟེར་ཞུ་ནི་ལགས། ལགས་སོ། ད་མིང་ཚིག་དྲུག་པ་འདི་འབད་བ་ཅིན་འདི་འཇམ་ཆས་ལགས། འཇམ་ཆས་ཟེར་བའི་སྐབས་སུ་ལུ་ཏེ་མིང་མཐའ་མ་ཡོད་མི་ཅིག་དང་མིང་མཐའ་མ་མེད་མི་རྣམ་པ་གཉིས་སྦེ་འབྲི་སྲོལ་འདུག་ཟེར་ཞུ་ནི་ལགས། ཏེ་འདི་འབྲི་སྲོལ་གཉིས་ཡོད་ས་ལས་ཏེ་འཇམ་ཆས་ཟེར་ལགས། མ་མེད་མི་འདི་བཏོན་སྦེ་འབད་ནུག་ཟེར་ཞུ་ནི། འདི་ཡང་ད་ཅི་གོང་ལུ་ཞུ་དོ་བཟུམ་སྦེ་ཕའི་ཏ་ཆ་དང་ཕྱེ་ཟེར་སླབ་པའི་སྐབས་སུ་ལུ་ཡམ་ཆུང་མམ་ཆུང་འདི་ཁ་བཙུམ་སྦེ་སླབ་པའི་སྐབས་སུ་ཕྱེ་ཟེར་སླབ་པའི་སྐབས་སུ་ལུ་ཧ་ལམ་ཅིག་མ་འདི་མེད་དེ་འབད་ས་ཅིག་རུང་མ་ཡོད་པའི་གི་སྒྲ་ཆུང་ཀུ་ཅིག་བཏོནམ་མས་པ་ལགས། ཏེ་ཨ་ནི་འབདཝ་ད་ལུ་ངག་ཤེས་དང་ཧ་ལམ་ཅིག་གནམ་མེད་ས་མེད་ཅིག་འགལ་བ་མི་འགྱོ་བས་པ་ལགས། ཨ་ནི་འབདཝ་ད་ལུ་འཇམ་ཆས་ཟེར་དེ་སྦེ་བཏོན་སྦེ་འབད་ནུག་ཟེར་ཞུ་ནི་ལགས། དེ་མ་ཚད་ཧེ་མའི་གི་ཡིག་དེབ་བལྟ་སྟེ་འབད་ས་ཅིག་རུང་ཡང་འཇམ་ཆས་ཟེར་ཡིག་དེབ་དེ་སྦེ་ར་ཡོད་ནི་དེ་གིས་དེ་གུ་ལུ་བཏོན་སྦེ་འབད་ནུག་ཟེར་ཞུ་ནི། དེ་བཟུམ་སྦེ་སྤུ་གེ་སྒྲ་ཟེར་ལགས། སྤུ་གེ་སྒྲ་ཟེར་བའི་སྐབས་སུ་ལུ་ས་པ་བཏགས་སྤ་ཞབས་ཀྱུ་སྤུ། ག་ཡ་བཏགས་གྱ་ག་འགྲེང་བུ་གེ་ར་གེར། ད་དྲ་གྲ་ག་ཟེར་མི་ཅིག་དང་། ས་པ་བཏགས་སྤ་ཞབས་ཀྱུ་སྤུ། འ་འོག་ག་ཡ་བཏགས་གྱ་ག་གི་གུ་གི་ར་གིར། ད་དྲ་གྲ་ག་ས་དྲག་ཟེར་མི་གཉིས་ཡོད་ས་ལས་གཉིས་པ་འདི་བཏོན་སྦེ་འབད་ནུག་ཟེར་ཞུ་ནི་ལགས། དེ་ཡང་རྒྱུ་མཚན་ག་ཅི་ལུ་བརྟེན་ཏེ་སྨོ་ཟེར་བ་ཅིན་འདི་ཡང་ཧེ་མ་འབྲི་ཐངས་འདི་ལུ་གཞི་བཞག་སྟེ་གིས་སྦེ་ཏེ་བཏོན་སྦེ་འབད་ནུག་ཟེར་ཞུ་ནི་ལགས། དེ་བཟུམ་སྦེ་རྡོ་དང་དོ་ཟེར་སླབ་པའི་སྐབས་སུ་ལུ་ཡིག་དེབ་དང་པ་དང་གཉིས་པ་ཡོད་ས་ལས་གཉིས་པ་འདི་གུ་བཏོན་སྦེ་འབད་ནུག། དེ་ཡང་ག་ཅི་སྦེ་ཟེར་བ་ཅིན་ཁ་ལས་སླབ་པའི་སྐབས་སུ་ལུ་ཧ་ལམ་ཅིག་བརྗོད་སྒྲ་འདི་ཅོག་ར་གཅིག་སྦེ་འཐོན་ནི་དེ་གིས་མས་ལགས། དཔེ་འབད་བ་ཅིན་ཁོ་གིས་སླབ་དོ་བཟུམ་ཅིག་ཟེར་དང་པ་གི་སྐབས་སུ་ལུ་འདི་ཁོ་གིས་སླབ་དོ་བཟུམ་ཅིག་ཟེར་མས་པ་ལགས། ཏེ་གཉིས་པའི་སྐབས་སུ་འབད་བ་ཅིན་འདི་ཁོ་གིས་སླབ་དོ་བཟུམ་ཟེར་ཧ་ལམ་ཅིག་གནམ་མེད་ས་མེད་ཁྱད་པར་ཅིག་མིན་འདུག་ལགས། ཨ་ནི་འབད་ནི་དེ་གིས་ཏེ་བརྗོད་སྒྲ་ལུ་ཁྱད་པར་མེད་ནི་དེ་གིས་ཏེ་དེ་སྦེ་བཏུབ་པས་ཟེར་དེ་སྦེ་ར་བཞག་ནུག་ལགས། ཧེ་མའི་འབྲི་སྲོལ་ཡང་དེ་སྦེ་ཨིན་པས། དེ་འབད་ནི་དེ་གིས་དེ་སྦེ་བཞག་ནུག་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ཡིག་དེབ་གཉིས་རེ་ཡོད་མི་མིང་ཚིག་གཞན་དང་གཞན་ཡང་ལེ་ཤ་ཅིག་ར་ཡོད་ཟེར་ཞུ་ནི་ལགས། ཏེ་འདི་ཚུ་ཁ་གསལ་སྦེ་མཁྱེན་ནི་གི་དོན་ལུ་ནཱ་བུ་གིས་མཁས་ཚོགས་ཐེངས་གཉིས་པའི་གི་འགྲེལ་བཤད་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཏེ་འགྲེལ་བཤད་འདི་ག་ཏེ་ལས་ཐོབ་ཚུགས་ཟེར་བ་ཅིན་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ཡོངས་འབྲེལ་ཁ་བྱང་ནང་ལས་ཐོབ་ཚུགས་ཟེར་ཞུ་ནི་ལགས། ལགས་སོ་ལགས། ད་ང་བཅས་རའི་རྫོང་ཁ་གི་ཡིག་དེབ་ལག་ལེན་འཐབ་པའི་སྐབས་སུ་ལུ་ད་དེ་བཟུམ་གྱི་ཡིག་དེབ་གཉིས་གཉིས་རེ་ལག་ལེན་འཐབ་ལས་བརྟེན་ཏེ་གིས་སྦེ་ཏེ་གཅིག་མཚུངས་སྦེ་གནས་ནི་ལུ་གནམ་མེད་ས་མེད་དཀའ་ངལ་ཐོན་ཏེ་ཡོད་ཟེར་ཞུ་ནི། ད་ཨ་ནི་དཀའ་ངལ་འདི་སེལ་ནི་གི་དོན་ལུ་ཏེ་ནཱ་བུ་གིས་རྫོང་ཁ་གོང་འཕེལ་སྡེ་ཚན་གྱིས་ད་རེས་ཚུན་ཚོད་དུས་མཐུན་འབད་དང་འབད་བཞིན་དུ་ཡོད་པའི་གི་ཏེ་ཡིག་དེབ་གཅིག་མཚུངས་སྦེ་བཟོ་སྟེ་ཡོད་པའི་དེ་ལུ་བལྟ་སྟེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། གཞུང་དྲ་ཚགས་ལྟེ་བ་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་11པའི་གི་སྤྱི་ཚེས་10ལུ་ཕྱི་རྒྱལ་ཧྥ་རན་སི་ལས་སྟོན་པ་ཤཱཀྱ་ཐུབ་པའི་གི་རིང་བསྲེལ་གདན་འདྲེན་ཞུ་སྟེ་སྤྱི་ཟླ་11པའི་གི་སྤྱི་ཚེས་11ལུ་ཆོས་རྒྱལ་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་ཆེན་དང་བསྟུན་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྦེ་མི་མང་ལུ་མཇལ་ཁ་གནང་ནི་ཟེར་ཨིན་མས། དྲིན་ཅན་གྱི་ཕམ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དང་བསྟུན་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐུགས་ཀྱི་བཞེད་དོན་འབད་མེད་དུ་འགྲུབ་ནི་ལུ་དམིགས་ཡུལ་གཙོ་བོ་བཟུང་སྟེ་སྦེ་མཁན་བུ་ལི་སྔར་འགྱུར་མདོ་སྔགས་བཤད་སྒྲུབ་ཕན་བདེ་གླིང་གྲྭ་ཚང་ནང་ལུ་རང་ཟླ་དགུ་པའི་ཚེས་8ལས་15ཚུན་པད་གླིང་གཏེར་བྱོན་ཚེ་མཆོག་རྡོ་རྗེ་ཕྲེང་བའི་སྒྲུབ་མཆོད་གནང་ནི་ཨིནམ་ལས་དད་ལྡན་སྦྱིན་བདག་ཚུ་ཕྱག་དང་སྙན་དར་རེ་ཕུལ་བར་བྱོན་ནི་དང་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་17804335དང་17285541གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ལྟར་གནང་སྲོལ་ཡོད་པའི་བུམ་ཐང་བྱམས་པ་ལྷ་ཁང་གི་སྒྲུབ་སྡེ་རང་ཟླ་དགུ་པའི་ཚེས་15ལས་འགོ་བཙུགས་ཏེ་ཚེས་18ཚུན་གནང་ནི་ཨིནམ་བཞིན་དུ་སྒྲུབ་མི་ས་གོ་འདི་ནང་ལུ་ཟ་ཁང་དང་ཚོང་ཁང་བཙུགས་འདོད་ཡོད་པ་ཅིན་རང་ཟླ་དགུ་པའི་ཚེས་12ལུ་ས་ཆ་བགོ་བཀྲམ་འབད་ནི་ཨིནམ་ལས་དེ་གི་དོན་ལུ་17971077དང་77724949དེ་ལས་77660453གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་བཟུམ་སྦེ་སྒྲུབ་ཀྱི་སྐབས་ལུ་ནང་འཁོད་ཀྱི་རྩེདམོ་ལ་སོགས་པ་བཙུགས་ཆོག་ནི་ཨིན་རུང་ཤོ་དང་སྟག་གཟིག་ཚུ་བཙུགས་མི་ཆོག་ནི་ཨིནམ་མ་ཚད་བྱམས་པ་ལྷ་ཁང་གི་ལྕགས་རི་གི་ཕྱི་ཁ་ལས་ཕར་མི་གཞན་ཚུ་གིས་ཚོང་ཁང་བཙུགས་མི་ཆོག་ཟེར་ཨིན་མས། གཞལམ་སྒང་རྫོང་ཁག་བར་དོ་རྒེད་འོག་ཁོམ་ཤར་ལས་སྐྱེས་ལོ་30་ཁྲག་སྡེ་ཨེ་པོ་ཟི་ཊིབ་འབད་མི་ངོམ་དཔལ་ལྡན་དབང་ཕྱུག་དེ་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱི་འབྲུག་མི་སྐྱེས་ལོ་21ལས་60གི་བར་ན་འབད་བའི་ཁར་ཁྲག་སྡེ་ཨེ་པོ་ཟི་ཊིབ་དང་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17318199དང་17277541གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་འདི་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེ་ཤོས་ཚུ་ག་ར་མཇལ་ཚུགས་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་17444421དང་777160177གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ན་བུ་གྲ་སྒྲིག་ཡོད་ག། ན་བུ་གྲ་སྒྲིག་ཡོད་ག། ཅིག་གློ་བལ་རིཆ་འགྲོ་དོན་གྱི་ཧོངས་ལས་ལས་རིམ་Australian Education Day ཟེར་སྤྱི་ཟླ་11པའི་ཚེས་16ལུ་ཉིན་མ་ཆུ་ཚོད་12ལས་འགོ་བཙུགས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་177752དང་77463503གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་རང་འགྱོ་དགོ་མནོ་སའི་ས་གོ་ཚུ་ནང་ལྟ་སྐོར་དང་ཡང་ན་སྐྱིད་ཉམས་ལྡན་པའི་ངལ་གསོ་ཚུ་ནང་བྱོན་ནི་གི་ཐུགས་འདོད་ཡོད་པ་ཅིན་བཀྲ་ཤིས་མཁའ་འགྲུལ་གྱི་ཡོངས་འབྲེལ་འཆར་སྒོ་www.bhutanairlines.bt ནང་ལུ་ཡོད་པའི་བཀྲ་ཤིས་མཁའ་འགྲུལ་གྱིས་འཕུར་འགྲུལ་འབད་དོ་ཡོད་པའི་ས་གོ་ཚུ་ནང་གདམ་ཁ་རྐྱབ་གནང་ཟེར་ཨིན་མས། དེ་དང་གཅིག་ཁར་གནམ་གྲུའི་ཤོག་འཛིན་བདག་བཟུང་འབད་བའི་སྐབས་ལུ་འབྲེལ་ཡོད་ཡོངས་ཀྱིས་སི་པེ་ཤལ་ཀོཌ་ལག་ལེན་འཐབ་ཐོག་ལས་མ་དངུལ་ཆུད་ཟོས་འགྱོ་ནི་ལས་བཀག་ཚུགས་ནི་ཨིན་མས། དེ་འབདཝ་ལས་འབྲུག་མིའི་སྤྲོ་བ་དང་དང་འདོད་ཡོད་མི་ཚུ་གིས་ད་ལྟོ་ལས་གོ་སྐབས་འདི་ལེན་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16གི་རིང་སྤྱི་ཟླ་དང་པའི་སྤྱི་ཚེས་5ལས་གནམ་གྲུའི་ནང་དང་སྤྱི་ཚེས་3ལུ་བཱསི་གི་ཐོག་ལས་གནས་སྐོར་འཁྱིད་ནི་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་11གི་རིང་བཱསི་གི་ཐོག་ལས་དང་སྤྱི་ཟླ་དང་པའི་སྤྱི་ཚེས་7ལས་གནམ་གྲུའི་ནང་ལུ་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་བཅོལ་གྱི་ཞབས་ཏོག་ཚུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་1760135དང་ཕུན་ཚོགས་ཨམ་དང་གཅིག་ཁར་77477794་དེ་ལས་པདྨ་ཆོས་སྐྱིད་དང་གཅིག་ཁར་77298234་ཡང་ན་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་བི་ཊེ་རེ་ཝལ་གྱིས་སྤྱི་ཟླ་12པའི་སྤྱི་ཚེས་24ལུ་བཱསི་གི་ཐོག་ལས་དང་སྤྱི་ཟླ་12པའི་སྤྱི་ཚེས་25ལུ་གནམ་གྲུའི་ཐོག་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་བཱསི་གི་ཐོག་ལས་ཏི་རུ་250,000སྦེ་སྤྱི་ཟླ་12པའི་སྤྱི་ཚེས་25ལུ་དང་གནམ་གྲུའི་ཐོག་ལས་ཏི་རུ་247,000སྦེ་སྤྱི་ཟླ་12པའི་སྤྱི་ཚེས་27ལུ་ཉིན་གྲངས་10གྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ང་བཅས་ལག་གཡོག་དང་འབྲེལ་བའི་གི་གནད་དོན་ཅིག་དྲི་ལན་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། ད་ལག་གཡོག་ཟེར་བའི་སྒང་ལས་ང་བཅས་ར་གི་རྒྱལ་ཁབ་ནང་སྟབས་མ་བདེཝ་ཅིག་འདི་ལག་གཡོག་མེད་པའི་གི་གནད་དོན་འདི་ར་ཨིན་པས་ཟེར་ཞུ་ནི། ལོག་ཅི་ཁ་ལས་ལས་སྡེ་ཁག་དང་སྒེར་སྡེ་ཚུ་ནང་ལུ་ལག་གཡོག་གི་ས་སྟོང་ལེ་ཤ་ཡོདཔ་སྦེ་ཤེསཔ་ཨིན་པས་ཟེར། ཨིན་རུང་ལག་གཡོག་འཚོལ་མི་ཚུ་ལུ་ཏེ་ལག་གཡོག་ལཱ་འབད་ས་གི་ས་གོ་ནང་ལུ་དགོ་པའི་གི་རིག་རྩལ་དང་ཉམས་མྱོང་ཚུ་མེདཔ་ལས་བརྟེན་ཏེ་གིས་སྦེ་ལག་གཡོག་མེད་པའི་གི་སྟབས་མ་བདེཝ་འདི་ཚུ་ཐོནམ་ཨིན་པས་ཟེར་ཞུ་ནི། སྟབས་མ་བདེཝ་འདི་ཚུ་སེལ་ནི་གི་དོན་ལུ་སྤྱི་ལོ་2019ལས་བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་གིས་སྦེ་ན་གཞོན་འབྲེལ་གཏོགས་དང་འཚོ་ཐབས་ཀྱི་ལས་རིམ་ཟེར་མི་ཅིག་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་ལས་རིམ་འདི་ད་རེས་འཆར་གཞི་13པའི་གི་ནང་ལུ་ཡང་ལོག་བསྐྱར་ཞིབ་ཅིག་འབད་བའི་ཤུལ་ལོག་སྟེ་ར་ལག་ལེན་འཐབ་ནི་གི་རིམ་པ་སྒྲིག་སྟེ་གིས་སྦེ་འདུག་ཟེར་ཞུ་ནི། གནད་དོན་འདི་ཁ་གསལ་སྦེ་ཞུ་ནི་གི་དོན་ལུ་ད་རེས་ང་ར་གི་སྐུ་མགྲོན་འདི་བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་ནང་ལས་ཞིབ་རོགས་ལག་གཡོག་འགོ་དཔོན་ནཱ་བཀྲ་ཤིས་བསྟན་འཛིན་ནཱ་བཞུགས་ཏེ་གིས་སྦེ་ཡོད་ཟེར། ང་གིས་དུས་ཚོད་བཏོན་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། ད་དང་པ་ར་གནས་ལུགས་གནས་ཤེས་མེན་གནས་ལུགས་དད་པ་མེད་གེ་ཟེར་གྱི་ལོ་རྒྱུས་འདུག་ལགས། མ་གཞི་ལས་རིམ་འདི་ཧེ་མ་ལས་འདུག། ཏེ་ང་བཅས་ཀྱིས་ལོ་རྒྱུས་གོ་དོ་བཟུམ་འབད་བ་ཅིན་ན་གཞོན་འདི་ཚུ་གིས་ ལས་རིམ་གྱི་སྐོར་ལས་ཆེམ་ཅིག་ཧ་མ་གོ་བར་ཏེ་བཅའ་མར་གཏོགས་ནི་གི་རིམ་པ་ནང་ལུ་དུམ་གྲ་ཅིག་ཐང་ཐད་ཆག་དོ་བཟུམ་མའི་གི་ཚོར་སྣང་རེ་བྱུང་ཡི། ང་བཅས་ཀྱིས་མཐོང་སྣང་ཡང་དེ་སྦེ་མཐོང་ཡི་ཟེར། ཨིནམ་ད་ལུ་ད་རེས་འབད་བ་ཅིན་ལོག་སྟེ་ར་ལག་ལེན་འཐབ་ནི་འབདཝ་ད་དང་པ་ར་ལས་རིམ་འདི་གི་ངོ་སྤྲོད་དང་ལས་རིམ་འདི་གི་དམིགས་ཡུལ་ཁ་གསལ་ཅིག་བཅུད་བསྡུ་སུ་ཅིག་སྦེ་དེ་ཅིག་བཀའ་དྲིན་བསྐྱང་གནང་ཟེར། ལགས། ད་དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱི་འོག་ཏུ་ལས་ཏེ་ང་བཅས་ལྷན་ཁག་དང་ལས་ཁུངས་ལུ་ཏེ་ད་ཨ་ནི་བཟུམ་གྱི་གོ་སྐབས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་དང་ད་རེས་འབྲུག་རྒྱང་བསྒྲགས་ལས་འཛིན་འབྲུག་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ད་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ང་བཅས་ལྷན་ཁག་དང་ལས་ཁུངས་ཀྱི་ཧོངས་ཏོ་ལས་ད་སྤྱི་ལོ་2019གི་ཧེ་མ་ལས་ར་ན་གཞོན་དང་ང་བཅས་ར་གི་ལཱ་གཡོག་གི་དཀའ་ངལ་སེལ་ཐབས་ཀྱི་དོན་ལུ་ལས་རིམ་དང་འདི་ཚུ་ལེ་ཤ་ར་དེ་སྦེ་བརྩམས་ཏེ་གི་འདུག་ཟེར་ཞུ་ནི་ཨིན་ལགས། ཨིནམ་ད་ལུ་ཏེ་ང་བཅས་2019ལུ་ད་ན་གཞོན་འབྲེལ་གཏོགས་དང་འཚོ་ཐབས་ལས་རིམ་འདི་ཏེ་ང་བཅས་ཀྱིས་འགོ་བཙུགས་སྦེ་འབད་ཞིནམ་ད་ད་རེས་དུས་ཅི་འཆར་གཞིའམ་13པའི་གི་ནང་ལུ་ལེགས་བཅོས་ཅིག་འབད་སྦེ་འབད་ཞིནམ་ད་ད་ལོག་སྟེ་གི་སྦེ་ད་ཨ་ནི་སྦེ་འགོ་བཙུགས་དོ་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ནང་ལུ་ད་ད་རེས་ཀྱི་ལས་རིམ་ནང་ལུ་ད་ང་བཅས་ཀྱིས་དམིགས་པ་ཅིག་ག་ཅི་བསྐྱེད་དོ་ཟེར་བ་ཅིན་དང་པ་དེ་ར་ང་བཅས་ཀྱིས་ལས་རིམ་བརྩམས་པའི་གི་ནམ་དུས་ནང་ལུ་ད་ང་བཅས་ཀྱིས་དམིགས་གཏད་ཟེར་རུང་ཡང་ད་ང་བཅས་རའི་གི་ན་གཞོན་ཚུ་ད་སློབ་གྲྭ་དང་སློབ་སྦྱོང་ལྟེ་བ་སྤེལ་ཁང་དང་འདི་ཚུ་གི་ནང་ལས་ད་མཐར་འཁྱོལ་བའི་གི་ཤུལ་ལུ་ད་ལཱ་གཡོག་མ་ཐོབ་པའི་གི་དཀའ་ངལ་དང་འདི་ཚུ་དེ་སྦེ་ཐོན་སྦེ་སྡོད་ནུག་ཟེར་ཞུ་ནི་ལགས། དེ་གནད་དོན་གཙོ་བོ་ཅིག་ག་ཅི་ལས་བརྟེན་ཏེ་སྡོད་ནུག་ཟེར་བ་ཅིན་ཉམས་མྱོང་མེད་པའི་དཀའ་ངལ་ལས་བརྟེན་ཏེ་གི་སྦེ་ཐོན་ཏེ་སྡོད་ནུག་ཟེར་ཞུ་ནི་ལགས། དེ་སེལ་ཐབས་ཀྱི་དོན་ལུ་ང་བཅས་ལས་ཁུངས་དང་ད་ལྷན་ཁག་གི་ཧོངས་ཏོ་ལས་ད་ད་རེས་ཀྱི་དམིགས་བསལ་གྱི་ལས་རིམ་ཅིག་ད་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ད་ལས་རིམ་གྱི་དམིགས་གཏད་ཅིག་ད་ཁ་གསལ་སྦེ་ཞུ་བའི་འབད་བ་ཅིན་དང་པ་དང་པ་དེ་ར་ཁོང་ར་གི་ང་བཅས་ར་གི་ན་གཞོན་ཚུ་གི་རྒྱུད་ལུ་ཡོད་པའི་གི་མཁས་རིག་དང་རིག་རྩལ་ཁོང་ར་གི་རིག་པ་རྩལ་ལག་དང་འདི་ཚུ་ལྕོགས་གྲུབ་དང་འདི་ཚུ་གཡོག་བཀོལ་ཐབས་ཀྱི་དོན་ལུ་ལས་རིམ་འདི་གིས་ལྷན་ཐབས་སྦོམ་སྦེ་ར་བྱུང་ཚུགས་ཟེར་ཞུ་ནི་ལགས། གཉིས་པ་ཁོང་ར་གི་རིག་རྩལ་དང་འདི་ཚུ་གཡོག་བཀོལ་ཞིནམ་ད་ལོ་གཅིག་གི་རིང་ཁར་ལུ་ང་བཅས་ར་གིས་གོ་སྐབས་དང་འདི་ཚུ་ཕུལ་སྦེ་འབད་ཞིནམ་ད་ལོག་ཤུལ་ལས་སྒེར་སྡེ་ལས་སྡེ་དང་འདི་ཚུ་གི་ནང་ལུ་ད་ལཱ་གཡོག་གི་གོ་སྐབས་ཅིག་ཏེ་ཁོང་གིས་ཐོབ་ཚུགས་པའི་གི་ལྷན་ཐབས་ཅིག་དེ་སྦེ་བྱུང་སྲིད་ཟེར་ཞུ་ནི་ལགས། དེ་བཟུམ་སྦེ་ཁོང་ར་གི་ང་བཅས་ར་གི་ན་གཞོན་ཚུ་མི་སྡེ་དཔལ་འབྱོར་གོང་འཕེལ་གྱི་དོན་ལུ་ཏེ་ཁོང་ར་ནང་གི་རྒྱུད་ལུ་ཡོད་པའི་གི་རིག་རྩལ་དང་ད་ལྕོགས་གྲུབ་ཚུ་གཡོག་བཀོལ་ཐབས་ཀྱི་དོན་ལུ་ཏེ་ཁོང་གི་རིག་རྩལ་དང་འདི་ཚུ་དོན་དང་ལྡནམ་བཟོ་ཐབས་ཀྱི་དོན་ལུ་ཏེ་ལྷན་ཐབས་ཅིག་འདི་གིས་བྱུང་ཚུགས་ཟེར་ཞུ་ནི་ལགས། དེ་བཟུམ་སྦེ་ར་ང་བཅས་ར་གི་སྒེར་སྡེ་གི་ནང་ལུ་མི་སྟོབས་སྒེར་སྡེ་ཡིག་ཚང་དང་འདི་ཚུ་གི་ནང་ལུ་མི་སྟོབས་མ་ལང་པའི་གི་དཀའ་ངལ་ར་ཨིན་པས། འདི་ཏེ་ང་བཅས་དཀའ་ངལ་ཅིག་ཏེ་ང་བཅས་ལས་རིམ་འདི་གིས་སེལ་ཚུགས་ཟེར་ཞུ་ནི་ལགས། དེ་བཟུམ་སྦེ་སྒེར་སྡེ་དང་ལས་སྡེ་གཞུང་གི་ཡིག་ཚང་དང་འདི་ཚུ་ང་བཅས་མཉམ་འབྲེལ་འབད་ཐོག་ལས་ང་བཅས་ར་གི་ན་གཞོན་ཚུ་ལུ་ལཱ་གཡོག་གི་གོ་སྐབས་ཅིག་དེ་སྦེ་སྤྲོད་ཚུགས་ཟེར་ཞུ་ནི་ལགས། མཇུག་མཇུག་ང་བཅས་ར་གི་རྒྱལ་ཁབ་ཀྱི་ད་མི་སྡེ་དཔལ་འབྱོར་གོང་འཕེལ་གྱི་ནང་ལུ་ལྷན་ཐབས་སྦོམ་སྦེ་ར་བྱུང་ཚུགས་པའི་གི་ལས་རིམ་ཅིག་ད་རེས་དུས་ཅི་ང་བཅས་2024ལུ་ད་ང་བཅས་ལས་ཁུངས་དང་ལྷན་ཁག་གི་ཧོངས་ཏོ་ལས་དེ་སྦེ་འགོ་བཙུགས་གནང་དོ་ཟེར་ཞུ་ནི་ཨིན་ལགས། ལགས། སྤྱི་ལོ་2019ལས་འགོ་བཙུགས་སྦེ་ད་རེས་སྤྱི་ལོ་2024ལོ་ཕྱེད་ཚུན་ཚོད་འདི་ལས་རིམ་འདི་ལག་ལེན་འཐབ་ནུག་ཟེར། ལོ་ངོ་ལྔ་གི་ནང་འཁོད་ནང་ལུ་ན་གཞོན་ག་དེམ་ཅིག་གིས་ལས་རིམ་ནང་གྲལ་གཏོགས་གནང་ཡི་ག་ཟེར་ལགས། ལས་རིམ་འདི་ཟླ་ངོ་གཅིག་ལས་ལོ་གཅིག་གི་ནང་འཁོད་ནང་ཨིན་པས་པ་ལགས། ལས་རིམ་འདི་བརྒྱུད་དེ་གིས་སྦེ་གཏན་འཇགས་ཀྱི་ལཱ་གཡོག་ཐོབ་མི་གི་ན་གཞོན་ཡང་ག་དེ་སྦེ་ར་ཡོད་ག་གི་དེ་ཁ་གསལ་ཅིག་དུམ་གྲ་ཅིག་རྐྱབ་གནང་ཟེར། ལགས་སོ་ལགས། ད་ང་བཅས་ཀྱི་ལས་རིམ་འདི་བརྒྱུད་དེ་གིས་སྦེ་འབད་ཞིནམ་ད་ཏེ་ད་ན་གཞོན་ཚུ་ལུ་གོ་སྐབས་ལེ་ཤ་ཅིག་ར་དེ་སྦེ་སྤྲོད་དེ་གི་ཡོད་ཟེར་ཞུ་ནི་ལགས། ལས་སྡེ་ཁག་ཚུ་ནང་ལས་ཕར་གཞུང་གི་ཡིག་ཚང་ཚུ་ནང་ལས་ཕར་དང་ལས་འཛིན་དང་འདི་ཚུ་གི་ནང་ལས་ཕར་དང་དེ་སྦེ་གོ་སྐབས་དང་འདི་ཚུ་དེ་སྦེ་སྤྲོད་དེ་གི་ཡོད་ཟེར་ཞུ་ནི་ལགས། ད་དུས་ཅི་ད་སྤྱི་ལོ་2024ཚུན་ཚོད་ཀྱི་བར་ན་ལུ་ང་བཅས་ཀྱིས་གོ་སྐབས་ག་དེ་ཅིག་ལུ་སྤྲོད་ནུག་ཟེར་བ་ཅིན་5800ལྷག་ཙམ་ཅིག་ལུ་ཏེ་ཨ་ནེམ་ཅིག་གི་ན་གཞོན་ཚུ་ལུ་ཏེ་ང་བཅས་ཀྱིས་ལས་རིམ་འདི་བརྒྱུད་དེ་གིས་སྦེ་གོ་སྐབས་དང་འདི་ཚུ་དེ་སྦེ་སྤྲོད་དེ་གི་ཡོད་ཟེར་ཞུ་ནི་ལགས། ད་ང་བཅས་ར་གི་ན་ཧིང་གཞེས་གི་ད་ཞིབ་འཚོལ་དང་གཅིག་ཁར་འཁྲིལ་སྦེ་འབད་བ་ཅིན་ང་བཅས་ར་གི་ལས་རིམ་འདི་བརྒྱུད་དེ་གིས་སྦེ་ན་གཞོན་ཚུ་གིས་གོ་སྐབས་ལེན་མི་གི་ན་གཞོན་61%དེ་ཅིག་ཏེ་ད་ལཱ་གཡོག་གི་གོ་སྐབས་དང་འདི་ཚུ་ཐོབ་སྦེ་ཏེ་ད་གནམ་མེད་ས་མེད་ཁེ་ཕན་སྦོམ་སྦེ་ར་དེ་སྦེ་བྱུང་སྟེ་ཡོད་ཟེར་ཞུ་ནི་ཨིན་ལགས། ལགས། ད་གྱངས་ཁ་ལས་དཔྱད་སོང་པ་ཅིན་ལོ་ངོ་ལྔ་གི་ནང་འཁོད་ན་གཞོན་6000མ་ལངམ་ཅིག་གིས་རྩིས་ཨིན་པས་ཟེར། ལཱ་གཡོག་ཐོབ་མི་གི་གོ་སྐབས་འདི་འབད་བ་ཅིན་3500 3600དེ་ཅིག་གིས་རྩིས་ཨིན་པས་ཟེར། དེ་གི་ལྷག་འཕྲོ་འདི་ཡོདཔ་ཅིག་བརྒྱ་ཆ་ལས་དཔྱད་སོང་པ་ཅིན་61 39%དེ་ཅིག་གྱངས་ཁ་ལས་དཔྱད་སོང་པ་ཅིན་2300དེ་ཅིག་གིས་རྩིས་ཨིན་པས་ཟེར། 2300དེ་ཅིག་འདི་ག་དེ་སྦེ་ལུས་དོ་ག་ལོག་རྩིས་བདའ་བཏང་ནི་ཡོད་ག་ཟེར་ལྷན་ཁག་ལས། ལགས། ད་ང་བཅས་ར་གི་ལས་ཁུངས་དང་ལྷན་ཁག་གི་ཧོངས་ཏོ་ལས་ཏེ་ད་མ་བཏུབ་བཏུབ་སྦེ་ལྟ་རྟོག་དང་ཏེ་ད་ཞིབ་དཔྱད་ཚུ་དེ་སྦེ་གནང་དོ་ཟེར་ཞུ་ནི་ལགས། དེ་སྦེ་གནང་དགོ་མི་འདི་ཡང་ད་རིམ་པ་མ་འདྲཝ་ལེ་ཤ་ཅིག་དེ་སྦེ་བཟོ་སྟེ་གི་ར་ཏེ་ང་བཅས་ཀྱིས་ཡོད་ཟེར་ཞུ་ནི་ལགས། དང་པ་ད་ང་བཅས་ར་གི་61%དེ་ཅིག་ལཱ་གཡོག་གི་གོ་སྐབས་ཐོབ་སྦེ་འབདཝ་ད་ལུ་ད་30%ལྷགཔ་ཅིག་ཏེ་ང་བཅས་ལཱ་གཡོག་གི་གོ་སྐབས་མ་ཐོབ་པར་དེ་སྦེ་ལུས་ཡོད་པས། དེ་སྦེ་ཐོན་ཏེ་ཡོད། དེ་ཚུ་འདི་ད་དང་པ་ར་ང་བཅས་ར་གི་དཀའ་ངལ་ཟེར་རུང་ད་ང་བཅས་ར་གི་ན་གཞོན་ཚུ་གིས་ཁོང་ཁོ་ར་གི་རྒྱུད་ལུ་ཡོད་པའི་གི་རིག་རྩལ་དང་འདི་ཚུ་ད་ང་བཅས་ར་གི་ལས་རིམ་བརྒྱུད་དེ་གི་སྦེ་གོ་སྐབས་སྤྲོད་པའི་གི་མཐའ་མ་ལུ་ཏེ་ཁོང་ར་འདི་ནང་ལུ་སྤྲོ་བ་དང་འདི་ཚུ་ཞན་སུ་ཅིག་སྦེ་ཏེ་དེ་བཟུམ་སྦེ་ར་ཏེ་ང་བཅས་ར་གི་ཏེ་ཁོང་ར་གི་གོ་སྐབས་ལེ་ཤ་ཅིག་གོ་སྐབས་དེ་བ་ཡང་ལྷག་པའི་གི་ཏེ་གོ་སྐབས་དང་འདི་ཚུ་ཐོབ་སྦེ་ཏེ་ང་བཅས་ཀྱི་ལས་རིམ་བརྒྱུད་དེ་གི་ཏེ་གོ་སྐབས་ཕུལ་མི་གི་ནང་ལུ་ཏེ་སྡོད་མ་བཏུབ་པའི་གི་ཏེ་འབྱུང་ཁུངས་ཅིག་ལས་བརྟེན་ཏེ་གི་སྦེ་ཏེ་ཁོང་30%དེ་ཅིག་ཏེ་ལཱ་གཡོག་མ་ཐོབ་པའི་གི་ཏེ་དེ་སྦེ་ར་ཡོད་ཟེར་ཞུ་ནི་ལགས། ཨིནམ་ད་ལུ་ད་དུས་ཅི་གི་ལས་རིམ་གསརཔ་འདི་ནང་ལུ་ཨིན་པ་ཅིན་ང་བཅས་ད་ཁོང་གི་ལོ་གཅིག་གི་རིང་ཁར་ལུ་ད་ལས་རིམ་གྱི་རྒྱབ་སྐྱོར་དང་འདི་ཚུ་ལེན་སྦེ་འབད་ཞིནམ་ད་དེ་གི་ཤུལ་ལས་ད་ང་བཅས་ལས་ཁུངས་ཀྱི་ཧོངས་ཏོ་ལས་རྩིས་ཁྲ་དང་འདི་ཚུ་ཞིབ་དཔྱད་དང་འདི་ཚུ་ག་དེ་སྦེ་བཏང་ནི་ཡོདཔ་ཟེར་བ་ཅིན་ད་ད་རེས་ཀྱི་ནང་ལུ་འདི་ང་བཅས་ར་གི་ལས་ཁུངས་ཀྱི་ཧོངས་ཏོ་ལས་རིམ་པ་དང་འདི་ཚུ་གནམ་མེད་ས་མེད་བཟོ་སྟེ་གི་ཡོད་ཟེར་ཞུ་ནི་ལགས། དང་པ་ཁོང་ང་བཅས་ཀྱི་ལྷན་ཁག་གི་ནང་ལས་ལས་ཁུངས་ཀྱི་ནང་ལས་ད་ཁོང་ལུ་གོ་སྐབས་སྤྲོད་པའི་གི་དུས་ཚོད་ནང་ལུ་ནམ་དུས་ནང་ལུ་ཏེ་ཁོང་གི་རེ་བ་རེ་ཆེ་ཚུ་ཁོང་གི་རེ་འདོད་ཚུ་ག་དེ་སྦེ་འདུག་ག་བལྟ་སྦེ་འབད་ཞིནམ་ད་གཉིས་པ་ཁོང་ང་བཅས་ར་གི་གོ་སྐབས་འདི་ལེན་ཚར་ཞིནམ་ལས་ཁོང་ལས་སྡེ་དང་འདི་ཚུ་ནང་ལུ་ལཱ་འབད་བའི་གི་ནམ་དུས་ནང་ལུ་ལས་རིམ་འདི་གིས་ཏེ་ཁོང་ལུ་ཁེ་ཕན་དང་འདི་ཚུ་ག་དེ་སྦེ་འདུག་ག་ང་བཅས་ཀྱིས་འགོ་དཔོན་དང་འདི་ཚུ་ལྟ་རྟོག་དང་འདི་ཚུ་འབད་བར་བཏང་། གསུམ་པ་ཏེ་ང་བཅས་ར་གི་འབྱོར་པ་ཅན་གྱི་སྦྱིན་བདག་ཚུ་གི་ཧོངས་ཏོ་ལས་ཁོང་ལུ་རྒྱབ་སྐྱོར་དང་འདི་ཚུ་ག་དེ་སྦེ་ར་འབད་དོ་ག་ག་དེ་སྦེ་ར་འབད་ཚུགས་དོ་ག་ཏེ་ཁེ་ཕན་ཅིག་བྱུང་ཚུགས་དོ་ག་མི་ཚུགས་དོ་ག་ལྟ་རྟོག་དང་འདི་ཚུ་འབད་ནི་གི་ལས་རིམ་དང་འདི་ཚུ་ཡང་སྒྲིག་བཞག་སྟེ་ཡོད། དེ་བཟུམ་སྦེ་ཁག་ཆེ་བ་ནང་ལས་ཆེ་ཤོས་ཅིག་འདི་ང་བཅས་ཀྱི་རྒྱབ་སྐྱོར་འདི་མཇུག་བསྡུ་ཞིནམ་ལས་ད་ཁོང་གི་ལཱ་གཡོག་གི་གོ་སྐབས་ཅིག་ག་དེ་སྦེ་ཐོབ་དོ་ག། ཡང་ཅིན་ད་ང་བཅས་ཀྱིས་གོ་སྐབས་སྤྲོད་མི་གི་ལས་སྡེ་འདི་ནང་ར་ཏེ་ཁོང་གིས་ད་གཏན་འཇགས་ཀྱི་ལས་མི་སྦེ་གོ་སྐབས་ཐོབ་ཅི་ག་མ་ཐོབ་ག་གི་འདི་ཚུ་ཏེ་ང་བཅས་ཀྱི་ཧོངས་ཏོ་ལས་རྩིས་ཁྲ་དང་འདི་ཚུ་བཏང་ལྟ་རྟོག་དང་ཞིབ་དཔྱད་ཚུ་མ་བཏུབ་བཏུབ་སྦེ་མཐིལ་ཕྱིན་སྦེ་ར་འབད་ནི་གི་ལས་རིམ་དང་འདི་ཚུ་སྒྲིག་སྟེ་ཡོད། དེ་འབདཝ་ད་ལུ་ད་ཧེ་མ་གི་ལས་རིམ་འདི་ནང་ལུ་དེ་སྦེ་མ་མཛད་དེ་སྦེ་མ་འབད་ཟེར་ཞུཝ་མེན། ཧེ་མ་གི་ནང་ལུ་འབད་དེ་ཡོད་པའི་གི་ཁར་ལུ་ད་རེས་ཀྱི་ནང་ལུ་ཏེ་ང་བཅས་ཁ་སྐོང་ཅིག་ཏེ་དམིགས་བསལ་གྱི་ཏེ་གཞན་དང་མ་འདྲཝ་ཅིག་ལས་རིམ་དང་རིམ་པ་ཚུ་དེ་སྦེ་བརྩམས་ཏེ་གི་ཡོད་ཟེར་ཞུ་ནི་ཨིན་ལགས། ལགས། ཧེ་མ་ལྷན་ཁག་དང་མཉམ་འབྲེལ་འབད་དེ་གིས་སྦེ་ལས་སྡེ་ཁག་དག་པ་ཅིག་དེ་བཟུམ་སྦེ་སྒེར་སྡེ་ཁག་དག་པ་ཅིག་དང་གཅིག་ཁར་ང་བཅས་ར་འབྲེལ་བ་འཐབ་ནི་གི་གོ་སྐབས་ཅིག་ཐོབ་ཅི་ཨིན་ཟེར། ལས་རིམ་འདི་གིས་སྒེར་སྡེ་དང་ལས་སྡེ་ག་ར་ནང་ལུ་གནམ་མེད་ས་མེད་ཕན་ཐོགས་འདུག་ཟེར་དེ་སྦེ་བཤདཔ་ཨིན་པས་ཟེར། ཨིནམ་ད་ལུ་ཉམས་མྱོང་ཐོབ་ནི་གི་དོན་ལུ་སྦེ་ན་གཞོན་ལུ་རིག་རྩལ་ཐེབས་ཐོབ་ནི་གི་དོན་ལུ་ཨིན་པས་ཟེར་དམིགས་ཡུལ་འདི། ཨ་ནི་འབདཝ་ད་ལོ་གཅིག་མེན་པར་ལོ་འདི་ཡར་སེང་རྐྱབ་སྟེ་གིས་སྦེ་ལོ་གཉིས་གསུམ་གུ་བསྐྱལ་ཚུགས་པ་ཅིན་ཟེར་གྱི་རེ་བ་བསྐྱེད་མི་དང་བསམ་འཆར་བཤད་མི་འདུག་ཟེར། དེ་ཅིག་དུས་ཅི་བསྐྱར་ཞིབ་འབད་འབད་དེ་ལེགས་བཅོས་གནངམ་ད་ལུ་ཐེབས་ཅིག་མ་ཚུགས་ག་ཟེར་ལགས། ལགས་ལགས། གནམ་མེད་ས་མེད་དྲི་བ་ཁག་ཆེཝ་ཅིག་ཏེ་ད་མཇལ་ཡི་ཟེར་ཞུ་ནི་ལགས། དེ་ག་ཅི་སྨོ་ཟེར་བ་ཅིན་ང་བཅས་ད་ལྷན་ཁག་དང་ལས་ཁུངས་ནང་ལུ་གསུང་གྲོས་དང་འདི་ཚུ་ད་ལེ་ཤ་ཅིག་ར་དེ་སྦེ་བྱུང་ཡི་ཟེར་ཞུ་ནི་ལགས། དེའི་ནང་དོན་ཉིད་ལས་ཅིག་ད་རེས་ནཱ་གིས་གསུང་མི་གི་དྲི་བ་གི་གུ་ལུ་ཏེ་ང་བཅས་ལེ་ཤ་ཅིག་ར་གསུང་གྲོས་དང་འདི་ཚུ་གནང་དགོཔ་ཐོན་ཅི་ཟེར་ཞུ་ནི་ལགས། དེ་ཡང་ད་ང་བཅས་ར་གི་ཞིབ་འཚོལ་དང་འདི་ཚུ་ནང་ལུ་ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ར་གི་ན་གཞོན་དང་འདི་ཚུ་གི་ནང་ལུ་ཏེ་ང་བཅས་ར་གི་གོ་སྐབས་ལེན་མི་གི་འབྲུག་པའི་གི་མི་སེར་ཚུ་གི་ཧོངས་ཏོ་ལས་ཏེ་ད་ཞིབ་འཚོལ་དང་གཅིག་ཁར་འཁྲིལ་སྦེ་འབད་བ་ཅིན་ད་ཁོང་ལུ་ལཱ་གཡོག་གི་ཉམས་མྱོང་ཚུད་ནི་གི་དོན་ལུ་ཏེ་ད་གནས་ཡུན་འདི་ཨིན་པ་ཅིན་དུས་ཡུན་འདི་ཨིན་པ་ཅིན་ལོ་གཅིག་གིས་ལང་ཟེར་ཨིན་མས་ལགས། དེ་འབད་ནི་འདི་གིས་ད་ཧེ་མ་གི་ལས་རིམ་ནང་ལུ་ཨིན་པ་ཅིན་ད་ང་བཅས་ཀྱིས་ད་ལོ་གཅིག་གིས་མ་བཏུབ་ད་ལོ་གཅིག་གིས་མི་བཏུབ་ནི་མས་ཟེར་ཞིནམ་ལས་ཧེ་མ་གི་ལས་རིམ་ནང་ལུ་ག་བཟུམ་བྱུང་ཡོད་ཟེར་བ་ཅིན་ད་ལོ་གཅིག་གི་རྒྱབ་ཁ་ལས་ད་རུང་ད་སྦྱིན་བདག་ཡང་ཅིན་ང་བཅས་ར་གི་གོ་སྐབས་ལེན་མི་གི་ན་གཞོན་ཚུ་གི་ཧོངས་ཏོ་ལས་ད་ཁོང་ལུ་འཕྲོ་མཐུད་དེ་གི་ར་རྒྱབ་སྐྱོར་དང་འདི་ཚུ་དགོ་པས་ཟེར་བ་ཅིན་ལོ་གཅིག་གི་དོན་ལུ་ཏེ་ད་གནས་ཡུན་འདི་ཚུ་ཕར་བཞག་འབད་སྦེ་ཕུལ་སྲོལ་ཡོད། ད་རེས་ཀྱི་ལས་རིམ་ནང་ལུ་ཨིན་པ་ཅིན་དེ་མེད་ཟེར་ཞུ་ནི་ལགས། མི་དགོ་མི་འདི་ད་ང་བཅས་ར་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་ཞིབ་འཚོལ་དང་འདི་ཚུ་གི་ནང་ལུ་བལྟ་སྦེ་འབདཝ་ད་ལུ་ལཱ་གཡོག་གི་ཉམས་མྱོང་ཐོབ་ནི་ཨིན་པ་ཅིན་ལོ་གཅིག་གི་རིང་ཁར་ལུ་ཏེ་ད་ལཱ་གཡོག་གི་གོ་སྐབས་དང་འདི་ཚུ་ཐོབ་ཚུགས། དེ་མེན་པ་ཅིན་ཏེ་ད་འདི་དང་བསྟུན་ཏེ་མི་གི་ཁོང་ར་གི་གནད་དོན་དང་འདི་ཚུ་སོ་སོ་འོང་སྲིད་ཟེར་ཐོན་ཡར་སོང་ནི་འདི་གིས་ཏེ་ད་ད་རེས་ང་བཅས་ཀྱིས་གནས་ཡུན་འདི་ཏེ་ད་རྒྱབ་སྐྱོར་གྱི་དུས་ཡུན་འདི་ཏེ་ད་ལོ་གཅིག་སྦེ་བཞག་མི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། ཨིནམ་ད་ལུ་ད་ད་རེས་ཀྱི་ནང་ལུ་ཏེ་ང་བཅས་ངོས་འཛིན་ཅན་གྱི་སྡེ་ཚན་ཅིག་དེ་སྦེ་ད་གྲུབ་སྟེ་གི་ཡོད་ཟེར་ཞུ་ནི་ལགས། ཁོང་ཚུ་གི་དོན་ལས་ཨིན་པ་ཅིན་ད་ཁོང་ང་བཅས་ར་གི་ཏེ་ག་ལས་རིམ་འདི་ཡོད་པའི་གི་ནམ་དུས་ནང་ལུ་ལྟ་རྟོག་དང་འདི་ཚུ་འབད་འབདཝ་ད་ལུ་ང་བཅས་ཀྱིས་ཅིག་ག་ཅི་ཤེས་ཅི་ཟེར་བ་ཅིན་ད་ཁོང་ཚུ་གི་དོན་ལས་ཨིན་པ་ཅིན་ད་ང་བཅས་ཀྱིས་ད་ ཏེ་ད་དུས་ཡུན་དང་འདི་ཚུ་ཏེ་ད་རྒྱབ་སྐྱོར་གྱི་དུས་ཡུན་དང་འདི་ཚུ་ཕར་བཞག་འབད་དགོཔ་འདུག། ཁོང་གནམ་མེད་ས་མེད་སྐྱིད་སྡུག་དང་འདི་ཚུ་ཐོབ་སྟེ་གི་འདུག་ཟེར་ནི་འདི་གིས་ད་ཁོང་གི་དོན་ལས་ཏེ་དམིགས་བསལ་གྱི་ཏེ་ལོ་གཅིག་གི་ཏེ་ད་དུས་ཡུན་ཕར་བཞག་འབད་སྦེ་སྡོད་སྦེ་ཡོད་ཟེར་ཞུ་ནི་ཨིན་ལགས། ལགས། ད་ན་གཞོན་གོ་སྐབས་ལེན་མི་ཚུ་གི་གནས་སྟངས་དང་འཁྲིལ་ཏེ་གི་སྦེ་རྒྱབ་སྐྱོར་གྱི་དབྱེ་བ་ཡང་ལེ་ཤ་འོང་དགོ་ནི་མས་ཟེར། རྒྱབ་སྐྱོར་གྱི་དབྱེ་བ་ཅིག་ག་དེ་ཅིག་ཡོད་ག། དེ་དང་རིགས་བསྒྲེས་ཏེ་གི་སྦེ་ན་གཞོན་འདི་ཚུ་གིས་གོ་སྐབས་ལེན་ལྷན་ཁག་དང་འབྲེལ་བ་འཐབ་ཐོ་བཀོད་འབད་ཞིནམ་ད་ལས་ས་གོ་ག་ཅི་ག་ཅི་བཟུམ་ནང་ར་ལས་སྡེ་ག་ཅི་ག་ཅི་བཟུམ་ནང་ར་འབྲེལ་གཏོགས་ཀྱི་ལས་རིམ་སྦེ་གནང་དོ་ག་ཟེར། ལགས་ལགས། ད་དང་པ་ར་ང་བཅས་ན་གཞོན་ཚོགས་འཐབ་དང་འབྲེལ་གཏོགས་ལས་རིམ་གྱི་ནང་ལུ་ཏེ་དབྱེ་ཁག་གསུམ་སྦེ་དེ་སྦེ་བརྩམས་ཏེ་གི་ཡོད་ཟེར་ཞུ་ནི་ལགས། དང་པ་འདི་ཨིན་པ་ཅིན་ཨེན་གེཇ་མེནཊ་སཔ་པོརཊ་ཟེར་སླབ་སྦེ་འབད་ཞིནམ་ད་ང་བཅས་ཏེ་སྤྱིར་བཏང་གི་ཏེ་རྒྱབ་སྐྱོར་ཅིག་དེ་སྦེ་ཕུལ་དོ་ཟེར་ཞུ་ནི་ལགས། གཉིས་པ་ང་བཅས་དམིགས་བསལ་གྱི་རྒྱབ་སྐྱོར་ཅིག་དེ་སྦེ་ཕུལ་དོ་ཟེར་ཞུ་ནི་ལགས། གསུམ་པ་ཨིན་ཊརན་ཤིཔ་ཟེར་སླབ་ཞིནམ་ད་དུས་ཡུན་འདི་ཐུང་སུ་ཅིག་སྦེ་ཏེ་གཅིག་གི་ནང་འཁོད་ནང་ལུ་ཏེ་ཁོང་ར་གི་ཏེ་རིག་རྩལ་དང་འདི་ཚུ་གཡོག་བཀོལ་ཐབས་ཀྱི་དོན་ལུ་ཏེ་ལས་རིམ་ཅིག་ཏེ་དབྱེ་ཁག་གསུམ་སྦེ་དེ་སྦེ་བརྩམས་ཏེ་གི་ཡོད་ཟེར་ཞུ་ནི་ལགས། ད་དང་པ་དང་པ་ར་ང་བཅས་ར་གི་སྤྱིར་བཏང་གི་རྒྱབ་སྐྱོར་འདི་ཨིན་པ་ཅིན་ཏེ་ང་བཅས་ཀྱི་ན་གཞོན་ག་ར་གིས་ཏེ་དེ་སྦེ་ཐོབ་ཚུགས་ཟེར་ཞུ་ནི། དེ་ནང་ལུ་ཏེ་ང་བཅས་ཀྱིས་ད་ཁོང་གི་ཁྱད་ཚད་ཚང་དགོཔ་དང་འདི་ཚུ་ཏེ་ང་བཅས་ར་གི་ཁྱད་ཚད་ལྡན་དགོཔ་དང་འདི་ཚུ་མ་ཞུ་གི་སྔོན་མ་ལས་རིམ་འདི་བརྒྱུད་དེ་གི་སྦེ་འབད་ཞིནམ་ད་གོ་སྐབས་དང་འདི་ཚུ་ལས་སྡེ་ག་ཅི་བཟུམ་ཅིག་ནང་ལུ་ད་ང་བཅས་ཀྱིས་ཕུལ་དོ་ག་སྐོར་ལས་ཞུ་བ་ཅིན་དང་པ་ང་བཅས་སྤྱིར་བཏང་གི་ད་རྒྱབ་སྐྱོར་གྱི་རྒྱབ་སྐྱོར་འདི་ཨིན་པ་ཅིན་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ད་ལས་སྡེ་ཟེར་སླབ་སྦེ་ཏེ་ད་ཁག་ང་བཅས་21དེ་ཅིག་ཡོད་ཟེར་ཞུ་ནི་ལགས། 21གི་ནང་ལས་ང་བཅས་ལས་སྡེ་ཁོང་16དེ་ཅིག་ལུ་ཏེ་ང་བཅས་ཨ་ནི་སྦེ་ཕུལ་དོ་ཟེར་ཞུ་ནི། དེ་ཡང་ང་བཅས་ཧེ་མ་གི་ཉམས་མྱོང་ཧེ་མ་གི་ཏེ་ང་བཅས་ར་གི་སྦྱིན་བདག་དང་ང་བཅས་ཀྱི་ན་གཞོན་ཚུ་གི་བསམ་འཆར་དང་འདི་ཚུ་གི་ཐོག་ལས་ར་ཏེ་ང་བཅས་ཀྱིས་ལེགས་བཅོས་དང་བསྒྱུར་བཅོས་དེ་སྦེ་འབད་འབདཝ་ཨིན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་ཧེ་མ་གི་ནང་ལུ་ཏེ་ལས་སྡེ་འདི་ཨ་ནི་བཟུམ་སྦེ་ལས་སྡེ་དང་འདི་ཚུ་གི་ནང་ལུ་ག་ར་གི་ནང་ལུ་གོ་སྐབས་སྤྲོད་སྦེ་འབདཝ་ད་ལུ་ན་གཞོན་མང་ཆེ་བ་ཅིག་གིས་ཁོང་གི་རྒྱུད་ལུ་ཡོད་མི་གི་རིག་རྩལ་དང་འདི་ཚུ་ཡར་རྒྱས་གོང་འཕེལ་ཅིག་ཆེམ་ཅིག་བཏང་མི་ཚུགས་པས། ད་འདི་ཚུ་གི་ནང་ལུ་ཏེ་གོ་སྐབས་མ་བྱིན་རུང་བཏུབ་པས་ཟེར་ནི་འདི་གིས་ད་རེས་ང་བཅས་ལས་ཁག་ད་16དེ་ཅིག་ནང་ལུ་དེ་སྦེ་ཕབ་སྦེ་གོ་སྐབས་དང་འདི་ཚུ་ཕུལ་མི་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་ར་ད་ང་བཅས་ཀྱི་ཨིན་ཊརན་ཤིཔ་གི་དོན་ལུ་ཨིན་པ་ཅིན་སྤྱིར་བཏང་གི་ཏེ་ད་རྒྱབ་སྐྱོར་འདི་ཨིན་པ་ཅིན་ད་ཅི་གོང་ལུ་ཞུ་དོ་བཟུམ་མའི་གི་ལས་སྡེ་16ནང་ལུ་ཨིན། ཨིན་ཊརན་ཤིཔ་གི་དོན་ལུ་ཨིན་པ་ཅིན་ང་བཅས་རའི་གཞུང་གི་ཡིག་ཚང་ཏེ་ད་གཞུང་མིན་གྱི་ལས་ཚོགས་ཏེ་གཞུང་གི་དབང་བའི་གི་ལས་ཚོགས་དེ་ལས་ལས་འཛིན་ཨ་ནེམ་ཅིག་ཁག་བཞི་ནང་ལུ་ཏེ་ང་བཅས་ཀྱིས་དུས་ཡུན་ཐུང་སུ་ཅིག་གི་རྒྱབ་སྐྱོར་འདི་འདི་ནང་ལུ་དེ་སྦེ་ཕུལ་དོ་ཟེར་ཞུ་ནི་ལགས། དམིགས་བསལ་གྱི་ཏེ་ད་རྒྱབ་སྐྱོར་འདི་ཨིན་པ་ཅིན་ང་བཅས་ར་གི་མི་སྡེ་དང་ཏེ་ད་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ད་ཕན་ཐོགས་པའི་གི་ལས་འགུལ་འདི་ནང་ཐོན་ནི་ལས་ཏེ་ང་བཅས་ར་གི་ན་གཞོན་དང་འདི་ཚུ་འབྲེལ་གཏོགས་འབད་འབད་ཞིནམ་ད་ལཱ་གཡོག་གི་གོ་སྐབས་སྤྲོད་ཚུགས་པའི་གི་སྤྲོད་ནི་གི་འོས་འབབ་འབད་མི་གི་ལས་འགུལ་དང་འདི་ཚུ་གི་ནང་ལུ་ཏེ་ང་བཅས་གོ་སྐབས་དང་འདི་ཚུ་དམིགས་བསལ་གྱི་རྒྱབ་སྐྱོར་དང་འདི་ཚུ་དེ་བཟུམ་སྦེ་ཕུལ་དོ་ཟེར་ཞུ་ནི་ལགས། ད་ཁོང་ལུ་ཁྱད་ཚད་ཚང་དགོཔ་འདི་ཏེ་ད་གནམ་མེད་ས་མེད་ཆེམ་ཅིག་ག་ནི་ཡང་མེད། ཨིནམ་ད་ལུ་དང་པ་ང་བཅས་ར་གི་འབྲུག་པའི་མི་ཁོ་ཆང་མི་གཅིག། གཉིས་པ་ཏེ་ང་བཅས་ར་གི་ལས་ཁུངས་དང་ལྷན་ཁག་གི་ཏེ་རིམ་ལུགས་ཅིག་དེ་ནང་ལུ་ལཱ་གཡོག་འཚོལ་མི་ཨིན་ཟེར་བའི་གི་ཐོ་བཀོད་ཅིག་དེ་སྦེ་གྲུབ་དགོ། དེ་བཟུམ་སྦེ་ར་ད་དུས་ཅི་གི་ནང་ལུ་ཨིན་པ་ཅིན་མ་འདྲཝ་ཅིག་ཧེ་མ་དང་གཅིག་ཁར་ཕྱདཔ་ད་ལུ་མ་འདྲཝ་ཅིག་ག་ཅི་ཡོད་ཟེར་བ་ཅིན་ང་བཅས་ཀྱི་དམིགས་པ་འདི་ན་གཞོན་ཨིན། ན་གཞོན་ཨིནམ་ད་ལུ་ན་གཞོན་གྱི་སྐྱེས་ལོ་འདི་ཏེ་ད་28ལས་29གི་རིང་ཁར་ལུ་གི་བར་ན་ལུ་ཏེ་ང་བཅས་ཀྱིས་སྤྱིར་བཏང་གི་རྒྱབ་སྐྱོར་འདི་དེ་སྦེ་ཕུལ་དོ། དེ་འབདཝ་ད་ལུ་དམིགས་བསལ་གྱི་རྒྱབ་སྐྱོར་དང་འདི་ཚུ་ཨིན་པ་ཅིན་ཁོང་གི་དོན་ལུ་ཏེ་སྐྱེས་ལོ་གི་ཚད་གཞི་དེ་སྦེ་མེད་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་གི་ཅིག་ང་བཅས་ར་གི་ན་གཞོན་དང་འདི་ཚུ་དེ་ལས་ང་བཅས་ད་ནཱ་ལས་མར་ད་ནཱ་ལས་ཕར་ཏེ་ད་གོ་སྐབས་ལེན་ནི་ཨིན་མི་གི་ན་གཞོན་ཏེ་ད་ག་འབད་རུང་གི་ཏེ་ད་མཁྱེན་དགོཔ་ཅིག་ག་ཅི་ཡོད་ཟེར་བ་ཅིན་ཧེ་མ་ལས་ར་ཏེ་ཁོང་ར་ལཱ་གཡོག་དང་འདི་ཚུ་གི་ནང་ལུ་གོ་སྐབས་དང་འདི་ཚུ་ལེན་སྦེ་ཡོད་མི་ཚུ་གི་དོན་ལུ་ཨིན་པ་ཅིན་ང་བཅས་གོ་སྐབས་ཕུལ་མི་ཚུགས་ཟེར་ཞུ་ནི་ལགས། དེ་ཡང་ང་བཅས་ཀྱི་ལས་རིམ་གྱི་དམིགས་པ་འདི་ར་ག་ཅི་ཡོད་ཟེར་བ་ཅིན་ད་ལཱ་གཡོག་གི་གོ་སྐབས་ཐོབ་ཐབས་ཀྱི་དོན་ལུ་ལྷན་ཐབས་ཀྱི་ལས་རིམ་ཅིག་སྦེ་བཙུགས་ནི་འདི་གིས་ཏེ་དེ་སྦེ་ཨིན་ཟེར་ཞུ་ནི་ཨིན་ལགས། ལགས། ད་ཅི་ཁ་གསལ་ནང་ལུ་ཅིག་རིམ་ལུགས་ཅིག་ཡོད་པའི་ལོ་རྒྱུས་ཅིག་གསུངས་ཏེ་ཨ་ནི་རིམ་ལུགས་ཀྱི་ཁ་གསལ་དུམ་གྲ་ཅིག་རྐྱབ་གནང་ཟེར་ལགས། ལ་ལུ་ཅིག་གིས་ཨ་ནི་རིམ་ལུགས་ནང་ལུ་ཐོ་བཀོད་འབད་ཐངས་ར་ཧ་མ་གོ་བར་འདུག་ལགས། ལགས། ལགས་ལགས། ད་ང་བཅས་ཀྱི་རིམ་ལུགས་འདི་ཨིན་པ་ཅིན་ད་ང་བཅས་ར་གི་ལྷན་ཁག་གི་ནང་ལུ་Bhutan Labour Market Information System ཟེར་ཡོད་ལགས། BLMI ཟེར་ལགས། ཨ་ནི་གི་ནང་ལུ་བྱོན་སྦེ་འབད་བ་ཅིན་འདི་ནང་ལུ་ཁ་གསལ་ག་ར་འདི་ནང་ལས་ཐོབ་ཚུགས་ཟེར་ཞུ་ནི་ཨིན་ལགས། ཨ་ནི་གི་ནང་ལུ་དང་པ་དང་པ་ད་ང་བཅས་ཀྱི་རྒྱབ་སྐྱོར་གྱི་ལས་རིམ་ནང་ལུ་ཚུད་དགོ་པ་ཅིན་ལས་རིམ་བརྒྱུད་དེ་གི་གོ་སྐབས་ལེན་དགོ་པ་ཅིན་ད་དང་པ་དང་པ་འདི་ར་ ལཱ་གཡོག་འཚོལ་མི་གི་ཐོ་བཀོད་ཅིག་གནང་། དེ་ལས་དང་པ་ར་སྦྱིན་བདག་དང་འདི་ཚུ་གི་ཧོངས་ལས་སྦེ་འབད་ཞིནམ་ད་ཏེ་ང་བཅས་ཀྱི་ཧེ་མ་གི་རིན་པ་དང་འདི་ཚུ་ཅོག་ར་འཐད། དེ་འབདཝ་ད་ལུ་ད་རེས་ནཱ་ལུ་མ་འདྲཝ་ཅིག་ག་ཅི་ཡོད་ཟེར་བ་ཅིན་ད་དང་པ་ར་ང་བཅས་སྦྱིན་བདག་དང་འདི་ཚུ་གི་ཧོངས་ལས་ག་ཅི་མཛད་དགོཔ་ཡོད་ཟེར་བ་ཅིན་ད་ཁོང་སྦྱིན་བདག་ཨིན། ཁོང་གི་ལཱ་གཡོག་གི་གོ་སྐབས་དང་འདི་ཚུ་སྤྲོད་ཚུགས་ཟེར་མི་གི་ཐོ་བཀོད་ཅིག་དེ་སྦེ་གྲུབ་དགོཔ་ཡོད་ཟེར་ཞུ་ནི། འདི་ཧེ་མ་དང་ཅོག་ར་འཐད་ཡོད་ཟེར་ཞུ་ནི་ལགས། གཉིས་པ་གི་ཐད་དུ་སོངམ་ད་ལུ་ད་ཁོང་ར་གི་ཧོངས་ལས་ད་ང་བཅས་ར་གི་ན་གཞོན་འབྲེལ་གཏོགས་དང་འཚོ་ཐབས་ལས་རིམ་བརྒྱུད་དེ་གིས་སྦེ་ན་གཞོན་ཚུ་ལུ་གོ་སྐབས་དང་འདི་ཚུ་སྤྲོད་ཚུགས་ཟེར་མི་གི་སྤྲོད་ནི་གོ་སྐབས་དང་འདི་ཚུ་ལེན་དགོ་པས་ཟེར་མི་གི་ཏེ་ཁོང་ང་བཟུམ་ཅིག་ཏེ་ཁོང་གིས་ང་བཅས་ལུ་ཏེ་ད་རིམ་ལུགས་བརྒྱུད་དེ་གིས་ར་ང་བཅས་ལུ་གནང་དགོ་ཟེར་ཞུ་ནི་ལགས། དེ་གནང་ཞིནམ་ལས་ཏེ་ང་བཅས་ལས་ཁུངས་དང་འདི་ཚུ་གི་ཧོངས་ལས་ཆ་འཇོག་དང་འདི་ཚུ་ཕུལ་འོང་ལགས། དེ་ཕུལ་ཞིནམ་ལས་རྐྱངམ་ཅིག་ང་བཅས་ཀྱི་ལས་སྡེ་དང་སྒེར་སྡེ་འདི་ཚུ་གི་ནང་ལས་ཏེ་ང་བཅས་ར་གི་ས་སྟོང་གསལ་བསྒྲགས་འདི་དེ་སྦེ་འབད་བཏུབ་ཟེར་ཞུ་ནི་ལགས། དེ་མེན་པ་ཅིན་ཏེ་ས་སྟོང་གསལ་བསྒྲགས་འབད་མི་བཏུབ་ལགས། ང་བཅས་ཀྱི་ལས་རིམ་བརྒྱུད་དེ་གིས་སྦེ་ན་གཞོན་ཚུ་ལུ་གོ་སྐབས་སྤྲོད་ནི་ཟེར་མི་གི་ས་སྟོང་གསལ་བསྒྲགས་འདི་འབད་མི་བཏུབ་ཟེར་ཞུ་ནི་ལགས། ཨིན་ཅི་མིན་ཅི་ཏེ་ཨ་ནི་ཁོང་ང་འདི་དེ་སྦེ་མཐར་འཁྱོལ་དགོཔ་ཡོད་ཟེར་ཞུ་ནི་ལགས། སྒེར་སྡེ་དང་ལས་སྡེ་ཁག་གིས་རང་ལུ་དགོས་མཁོ་ཡོད་པ་ཅིན་ཧེ་མ་ལྷན་ཁག་ནང་འོང་དགོཔ་སྨོ། ཡང་ཅིན་ལྷན་ཁག་གིས་སྦེ་འདི་ཚུ་ག་དེ་སྦེ་ཡོད་ག་སྒེར་སྡེ་འདི་ཚུ་དང་མཉམ་འབྲེལ་འབད་དེ་གིས་སྦེ་ས་སྟོང་འཚོལ་འོང་སྨོ་ལགས། ལགས། ད་ད་ལྟོ་ང་བཅས་ཧེ་མ་གི་ལས་རིམ་དང་འདི་ཚུ་གི་ཉམས་མྱོང་དང་འདི་ཚུ་བལྟ་སྦེ་འབདཝ་ད་ལུ་ད་ང་བཅས་ཀྱིས་རྒྱབ་སྐྱོར་དགོ་མི་འདི་ལེ་ཤ་ར་ཡོད་ཟེར་ཞུ་ནི་ལགས། དེ་ནང་དོན་ཉིད་ལས་ང་བཅས་ན་གཞོན་ཚུ་ལུ་གོ་སྐབས་སྤྲོད་ཚུགས་མི་གི་ལས་སྡེ་དང་འདི་ཚུ་ཏེ་ད་ལེ་ཤ་ར་ཡོད་ཟེར་ཞུ་ནི་ལགས། སྒེར་སྡེ་དང་ལས་སྡེ་འདི་ཚུ་ལེ་ཤ་ར་ཡོད་ཟེར་ཞུ་ནི་ལགས། ད་ཁོང་ཁོང་ར་གི་ཧོངས་ལས་སྦེ་འབད་ཞིནམ་ད་ད་ཁོང་གིས་ང་བཅས་ཀྱི་ན་གཞོན་ཚུ་ལུ་གོ་སྐབས་ཅིག་སྤྲོད་ཚུགས་ཟེར་མི་ཅིག་ང་བཅས་ནཱ་རིམ་ལུགས་འདི་ནང་ལུ་དེ་སྦེ་ཐོ་བཀོད་གྲུབ་དགོ་ཟེར་ཞུ་ནི་ལགས། ད་ཐོ་བཀོད་གྲུབ་ཞིནམ་ལས་དེ་ལས་ལྷན་ཁག་གི་འོས་འབབ་དང་དེ་ཅིག་ཨ་ནི་ཐོ་བཀོད་ཀྱི་རིམ་པ་དུམ་གྲ་ཅིག་ཁ་གསལ་རྐྱབ་གསུང་གནང་ཟེར་ལགས། ལགས། ཁྱད་ཚད་དང་ག་དེ་སྦེ་གི་རིམ་པ་ཚུ་ནཱ་ལས་མ་བཏུབ་བཏུབ་སྦེ་གསུངས་ཏེ། ལགས། ཨ་ནི་ཐོ་བཀོད་འབད་ཐངས་ཅིག་ན་གཞོན་ཚུ་གིས་ཐོ་བཀོད་འབདཝ་ད་ལུ་འཇམ་ཏོང་ཏོ་ཅིག་ག་དེ་སྦེ་ཡོད་ག། ལགས། ག་དང་འབྲེལ་བ་འཐབ་དགོ་ག་ག་དེ་སྦེ་འབད་དགོ་ག་ཅིག། ལགས། ལགས། ད་འདི་གི་ཐད་དུ་སོངམ་ད་ལུ་ང་ཁག་གཉིས་སྦེ་ཞུ་གེ་ཟེར་ཞུ་ནི་ལགས། དང་པ་འདི་ང་བཅས་ར་གི་འབྱོར་པ་ཅན་གྱི་སྦྱིན་བདག་སྒེར་སྡེ་དང་འདི་ཚུ་གིས་ཏེ་ད་ཐོ་བཀོད་གྲུབ་དགོ་མི་གི་གཅིག། གཉིས་པ་ང་བཅས་ར་གི་ལཱ་གཡོག་འཚོལ་མི་ང་བཅས་ན་གཞོན་ཚུ་གིས་ཐོ་བཀོད་གྲུབ་དགོ་གི་གཅིག་འབདཝ་ད་ལུ་ཁག་གཉིས་སྦེ་དེ་སྦེ་ཞུ་གེ་ཟེར་ཞུ་ནི་ལགས། དང་པ་འདི་ར་ང་བཅས་ཀྱི་སྦྱིན་བདག་དང་འདི་ཚུ་གི་ཧོངས་ལས་ང་བཅས་ར་གི་སྒེར་སྡེ་དང་ལས་སྡེ་ཚུ་གི་ཧོངས་ལས་གནང་དགོཔ་ཅིག་ག་ཅི་ཡོད་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་དང་པ་དང་པ་འདི་ར་ཁོང་གིས་ཏེ་ད་ང་བཅས་ན་གཞོན་ཚུ་ལུ་གོ་སྐབས་བྱིན་ཚུགས་ཟེར་མི་གི་ཏེ་ད་ཁོང་སྦྱིན་བདག་ཨིན་པའི་གི་ཏེ་ད་ཐོ་བཀོད་ཅིག་དེ་སྦེ་གྲུབ་དགོ་ཟེར་ཞུ་ནི་ལགས། དེ་གྲུབ་ཚར་ཞིནམ་ལས་ལས་རིམ་བརྒྱུད་དེ་གིས་སྦེ་ང་བཅས་ན་གཞོན་ཚུ་ལུ་གོ་སྐབས་སྤྲོད་ནི་ཨིན་ཟེར་བ་ཅིན་ཏེ་ད་ཁོང་ང་བཅས་ཁོང་གི་ཏེ་ད་སྦྱིན་བདག་དང་འདི་ཚུ་གི་ཧོངས་ལས་ཡིག་ཚང་དང་འདི་ཚུ་གི་ཧོངས་ལས་ང་བཅས་ལུ་དེ་སྦེ་གནང་དགོ་ཟེར་ཞུ་ནི་ལགས། དེ་བཟུམ་སྦེ་དེ་གནང་ཚར་ཞིནམ་ལས་ཏེ་ད་ས་སྟོང་གསལ་བསྒྲགས་དང་འདི་ཚུ་ང་བཅས་རིམ་ལུགས་བརྒྱུད་དེ་གིས་ར་ཏེ་ད་ཁོང་གིས་དེ་སྦེ་གནང་དགོ་ཟེར་ཞུ་ནི་ལགས། དེ་གནང་ཚར་ཞིནམ་ལས་ཏེ་ཁོང་གིས་ཏེ་ད་ང་བཅས་ཏེ་ད་དབྱེ་ཁག་གཉིས་སྦེ་ཡོད་པའི་གི་ནང་ལས་དབྱེ་ཁག་དང་པ་འདི་ཨ་ནེམ་ཅིག་སྦེ་མཇུག་བསྡུ་འོང་ཟེར་ཞུ་ནི་ལགས། ད་ཨ་ནེམ་ཅིག་གི་ནང་ལུ་ང་བཅས་ན་གཞོན་ཚུ་གིས་འབད་དགོཔ་ག་ཅི་ཡོདཔ་ཟེར་བ་ཅིན་ན་གཞོན་ཚུ་གི་ཧོངས་ལས་ད་ཁོང་ལཱ་གཡོག་འཚོལ་མི་ཨིན་ཟེར་མི་ཐོ་བཀོད་ཅིག་དེ་སྦེ་གྲུབ་དགོ་ཟེར་ཞུ་ནི་ལགས། ཏེ་རིམ་པ་དང་འདི་ཚུ་ང་བཅས་ཀྱི་ཝེབ་སའིཊ་དང་འདི་ཚུ་འདི་ཏེ་ད་ཅི་ཞུ་དོ་བཟུམ་སྦེ་ཅོག་ར་འཐད། སྦྱིན་བདག་གི་ཐད་དུ་ཨིན་དེ་གིས་འབད་རུང་འདྲ་ང་བཅས་ན་གཞོན་ཚུ་གི་དོན་ལུ་ཨིན་དེ་གིས་འབད་རུང་འདྲ་འདི་ཅོག་ར་འཐད་ཟེར་ཞུ་ནི་ལགས། ད་ང་བཅས་ན་གཞོན་ཚུ་གི་ཧོངས་ལས་ཁོང་ལཱ་གཡོག་འཚོལ་མི་གི་ཏེ་ད་ན་གཞོན་ཅིག་ཨིན་ཟེར་སླབ་སྦེ་འབད་ཞིནམ་ད་ཐོ་བཀོད་གྲུབ་ཚར་ཞིནམ་ལས་ཏེ་ཁོང་གིས་ང་བཅས་ཀྱི་ས་སྟོང་གསལ་བསྒྲགས་ལཱ་གཡོག་གི་ས་སྟོང་གསལ་བསྒྲགས་ཚུ་ག་ར་འདི་ནང་ལུ་མཐོང་ཚུགས་ཟེར་ཞུ་ནི་ལགས། ད་རེས་ཁ་གསལ་ཅིག་ཞུ་སྦེ་འབད་བ་ཅིན་ང་བཅས་ལས་རིམ་བརྒྱུད་དེ་གིས་སྦེ་ས་སྟོང་གསལ་བསྒྲགས་གནང་མི་རྐྱངམ་ཅིག་མེན་པར་འབད་ཞིནམ་ད་ཏེ་ལས་རིམ་གཞན་དང་གཞན་དཔེར་ན་འབད་བ་ཅིན་ད་སྦྱོང་བརྡར་འབད་ནི་གི་གོ་སྐབས་དང་འདི་ཚུ་དེ་བཟུམ་སྦེ་ར་ཏེ་ང་བཅས་ར་གི་སྦྱིན་བདག་དང་འདི་ཚུ་གིས་ང་བཅས་ལས་རིམ་བརྒྱུད་དེ་གིས་སྦེ་གོ་སྐབས་དང་འདི་ཚུ་མི་དགོ། ཁོང་ཁོང་ར་གི་ཧོངས་ལས་ཏེ་དེ་སྦེ་གནང་ནི་ཨིན་ཟེར་མི་གི་ས་སྟོང་གསལ་བསྒྲགས་དང་འདི་ཚུ་ཡང་ཏེ་ང་བཅས་ཀྱི་རིམ་ལུགས་འདི་ནང་ལུ་ཁོང་གི་ན་གཞོན་ཚུ་གིས་དེ་སྦེ་མཐོང་ཚུགས་ཟེར་ཞུ་ནི་ལགས། དེ་འབད་ནི་འདི་གིས་ཏེ་ང་བཅས་ཀྱི་ཏེ་ད་ལས་རིམ་བརྒྱུད་དེ་གིས་སྦེ་རྒྱབ་སྐྱོར་དང་འདི་ཚུ་དགོ་ཟེར་བ་ཅིན་ཏེ་ས་སྟོང་གསལ་བསྒྲགས་ལུ་སྦྱིན་བདག་དང་འདི་ཚུ་གི་ཧོངས་ལས་ལས་སྡེ་དང་འདི་ཚུ་གི་ཧོངས་ལས་གནང་མི་གི་ནང་ལུ་ཏེ་ཁོང་གིས་ཏེ་ད་ས་སྟོང་གི་དོན་ལུ་ཏེ་ད་ང་བཅས་རིམ་པ་བརྒྱུད་དེ་གིས་ར་ཏེ་ཐོ་བཀོད་ཅིག་དེ་སྦེ་གྲུབ་དགོ་ཟེར་ཞུ་ནི་ལགས། ཐོ་བཀོད་གྲུབ་ཚར་ཞིནམ་ལས་ད་ང་བཅས་ཀྱི་ལས་ཁུངས་ཀྱིས་ཏེ་ད་ཕྱག་ལཱ་གནང་དགོཔ་ཅིག་ག་ཅི་ཡོད་ཟེར་བ་ཅིན་ད་ཐོ་བཀོད་གྲུབ་ཚར་ཞིནམ་ལས་ཉུང་མཐའ་ཉུང་མཐའ་ང་བཅས་བདུན་ཕྲག་གཉིས་དེ་སྦེ་བཞག་པས་ཟེར་ཞུ་ནི་ལགས། བདུན་ཕྲག་གཉིས་ཀྱི་རྒྱབ་ཁ་ལས་ཏེ་ད་ང་བཅས་ན་གཞོན་ག་དང་ག་གིས་ཏེ་ད་འདི་ནང་ལུ་ཐོ་བཀོད་འབད་ནུག་ག་འདི་བལྟ་སྦེ་འབད་ཞིནམ་ད་འདི་ནང་དོན་ཉིད་ལས་ད་ང་བཅས་ར་ཁོང་ཡིག་ཚང་དང་འདི་ཚུ་གི་ཧོངས་ལས་ད་ང་བཅས་ས་སྟོང་གསལ་བསྒྲགས་གནང་བའི་སྐབས་ལུ་ར་ཁྱད་ཚད་ག་ཅི་བཟུམ་ཅིག་དགོཔ་ཨིན་ན། ཁོང་གི་ལྕོགས་གྲུབ་ག་བཟུམ་ཅིག་དགོཔ་ཨིན་ན། ཁོང་ལུ་ཏེ་ད་ཤེས་ཚད་ག་བཟུམ་ཅིག་དགོཔ་ཨིན་ན། ག་དེ་ཅིག་དགོཔ་ཨིན་ན། ལགས། འདི་ཚུ་ག་ར་ཁ་གསལ་སྦེ་ཡོད་མི་འདི་ཚུ་ཏེ་ད་ བལྟ་ཐོནམ་མས་ག་མི་ཐོནམ་མས་ག་བལྟ། ང་བཅས་ཀྱིས་བལྟ་སྦེ་འབད་ཞིནམ་ད་ཏེ་ང་བཅས་ཀྱི་ཁྱད་ཚད་ལྡན་པའི་གི་ན་གཞོན་ཚུ་གི་ཏེ་ད་ཐོ་ཅིག་ང་བཅས་རིམ་ལུགས་བརྒྱུད་དེ་གིས་ར་སྦྱིན་བདག་དང་ཏེ་ད་དེ་ཚུ་ལུ་ཨ་ནི་སྦེ་ཕུལ་འོང་ཟེར་ཞུ་ནི་ལགས། དེ་ཕུལ་ཞིནམ་ལས་ད་སྦྱིན་བདག་གི་ཏེ་ད་འགན་ཁུར་གཉིས་པ་འདི་དེ་ནང་ལུ་ཐོན་པས་ཟེར་ཞུ་ནི་ལགས། ཨ་ནི་གཉིས་པ་འདི་ནང་ལུ་ག་དེ་སྦེ་ཡོདཔ་ཟེར་བ་ཅིན་ད་ང་བཅས་རའི་སྦྱིན་བདག་དང་དེ་ཚུ་གི་ཧོངས་ཏོ་ལས་ད་ང་བཅས་ཀྱི་ཐོ་འདི་ནང་ལུ་ཚུད་མི་གི་ན་གཞོན་ཚུ་གི་དོན་ལུ་ད་ཡང་ཅིན་ང་བཅས་ར་ཆོས་རྒྱུགས་དང་དེ་ཚུ་འདྲཝ་ཡང་ཅིན་ད་ང་བཅས་ར་གི་ཅིག་དྲི་བ་དྲིས་ལན་གྱི་ཧོངས་ཏོ་ལས་འབད་ཡང་ཅིན་ད་གདམ་འཐུ་གི་རིམ་པ་དང་དེ་ཚུ་གི་ཐོག་ལས་འབད་ཞིནམ་ད་ད་ཁོང་ར་གི་ཧོངས་ཏོ་ལས་གདམ་འཐུ་དང་དེ་ཚུ་སྦྱིན་བདག་དང་དེ་ཚུ་གིས་ར་དེ་སྦེ་གནང་དགོ་ཟེར་ཞུ་ནི་ལགས། དེ་གནང་ཚར་ཞིནམ་ལས་ཉིནམ་གསུམ་གྱི་ནང་འཁོད་ནང་ལུ་ང་བཅས་ལས་ཁུངས་ནང་ལུ་ལྷོད་དགོ། ལས་ཁུངས་ཀྱིས་འབད་ཞིནམ་ད་ད་དེ་ནང་ལུ་ཡིག་ཆ་ཚང་དགོཔ་དག་པ་ཞུ། དེ་ཚུ་དང་དེ་ཚུ་ཚང་སྦེ་འབད་ཞིནམ་ད་དེ་ལས་ང་བཅས་ཀྱི་གོ་སྐབས་དང་དེ་ཚུ་ཉིནམ་དེ་ལས་འགོ་བཟུང་སྟེ་ལོ་གཅིག་གི་རིང་ཁར་ལུ་སྤྱིར་བཏང་གི་ལས་རིམ་ནང་ལུ་ཨིན་པ་ཅིན་ལོ་གཅིག་གི་རིང་ཁར་ལུ་དེ་སྦེ་ཕུལ་ཚུགས། ཏེ་ང་བཅས་ཨིན་ཊརན་ཤིཔ་ཏེ་ད་དུས་ཡུན་ཐུང་ཀུ་ཅིག་གི་ཏེ་ཨིན་པ་ཅིན་ཟླ་ངོ་གསུམ་གྱི་རིང་ཁར་ལུ་དེ་སྦེ་ཕུལ་ཚུགས་ཟེར་ཞུ། ལགས། ད་རིས་གོ་བརྡ་གི་རིམ་པ་ཅིག་འབདཝ་ད་ལས་རིམ་འདི་ནང་ལུ་སྤྲོ་བ་བསྐྱེད་ནི་གི་ཐབས་ཤེས་ཅིག་ཏེ་འཐུས་སྤྲོད་ལེན་གྱི་རིམ་པ་ཅིག་ཡོད་དོ་པ་ལགས། ཨ་ནི་འབདཝ་ད་སྒེར་སྡེ་གིས་བཅའ་ཅིག་ཨིན་ན་ཡང་ཅིན་གཞུང་གི་ཁ་ཐུག་ལས་བཅའ་ནི་སྦེ་གནང་དོ་ག་དུམ་གྲ་ཅིག་ཨ་ནི་ཁ་གསལ་རྐྱབ་གནང་ཟེར། ལགས་ལགས། ད་ང་བཅས་ལས་རིམ་དབྱེ་ཁག་གསུམ་སྦེ་ཡོད་མི་གི་ནང་ལས་ད་རིས་ཁ་གསལ་ཅིག་འདི་ཞུ་དགོཔ་ཡོད་ཟེར་ཞུ་ནི་ལགས། ང་བཅས་དབྱེ་ཁག་གསུམ་ནང་ལས་དབྱེ་ཁག་གཉིས་ཏེ་ང་བཅས་ཀྱིས་ཆ་འཇོག་དང་དེ་ཚུ་ག་ར་གནང་ཚར་རུང་ལྷན་རྒྱས་གཞུང་ཚོགས་དང་དེ་ཚུ་ཧོངས་ཏོ་ལས་ཆ་འཇོག་དང་དེ་ཚུ་གནང་ཚར། མ་དངུལ་དང་དེ་ཚུ་ཡང་ད་ང་བཅས་ལྷན་ཁག་ནང་ལུ་དེ་སྦེ་ལྷོད་དེ་གི་ཡོད་ཟེར་ཞུ་ནི་ལགས། སྤྱིར་བཏང་གི་རྒྱབ་སྐྱོར་འདི་དང་ཏེ་ཨིན་ཊརན་ཤིཔ་གི་རྒྱབ་སྐྱོར་འདི་ཏེ་ང་བཅས་ནང་ལུ་དེ་སྦེ་ལྷོད་དེ་གི་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་ད་ང་བཅས་དམིགས་བསལ་གྱི་རྒྱབ་སྐྱོར་འདི་ཨིན་པ་ཅིན་ཡང་ད་ལྟོ་གསུང་གྲོས་དང་དེ་ཚུ་གནང་པའི་སྒང་ལུ་ཡོད། ཏེ་ད་མགྱོགས་པ་ར་ཏེ་ང་བཅས་ཀྱིས་མ་དངུལ་དང་དེ་ཚུ་ཐོབ་ཚུགས་པའི་གི་རེ་བ་དང་དེ་ཚུ་དེ་སྦེ་བསྐྱེད་དོ་ཟེར་ཞུ་ནི་ལགས། ད་ང་བཅས་སྤྱིར་བཏང་གི་རྒྱབ་སྐྱོར་ནང་ལུ་ཨིན་པ་ཅིན་དཔྱེ་སྦེ་ཞུ་བ་ཅིན་ད་ང་བཅས་ང་ན་གཞོན་བཟུམ་ཅིག་ཨིན་པ་ཅིན་ང་ཐོ་བཀོད་གྲུབ་མི་གི་ན་གཞོན་ཅིག་ཨིན་པ་ཅིན་ང་ལུ་ཤེས་ཚད་མཐོ་རིམ་ཤེས་ཚད་འདུག། མཐོ་རིམ་ཤེས་ཚད་ཀྱི་དོན་ལུ་ལཱ་གཡོག་གི་གོ་སྐབས་དང་དེ་ཚུ་གསལ་བསྒྲགས་འབད་དེ་གི་འདུག། དེ་ནང་ལུ་ང་གིས་ལས་རིམ་འདི་བརྒྱུད་དེ་གི་སྦེ་གོ་སྐབས་ཐོབ་ཅི་པ་ཅིན་ང་བཅས་ལྷན་ཁག་གི་ཧོངས་ཏོ་ལས་ལས་ཁུངས་ཀྱི་ཧོངས་ཏོ་ལས་90000་དེ་སྦེ་སྤྲོད་དོ་ཟེར་ཞུ་ནི་ལགས། ཏེ་སྦྱིན་བདག་དང་དེ་ཚུ་གི་ཧོངས་ཏོ་ལས་ཏེ་ང་བཅས་ཀྱིས་ཨིན་ཅི་མིན་ཅི་འཐུས་ཅིག་དེ་སྦེ་སྤྲོད་དགོཔ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ད་ང་བཅས་ར་གི་གཞུང་གིས་གནང་མི་གི་ཏེ་འཐུས་ཀྱི་ནང་ལུ་ཏེ་ད་དབྱེ་ཁག་དེ་སྦེ་ཏེ་ཁོང་ར་གི་ཤེས་ཚད་དང་གཅིག་ཁར་འཁྲིལ་སྦེ་འབད་ཞིནམ་ད་དབྱེ་ཁག་ཅིག་དེ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་ད་དམིགས་བསལ་གྱི་ལས་རིམ་གྱི་ནང་ལུ་ཨིན་རུང་ཡང་ད་ང་བཅས་ཀྱི་དམིགས་བསལ་གྱི་ལས་རིམ་ནང་ལུ་མ་འདྲཝ་ཅིག་ག་ཅི་ཡོད་ཟེར་བ་ཅིན་ད་ང་བཅས་ར་གི་ལས་འགུལ་དང་དེ་ཚུ་གི་ནང་ལུ་ན་གཞོན་དང་དེ་ཚུ་ལུ་ལཱ་གཡོག་གི་གོ་སྐབས་དང་དེ་ཚུ་ཏེ་འབྲེལ་གཏོགས་འབད་ན་གཞོན་དང་དེ་ཚུ་འབྲེལ་གཏོགས་འབད་འབད་ཞིནམ་ད་གོ་སྐབས་དང་དེ་ཚུ་ལཱ་གཡོག་གི་གོ་སྐབས་དང་དེ་ཚུ་སྤྲོད་ནི་གི་ལས་འགུལ་དང་དེ་ཚུ་གི་ནང་ལུ་འབད་འབད་འབད་ནི་དེ་གིས་ད་ང་བཅས་ཀྱི་ཧོངས་ཏོ་ལས་ད་ན་གཞོན་ཚུ་ལུ་ད་ཁོང་ར་གི་ཤེས་ཚད་དང་གཅིག་ཁར་འཁྲིལ་སྦེ་ད་མཐོ་རིམ་ཤེས་ཚད་ཡན་ཆད་ཀྱི་ན་གཞོན་ཚུ་ལུ་ད་ང་བཅས་ཀྱི་ཧོངས་ཏོ་ལས་25000་དེ་སྦེ་ཕུལ་དོ་ཟེར་ཞུ་ནི་ལགས། ད་དབྱེ་ཁག་གསུམ་པ་གི་ནང་ལུ་ང་བཅས་ཨིན་ཊརན་ཤིཔ་གི་ད་རྒྱབ་སྐྱོར་དང་དེ་ཚུ་ཡོད། དེ་ཚུ་གི་ནང་ལུ་ད་ང་བཅས་ཀྱི་ཧོངས་ཏོ་ལས་ད་ཟླ་ངོ་རེ་རེ་ལུ་ད་60000་དེ་སྦེ་ཕུལ་དོ་ཟེར་ཞུ་ནི་ལགས། དེ་བཟུམ་སྦེ་ད་ཅིག་ཁ་གསལ་ཅིག་ག་ཅི་ཞུ་དགོཔ་ཡོད་ཟེར་བ་ཅིན་ང་བཅས་ཀྱི་ད་ཅི་ངོས་འཛིན་ཅན་གྱི་སྡེ་ཚན་ཟེར་ཞུ་ཡི། ངོས་འཛིན་ཅན་གྱི་སྡེ་ཚན་གྱི་ནང་ལུ་ཅིག་ག་ཚུདཔ་ཟེར་བ་ཅིན་ང་བཅས་ཀྱི་ད་ལྟོ་ཁོང་ར་གི་རིག་པ་ལས་བརྟེན་ཏེ་གི་སྦེ་ཚོང་ལཱ་གསརཔ་གསརཔ་འགོ་བཙུགས་མི་གི་དེ་ཚུ་སྡེ་ཚན་ནང་འབད་དེ་གི་འབད་རུང་འདྲ་ངོ་རྐྱང་འབད་དེ་གི་འབད་རུང་འདྲ་ཁོང་ཚུ་གི་དོན་ལུ་ང་བཅས་ཁོང་ལུ་མ་དངུལ་གྱི་གྲོགས་རམ་ཅིག་ག་ཅི་ཕུལ་དོ་ཟེར་བ་ཅིན་ད་རིམ་བཞིན་དུ་ཁོང་གི་དོན་ལུ་ད་6000་ལོ་ངོ་གཅིག་གི་རིང་ཁར་ལུ་དེ་སྦེ་ཕུལ་དོ་ཟེར་ཞུ་ནི་ལགས། དེ་བཟུམ་སྦེ་ང་བཅས་ར་གི་སོ་ནམ་གྱི་ལཱ་གི་ནང་ལུ་ན་གཞོན་དང་དེ་ཚུ་གི་ཧོངས་ཏོ་ལས་སྡེ་ཚན་བཟོ་སྦེ་འབད་ཞིནམ་ད་ད་གོ་སྐབས་དང་དེ་ཚུ་ལེན་ནི་ཨིན་པ་ཅིན་ཁོང་ཚུ་གི་དོན་ལུ་ཡང་ད་ང་བཅས་ཀྱི་ལྷན་ཁག་དང་དེ་ཚུ་གི་ཧོངས་ཏོ་ལས་ལགས། དེ་སྦེ་6000་དེ་ཟླ་ངོ་རེ་ལུ་དེམ་ཅིག་དེ་སྦེ་ང་བཅས་ལྷན་ཁག་གི་ཧོངས་ཏོ་ལས་རྒྱབ་སྐྱོར་དེ་ཚུ་ཕུལ་དོ་ལགས་ཟེར་ཞུ་ནི་ལགས། འཐུས་ཀྱི་སྐོར་ལས་སླབ་དགོ་ལེ་ཤ་སླབ་དགོ་ནི་མས་ལགས། ནཱ་ལས་ཕར་རིམ་པ་དབྱེ་བ་ལེ་ཤ་འདུག་ཟེར། ད་བཅུད་བསྡུ་སུ་ཅིག་སྦེ་ད་འཐུས་ཅིག་ཨ་ནི་སྦེ་སྤྲོད་ནི་ཡོད་ཟེར་སྒང་ལས་དེ་ནང་ལུ་དྭངས་གསལ་དང་འགན་འཁྲི་ཅིག་ག་དེ་སྦེ་འོང་ག་ཟེར་གྱི་དོགས་པ་ཆགས་མི་རེ་འདུག། དེ་ཚུ་འབད་དགོ་པ་ཅིན་ལྟ་རྟོག་དང་དབྱེ་ཞིབ་ཚུ་དུས་དང་དུས་སུ་ལུ་གནང་དགོ་པས་ལགས། ལྟ་རྟོག་དང་དབྱེ་ཞིབ་འབད་སྟབས་མ་བདེཝ་རེ་ཐོན་པ་ཅིན་ག་དང་འབྲེལ་བ་འཐབ་དགོ་ག། ད་བཅུད་བསྡུ་སུ་ཅིག་སྦེ་མཇུག་གི་དྲི་བ་ཞུ་དགོ་ནི་མས་ལགས། ལས་རིམ་འདི་དང་འབྲེལ་བའི་གི་དོགས་པ་རེ་ཡོད་འབྲེལ་བ་རེ་འཐབ་དགོ་བརྡ་དོན་རེ་ལེན་དགོ་པ་ཅིན་འབྲེལ་བ་ག་དང་འཐབ་དགོ་ག་དྲི་བ་ཁག་ནི་ལགས། ལགས། ད་དང་པ་ར་ང་བཅས་ལྟ་རྟོག་དང་དེ་ཚུ་གི་སྐོར་ལས་མ་ཞུ་གི་ཧེ་མ་ང་བཅས་ཀྱི་ལས་རིམ་འདི་ད་ད་རེས་ཀྱི་ལས་རིམ་འདི་ད་ཁོང་ཉམས་མྱོང་མེད་པའི་གི་ད་ན་གཞོན་དང་དེ་ཚུ་འབད་འབད་འབད་ནི་དེ་གིས་སློབ་སྦྱོང་ལྟེ་བ་མཐོ་རིམ་གྱི་སློབ་གྲྭ་ དེ་ལས་ང་བཅས་ཀྱི་སྦྱོང་བརྡར་སྤེལ་ཁང་དང་འདི་ཚུ་ནང་ལས་མཐར་འཁྱོལ་མི་གི་ན་གཞོན་ཚུ་གི་དོན་ལུ་འབད་ནི་འདི་གིས་ཁོང་ལུ་ཉམས་མྱོང་མེད་ཟེར་ཞུ་ནི་ལགས། ཉམས་མྱོང་མེད་ནི་འདི་གིས་ཁོང་གི་དོན་ལུ་ཏེ་འཐུས་ཅིག་ང་བཅས་ལྷན་ཁག་གི་ཧོངས་ཏོ་ལས་འཐུས་ཅིག་དེ་སྦེ་སྒྲིག་སྟེ་གི་ཕུལ་དོ་ཟེར་ཞུ་ནི་ལགས། ད་ང་བཅས་འཐུས་དང་འདི་ཚུ་ཨ་ནི་སྦེ་ཕུལ་དགོ་པའི་གི་གནས་སྟངས་དང་འདི་ཚུ་གི་ནང་ལུ་རིམ་པ་ཟླ་རིམ་བཞིན་དུ་ང་བཅས་ཁོང་ར་དང་པ་ང་བཅས་ར་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་ལྟ་རྟོག་གི་རིམ་པ་དང་འདི་ཚུ་ལས་རིམ་དང་འདི་ཚུ་དེ་སྦེ་ཁག་ལེ་ཤ་ར་དེ་སྦེ་སྒྲིག་སྟེ་ཡོད། དེ་བཟུམ་སྦེ་ད་ཁོང་ང་བཅས་ཟླ་རིམ་བཞིན་དུ་ཏེ་ཁོང་ལུ་ཏེ་འཐུས་དང་འདི་ཚུ་བཏང་ནི་གི་དོན་ལུ་དང་པ་སྦྱིན་བདག་དང་འདི་ཚུ་གི་ཧོངས་ཏོ་ལས་ཁོང་མར་ལུ་ཏེ་ཡོད་ག་མེད་ག་ཟླ་རིམ་བཞིན་དུ་གི་སྙན་ཞུ་ཅིག་ང་བཅས་འབད་སར་ལྷོད་དགོ། ལྷོད་སྦེ་འབད་ཞིནམ་ལས་རྐྱངམ་ཅིག་ཏེ་ང་བཅས་ཀྱིས་ཁོང་གི་འཐུས་འདི་ཏེ་ང་བཅས་ཡར་ལྷན་ཁག་དང་འདི་ཚུ་གི་ཧོངས་ཏོ་ལས་ཕུལ་ཚུགས་ཟེར་ཞུ་ནི་ལགས། ཏེ་ད་ཅིག་ཏེ་ང་བཅས་ར་གི་དྲི་བ་ཅིག་ཏེ་ང་བཅས་ར་གི་ད་འབྲེལ་བ་དང་འདི་ཚུ་འཐབ་དགོ་པའི་གི་གནས་སྟངས་དང་པ་ད་ལས་རིམ་འདི་བརྒྱུད་དེ་གི་སྦེ་ཧེ་མ་གི་ལས་རིམ་གྱི་ཉམས་མྱོང་དང་འདི་ཚུ་ཨིན་ཏེ་གི་ར་འབད་རུང་གནམ་མེད་ས་མེད་དཀའ་ངལ་དང་འདི་ཚུ་ཆེམ་ཅིག་མེད་ཟེར་ཞུ་ནི་ལགས། ང་བཅས་ལྷན་ཁག་གི་ཧོངས་ཏོ་ལས་ལྟ་རྟོག་དང་འདི་ཚུ་ལེགས་ཤོམ་གནང་བའི་གི་གྲུབ་འབྲས་མས། ཏེ་ལས་རིམ་འདི་བརྩམས་པའི་སྒང་ལས་ར་རེ་བ་དང་སྨོན་ལམ་ལེགས་ཤོམ་སྦེ་བཏབ་གནང་བའི་གི་འབྲས་བུ་ཅིག་མས། ད་རེས་ཀྱི་ནང་ལུ་སྨོན་ལམ་དང་འདི་ཚུ་དེ་སྦེ་ར་བཏབ་དོ། ན་གཞོན་དང་འདི་ཚུ་ལུ་ཕན་ཐོགས་བཅུག་ཚུགས། ཏེ་ཕན་ཐོགས་བཅུག། ན་གཞོན་དང་འདི་ཚུ་གི་དོན་ལུ་གོ་སྐབས་ཅིག་ཐོབ་བཅུག། ལཱ་གཡོག་གི་གོ་སྐབས་དང་འདི་ཚུ་སྤྲོད་ཐབས་ཀྱི་དོན་ལུ་ཨིན། དེ་བཟུམ་སྦེ་ར་དུས་ཅི་གི་ལས་རིམ་འདི་གིས་གནམ་མེད་ས་མེད་དཀའ་ངལ་དང་འདི་ཚུ་ཆེམ་ཅིག་མི་ཐོན་འོང་ཟེར་དེ་སྦེ་མནོ་བསམ་བཏང་དོ་ཟེར་ཞུ་ནི་ལགས། ཨིནམ་ད་ལུ་གལ་སྲིད་ཏེ་ད་སྟབས་མ་བདེཝ་དང་འདི་ཚུ་དཀའ་ངལ་དང་འདི་ཚུ་ཐོན་ཡར་སོང་པ་ཅིན་ཏེ་ང་བཅས་ག་ར་གིས་ཤེས་ཟེར་ཞུ་ནི་ལགས། མཁྱེན་ཟེར་ཞུ་ནི་ལགས། ང་བཅས་ན་གཞོན་ཚུ་གིས་ཤེས་ཟེར་ཞུ་ནི་ལགས། ང་བཅས་ར་གི་རྒྱལ་ཁབ་འདི་ནང་ལུ་ཏེ་ད་ང་བཅས་ལུང་ཕྱོགས་ཀྱི་ཡིག་ཚང་ཏེ་ད་ལགས། དེ་སྦེ་ལྔ་བཙུགས་ཏེ་ཡོད་ཟེར་ཞུ་ནི་ལགས། ང་བཅས་ནཱ་ཐིམ་ཕུག་གི་ཡིག་ཚང་ལྟེ་བ་གི་ཨིན་པ་ཅིན་ཏེ་ང་བཅས་ཐིམ་ཕུག་གི་རྫོང་ཁག་ཏེ་ད་མགར་ས་གི་རྫོང་ཁག་སྤུ་ན་ཁ་དབང་འདུས་ཧཱ་སྤ་རོ་ཨ་ནེམ་ཅིག་ང་བཅས་ཡིག་ཚང་ལྟེ་བ་ནཱ་ཡིག་ཚང་ལྟེ་བ་གི་སྦེ་བལྟ་བའི་ཏེ་ཕུན་ཚོགས་གླིང་གི་ལུང་ཕྱོགས་ཀྱི་ཡིག་ཚང་དེ་ལས་ཀྲོང་གསར་གྱི་ལུང་ཕྱོགས་ཀྱི་ཡིག་ཚང་དགེ་ལེགས་ཕུག་གི་ལུང་ཕྱོགས་ཀྱི་ཡིག་ཚང་དེ་ལས་བསམ་གྲུབ་ལྗོངས་མཁར་གྱི་ལུང་ཕྱོགས་ཀྱི་ཡིག་ཚང་ཏེ་མོང་སྒར་གྱི་ལུང་ཕྱོགས་ཀྱི་ཡིག་ཚང་ལུང་ཕྱོགས་ལྔ་ལགས། ཡིག་ཚང་ལྟེ་བ་འབདཝ་ད་ང་བཅས་དྲུག་གིས་དེ་སྦེ་བལྟ་དོ་ཟེར་ཞུ་ནི་ལགས། དེ་ནང་ལུ་སྟབས་མ་བདེཝ་དང་འདི་ཚུ་ཐོན་ཐོན་སྦེ་འབད་བ་ཅིན་དེ་ནང་ལུ་བལྟ་མི་གི་ལཱ་གཡོག་གི་འགོ་དཔོན་ཏེ་ད་དེ་སྦེ་བཙུགས་ཏེ་གི་ཡོད། ཁོང་དང་གཅིག་ཁར་འབྲེལ་བ་འཐབ་ནི། གཉིས་པ་ཏེ་ང་བཅས་ར་གི་སྟབས་མ་བདེཝ་དང་འདི་ཚུ་ཐོན་ཐོན་པ་ཅིན་ང་བཅས་ར་ད་ཅི་གི་ཞུ་མི་གི་རིམ་པ་གི་ནང་ལུ་ཡང་ཏེ་ད་ཐོ་བཀོད་དང་འདི་ཚུ་འབད་བཏུབ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་གིས་དུས་ཚོད་བཏོན་མ་བཏུབ་བཏུབ་སྦེ་གསུངས་ཡི་ལགས། མ་པ་གསུང་དགོཔ་བཅར་དགོཔ་ལེ་ཤ་འདུག། ཨིན་རུང་བཅུད་བསྡུ་སུ་ཅིག་སྦེ་གསུང་དགོཔ་ལས་བརྟེན་ཏེ་གིས་སྦེ་མི་གིས་ག་དེ་སྦེ་ཧ་གོ་འོང་ག་ཟེར་གྱི་མནོ་བསམ་རེ་བཏངམ་ཨིན་པས། ཨིན་རུང་ཡང་ནཱ་གིས་མ་གསལ་གསལཝ་སྦེ་གསུངས་ཏེ་གིས་ག་ར་གིས་ཧ་གོ་ཚུགས་པའི་གི་རེ་བ་ཡོད་ལགས། ལས་རིམ་འདི་ལྷན་ཁག་དང་གཞུང་དང་ལྷན་ཁག་གི་ཁ་ཐུག་ལས་ཨ་ནི་བཟུམ་ཅིག་འགོ་འདྲེན་འཐབ་དོ་ཟེརཝ་ད་ལུ་གཙོ་མི་གཙོ་འདི་རང་རང་གཙོ་ནི་ཨིན་པས་ཟེར། འདི་ནང་ལུ་བཅའ་མར་གཏོགས་ཐངས་ཀྱི་རིམ་པ་འདི་ཚུ་ཧ་གོ་མ་ཤེས་པ་ཅིན་འབྲེལ་བ་འཐབ་ས་གི་ས་གོ་ཚུ་ཡང་རོགས་ནཱ་ལས་མ་བཏུབ་བཏུབ་སྦེ་གསུངས་ཏེ་ལགས། འདི་ཚུ་དང་འབྲེལ་བ་འཐབ་སྦེ་ལས་རིམ་འདི་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་ཡོད་ལགས། དེ་བཟུམ་སྦེ་ལས་རིམ་གཟིགས་མི་ཚུ་གིས་འདི་ཚུ་གོ་བརྡ་གི་ལས་རིམ་ཅིག་འབདཝ་ལས་བརྟེན་ཏེ་གིས་སྦེ་གཞན་ཁར་སྦེ་ལས་རིམ་འདི་ལས་བརྟེན་ཏེ་གིས་སྦེ་ལཱ་གཡོག་གི་དཀའ་ངལ་འདི་ཕབ་ཚུགས་པའི་གི་ཐབས་ཤེས་ཅིག་ལཱ་གཡོག་གི་དཀའ་ངལ་འདི་མེདཔ་བཟོ་ཚུགས་པའི་གི་ཐབས་ཤེས་གནས་སྐབས་སྒྲིག་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ལུ། གཞུང་གྲྭ་ཚང་ལྟེ་བ་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་11པའི་གི་སྤྱི་ཚེས་10ལུ་ཕྱི་རྒྱལ་ཧྥ་རན་སི་ལས་སྟོན་པ་ཤཱཀྱ་ཐུབ་པའི་གི་རིང་བསྲེལ་གདན་འདྲེན་ཞུ་སྟེ་སྤྱི་ཟླ་11པའི་གི་སྤྱི་ཚེས་11ལུ་ཆོས་རྒྱལ་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་ཆེན་དང་བསྟུན་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྦེ་མི་མང་ལུ་མཇལ་ཁ་གནང་ནི་ཟེར་ཨིན་མས། དྲིན་ཅན་གྱི་ཕམ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དང་བསྟུན་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐུགས་ཀྱི་བཞེད་དོན་འབད་མེད་དུ་འགྲུབ་ནི་ལུ་དམིགས་ཡུལ་གཙོ་བོ་བཟུང་སྟེ་སྦེ་མཁན་བུ་ལི་སྔར་འགྱུར་མདོ་སྔགས་བཤད་སྒྲུབ་ཕན་བདེ་གླིང་གྲྭ་ཚང་ནང་ལུ་རང་ཟླ་9པའི་ཚེས་8ལས་15ཚུན་པད་གླིང་གཏེར་བྱོན་ཚེ་མཆོག་རྡོ་རྗེ་ཕྲེང་བའི་སྒྲུབ་མཆོད་གནང་ནི་ཨིནམ་ལས་དད་ལྡན་སྦྱིན་བདག་ཚུ་ཕྱག་དང་སྙན་དར་རེ་ཕུལ་བར་བྱོན་ནི་དང་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་1780375 དང་172855 41གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ལྟར་གནང་སྲོལ་ཡོད་པའི་བུམ་ཐང་བྱམས་པ་ལྷ་ཁང་གི་སྒྲུབ་སྡེ་རང་ཟླ་9པའི་ཚེས་15ལས་འགོ་བཙུགས་ཏེ་ཚེས་18ཚུན་གནང་ནི་ཨིནམ་བཞིན་དུ་སྒྲུབ་མི་ས་གོ་དེ་ནང་ལུ་ཟ་ཁང་དང་ཚོང་ཁང་བཙུགས་འདོད་ཡོད་པ་ཅིན་རང་ཟླ་9པའི་ཚེས་12ལུ་ས་ཆ་བགོ་བཀྲམ་འབད་ནི་ཨིནམ་ལས་དེ་གི་དོན་ལུ་17971077དང་777-24949དེ་ལས་77660453གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་བཟུམ་སྦེ་སྒྲུབ་ཀྱི་སྐབས་ལུ་ནང་འཁོད་ཀྱི་རྩེདམོ་ལ་སོགས་པ་བཙུགས་ཆོག་ནི་ཨིན་རུང་ཤོ་དང་སྟག་གཟིག་ཚུ་བཙུགས་མི་ཆོག་ནི་ཨིནམ་མ་ཚད་བྱམས་པ་ལྷ་ཁང་གི་ལྕགས་རི་གི་ཕྱི་ཁ་ལས་ཕར་མི་གཞན་ཚུ་གིས་ཚོང་ཁང་བཙུགས་མི་ཆོག་ཟེར་ཨིན་མས། གཞལམ་སྒང་རྫོང་ཁག་བར་དོ་རྒེད་འོག་ཁོམ་ཤར་ལས་སྐྱེས་ལོ་30 ཁྲག་སྡེ་ཨེ་པོ་ཟི་ཊིབ་འབད་མི་ངོམ་དཔལ་ལྡན་དབང་ཕྱུག་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱིས་གྲུབ་མི་སྐྱེས་ལོ་21ལས་60གི་བར་ན་འབད་བའི་ཁར་ཁྲག་སྡེ་ཨེ་པོ་ཟི་ཊིབ་དང་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17318999དང་17277541གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེ་ཤོས་ཚུ་ག་ར་མཇལ་ཚུགས་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་17444421དང་77716*177གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནཱ་བུ་དགྲ་འདུལ་ཡེ་ག། ནཱ་བུ་དགྲ་འདུལ་ཡེ་ག། གཅིག་གློ་བལ་རིཆ་འགྲོ་དོན་གྱི་ཧོངས་ལས་ལས་རིམ་ཨོསི་ཊྲེ་ལི་ཡན་ཨེ་ཌུ་ཀེ་ཤཱན་ཌེ་ཟེར་སྤྱི་ཟླ་11པའི་ཚེས་16ལུ་ཉི་མ་ཆུ་ཚོད་12ལས་འགོ་བཙུགས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་བཱས་ཀྱི་ཐོག་ལས་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་17772052དང་774635|3གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་རང་འགྱོ་དགོ་མནོ་སའི་ས་གོ་ཚུ་ནང་ལྟ་སྐོར་དང་ཡང་ན་སྐྱིད་ཉམས་ལྡན་པའི་ངལ་གསོ་ཚུ་ནང་བྱོན་ནི་གི་ཐུགས་འདོད་ཡོད་པ་ཅིན་བཀྲ་ཤིས་མཁའ་འགྲུལ་གྱི་ཡོངས་འབྲེལ་འཆར་སྒོ་www.bhutanairlines.bt ནང་ལུ་ཡོད་པའི་བཀྲ་ཤིས་མཁའ་འགྲུལ་གྱིས་འཕུར་འགྲུལ་འབད་དོ་ཡོད་པའི་ས་གོ་ཚུ་ནང་གདམ་ཁ་རྐྱབ་གནང་ཟེར་ཨིན་མས། དེ་དང་གཅིག་ཁར་གནམ་གྲུའི་ཤོག་འཛིན་བདག་བཟུང་འབད་བའི་སྐབས་ལུ་འབྲེལ་ཡོད་ཡོངས་ཀྱིས་སི་པེ་ཤལ་ཀོཌ་ལག་ལེན་འཐབ་ཐོག་ལས་མ་དངུལ་ཆུད་ཟོས་འགྱོ་ནི་ལས་བཀག་ཚུགས་ནི་ཨིན་མས། དེ་འབདཝ་ལས་འབྲུག་མིའི་སྤྲོ་བ་དང་དང་འདོད་ཡོད་མི་ཚུ་གིས་ད་ལྟོ་ལས་གོ་སྐབས་འདི་ལེན་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16གི་རིང་སྤྱི་ཟླ་དང་པའི་སྤྱི་ཚེས་5ལས་གནམ་གྲུའི་ནང་དང་སྤྱི་ཚེས་3ལུ་བཱས་ཀྱི་ཐོག་ལས་གནས་སྐོར་འཁྱིད་ནི་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་11གི་རིང་བཱས་ཀྱི་ཐོག་ལས་དང་སྤྱི་ཟླ་དང་པའི་སྤྱི་ཚེས་7ལས་གནམ་གྲུའི་ནང་ལུ་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་བཅོལ་གྱི་ཞབས་ཏོག་ཚུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་མགྱོནམ་པོ་དང་གཅིག་ཁར་1760135དང་ཕུན་ཚོགས་དབངམོ་དང་གཅིག་ཁར་77477794་དེ་ལས་པདྨ་ཆོས་སྐྱིད་དང་གཅིག་ཁར་77298234་ཡང་ན་drukcitytour@gmail.com་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཝི་ཊེ་རེ་ཝལ་གྱིས་སྤྱི་ཟླ་12པའི་སྤྱི་ཚེས་24ལུ་བཱས་ཀྱི་ཐོག་ལས་དང་སྤྱི་ཟླ་12པའི་སྤྱི་ཚེས་25ལུ་གནམ་གྲུའི་ཐོག་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་བཱས་ཀྱི་ཐོག་ལས་ཏི་རུ་ 50000་སྦེ་སྤྱི་ཟླ་12པའི་སྤྱི་ཚེས་25ལུ་དང་གནམ་གྲུའི་ཐོག་ལས་ཏི་རུ་ 47000་སྦེ་སྤྱི་ཟླ་12པའི་སྤྱི་ཚེས་27ལུ་ཉིན་གྲངས་10་གྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ཀྱི་ཤར་ཕྱོགས་རྫོང་ཁག་ཚུ་ནང་ལྟ་བཤལཔ་ཡར་དྲག་གཏང་ནིའི་དོན་ལུ་ད་རེས་ཨ་སམ་གྱི་ས་གནས་དྷ་རང་ག་ལུ་ལྟ་བཤལཔ་འོང་ས་དང་ཐོན་འགྱོ་ས་གི་གཅིག་བསྡོམས་འགེངས་སྲུང་འདི་སྒོ་འབྱེད་གནང་འབད་ནུག། ད་ཅི་ཉིནམ་ཕུན་ཚོགས་གླིང་གི་ས་གནས་དུར་ས་ལུ་ལྷོད་པའི་གནས་སྐབས་ཀྱི་སྒར་ནང་ཁང་ཚན་64དེ་ཅིག་མེ་གིས་འཚིག་ཡོདཔ་ཨིན་རུང་མི་ལུ་གནོད་སྐྱོན་བྱུང་ཡོད་པའི་སྙན་ཞུ་མེདཔ་ཨིན་མས། ཁྲིམས་སྲུང་འགག་སྡེའི་ཐོ་དང་འཁྲིལ་བ་ཅིན་རྒྱལ་ཁབ་ནང་ཧེ་མའི་ལོ་བཞི་དང་ཕྱདཔ་ད་འདོད་སྤྱོད་ཀྱི་བྱ་ངན་ཉུང་ཤོས་ར་དུས་ཅི་ཨིནམ་སྦེ་སྙན་ཞུ་འབད་ནུག། ད་གནས་ཚུལ་ཁ་གསལ། རྒྱ་གར་ཨ་སམ་བརྒྱུད་དེ་རྒྱལ་ཁབ་ཀྱི་ཤར་ཕྱོགས་རྫོང་ཁག་ཚུ་ནང་ལྟ་བཤལ་པ་མི་གི་གྱངས་ཁ་ཡར་སེང་འབད་ཚུགས་པའི་རེ་བ་ཡོདཔ་ཨིན་མས། ཏེ་དེ་ཡང་ཨ་སམ་གྱི་ས་གནས་དྷ་རང་ག་ལུ་འབྲུག་དང་རྒྱ་གར་རྒྱལ་ཁབ་གཉིས་ནང་ཏེ་ལྟ་བཤལ་པ་འོང་ས་དང་ཐོན་འགྱོ་ས་གི་གཅིག་བསྡོམས་འགག་སྲུང་འདི་ད་ས་དྲོ་པ་ཨ་སམ་གྱི་སྤྱི་འཛིན་ལཀྵ་མཱན་པྲ་སཱད་ཨ་ཅཱརྱ་གིས་སྒོ་འབྱེད་འབད་ནུག། ཏེ་དེ་ཁར་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཡང་གྲལ་བཞུགས་གནང་ཡོདཔ་ཨིན་མས། དྷ་རང་ག་གཅིག་བསྡོམས་འགག་སྲུང་འདི་བསམ་གྲུབ་ལྗོངས་མཁར་ལས་མི་ཊར་700་དེ་ཅིག་གི་ས་ཁར་ཡོདཔ་ད་ད་ལས་ཕར་རྒྱལ་སྤྱི་དང་རྒྱ་གར་གྱི་ལྟ་བཤལ་པ་ཚུ་གིས་གཟིགས་སྒོ་འདི་ནང་ལས་རྒྱལ་ཁབ་ནང་འོང་ནི་དང་ལོག་ཕྱི་ཁར་ཐོན་འགྱོ་ཚུགས་ནི་ཨིན་མས། ཏེ་གཅིག་བསྡོམས་འགག་སྲུང་སྒོ་འབྱེད་འབད་བའི་སྐབས་རྒྱ་གར་ཨ་སམ་གྱི་སྤྱི་འཛིན་ལཀྵ་མཱན་པྲ་སཱད་ཨ་ཅཱརྱ་གིས་སླབ་མིའི་ནང་དེ་བཟུམ་གྱི་ཐབས་ལམ་བཏོན་མི་དེ་གིས་རྒྱལ་ཁབ་གཉིས་ཀྱི་མཐུན་ལམ་འདི་ཧེང་སྐལ་ར་རྩ་བརྟན་འགྱོ་འོང་ཟེར་ཨིན་མས། དེ་བཟུམ་སྦེ་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཡང་མཐུན་རྐྱེན་དེ་གིས་སྦེ་རྒྱལ་ཁབ་གཉིས་ཆ་ར་ལུ་གོ་སྐབས་སྦོམ་སྦེ་ར་བཟོ་ཚུགས་པའི་རེ་བ་ཡོད་ཟེར་གསུངས་ནུག། This is an important milestone for Bhutan, for Bharat and Bharat for Bhutan. དེ་དང་གཅིག་ཁར་འགག་སྲུང་སྒོ་འབྱེད་འབད་མི་དེ་ལུ་མི་སེར་ཚུ་ཡང་ས་ལངས་ཏེ་འདུག། དེ་ཡང་ད་ལྟོ་ཚུན་ཚོད་འབྲུག་ལུ་སྣུམ་འཁོར་ནང་འོང་མི་དང་ལོག་འགྱོ་མི་རྒྱལ་སྤྱིའི་ལྟ་བཤལ་པ་ཚུ་ཕུན་ཚོགས་གླིང་ལས་བརྒྱུད་དེ་འགྱོ་དགོཔ་སྦེ་ཡོདཔ་ཨིན་མས། ཅིག་ལྟ་བཤལ་གྱི་ལས་སྡེ་ལུ་གནམ་མེད་ས་མེད་ཕན་ཐོགས་ནི་མས་ཞུ་ནི་ལགས། ད་འདི་ནང་ལུ་ནཱ་ཤར་ཕྱོགས་ཁ་ཐུག་འགྱོ་དགོ་དེ་ར་འབད་དེ་ར་འབད་རུང་ནུབ་ཕྱོགས་ཁ་ཐུག་འགྱོ་དགོ་དེ་འབད་རུང་བྱང་ཁ་ཐུག་འགྱོ་དགོ་དེ་ར་འབད་རུང་ག་ཏེ་འགྱོ་དགོ་དེ་འབད་རུང་ནཱ་གཟིགས་སྒོ་གསརཔ་ཅིག་ནཱ་ལས་འགོ་བཙུགས་ཏེ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ང་བཅས་རྒྱ་གར་གཞུང་འབད་དེ་ར་འབད་རུང་མི་རྗེ་བློན་ཆེན་མཆོག་ལུ་འབད་དེ་ར་འབད་རུང་ད་འདི་ནང་ལུ་ང་བཅས་ཧེ་མ་འབད་བ་ཅིན་འདི་རྒྱ་གར་གྱི་ལྟ་བཤལ་པ་རྐྱངམ་ཅིག་ནཱ་ལས་གཟིགས་ཆོག་ཞུ་ནི་ལགས། ད་ད་ལས་ཕར་འབད་བ་ཅིན་འདི་ཏེ་རྒྱལ་ཁབ་གཞན་ཁ་གི་ལྟ་བཤལ་པ་འདི་ཚུ་ནཱ་ལས་གཟིགས། ཏེ་ང་བཅས་ཀྱི་ལྟ་བཤལ་གྱི་ལས་རིམ་འདི་ཚུ་ནཱ་གི་ཤར་ཕྱོགས་ཁ་ཐུག་གི་ལས་རིམ་འདི་ཚུ་ལེགས་ཤོམ་སྦེ་བཟོ། ཁོང་ལུ་ཉམས་མྱོང་སྦྱིན་ཚུགས་ནི་མས་པ་ལགས། དེ་འབད་ནི་འདི་གིས་ང་བཅས་ལྟ་བཤལ་ལས་སྡེ་གི་ཁ་ཐུག་ལས་འབད་དེ་ར་འབད་རུང་གནམ་མེད་ས་མེད་ཏེ་ང་བཅས་སེམས་དགའ་ཡི་ཟེར་ཞུ་ནི། བསམ་གྲུབ་ལྗོངས་མཁར་ལུ་ང་བཅས་རྒྱལ་སྤྱི་གི་ལྟ་བཤལ་གྱི་སྒོ་ར་འདི་ཕྱེ་ནི་མས་པ་ལགས། ཨ་ནི་འབདཝ་ད་ལུ་ཏེ་མགྱོགས་པ་ར་ལགས་ང་བཅས་ནཱ་ཤར་ཕྱོགས་རྫོང་ཁག་པདྨ་དགའ་ཚལ་ལུ་ལགས་ང་བཅས་ཨ་ནི་བཟུམ་སྡེ་ཚན་ཅིག་གིས་སྦེ་ང་བཅས་འགོ་འདྲེན་འཐབ་སྟེ་གིས་སྦེ་ལོ་ཊས་ཨི་ཀོ་ཀེམཔ་ཅིག་སྒོ་ཕྱེ་སྟེ་ཡོད་ལགས། ཏེ་ལྟ་བཤལ་པ་ཚུ་གིས་ཡང་ང་བཅས་ནཱ་ལུ་འབྱོན་འོང་ནི་གི་རེ་བ་འདི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ཀུན་ཁྱབ་འབད་བ་ཅིན་ང་བཅས་ཉི་མ་གི་ལཱ་ཅིག་ང་བཅས་ནཱ་ལུ་ཕུལ་དོ་ཟེར་ཞུ་ནི་ལགས། ཏེ་ཀུན་གྱིས་མཇུག་བསྡུ་ཅིག་ད་ང་བཅས་ཉལ་ས་འདི་ང་བཅས་ཀེམཔ་ནང་བཞག། དེ་ལས་ང་བཅས་དོ་རྩེ་བང་སི་པ་ནི་ཡང་ང་བཅས་བཞག། ཏེ་གཅིག་བསྡོམས་འགག་སྲུང་འདི་གིས་ད་ལས་ཕར་རྒྱལ་ཁབ་གཉིས་ལུ་ལྟ་བཤལ་ལུ་བརྟེན་པའི་ཁེ་ཕན་འབྱུང་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བསམ་རྩེ་གི་ལོ་ལྟར་སྨོན་ལམ་ཆེནམོ་ཐེངས་12པ་འདི་ད་རིས་ལས་འགོ་བཙུགས་ནུག། ཏེ་སྨོན་ལམ་ཆེནམོ་འདི་ཡང་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་བསམ་རྩེ་གི་བླམ་གནས་བརྟན་དང་གཞུང་གྲྭ་ཚང་གི་བསམ་རྩེ་རབ་སྡེའི་དགེ་སློང་ཞལ་གྲངས་100ལས་བཅད་མི་ཚུ་གིས་གནང་དོ་ཡོདཔ་ཨིན། ཏེ་ད་རིས་སྨོན་ལམ་ཆེནམོ་ཉིནམ་དང་པའི་ནང་བསམ་རྩེ་དང་སྦོ་ལོགས་ཁའི་རྫོང་ཁག་ཚུ་ནང་ལས་དད་ཅན་གྱི་མི་སེར་སྟོང་ཕྲག་ལྷགཔ་ཅིག་འཛོམས་ཡོདཔ་ཨིན་མས། ཏེ་སྨོན་ལམ་ཆེནམོ་འདི་ཡང་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་སྤྱི་ཟླ་འདི་གི་སྤྱི་ཚེས་11གི་ཚེ་ཚེ་དཔག་མེད་དབང་གནང་སྟེ་གྲོལ་ནིའི་ལས་རིམ་འདུག། གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་རྒྱ་གར་ལུ་རྒྱལ་སྤྱིའི་ནང་པའི་གྲོས་ཚོགས་ཐེངས་དང་པའི་ནང་གྲལ་བཞུགས་གནང་ཡོདཔ་ཨིན་མས། ཏེ་ཉིནམ་གཉིས་ཀྱི་ཞལ་འཛོམས་འདི་ནང་འཛམ་གླིང་ནང་འཁོད་ལས་ནང་པའི་དབུ་ཁྲིདཔ་སྟོང་ཕྲག་གཅིག་ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་ཞལ་འཛོམས་འདི་ཡང་རྒྱ་གར་གྱི་སྲོལ་འཛིན་ལྷན་ཁག་དང་ཏེ་རྒྱལ་སྤྱིའི་ནང་པའི་ཚོགས་སྡེ་གིས་འགོ་འདྲེན་འཐབ་ཡོདཔ་ཨིན་མས། ད་རེས་དུས་རབས་21པ་འདི་འབད་བ་ཅིན་ཏེ་རྒྱལ་ཁབ་རང་རང་སོ་སོ་ནང་ལུ་དམག་འཁྲུག་ཏེ་དམག་འཁྲུག་དང་ཏེ་འཛིང་འདི་ཚུ་ལངས་པའི་སྒང་ལས་ཏེ་རྒྱལ་ཁབ་ནང་ལུ་ཏེ་ཞི་བདེ་དང་དགའ་སྐྱིད་འདི་བྱུང་། ཏེ་ཆོས་ཀྱི་དབུ་ཁྲིད་ཚུ་གིས་ཏེ་དགའ་སྐྱིད་དང་ཞི་བདེ་འབྱུང་ཐབས་ཀྱི་ཏེ་ཐབས་ལམ་འདི་ཚུ་འདི་ནང་ལུ་ཏེ་གཅིག་གིས་གཅིག་ལུ་གསུང་གྲོས་འདི་གིས་གཅིག་གིས་གཅིག་ལུ་གསལ་ཞུ་ཕུལ་སྦེ་ཏེ་དེ་སྦེ་བརྗེ་སོར་གནང་སྟེ་ཟེར་ཞུ་ནི་ཨིན། ད་ཅི་ཉིནམ་ཕུན་ཚོགས་གླིང་གི་ས་གནས་ཨ་མོ་ཆུ་ལུ་ཡོད་པའི་གནས་སྐབས་ཀྱི་སྒར་ཚུ་ནང་ལུ་ཏེ་ཁྱིམ་ཁང་ཚན་60ལྷགཔ་ཅིག་ཚིག་ཡོདཔ་ལས་ཏེ་བཟའ་ཚང་ལེ་ཤ་ཅིག་ཁོང་རའི་གཟུགས་ཁར་གྱོན་མི་གོ་ལ་ཚུ་མ་གཏོགས་གཞན་ག་ནི་ཡང་ཐོབ་མ་ཚུགས་པས། ད་རུང་སྙན་ཞུ་དང་འཁྲིལཝ་ད་མེ་རྐྱེན་དེ་ནང་སྣུམ་འཁོར་བེན་ཅིག་ཡང་མེ་གིས་ཚིག་ཡོདཔ་མ་ཚད་ཏེ་མེ་འདི་ས་གོ་གཞན་ཁར་མཆེད་མ་བཅུག་ནི་གི་དོན་ལུ་གཞན་མི་ཁང་ཚན་30ལྷགཔ་ཅིག་སྡོད་དགོཔ་ཐོན་ནུག། ཏེ་ཨིན་རུང་མིའི་ཚེ་སྲོག་ལུ་བར་ཆད་བྱུང་ཡོད་པའི་སྙན་ཞུ་མེདཔ་ཨིན་མས། ཏེ་མེ་འདི་ཁྲིམས་སྲུང་མི་སེར་སྡེ་ཚན་དང་བསྟན་སྲུང་དམག་མི་བདེ་སྲུངཔ་དང་ས་གནས་ཀྱི་མི་ཚུ་གིས་ཆ་རོགས་འབད་ཟེར་ཡོདཔ་མ་ཚད་སྒེར་གྱི་ལས་སྡེ་ཚུ་གིས་ཏེ་མེ་བསད་ནི་གི་དོན་ལས་འཕྲུལ་ཆས་ཚུ་ཡང་བཏང་ཡོདཔ་ཨིན་མས། དེ་བཟུམ་སྦེ་ས་མཚམས་ཕར་ཁའི་ཁྲོམ་རྒྱ་ཡི་སྒང་ལས་ཡང་ཏེ་མེ་བསད་མི་སྣུམ་འཁོར་དང་འགོ་དཔོན་ཚུ་གིས་ཆ་རོགས་འབད་བར་འོང་ཡོདཔ་ཨིན་མས། ཏེ་མེ་འདི་གློག་རྒྱུན་ལུ་བརྟེན་ཏེ་ཤོར་ཡོད་པའི་དོགས་པ་འདུག། དགེ་ལེགས་ཕུག་ཁྲོམ་སྡེ་བསམ་གྲུབ་གླིང་འདེམས་ཁོངས་ཀྱི་མི་སེར་ཚུ་ཏེ་ཁོང་གི་ས་གནས་ནང་ལུ་ནང་འཁོད་ཀྱི་འཁོར་ལམ་གནས་སྟངས་སྐྱོ་སུ་སྦེ་ཡོད་མི་ལུ་སེམས་མ་དགའ་བར་འདུག། ཏེ་མི་ཚུ་གིས་སླབ་མི་ནང་ལམ་འདི་རྩི་ནག་མ་བཏང་པར་ཡོདཔ་ལས་ཕར་ཚུར་འགྱོ་མི་ཚུ་ལུ་སྟབས་མ་བདེཝ་ཐོནམ་མས་ཟེར་བཤད་ཅི། ད་རེས་ལམ་འདི་ཐལཝ་ཁོག་ཁོག་སྦེ་ཡོདཔ་མ་ཚད་རག་རོག་སྦེ་ཡོདཔ་ལས་མི་སེར་ཚུ་གིས་འབད་བ་ཅིན་ཁྲོམ་སྡེ་གིས་ལམ་འདི་རྩི་ནག་བཏང་དགོཔ་སྦེ་ཨིན་མས། ब्ल्याक टप अलिकति जति सक्दो छिटो गरिदिनु भयो। ནང་འཁོད་ལམ་འདི་རྩི་ནག་བཏང་ད་པ་ཅིན་ང་བཅས་ལུ་ཕན་སྦོམ་སྦེ་ཐོགས། ལམ་འདི་བདའ་སྟེ་སྣུམ་འཁོར་སྦོམ་ཚུ་ཡང་འགྱོ་དོ་ཡོདཔ་ལས་ཐལཝ་ལོང་སྟེ་ལམ་གྱི་ཟུར་ཁར་སྡོད་མི་ཚུ་ལུ་གནོདཔ་མས། धुलाले पनि पुर्दैछ। ཨ་ཙི་ཏེ་ད་བེལེཀ་ཊོབ་དང་བེལེཀ་ཊོབ་མེདཔ་གི་ཁྱད་པར་ཅིག་འདུག་ལགས། འདུག་ནི། ཏེ་ད་རབ་རོཌ་ནང་ལུ་མི་ནཊ་10་འགོར་བ་ཅིན་ཏེ་བེལེཀ་ཊོབ་འབད་བ་ཅིན་མི་ནཊ་5་དེ་ཅིག་སྦེ་མི་འགོར་བས་ལགས། ཏེ་གནམ་བྱཱར་དུ་མ་པ་ཆུ་འདི་ཚུ་འོངམ་མས་འོང་ནི། ཏེ་ཆུ་ནི་འབདཝ་ད་ཆུ་གིས་འདུ་རྐྱེན་རྐྱབ་པའི་ཤུལ་ག་ལ་གོ་ཡང་མི་གོ་སྨོ་ལགས་ཅག་གིས། नानीहरू अब घर छेउमै भएर गर्दाखेरि नि सर। ང་བཅས་ཀྱི་ཁྱིམ་འདི་ལམ་གྱི་རྩ་བ་ར་ཨིན། ཐལཝ་གིས་སྦེ་ཨ་ལུ་ཚུ་ཡང་ཁྲེ་ཁྲེ་ར་ནཝ་མས། ལམ་འདི་རྩི་ནག་བཏང་ད་པ་ཅིན་སྟབས་བདེ་ནི་མས། धेरै यो भइदियो भने चाहिँ राम्रो हुन्थ्यो भन्ने आशा छ। सबैतिर अरू पाँचवटा डेम्फोङ। འདེམས་ཁོངས་ལྔ་གི་སྣུམ་འཁོར་ལམ་ཚུ་ཧ་ལམ་ཅིག་ག་ར་རྩི་ནག་བཏང་ཚར་ཡི། ཏེ་དགེ་ལེགས་ཕུག་འདི་ཁྲོམ་སྡེ་སྦེ་ལོ་15་16་དེ་ཅིག་ཡར་སོ་ཡི། དེ་འབདཝ་ལས་བསམ་གྲུབ་གླིང་འདེམས་ཁོངས་ཀྱི་མི་སེར་ཚུ་གིས་སྣུམ་འཁོར་ལམ་འདི་ད་ལྟོ་ཡང་རྩི་ནག་མ་བཏང་པར་ཡོད་མི་འདི་ག་ཅི་སྦེ་ཨིན་ན་ཧ་མ་གོ་བར་འདུག། ལམ་འདི་ཧ་ཀ་ཧོ་ཀ་ཐོན་ཡོདཔ་ལས་འགྲོ་འགྲུལ་འབདཝ་ད་སྟབས་ར་མི་བདེ་བས། बर्खाको टाइममा अब समरको टाइममा है। ཁ་ཙ་ཁ་ཉིནམ་དགེ་ལེགས་ཕུག་གི་ཁྲོམ་སྡེ་ཚོགས་སྡེ་ཚོགས་པའི་སྐབས་ལུ་ཡང་བསམ་གྲུབ་གླིང་འདེམས་ཁོངས་ཀྱི་ངོ་ཚབ་ཀྱིས་ལམ་འདི་རྩི་ནག་བཏང་དགོཔ་སྦེ་ཞུ་ནུག། ཨིན་རུང་དགེ་ལེགས་ཕུག་ཁྲོམ་དཔོན་གྱིས་བཤད་མི་ནང་ཁྲོམ་སྡེའི་ཁ་ཐུག་ལས་ད་རེས་ལམ་འདི་རྩི་ནག་བཏང་ནི་གི་ལཱ་འགོ་མེད་ཟེར་བཤད་ཅི། ཏེ་ང་བཅས་དབང་ཐང་ལས་ལོགས་སུ་སྦེ་ཏེ་འཆར་གཞི་ཏེ་ཡར་གྱི་ལམ་འདི་གནམ་མེད་ས་མེད་མ་དངུལ་འབོར་ཆེ་ཏོག་ཏོ་སྦེ་ར་བླུག་དགོ་པས་ལགས། བཙུགས་དགོ་ཟེར་ཞུ་ནི། ཏེ་ཨ་ནི་བཙུགསཔ་ད་ལུ་ཏེ་ད་མ་དངུལ་འདི་འདི་ནང་བཙུགས་བཞག། ཏེ་འཆར་གཞི་ཡར་མའིནཌ་ཕུལ་ནེས་སི་ཊི་གི་འཆར་གཞི་སོ་སོ་ཅིག་འོང་འབདཝ་ད་ལུ་དེ་ལས་ང་བཅས་ར་གི་མ་དངུལ་འབག་གཏང་འགྱོ་ནི་གི་ཉེན་ཁ་ཡང་སྦོམ་སྦེ་ར་ཨིན་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ང་བཅས་འཆར་གཞི་ཨམ་འདི་ལུ་ཏེ་མའིནཌ་ཕུལ་ནེས་སི་ཊི་གི་འཆར་གཞི་ཨམ་འདི་ལུ་ཚར་གཅིག་ཏེ་སྒུག་གེ་ཟེར་ཞུ་ནི། དགེ་ལེགས་ཕུག་ཁྲོམ་སྡེ་ནང་འདེམས་ཁོངས་དྲུག་དང་མི་རློབས་10000་དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཞུ་དོ་ཅིག་གིས་བསྡུ་ལེན་འབདཝ་ཨིན། བསམ་གྲུབ་ལྗོངས་མཁར་ཨོ་རོང་རྒེད་འོག་མེན་ཅ་རི་གི་མི་སེར་ཚུ་གིས་ཏེ་འབྲེལ་བ་ཡོད་པའི་དབང་འཛིན་ཚུ་ལུ་ཁོང་གི་སོ་ནམ་ཞིང་ལམ་འདི་གནས་སྟངས་སྐྱོ་དྲགས་ཐལ་ཡོདཔ་ལས་བཅོ་ཁ་རྐྱབ་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ཏེ་ཀི་ལོ་མི་ཊར་4་འབད་མི་ལམ་འདི་ཡང་སྤྱི་ལོ་2017་ལུ་མི་སྡེ་ལས་ཚོགས་ཅིག་ཨིན་མི་བསམ་གྲུབ་ལྗོངས་མཁར་གཙོ་རིམ་ལས་རིམ་གྱི་གསལ་བཞིན་ལས་ཨོ་རོང་རྒེད་འོག་ལུ་རྩིས་སྤྲོད་ནུག། ཏེ་གཞན་ཧིང་རྒེད་འོག་བདག་སྐྱོང་གིས་ལམ་ཀི་ལོ་མི་ཊར་ཕྱེད་དང་གཉིས་དེ་ཅིག་གི་རྩིས་བཅོ་ཁ་རྐྱབ་ཡོདཔ་ཨིན་རུང་ལམ་ལྷག་ལུས་འདི་ལག་ལེན་འཐབ་མ་བཏུབ་ཐལ་སོཔ་ཨིན་མས། མི་སེར་ཚུ་གི་དོན་ལུ་ལམ་འདི་མེད་ཐབས་མེདཔ་ཅིག་ཨིན་རུང་ད་རེས་ཧ་ཀ་ཧོ་ཀོ་ཚུ་ཐོན་ཡོདཔ་མ་ཚད་ཆར་ཆུ་འབུད་པའི་དུས་ཚོད་ཁར་འདམ་ཁོག་ཁོ་དང་གྱེས་ཐག་རྐྱབ་སི་སི་ཐལ་དོ་ཡོདཔ་ཨིན་མས། མི་སེར་ཚུ་གིས་སླབ་མི་ནང་ལམ་ལེགས་ཤོམ་མེདཔ་ལས་ཁོང་གི་དཔལ་འབྱོར་ལུ་ཐོ་ཕོག་དོ་ཡོདཔ་མ་ཚད་གསོ་བའི་ཞབས་ཏོག་ཚུ་དུས་ཚོད་ཁར་མ་ཐོབ་པའི་ཁར་ལེནམ་ད་ལུ་ཡང་ལཱ་ཁག་བཏངམ་མས་ཟེར་བཤད་ཅི། ཁོང་གིས་སླབ་མི་ནང་གནམ་བྱཱར་ས་རུད་ཆད་དེ་ལམ་འདི་ཐལ་ཐལ་ར་སུབ་ལུས་དོ་ཟེར་ཨིནམ་ད་ས་གནས་མང་ཤོས་ཅིག་ནང་རྩིགཔ་ཚུ་རྐྱབ་དགོཔ་འདུག་ཟེར་ཨིན་མས། ཆརཔ་རྐྱབ་ད་ལུ་ལམ་འདི་འདམ་ཁོག་ཁོ་ཐལཝ་ལས་སྣུམ་འཁོར་ཚུ་འགྱོ་མི་ཚུགས། ལམ་འདི་ལེགས་ཤོམ་ཡོད་པ་ཅིན་ང་བཅས་ལུ་སྟབས་མ་བདེཝ་འདི་ཚུ་མི་འཐོན། ཐལ་ཐལ་ཅ་ལ་ག་ར་རྒྱབ་ཁར་འབག་སྟེ་ལམ་འགྱོ་དགོ་པས། ལམ་ལེགས་ཤོམ་ཡོད་པ་ཅིན་སྟབས་བདེ་ཏོག་ཏོ་འོང་ནི་མས། ཏེ་ད་རིས་ལམ་བདའ་སྟེ་ཧ་ཀ་ཧོ་ཀོ་ཚུ་ཐོན་ཏེ་སྦེ་ཡོད། ཆརཔ་གིས་ལམ་ག་ར་མེདཔ་བཏང་ད་ནུག། ལམ་འདི་གནས་སྟངས་སྐྱོ་དྲགས་སྦེ་ཡོད་རུང་ང་བཅས་ལུ་ཐབས་ལམ་གཞན་མེདཔ་ལས་ལག་ལེན་འཐབ་དགོཔ་ཐོནམ་མས། ཨོ་རོང་རྒཔོ་གིས་སླབ་མི་ནང་རྒེད་འོག་གི་ཁ་ཐུག་ལས་ལམ་འདི་དུས་ཚོད་མང་ཤོས་ར་ལག་ལེན་འཐབ་བཏུབ་སྦེ་བཞག་དོ་ཟེར་ཨིནམ་ད་རྒེད་འོག་བདག་སྐྱོང་གི་ཁ་ཐུག་ལས་ལམ་འདི་ཤུལ་མའི་རྩིས་ལོ་ནང་བཅོ་ཁ་རྐྱབ་ནིའི་དོན་ལས་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། ཏེ་ལམ་འདི་ལེགས་ཤོམ་སྦེ་བཅོ་ཁ་མ་རྐྱབ་ཚུན་ཚོད་མེན་ཆ་རི་གཡུས་ཁའི་ཁྱིམ་གུང་པ་20་ལུ་ཐབས་གཞན་མེདཔ་ལས་གནས་སྟངས་སྐྱོ་སུ་ཡོད་མི་ལམ་འདི་ཁ་ལས་ར་རྒྱུན་སྡོད་འཐབ་དགོཔ་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀི་ལེ་དབང་ཕྱུག་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཁྲིམས་སྲུང་འགག་སྡེའི་ཐོ་དང་འཁྲིལ་བ་ཅིན་རྒྱལ་ཁབ་ནང་འདོད་སྤྱོད་ཀྱི་བྱ་ངན་ཉུང་ཤོས་ར་དུས་ཅི་ཨིནམ་སྦེ་སྙན་ཞུ་འབད་ནུག། ཏེ་ཁྲིམས་སྲུང་འགག་སྡེ་གིས་བཀོད་མི་ནང་དེ་སྦེ་སྙན་ཞུ་གི་གྱངས་ཁ་མར་ཕབ་འགྱོ་མི་འདི་ཡང་འབྲེལ་བ་ཡོད་པའི་དབང་འཛིན་ཚུ་གིས་གནད་དོན་དེ་ཚུ་གི་སྐོར་ལས་མི་མང་ལུ་གོ་བརྡ་སྤེལ་མི་དང་ཏེ་ཐབས་ལམ་ཚུ་སྟོན་ནི་དེ་གིས་ཨིན་མས་ཟེར་བཤད་ཅི། ཧེ་མའི་ལོ་བཞི་ནང་ལུ་འདོད་སྤྱོད་དང་འབྲེལ་བའི་བྱ་ངན་469་ཐོན་ཡོདཔ་སྦེ་སྙན་ཞུ་འབད་ས་ལས་གྱངས་ཁ་མཐོ་ཤོས་དེ་ན་ཧིང་ཐོ་བཀོད་འབད་ནུག། འདོད་སྤྱོད་ཀྱི་བྱ་ངན་ཚུ་ཡང་མང་ཤོས་ཅིག་ཨ་ལུ་དབང་བཙོང་འདོད་སྤྱོད་འབད་ནི་དང་དེ་གི་འོག་ལས་ར་འདོད་སྤྱོད་ཀྱི་གནས་ཚད་འབད་མི་ཚུ་ཨིན་མས། དེ་དང་གཅིག་ཁར་ཉམས་རྒུད་འབྱུང་མི་ཚུ་མང་ཤོས་ཅིག་སློབ་ཕྲུག་དང་ལཱ་གཡོག་མེད་མི་ཚུ་ལུ་འབྱུང་དོ་ཡོདཔ་སྦེ་བཀོད་ནུག། ཏེ་པདྨ་ལྟེ་བ་དང་འཁྲིལ་བ་ཅིན་འབྲེལ་བ་ཡོད་པའི་ལས་སྡེ་ལེ་ཤ་ཅིག་གིས་ཐབས་ལམ་ཚུ་བཏོན་ཏེ་འདུག་ཟེར་ཨིན་མས། དེ་བཟུམ་སྦེ་ཉམས་རྒུད་འབྱུང་མི་དང་ཉམས་རྒུད་འབྱུང་ནི་གི་ཉེན་ཁ་ཡོད་མི་ཚུ་ཁག་ཆེ་བའི་ཐབས་ལམ་ཚུ་བཏོན་ཏེ་ཉེན་སྲུང་གི་ས་གོ་ཚུ་ནང་བསྐྱལ་དོ་ཡོདཔ་ཨིན་མས། ཏེ་ག་དེམ་ཅིག་སྦེ་མི་ངོམ་ཚུ་ལུ་འདོད་སྤྱོད་ཀྱི་བྱ་ངན་དང་སེམས་ཁམས་དང་འབྲེལ་བའི་རྒྱབ་སྐྱོར་གྱི་ཞབས་ཏོག་ཚུ་དགོ་པ་ཅིན་པདྨ་ལྟེ་བའི་ནང་རིན་མ་ཕོག་པའི་བརྒྱུད་འཕྲིན་1089001ཡང་ཅིན་112ནང་ལུ་འབྲེལ་བ་འཐབ་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་པའི་གཟུགས་སྟོབས་ཀྱི་ལུས་རྩལཔ་བཞི་གིས་འཛམ་གླིང་གཟུགས་སྟོབས་དང་ཏེ་གཟུགས་གཞི་འགྲན་བསྡུར་ཐེངས་15པའི་ནང་ལུ་གྲལ་ཁར་གཏོགས་ནི་གི་དོན་ལས་གཟའ་ལྷགཔ་གི་ཚེ་མཱལ་དིབས་ལུ་ལྷོད་ནུག། ཏེ་ཁོང་ལུས་རྩལཔ་ཚུ་ཡང་འཕྲིན་ལས་དབང་གི་རྡོ་རྗེ་དང་བསོད་ནམས་ཕུན་ཚོགས་དེ་ལས་ཀུན་བཟང་ཆོས་སྒྲོན་དང་མ་ཧཱ་ལ་རའི་ཚུ་ཡོདཔ་ད་ཏེ་ཁོང་ཆ་ཁྱབ་ཀྱིས་འཕྲལ་ཁམས་ཅིག་ཁར་རྒྱལ་ཁབ་ནང་གཟུགས་སྟོབས་དང་གཟུགས་གཞི་འགྲན་བསྡུར་འགོ་འདྲེན་འཐབ་མི་ནང་ཡང་གྲལ་ཁར་གཏོགས་ཡོདཔ་ཨིན་མས། ཏེ་ནངས་པ་ལས་འགོ་བཙུགས་ནི་ཨིན་མི་འགྲན་བསྡུར་དེ་ནང་ལས་ལུས་རྩལཔ་500ལྷགཔ་ཅིག་གིས་འགྲན་བསྡུར་དབྱེ་ཁག་50ནང་ལུ་དོ་འགྲན་འབད་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། རྒྱལ་ཁབ་ཀྱི་ཤར་ཕྱོགས་རྫོང་ཁག་ཚུ་ནང་ལྟ་བཤལཔ་ཡར་དྲག་གཏང་ནི་གི་དོན་ལུ་ད་རེས་ཨ་སམ་གྱི་ས་གནས་ད་རང་ག་ལུ་ལྟ་བཤལཔ་འོང་ས་དང་ཐོན་འགྱོ་ས་གི་གཅིག་བསྡོམས་འགེགས་སྲུང་འདི་སྒོ་འབྱེད་འབད་ནུག། ད་ཅི་ཉིནམ་ཕུན་ཚོགས་གླིང་གི་ས་གནས་དུར་ས་ལུ་ལྷོད་པའི་གནས་སྐབས་ཀྱི་སྒར་ནང་ཁང་ཚན་64དེ་ཅིག་མེ་གིས་འཚིག་ཡོདཔ་ཨིན་རུང་མི་ལུ་གནོད་སྐྱོན་བྱུང་ཡོད་པའི་སྙན་ཞུ་མེདཔ་ཨིན་མས། ཁྲིམས་སྲུང་འགག་སྡེའི་ཐོ་དང་འཁྲིལ་བ་ཅིན་རྒྱལ་ཁབ་ནང་ཧེ་མའི་ལོ་བཞི་དང་ཕྱདཔ་ད་འདོད་སྤྱོད་ཀྱི་བྱ་ངན་ཉུང་ཤོས་ར་དུས་ཅི་ཨིནམ་སྦེ་སྙན་ཞུ་འབད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་དང་གཅིག་ཁར་ཉིནམ་གསུམ་གྱི་རིང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་9པའི་ཚེས་7གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསར་བཞེངས་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་འཛུལ་ནི། ཁྱིམ་ཐོག་བཀབ་ནི་སྡོད་གནས་སྤོ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དེ་ལས་ཀླུ་ཐོ་འབེབས་ལས་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་གཉེན་རྐྱབ་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ཏེ་ཕྱི་རུ་ཆུ་ཚོད་4དང་སྐར་མ་1ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་ཚེས་8གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་བསྟུན་གྲོས་འབད་ནི་དང་ཕུངམ་དུར་ཁྲོད་ཁར་བསྐྱལ་ནི་དེ་ལས་དུར་བརྡབ་ནི་གསོན་གཤིན་གྱི་མོ་རྩིས་བལྟ་ནི་དེ་ལས་ས་ཐག་རིང་སར་ལམ་འགྲུལ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་དང་ཉིནམ་ཆུ་ཚོད་2དང་སྐར་མ་25ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། བསམ་གྲུབ་ལྗོངས་མཁར་ཨོ་རོང་གསང་སྔགས་ཆོས་གླིང་དགོན་པ་ལུ་སྤྱིར་འཛམ་གླིང་ཞི་བདེ་དང་དཔལ་ལྡན་འབྲུག་པའི་ཆོས་སྲིད་མི་ཉམས་གོང་དུ་འཕེལ་ཏེ་ཡུན་དུ་གནས་ཐབས་ལུ་དམིགས་ཏེ་ལོ་ལྟར་ཚེས་10་འདི་རང་ཟླ་9་པའི་ཚེས་8་ལས་10་སྤྱི་ཟླ་11་པའི་སྤྱི་ཚེས་9་ལས་11་ཚུན་ཉིན་གྲངས་གསུམ་གྱི་རིང་མཆོག་སྤྲུལ་འགྱུར་མེད་ཡེ་ཤེས་རྡོ་རྗེ་དང་ཚངས་པ་རིན་པོ་ཆེ་བླ་མ་དངོས་གྲུབ་རྡོ་རྗེ་དེ་ལས་ཨོ་རོང་བླ་མ་རིག་འཛིན་རྣམས་དབུ་བཞུགས་ཐོག་པད་གླིང་གཏེར་ཆོས་བླ་མ་ནོར་འཇམ་གནང་ནི་དང་རང་ལུགས་སྐུ་འཆམ་དང་ཞབས་ཁྲའི་རིགས་དེ་ལས་བྱིན་ཅན་གྱི་མཐོང་གྲོལ་ཚུ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་ག་ར་ཚེས་10་མཇལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ན་བུ་གྲ་སྒྲིག་ཡོད་ག། ན་བུ་གྲ་སྒྲིག་ཡོད་ག། གཅིག་གློ་བལ་ཝིཤ་འགྲོ་དོན་གྱི་ཧོངས་ལས་ལས་རིམ་ཨོསི་ཊྲེ་ལི་ཡན་ཨེ་ཌུ་ཀེ་ཤཱན་ཌེ་ཟེར་སྤྱི་ཟླ་11་པའི་ཚེས་16་ལུ་ཉི་མ་ཆུ་ཚོད་12་ལས་འགོ་བཙུགས་ཕྱི་རུ་ཆུ་ཚོད་5་ཚུན་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12་པའི་ཟླ་མཇུག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་9་པའི་ཚེས་10་ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་གྱི་ངལ་གསོ་དང་བསྟུན་མི་དབང་མཆོག་གིས་གཞི་བཙུགས་གནང་ཡོད་པའི་ཐིམ་ཕུག་བདེ་ཆེན་ཕུག་གི་ཚེས་10་ཨིནམ་ལས་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་ཐུགས་སྨོན་གནང་ནི་དང་འབྲེལ་ཚེས་10་མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12་པའི་སྤྱི་ཚེས་18་ལས་ཉིན་གྲངས་24་གི་རིང་ལུ་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་དེ་ལས་མུམ་བཱའི་ལུ་གྲུབ་ཐོབ་ 80འི་སྒྲུབ་ཁང་108་དེ་ལས་ཨ་ཇན་ཊ་དང་ཨེ་ལོ་ར་བཅས་གནས་ཡོངས་བསྡོམས་203་ནང་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་1779136་དང་1792 7588་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌི་ཡོ་ནང་ཨིང་སྐད་ལས་རིམ་བཟོ་མི་ལྔ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་11་པའི་སྤྱི་ཚེས་19་གི་དྲོ་པ་ཆུ་ཚོད་9:30་ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་གི་སྐབས་ལུ་ཕྱི་སེལ་གྲུབ་མི་ཚུ་གིས་རང་སོའི་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཞུ་ནི་དང་ཕྱི་སེལ་གྲུབ་མིའི་མིང་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་དང་འཁྲིལ་ཏེ་བྱིན་ཡོད་པའི་ཨང་གྲངས་འདི་རང་གི་སྐུགས་ཚད་ཀྱི་མཐོ་རིམ་དང་འཁྲིལ་ཏེ་མེན་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010་དང་སྒྲིག་གཞི་2016་དང་འཁྲིལ་ཏེ་ཉེས་བྱ་དངུལ་ཀྲམ་500་རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་1000་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་10000་རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་1000་ལས་36000་གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552་ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652་ལུ་ དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་ནམ་རྒྱུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་འཕྲུལ་རིག་དང་འབྲེལ་བའི་གི་གོ་སྐབས་འཕྲུལ་རིག་དང་འབྲེལ་བའི་གི་ཉེན་ཁ་ཚུ་གུ་གཞི་བཟུང་སྟེ་གི་སྦེ་དྲི་ལན་ཅིག་དྲི་ལན་གྱི་ལས་རིམ་ཅིག་འབད་དེ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ཏེ་དེ་སྦེ་ཕུལ་དགོ་མི་འདི་ད་རེས་དུས་ཀྱི་འགྱུར་བ་དང་བསྟུན་འབདཝ་ད་ཚན་རིག་དང་འཕྲུལ་རིག་གི་འགྱུར་བ་ཚུ་ཐེམ་ཐེ་ཁ་ལས་ཐོན་འབདཝ་ད་ལུ་དེ་དང་བསྟུན་ཏེ་སྦེ་གི་གོ་སྐབས་ཚུ་ཡང་སྦོམ་སྦེ་ཐོནམ་ཨིན་པས་ཟེར་ཞུ་ནི། ཨིན་རུང་ཆོས་ཟབ་ས་དུས་ཟབ་ཟེར་གྱི་དཔྱེ་བཟུམ་སྦེ་ཏེ་ང་བཅས་ར་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་དང་བསྟུན་ཏེ་སྦེ་གི་ཉེན་ཁ་ཚུ་ཐོནམ་ཨིན་པས་ཟེར། ད་ཉེན་ཁ་གི་ལོ་རྒྱུས་སླབ་འབདཝ་ད་ལུ་ད་རེས་དེང་སང་ད་རེས་ནངས་པ་ག་ནི་བ་ཤུགས་ཆེཝ་ཅིག་འདི་ཡོངས་འབྲེལ་གྱི་ཐོག་ལས་ཚོང་ལཱ་འཐབ་ཚུ་བཏབ་སྟེ་གི་སྦེ་མགུ་སྐོར་རྐྱབ་མི་མང་སུ་མང་སུ་ཐོནམ་ཨིན་པས་ཟེར། གནད་དོན་འདི་གུ་གཞི་བཟུང་སྦེ་ཞུ་དྲི་ལན་གྱི་ལས་རིམ་ཅིག་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་ཕུལ་ནི་སྦེ་བཅའ་སྒྲིག་ཚུད་དེ་གི་སྦེ་ཡོད་ཟེར། ད་གཅིག་འདི་ཉེན་ཁ་ཟེརཝ་ད་ལུ་ང་བཅས་ར་མི་གིས་ཧ་གོ་དང་མ་གོ་ལུ་ཡང་རག་ལསཔ་ཨིན་པས་ཟེར་ཞུ་ནི་ལགས། མི་གིས་ཧ་གོ་དང་མ་གོ་ལུ་རག་ལསཔ་ལས་བརྟེན་ཏེ་གི་སྦེ་ད་རེས་ཉིནམ་གཅིག་དྲོ་པ་ཆུ་ཚོད་10ལས་འགོ་བཙུགས་ཕྱི་རུ་ཆུ་ཚོད་6ཚུན་ཚོད་ཀྱི་རིང་ལུ་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་མི་མང་གི་བསམ་འཆར་ཅིག་བསྡུ་ལེན་འབད་ད་ཡི་ལགས། ཡོངས་འབྲེལ་གྱི་ཐོག་ལས་མགུ་སྐོར་རྐྱབ་མི་ཧ་གོ་མི་ག་དེམ་ཅིག་ཡོད་ག་ཧ་མ་གོ་མི་ག་དེམ་ཅིག་ཡོད་ག། དེ་ནང་ལུ་བཅའ་མར་གཏོགས་མི་འབད་བ་ཅིན་30000དེ་ཅིག་འདུག། དེ་ཚུ་ག་ར་ང་བཅས་ཤེས་ཡོན་ཡོད་མི་དཔེ་ལྟ་རྒྱ་མཐོང་རྒྱ་ཡོད་མི་དཔེ་ཆ་ཤེས་མི་ཡོན་ཏན་ཡོད་མི་ཚུ་གི་ནང་དུ་ཨིན་པས་ཟེར། ཡོན་ཏན་ཡོད་མི་ཚུ་གི་ནང་དུ་ར་60%དེ་ཅིག་གིས་ཧ་མ་གོ་བར་འདུག་ཟེར། 40%གིས་དེ་ཧ་གོ་དེ་ཉེན་ཁ་ཡོདཔ་སྦེ་དེ་སྦེ་གསུངམ་ཨིན་པས་ཟེར། ཨ་ནི་འབདཝ་ད་གོ་བརྡ་གི་ལས་རིམ་འདི་ངེས་པར་དུ་ཁག་ཆེ་མནོ་སྟེ་གི་སྦེ་ད་རེས་ང་བཅས་གོ་བརྡ་གི་ལས་རིམ་ནང་ལས་ཕར་འདི་བཀག་དགོ་པ་ཅིན་ག་ཅི་འབད་ནི་ཨིན་ན་འབྲེལ་བ་ཡོད་པའི་གི་དབང་འཛིན་ང་བཅས་ཀྱི་རེ་བ་འདི་གསུམ་དེ་ཅིག་གིས་ཨིན་རུང་ཡང་ད་རེས་གཉིས་ལས་བརྒལ་བཅར་མ་ཚུགས་ལགས། ཨ་ནི་གི་དུས་ཚོད་བཏོན་ལས་རིམ་ནང་བྱོན་གནང་མི་ལུ་བཀའ་དྲིན་ཆེ། ང་ར་གི་ལས་རིམ་འདི་གི་དོན་ལུ་སྐུ་མགྲོན་དང་པ་འདི་ཨིན་པ་ཅིན་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་གཙོ་འཛིན་ཨིན་ལགས། ཁོ་ར་ཀརྨ་རྡོ་རྗེ་ནཱ་བྱོན་གནང་ཡི། བཀའ་དྲིན་ཆེ་ལགས། དེ་བཟུམ་སྦེ་རྒྱལ་གཞུང་དངུལ་ལས་དབང་འཛིན་གྱི་ནང་ལས་ཨིན་པ་ཅིན་ཨེཆ་ཨེ་པ་སྒོམ་ཨུ་རྒྱན་ནཱ་བྱོན་གནང་ཡི་ཟེར། ཨ་ནི་གི་ང་ར་གིས་ཞུ་བ་ཕུལ་བཞིན་དུ་ད་རེས་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ་ལགས། ད་དང་པ་ར་ནཱ་ལས་སྦེ་འགོ་བཙུགས་དགོ་ནི་མེན་ན། ད་མི་ལ་ལུ་ཅིག་གིས་གནམ་ཆུ་ཁ་འདི་འདི་གསརཔ་ཚར་ཅིག་འོང་ཟེར་ལགས། ཡོངས་འབྲེལ་གྱི་ཐོག་ལས་མགུ་སྐོར་རྐྱབ་མི་ཟེརཝ་ད་ག་དེམ་ཅིག་ལུ་ཧ་གོཝ་ཨིན་ན་ཟེར། ཨ་ནི་འབདཝ་ད་དང་པ་ར་སྟབས་བདེཝ་མ་བདེཝ་ག་དེ་སྦེ་ཐོན་དོ་ག་དེ་གི་ཁ་གསལ་ཅིག་ནཱ་ལས་དུམ་གྲ་ཅིག་རྐྱབ་བཀའ་དྲིན་བསྐྱང་གནང་ཟེར། ལགས་སོ་ལགས། ད་མ་པ་ང་བཅས་ར་གི་དུས་ཀྱི་འགྱུར་བ་དང་འཁྲིལ་ཏེ་གི་སྦེ་ད་ང་བཅས་ར་ག་ཅི་ར་འབད་རུང་ཡོངས་འབྲེལ་གྱི་ཐོག་ལས་སྦེ་ཏེ་ད་ང་བཅས་ར་ཨིན་ཊར་ནེཊ་གི་ཐོག་ལས་སྦེ་ཏེ་ལཱ་ཁག་ཚུ་ག་ར་ཨ་ནི་སྦེ་འགྲིག་འབདཝ་ད་ལུ་ཏེ་དེ་དང་འཁྲིལ་ཏེ་སྦེ་ཏེ་དེ་ནང་ལུ་ཉེས་འགེལ་གྱི་ལས་སྣ་ཡང་ལེ་ཤ་ར་ཐོན་ནི་འགོ་བཙུགས་དོ་ཟེར་ཞུ་ནི་སྦེ་ཨིན་ལགས། ད་མ་པ་ང་བཅས་ར་གི་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ད་ཨ་ནི་བཟུམ་གྱི་གཡོ་སྒྱུ་གི་ལས་སྣ་ང་བཅས་ར་ཡོངས་འབྲེལ་གྱི་ཐོག་ལས་འབད་རུང་འདྲ། ཏེ་དེ་བཟུམ་སྦེ་ང་བཅས་ར་དངུལ་འབྲེལ་གྱི་མགུ་སྐོར་ཟེར་སླབ་རུང་ཡང་བཏུབ་པས་ལགས། ཏེ་མང་ཤོས་ཅིག་ར་དངུལ་འབྲེལ་གྱི་མགུ་སྐོར་དང་འབྲེལ་བའི་གི་ལས་སྣ་ཏེ་ལཱ་ཁག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནཱ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་འདྲཝ་མ་འདྲཝ་ལེ་ཤ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ང་བཅས་ར་ལོ་ཊ་རི་ཝིན་ཟེར་ཏེ་ད་ནཱ་གི་ལོ་ཊ་རི་རྒྱལ་སོ་ནུག་ཟེར་བའི་གི་ཏེ་ད་ཁྱབ་བསྒྲགས་ཅིག་འབད་ཞིན་ན་ཏེ་འདི་ལོ་ཊ་རི་གི་མ་དངུལ་འདི་ཏེ་ཁྱེད་ལུ་སྤྲོད་དགོ་པ་ཅིན་ཏེ་ཏི་རུ་ཨ་ནེམ་ཅིག་ནཱ་བཏང་ཟེར་བའི་གི་ གནད་དོན་ཅིག། དེ་ལས་གཅིག་འདི་ང་བཅས་ར་མ་རྩ་གཞི་བཙུགས་འབད་ནི་གི་གོ་སྐབས་ཡོད་ཟེར། ད་ཨ་ནཱ་མ་རྩ་འདི་ཨ་ནེམ་ཅིག་བཙུགས་ད་ཏེ་ཨ་ནེམ་ཅིག་བཙུགས་པ་ཅིན་ང་བཅས་ཁ་ཐུག་ལས་ཏེ་ཉིནམ་དག་པ་ཅིག་གི་ནང་འཁོད་ར་ཏེ་ཨ་ནི་མ་རྩ་འདི་ཏེ་གཉིས་ཁེ་སྦེ་བཟོ་སྟེ་སྦེ་ཁྱེད་ལུ་བྱིན་འོང་ཟེར་བའི་གི་ཏེ་དངུལ་འབྲེལ་གྱི་མགུ་སྐོར་གཉིས། དེ་ལས་གཅིག་འདི་ང་བཅས་ར་བིཊ་ཀོའིན་དང་ཀྲིཔ་ཊོ་ཀ་རེན་སི་གི་ཐད་ཁར་ལྷོདཔ་ད་ལུ་ད་མི་ལ་ལུ་ཅིག་གིས་ཏེ་དེ་ནང་ལུ་གཡོ་སྒྱུ་གི་ཏེ་ལཱ་འབད་མི་ལེ་ཤ་ཐོན་དོ་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་འདི་ང་བཅས་ར་ཚོང་འབྲེལ་ཨ་ནི་ནང་ལུ་བཅའ་མར་གཏོགས་པ་ཅིན་ཏེ་དེ་ལས་བརྟེན་ཏེ་སྦེ་ཁྱེད་ལུ་ཐོབ་ལམ་ཨ་ནི་སྦེ་ཡོད་ཟེར་རི་ཝཱརཌ་ཨ་ནི་སྦེ་ཡོད་ཟེར་བའི་གི་ཏེ་ཨ་ནི་བཟུམ་གྱི་གཡོ་སྒྱུ་གི་གནས་སྟངས་ཡང་ཤར་ཏེ་གི་འདུག། དེ་ལས་གཅིག་འདི་ཨ་ནི་ང་བཅས་ར་OTP ནམ་བར་ཟེར་ང་བཅས་ར་བེངཀ་ནང་ལུ་ཏེ་ང་བཅས་ར་གློག་རིག་གི་ཐོག་ལས་སྦེ་ཏེ་ད་རེས་ནངས་པ་ང་བཅས་ར་བེང་ཀིང་ཨེཔ་ཏེ་ལེ་ཤ་ར་བཟོ་སྟེ་ཡོད། ཏེ་དེ་ལག་ལེན་འཐབ་ནི་གི་དོན་ལུ་ཏེ་OTP ནམ་བར་དང་ར་འཁྲིལ་ཏེ་ལཱ་འབད་དགོ་པས་ལགས། ཏེ་ཨ་ནི་ཚུ་ཡང་ཏེ་ད་OTP ནམ་བར་ཅིག་ཏེ་ཁོང་གིས་མགུ་སྐོར་རྐྱབ་སྟེ་སྦེ་ལེན་ཞིནམ་ད་ཏེ་དེ་ལས་ཨ་ནཱ་ལས་ཏེ་ཨེམ་བོབ་འདི་ཁོང་རའི་གི་མོ་བཱའིལ་ནང་བཙུགས་སྦེ་ཞིནམ་ཏེ་ཏི་རུ་འདི་ཚུ་ག་ར་ཏེ་དངུལ་འབྲེལ་གྱི་གཡོ་སྒྱུ་དང་མགུ་སྐོར་འདི་ཨ་ནེ་སྦེ་རྐྱབ་མས་ཟེར་ཞུ་ནི་སྦེ་ཨིན་ལགས། དེ་ཚུ་ཁ་གསལ་སྦེ་ལྟ་མ་ཞུ་ནི་གི་གོ་སྐབས་ཐོབ་འོང་ཟེར་མནོཝ་མས་ཟེར་ཞུ་ནི་ཨིན་ལགས། ད་ལྟོ་དུམ་གྲ་ཅིག་ངོ་སྤྲོད་ཅིག་ཞུ་བཞག་པས་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་འདི་ང་བཅས་ར་ཨ་ནི་ཁྱིམ་ཏེ་ཁང་གླ་ཁར་སྤྲོད་ནི་གི་ཁྱིམ་ཡོད་ཟེར་མགུ་སྐོར་རྐྱབ་སྟེ་སྦེ་ཏེ་ང་བཅས་ར་ཏེ་མ་དངུལ་འདི་ཚུ་ལེན་མི་གི་ལོ་རྒྱུས་ཚུ་ཡང་འདུག་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་འདི་ང་བཅས་ར་ཨ་ནི་ཌོ་ལར་ཨེགསི་ཅེནཇ་གི་ཐད་ཁར་ལྷོདཔ་ད་ལུ་ཡང་ཏེ་མ་འདྲཝ་མ་འདྲཝ་སྦེ་ཏེ་མགུ་སྐོར་རྐྱབ་མི་ལེ་ཤ་ར་འདུག། ཏེ་དེ་དང་ཞག་ང་བཅས་ར་གནས་ཚུལ་ནང་ཡང་ཐོན་ཡི། དེ་ལས་ཨེ་ཀའུནཊ་འདི་ཚུ་ཧེཀ་འབད་ནི་ཏེ་དེ་ར་འདི་ད་གནམ་མེད་ས་མེད་ང་བཅས་ཀྱི་ལག་པར་མིན་ནུག། རོགས་ཧེ་ཀར་འདི་ཚུ་གིས་ཧེཀ་འབད་ཐོན་ཏེ་ཐབས་ར་མིན་ནུག་ཟེར་ཞུ་ནི་སྦེ་ཨིན་ལགས། དེ་ལས་གཅིག་འདི་ང་བཅས་ར་གཡོ་སྒྱུ་གི་ཐོག་ལས་སྦེ་ཏེ་མི་མང་གི་མ་དངུལ་བསྡུ་ལེན་འབད་ནི། ཏེ་ཨ་ནི་འདི་ཚུ་ག་ར་ཏེ་ད་ལྟོ་གནམ་མེད་ས་མེད་ཏེ་དར་ཁྱབ་གནམ་མེད་ས་མེད་སྦོམ་སྦེ་འགྱོ་ཡི་ག་ཟེར་བ་ཅིན་དེ་ཚུན་ཚོད་འགྱོ་འགྱོཝ་མིན་འདུག། ང་བཅས་ར་རྒྱལ་ཁབ་ནང་ལུ་ཏེ་ཁྲིམས་སྒྲིང་སྒྲིང་ཡོད་སྦེ་འབད་ནི་འདི་གིས་ཏེ་ལྟ་རྒྱ་མཐོང་རྒྱ་ཡོད་འབད་ནི་ཨིན། དེ་ར་འབད་རུང་ཏེ་ད་ཧ་ལམ་ཅིག་ཏེ་འདི་ཏེ་ད་གནས་སྟངས་འདི་ཚུ་འགྱུར་ཏེ་འགྱོ་དོ་ཟེར་ཞུ་ནི་སྦེ། ཨ་ནི་སྦེ་འབདཝ་ད་ལུ་ང་བཅས་ར་ཏེ་ཚ་གྱང་ལངམ་མས། ཏེ་ཨ་ནི་འབད་ནི་འདི་གིས་ཏེ་ད་རེས་ནཱ་ལས་གོ་སྐབས་སྦེ་གནང་འབདཝ་ད་ལུ་ཏེ་ང་བཅས་ཀྱིས་འདི་ཚུ་ཏེ་མི་མང་ལུ་ལེགས་ཤོམ་སྦེ་ར་ཏེ་ད་འདི་གི་སྐོར་ལས་ང་བཅས་ཀྱིས་གོ་བ་ཤེསཔ་བྱིན་ནི་གི་གོ་སྐབས་ཐོབ་ནི་མས་ཟེར་ཏེ་ང་བཅས་ར་སེམས་དགའ་སྟེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་བཀའ་དྲིན་ཆེ་ལགས། ད་ཅི་རྒྱལ་གཞུང་དངུལ་ལས་དབང་འཛིན་ལུ་ཞུ་དགོ་ནི་མས་ལགས། མ་གཞི་ད་རེས་ཁྲིམས་སྲུང་ཡང་ཡོདཔ་འདྲཝ་ཅིག་འབད་བ་ཅིན་ཁྲིམས་ཀྱི་ཁ་ཐུག་ལས་ལེ་ཤ་ཞུ་ཚུགས་ནི་གི་གོ་སྐབས་འདུག། ང་ར་གི་རེ་བ་གལ་ཆེ་ཨིན་རུང་ལས་མཇུག་ཁར་ལྷོདཔ་ད་འདི་འགྱོ་མ་བཏུབ་ཟེར། ད་ཁྲིམས་སྲུང་དང་དོ་འགྲན་དང་ཉོ་སྤྱོད་ཀྱི་འདི་ནང་ལས་ཁུངས་ཀྱི་གཙོ་འཛིན་ལུ་སྦེ་ལྟ་མ་ལོག་ནཱ་ལུ་ར་ཞུ་དགོ་ནི་མས། འབྲེལ་བ་ཡོད་པའི་གི་དབང་འཛིན་ཐད་ཀར་དུ་ཕྱག་ལཱ་གནང་གི་གནངམ་ལས་བརྟེན་ཏེ་གིས་སྦེ། ད་ཅི་འདི་དངུལ་འབྲེལ་དང་འབྲེལ་བའི་གི་མགུ་སྐོར་ཟེརཝ་ད་ལུ་དེ་ནང་ལུ་ལྷམ་པ་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ཨ་ནེམ་ཅིག་ལས་སྦེ་འགོ་བཙུགས་པ་ཅིན་མི་གིས་ཧ་གོ་འཇམ་ནི་འདྲས་ཟེར་དེ་ཅིག། ལགས། དང་པ་ར་བཀའ་དྲིན་ཆེ་ཞུ་ནི་ལགས། འབྲུག་རྒྱང་བསྒྲགས་ལས་འཛིན་དང་འབྲུག་རྒྱང་བསྒྲགས་ལས་འཛིན་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་རེས་ང་བཅས་དོགས་སེལ་གྱི་གོ་སྐབས་ཅིག་གནང་མི་འདི་ལུ་ང་བཅས་མི་མང་ལུ་གོ་བརྡ་སྤྲོད་ནི་གི་གོ་སྐབས་ཨིན་མས་ལགས། ཏེ་དངུལ་འབྲེལ་གྱི་མ་པ་དངུལ་འབྲེལ་གྱི་མགུ་སྐོར་ཟེར་མི་འདི་མ་པ་ད་ཅི་ནཱ་གཙོ་འཛིན་གྱིས་གསུངས་དོ་བཟུམ་སྦེ་ཨིན་ལགས། ད་མགུ་སྐོར་དང་གཡོ་སྒྱུ་འདི་ལཱ་ག་ཅི་ར་འབད་རུང་མ་པ་ངན་ལྷད་ཀྱི་ལཱ་ག་ཅི་ར་འབད་རུང་མ་པ་མཇུག་མཐའ་མཇུག་འདི་གཙོ་བོ་ར་ཏི་རུ་འདི་ར་ཨིན་མས་ལགས། ལཱ་ག་ཅི་འབད་རུང་ཏི་རུ་འདི་རུ་ར་ཕོག་ཐོབ་མས་ལགས། ད་ཅི་ནཱ་གིས་གསུངས་དོ་བཟུམ་སྦེ་ཁྱིམ་ཁང་གླ་ནང་བཏང་ནི་ཟེར་གཡོ་སྒྱུ་གི་ལཱ་མས། དེ་ནང་ལུ་མ་པ་མཇུག་མཐའ་མཇུག་འདི་ཏི་རུ་ར་ཨིན་ལགས། ཏི་རུ་འདི་ཕར་ཚུར་བཏང་འབདཝ་ད་ལུ་ཏེ་ང་བཅས་དངུལ་ཁང་གི་རྩིས་ཁྲ་འདི་ཚུ་ར་ལག་ལེན་འཐབ་སྦེ་ཏི་རུ་ཕར་ཚུར་བཏངམ་མས་ཟེར་ཨ་ནི་སྦེ་ཏེ་གཙོ་བོ་ར་དངུལ་ཁང་གི་རྩིས་ཁྲ་འདི་ཚུ་ལག་ལེན་འཐབ་སྟེ་གིས་ཏེ་དངུལ་འབྲེལ་གྱི་མགུ་སྐོར་འདི་འདི་ནང་ལུ་ཚུདཔ་ཨིན་ཟེར་ཨ་ནི་སྦེ་མདོར་བསྡུས་སྦེ་བཞག་གེ་ལགས། ནཱ་ལུ་ར་འཕྲོ་ནེམ་འདི་ནཱ་ལུ་ར་ཞུ་དགོ་པས། དངུལ་འབྲེལ་གྱི་མགུ་སྐོར་ཟེརཝ་ད་ལུ་ནཱ་གིས་གསུངས་དོ་བཟུམ་སྦེ་ར་ཨིན་པས་ལགས། ལཱ་ག་ཅི་ར་འབད་རུང་མགུ་སྐོར་གྱི་ལཱ་ཁྲིམས་འགལ་གྱི་ལཱ་ཅིག་འབད་བ་ཅིན་ཏེ་འབྲེལ་བ་བཅུད་ངོ་མ་འཐབ་ས་འདི་ཏི་རུ་གི་སྒོ་ལས་འབདཝ་ད་ཏེ་དངུལ་འབྲེལ་ར་ཨིན་པས་ཟེར། ཨིནམ་ད་ལུ་ད་དངུལ་འབྲེལ་གྱི་སྒོ་ལས་འབདཝ་ད་ལུ་རྩིས་ཁྲ་ལོག་སྤྱོད་འབད་ནི་འདྲཝ་ཡང་ཅིན་ལོག་ཁར་གླ་ཁར་བཏང་ནི་འདྲཝ་ཨ་ནི་བཟུམ་མའི་གི་གནད་དོན་ལེ་ཤ་འདུག་ཟེར། དེ་ཚུ་ཆོག་དང་མི་ཆོག་ག་ཅི་ང་བཅས་འབྲུག་པའི་མི་སྡེ་གིས་ཆེམ་ཆེ་ཧ་མི་གོ་ལགས། མི་སྡེ་གི་ནང་དུ་ཆོགཔ་འདྲས་ཟེར། ད་རེས་ཕར་བཏང་ནངས་པ་ནཱ་བཏང་འབད་མི་ཏི་རུ་ལ་ལུ་ཅིག་རོགས་ཁྲིམས་མཐུན་ཨིན་སྨོ། ལམ་ལུགས་སྲོལ་དང་མ་མཐུན་པའི་གི་ཏི་རུ་འདུག་ཟེར། ཨ་ནི་འབདཝ་ད་དེ་ཚུ་དངུལ་ལས་དབང་འཛིན་གྱི་ཁ་ཐུག་ལས་དངུལ་ཁང་ཚུ་གི་ཁ་ཐུག་ལས་དེ་ཚུ་བདག་འཛིན་ཚུགས་པའི་གི་ས་གོ་རེ་ཡོད་ག་ཟེར། ལགས་སོ་ལགས། ད་ཅི་ཨ་ནི་མགུ་སྐོར་དང་དངུལ་འབྲེལ་གྱི་ལཱ་ནང་ལུ་ཚུད་མི་འདི་མ་པ་མཇུག་མཐའ་མཇུག་འདི་ཏི་རུ་ར་ཨིན་ལགས། ད་ཏི་རུ་བཏང་འབདཝ་ད་ལུ་ད་ང་བཅས་ཀྱིས་བདག་བཟུང་ནི་གི་འོས་འབབ་ཡོད་ཟེར་ཞུ་ནི་ལགས། ཏེ་ད་ང་གིས་དཔྱད་སྦེ་དབྱེ་ཞིབ་ཞུ་བ་ཅིན་གསུམ་དེ་ཅིག་ཡོད་ཟེར་ཞུ་ནི་ལགས། ཏེ་དང་པམ་འདི་རུང་དངུལ་ཁང་འདི་ཚུ་གི་ནང་ལུ་ཡོད་ལགས། ཁོང་རའི་མར་ལུ་ད་རུང་འཕྲུལ་རིག་གི་ལམ་ལུགས་བཙུགས་ཏེ་ཡོད་ལགས། ད་དཔྱེ་འབད་བ་ཅིན་ང་བཅས་ད་ལྟོ་ཨ་ནི་ལགས། ད་དེ་ནང་ལུ་སྟབས་མ་བདེཝ་ག་ཅི་འདུག་ཟེར་བ་ཅིན་ཨ་ནི་ལགས་ག་ཅི་ལོ། ད་འབྲུག་གི་དངུལ་འབྲེལ་དངུལ་མཛོད་བཀག་དམ་དང་དྲ་ཐོག་དབང་བཙོང་གི་མ་དངུལ་གྱི་བཅའ་ཁྲིམས་དང་འཁྲིལ་ཏེ་ཏེ་དངུལ་ཁང་འདི་ཚུ་གིས་ཁོང་ར་གི་ཞབས་ཏོག་བཅོལ་མི་འདི་ཚུ་གི་ཨེ་ཀའུནཊ་ཨོ་པཱན་འབད་མི་ཟེར་སླབ་མས་ལགས། ང་བཅས་ར་འབད་བ་ཅིན་ཨ་ནི་ཚུ་གིས་འབདཝ་ད་ལུ་ད་དངུལ་རྩིས་ཁྲ་སྒོ་ཕྱེཝ་ད་ལུ་འདི་སྒོ་ཕྱེ་མི་འདི་ག་ཨིན་ན་འདི་གི་ངོ་རྟགས་ཀྲིག་ཀྲི་སྦེ་དགོ་ལགས། ད་ཅི་འབད་བ་ཅིན་ང་བཅས་ར་འབྲུག་མི་ཨིན་པ་ཅིན་ང་བཅས་ར་ད་འབྲུག་པའི་ངོ་སྤྲོད་ལག་ཁྱེར་གྱི་འདྲ་པར་ཅིག་བཙུགས་དགོ་ལགས། དེ་ལས་ག་ཏེ་སྡོདཔ་ཨིན་ན་དེའི་ཁ་བྱང་ལཱ་ག་ཅི་འབད་ཨིན་ན། ཟླ་རིམ་གྱི་ཏོ་ལོབ་ག་དེ་སྦེ་ཐོབ་ཨིན་ན། དངུལ་ཕོགས་ག་དེ་སྦེ་ཐོབ་ཨིན་ན། དེ་ལས་འདི་དང་བསྟུན་ཏེ་སྦེ་གི་འབྲེལ་བ་འཐབ་ས་ཡོད་པ་ཅིན་ད་ང་བཅས་ར་ལུས་མཐུན་གྱི་ཨང་འདི་ཚུ་ཡང་འདི་ནང་ལུ་ཐོ་བཀོད་བཞག་དགོ་ལགས། སོ་ཨ་ནི་འབདཝ་ད་ལུ་ལགས་ད་དཔྱེ་དཔྱེ་ཞུ་བ་ཅིན་ལགས་ད་སློབ་ཕྲུག་ཨ་ལུ་གཅིག་གི་རྩིས་ཁྲ་ནང་ལུ་ཏེ་ཟླ་རིམ་བཞིན་སྒྲིག་གཞི་བལྟ་བ་ཅིན་ལགས་ང་བཅས་ཨ་ནི་སྦེ་སྤྱིར་བཏང་ལུ་བལྟ་བ་ཅིན་སློབ་ཕྲུག་ཨ་ལུ་གཅིག་གི་རྩིས་ཁྲ་ནང་བལྟ་བ་ཅིན་ཏེ་ཟླ་རིམ་བཞིན་དུ་ཨེ་དག་པ་གི་ཏི་རུ་ཨ་ཙི་རེ་ཟད་སོང་སྦེ་བྱིན་ད་མ་ཤེས། དེ་བཞིན་དེ་མ་ཉི་མ་གི་ཉིནམ་བཞིན་ཉིནམ་གཅིག་ནང་ལུ་རྩིས་ཁྲ་ནང་ལུ་ཏི་རུ་གནམ་མེད་ས་མེད་བཙུགས་ནི་དང་ཐོན་འགྱོ་ནི་གི་གནམ་མེད་ས་མེད་མི་བཏུབ་མས་ཟེར་ཞུ་ནི་ལགས། སོ་ཨ་ནི་བཟུམ་གྱི་གནས་སྟངས་རེ་བྱུང་པ་ཅིན་ཏི་རུ་AML་སིསི་ཊེམ་ཟེར་བེངཀ་ནང་ལུ་བཙུགས་དགོ་ལགས། འདི་ཁྲིམས་དང་ར་འཁྲིལ་ཏེ་ར་བཙུགས་དགོཔ་སྦེ་ར་ཡོད། ཨ་ནི་ཚུ་གིས་ཏེ་འདི་ནང་ལུ་ཨ་ནི་ཉེན་བརྡ་རེ་སྟོན་འོང་ལགས། ཉེན་བརྡ་སྟོན་འབདཝ་ད་ལུ་དེ་ལས་འདི་ཏེ་དངུལ་ཁང་ལུ་ལྟ་རྟོག་པ་གི་འགོ་དཔོན་སོ་སོ་སྦེ་ར་ཡོད་ལགས་རོགས། ཏེ་སྡེ་ཚན་སོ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 ་སྦེ་ར་བཙུགས་ཏེ་ཡོད། ཏེ་ཨ་ནི་ཚུ་གིས་འདི་ཚུ་གིས་ཏེ་ཉེན་བརྡ་ལུ་དབྱེ་ཞིབ་འབད་དགོ་ལགས། ད་ང་བཅས་ཨིང་སྐད་ནང་ཞུ་བ་ཅིན་ཨེ་ལརཊ་ཐུབ་ར་འབད་འོང་ལགས། སོ་ཨ་ནི་འདི་ཚུ་ཉེན་བརྡ་ལུ་དབྱེ་ཞིབ་འབད་ཏེ་འདི་ཚུ་འོས་འབབ་དང་ལྡན་ཡ་དངུལ་ལས་དབང་འཛིན་གསང་བའི་དངུལ་ལས་ལས་ཁུངས་ཟེར་སླབ་ཨིན་ལགས། ང་བཅས་ནཱ་རྒྱལ་ཁབ་ནང་ཕྱི་ཁ་ལུ་FIU་ཟེར་སླབ་མས་ལགས། ཏེ་འདི་ནང་ལུ་རི་པོརཊ་བཙུགས་དགོ་ལགས། ད་རི་པོརཊ་ཟེར་སྙན་ཞུ་ཕུལ་དགོ། ད་སྙན་ཞུ་ནང་ལུ་ཡང་ལྷག་པ་ལེ་ཤ་ཡོད་ཟེར་ཞུ་ནི་ལགས། ཏེ་ད་སྟབས་མ་བདེཝ་གི་STR་ཟེར་སླབ་འོང་ལགས། ཏེ་STR་Suspicious Transaction Report ཟེར་བ་ཅིན་ཏེ་ཨ་ནི་སྟབས་མ་བདེཝ་གི་ཨིན་པ་ཅིན་ད་ཅི་འབད་བ་ཅིན་སློབ་ཕྲུག་ཨ་ལུ་འདི་གི་ཨེ་ཀའུནཊ་ནང་ལུ་ཟླ་རིམ་ཉིནམ་གཅིག་ནང་ལུ་གནམ་མེད་ས་མེད་ཏི་རུ་འཛུལ་ཨ་ནི་འབད་བ་ཅིན་ད་ཨ་ནི་ཚུ་ག་ར་ཨ་ནི་ཨིན་མས་པ་ལགས། STR་ཨིན་མས་པ་ལགས། རེཌ་ཕེ་ལེག་བཟུམ་སྦེ། སོ་ཨ་ནི་ཚུ་གི་སྙན་ཞུ་འདི་ཡར་ཕུལ་དགོ་ལགས། ཡར་རྒྱལ་ཡོངས་དངུལ་ལས་དབང་འཛིན་ནང་བཏང་དགོ་ལགས། དེ་ལས་ཏེ་ཡར་ལས་ལྷོདཔ་ད་ལུ་དེ་ལས་ཡར་གྱི་གསང་བའི་དངུལ་ལས་ལས་འཛིན་གྱིས་ཏེ་ཞིབ་དཔྱད་འདི་ཚུ་འབད་ཨ་ནི་བཟུམ་སྦེ་ད་གི་འོས་འབབ་ཡོད་ཟེར་ཞུ་ནི་ལགས། ལགས། ད་མ་འཕྲོ་ནེམ་འདི་གིས་སྦེ་ལོག་གོ་སྐབས་སོ་སོ་སྦེ་ཞུ་དགོ་ནི་མས། ད་ལྟོ་ཅིག་ནང་ལུ་ཞུ་དགོ་ནི་མས། ང་བཅས་ནང་སྲིད་ལྷན་ཁག་གི་འོག་ལུ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་འགན་ཁུར་འདི་མི་སྡེ་གི་ཉེན་སྲུང་བདག་འཛིན་འཐབ་དགོ་པས་ཟེར། ད་རེས་ཨ་ནི་བཟུམ་མའི་གི་གནད་དོན་ཡོངས་འབྲེལ་གྱི་ཐོག་ལས་གནད་དོན་འདྲཝ་མ་འདྲཝ་ལེ་ཤ་ཐོན། མི་མགུ་སྐོར་རྐྱབ་དོ་ལོ། ལ་ལུ་རྒུད་ཕོག་དོ་ལོ། ཁེབ་ས་ཐོབ་མི་ཚུ་འདི་གསང་བ་སྦེ་ལུས་ཚུགསཔ་ཨིན་པས་ཟེར། རྒུད་ཕོག་མི་ཚུ་འབྲེལ་གཏུག་ཞུ་སྙན་ཞུ་འབད་ས་ལས་སྦེ་ཆ་རོགས་འབད་གནང་ཟེར་དབང་འཛིན་ཚུ་ནང་བཅར་སྦེ་ཨ་ནི་བཟུམ་མའི་གི་གནས་སྟངས་ལེ་ཤ་ཐོན་འབདཝ་ད་ཏེ་ད་རེས་ཀྱི་དུས་ཚོད་ནང་ལུ་མི་སྡེ་ནང་ལུ་ཏེ་ཉེན་ཁ་ཆེ་བའི་གི་གནད་དོན་ཅིག་སྦེ་གཟིགསཔ་མས་ག། ཡང་ཅིན་ད་རེས་འཕྲུལ་རིག་གི་གནམ་ལངས་དང་དེ་བཟུམ་མའི་གི་ཉེན་ཁ་དེ་ཐོན་འོང་ཟེར་ནཱ་ལས་ཁུངས་ཀྱི་ཁ་ཐུག་ལས་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར། ཉེན་ཁ་ཆེ་ཆུང་ཅིག་ག་དེ་སྦེ་གཟིགས་དོ་ག་ཟེར། ད་མ་པ་ད་ཅི་ཞུ་དོ་བཟུམ་སྦེ་ཨིན། ཏེ་མ་པ་ཉེན་ཁ་གནམ་མེད་ས་མེད་ཚབས་ཆེ་དྲགས་སྦེ་འགྱོ་སྟེ་སྦེ་ང་བཅས་རྒྱལ་ཁབ་ནང་ལུ་ད་སྟབས་སྦོམ་མ་བདེཝ་སྦོམ་སྦེ་ར་བཟོ་ཡི་ག་ཟེར་བ་ཅིན་དེ་སྦེ་མེན། ད་ཨིནམ་ད་ལུ་ཏེ་ད་མ་པ་ལས་ར་ཏེ་དེ་བཟུམ་གྱི་སྟབས་མ་བདེཝ་མ་བྱུངམ་མས་ག་ཟེར་བ་ཅིན་ཏེ་གནམ་མེད་ས་མེད་ཏེ་ད་སྟབས་མ་བདེཝ་ཏེ་ད་ཨ་ཙི་ཙི་ཚ་གྱང་ལང་དགོ་པའི་གི་གནས་སྟངས་གུ་ཏེ་ལྷོད་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཏེ་ད་རེས་ང་བཅས་ཀྱི་མི་མང་ལུ་དེའི་ཐད་ཁར་ལྷོདཔ་ད་ཏེ་གོ་བརྡ་ཅིག་ལེགས་ཤོམ་སྦེ་སྤེལ་ནི་ཁག་ཆེ། ག་ཅི་སྨོ་ཟེར་བ་ཅིན་གཙོ་བོ་ར་ལངས་རྒྱུ་རང་ཨིན་མས་པ་ལགས། རང་གིས་ར་དེ་ནང་ལུ་སེམས་ཁར་ལྕགས་བཀལ་ཏེ་སྦེ་ཏེ་དེ་ནང་ལུ་དེ་བཟུམ་མའི་གི་གཡོ་སྒྱུ་དང་མགུ་སྐོར་ནང་ལུ་ཏེ་ཚུད་ནི་མེད་པའི་གི་ཏེ་རང་གི་སྲུང་སྐྱོབ་འདི་ཏེ་ཉེན་སྲུང་འདི་ཏེ་རང་གིས་ར་འབད་དགོ་ནི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་ད་དཔེར་ན་ལུ་ང་བཅས་ར་ཐིམ་ཕུག་བཟུམ་ཅིག་འབད་བ་ཅིན་ད་རུང་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་ཕྱག་ལཱ་གནམ་མེད་ས་མེད་ལེགས་ཤོམ་སྦེ་གནང་ནུག་ལགས། ཡོདཔ་ཅིག་ད་དུས་ཅི་གི་ལོ་དང་ན་ཧིང་གི་ལོ་གི་བར་ན་ར་ཏེ་ཡོདཔ་ཅིག་ང་བཅས་ཀྱི་ནང་ལུ་ཏེ་ད་སྟབས་མ་བདེཝ་124་དེ་ཅིག་ཏེ་ཐོ་བཀོད་གྲུབ་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ནང་ལུ་མ་དངུལ་རྩིས་རྐྱབ་པ་ཅིན་ཡོདཔ་ཅིག་ད་ས་ཡ་18་ལྷགཔ་ཅིག་ཏེ་དེ་ནང་ལུ་ཏེ་ད་དངུལ་འབྲེལ་གྱི་མགུ་སྐོར་གྱི་ནང་ལུ་ཚུད་སོང་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ནང་ལས་ཡོདཔ་ཅིག་ང་བཅས་ཀྱིས་བརྒྱ་ཆ་40་ལང་མ་ལང་ཅིག་བརྒྱ་ཆ་50་ལང་མ་ལང་ཅིག་འདི་ཏེ་རུང་འགག་སྡེ་གིས་གནམ་མེད་ས་མེད་ཕྱག་ལཱ་ལེགས་ཤོམ་སྦེ་གནང་སྟེ་སྦེ་ཏེ་ཨ་ནི་མ་དངུལ་འདི་ཚུ་ལོག་ལེན་ཏེ་སྦེ་ཏེ་རུང་ཁོང་ཉམས་རྒུདཔ་ཚུ་ལུ་སྤྲོད་ཚུགས་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་འདི་མ་པ་རུང་ང་བཅས་ར་འགག་སྡེ་ཁ་ཐུག་ལས་ཕྱག་ལཱ་གནམ་མེད་ས་མེད་ལེགས་ཤོམ་སྦེ་གནང་མི་གི་རྟགས་མཚན་ཨིན་པས། ཏེ་ནི་ད་ལྟོ་གི་ཐོ་འདི་ང་བཅས་ཐིམ་ཕུག་རྐྱངམ་ཅིག་གི་ཨིན་ལགས། ད་རྫོང་ཁག་གཞན་མི་གི་རྩིས་འབད་བ་ཅིན་ཏེ་དེ་བ་ཡང་མ་འདྲཝ་ཅིག་འོང་ཟེར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་སྟབས་མ་བདེཝ་ཚུབ་དྲགས་སྦེ་མེད་དེ་གིས་འབད་རུང་ཏེ་ད་ཚ་གྱང་ལང་དགོ་པའི་གི་གནས་སྟངས་ནང་འདི་ལྷོད་སོ་ཡི། ཏེ་ཨ་ནི་འབདཝ་ད་ལུ་ང་བཅས་ར་མི་སེར་ཚུ་གི་ཁ་ཐུག་ལས་ཏེ་ད་གནམ་མེད་ས་མེད་རིགཔ་སྒྲིམ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་མ་རྩ་ཆེམ་ཅིག་ག་ནི་བཙུགས་ནི་མེད་པའི་གི་རོགས་ཀྱི་ཁ་ཐུག་ལས་ཁེབ་ས་ཏེ་ལོག་ལྟབ་གསུམ་ལྟབ་སྦེ་བྱིན་གེ་ཟེར་མི་འདི་བློ་འདི་ལུ་ཏེ་བདེན་འཛིན་ཡོད་ག་མེད་ག་ཅིག་ཏེ་རང་གིས་བརྟག་དཔྱད་བཏང་དགོཔ་འོང་ཟེར་ཞུ་ནི་སྦེ་ཨིན་ལགས། དེ་ལས་OTP་ནམ་བར་འདི་མས། ཏེ་དེ་OTP་ནམ་བར་འདི་ག་ལུ་ཡང་བྱིན་ད་མི་ཆོག་ལགས། OTP་ནམ་བར་འདི་རང་གི་གསང་བའི་གི་ཨང་གྲངས་ཨིན་ལགས། ཐ་ན་རང་གི་གཉེན་དྲུང་ལུ་ཡང་སྤྲོད་བཏུབ་པའི་གི་ཏེ་མེན་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་དེ་ནང་ལུ་མ་དངུལ་གྱི་ཟིང་ཨིན་མས་པ་ལགས། ད་མ་དངུལ་གྱི་ཟིང་འདི་ཟིང་ཆུང་ཀུ་མེན་ལགས། ཟིང་སྦོམ་ཨིན། རང་གི་ནང་ལས་ཏི་རུ་སྟོང་ཕྲག་གཅིག་གཉིས་ཅིག་ར་ཏེ་བྱང་ད་དེ་འབད་རུང་ཏེ་དེ་རང་གི་དཀའཝ་སྤྱད་གྲུབ་གྲུབ་པའི་གི་ཏི་རུ་ཅིག་འབདཝ་ད་ལུ་ག་ར་སེམས་ཟུག་བཅང་འོང་ལགས། ཨ་ནི་འབད་ནི་དེ་གིས་ཏེ་OTP་ནམ་བར་འདི་མ་དང་པ་ལས་ར་བྱིན་མ་ད་ཟེར། ང་བཅས་ར་དངུལ་ཁང་གི་ཁ་ཐུག་ལས་གོ་བརྡ་མ་ཐོབ་ བཏུབ་སྦེ་སྤེལ་ཏེ་ཡོད། ཏེ་ང་བཅས་བཀའ་ཁྲིམས་བཀོད་འཛིན་ལས་ཁུངས་དང་ཏེ་ནཱ་རྒྱལ་གཞུང་དངུལ་ལས་དབང་འཛིན་ཁ་ཐུག་ལས་ཏེ་གོ་བ་བརྡ་སྤྲོད་ཚུ་འབད་དང་འབད་བཞིན་དུ་ར་ཡོད། ཨིན་དེ་ར་འབད་རུང་ཏེ་ང་བཅས་ར་མི་སེར་ཚུ་གི་ཁ་ཐུག་ལས་ཏེ་ད་ལྟོ་ཨ་ནེ་སྦེ་OTP ནམ་བར་ཚུ་ཕར་སྤྲོད་ཚུར་སྤྲོད་འབད་དེ་སྦེ་ཏེ་དེ་ལས་བརྟེན་ཏེ་སྦེ་ཏེ་སྟབས་མ་བདེཝ་བྱུང་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། དེ་ལས་གཅིག་འདི་ཁྱིམ་གྱི་མས་ལགས། ཁྱིམ་གྱི་ཁང་གླ། ཏེ་ད་ཨ་ནི་ནང་ལུ་ཏེ་བརྟག་དཔྱད་ག་ནི་མ་བཏང་པར་ང་བཅས་ར་ཁྱིམ་ནང་འཛུལཝ་ད་ལུ་ཏེ་སི་ཀིའུ་རི་ཊི་ཌི་པོ་ཟིཊ་ཅིག་བཙུགས་དགོ་པས་ལགས། ད་ཨ་ནི་འདི་ཚུ་ཏེ་ད་ཁྱིམ་ནང་ད་སི་ཀིའུ་རི་ཊི་ཌི་པོ་ཟིཊ་ད་བཙུགས་མ་བཙུགས་པ་ཅིན་ང་ཁྱིམ་གཞན་མི་ལུ་བྱིན་ནི་འབད་དོ་ཟེར་གནམ་མེད་ས་མེད་ཨུ་ཚུགས་བཀྱེ་མས་པ་ལགས། ཨ་ནི་སི་ཀེ་མརསི་གི་ཐབས་ཤེས་ར་ཨ་ནི་ཨིན་ལགས། གནམ་མེད་ས་མེད་ཨུ་ཚུགས་བཀྱེ་འོང་ལགས། ཁྱོད་ད་ལྟོ་བཙུགས་ད་ལྟོ་མ་བཙུགས་ན་ཏེ་ད་ཁྱོད་གོ་སྐབས་བྱང་མི་ཟེར། ཨ་ནི་སྦེ་ར་སླབ་འོང་ལགས། ཨ་ནི་སྦེ་འབད་སྒང་ལས་ང་བཅས་སེམས་འཚབ་འཚུབ་བཟོ་སྦེ་སྦེ་ཏེ་ང་བཅས་ལུ་ཏི་རུ་བཙུགས་བཅུག་པས་ལགས། ཨ་ནི་སྦེ་འབདཝ་ད་ལུ་དེ་ནང་ལུ་མང་ཤོས་ཅིག་ད་ང་བཅས་ར་གིས་ང་བཅས་ར་ཉེན་སྲུང་འབད་དགོཔ་འདི་ར་ཁག་ཆེ་ཟེར་མནོཝ་མས་ལགས། ཏེ་ད་ཁྲིམས་བསྟར་སྤྱོད་འབད་མི་གི་མི་རེ་རེ་བཞིན་དུ་གིས་རྩ་བ་བཞག་སྟེ་སྦེ་ཁྱོད་ཨ་ནི་མ་འབད་ལཱ་འཛོལ་དེས་ཟེར་སླབ་ཚུགས་ཀྱི་གནས་སྟངས་འདི་མེན་ཟེར་ཞུ་ནི་སྦེ་ལགས། ཨ་ནི་སྦེ་འབདཝ་ད་རང་གི་ཉེན་སྲུང་འདི་རང་གིས་ར་འཐབ་དགོ་ཟེར་ཞུ་ནི་སྦེ་ཨིན། ད་མ་པ་ཨ་ཙི་ཙི་ད་མ་དྲི་བ་དང་རིགས་བསྒྲེས་བསྒྲེས་སྦེ་ཏེ་ང་བཅས་ར་ཨ་ནི་བཟུམ་གྱི་སྟབས་མ་བདེཝ་ཐོན་མི་འདི་ཚུ་ཏེ་ལོག་ཞུ་ནི་གི་གོ་སྐབས་ལེན་གེ་ཟེར་ཞུ་ནི་སྦེ་ཨིན། ལགས་བཀའ་དྲིན་ཆེ། ནཱ་ལུ་ར་བཞུགས་དགོ་པས་ཟེར། ལགས་སོ། ད་ཉེན་སྲུང་གི་ཐབས་ལམ་སྟོན་དགོ་པས། ད་རེས་ཉེན་ཁ་ཆེ་སུ་ཆེ་སུ་འགྱོ་དེས་ཟེརཝ་ད་ལུ་ཉེན་སྲུང་གི་ཐབས་ཤེས་འདི་སྒྲིག་དགོ་པ་ཅིན་ཅིག་ཁྲིམས་ཀྱི་ཁ་ཐུག་ལས་སྦེ་སྒྲིག་དགོ་པས་ཟེར། ད་ང་བཅས་ར་གི་རྒྱལ་ཁབ་ནང་ཨ་ནི་བཟུམ་མའི་གི་མགུ་སྐོར་ནང་མི་ཚུད་ནི་གི་དོན་ལུ་དེ་མ་པ་ལས་བཅའ་མར་ར་གཏོགས་འཐབ་མི་ཆོག་ཟེར་གྱི་ཁྲིམས་ཅིག་འབད་ཆོགཔ་དང་མ་ཆོག་པའི་གི་ལམ་ལུགས་ཅིག་ག་དེ་སྦེ་ཡོད་ག་ཟེར་མི་ཅིག། ལགས། ད་མ་པ་ཁྲིམས་འདི་ཏེ་ང་བཅས་ར་སི་ཀེམ་ཟེར་སྒང་ལས་ཏེ་མ་པ་ལས་ར་ལོག་སྤྱོད་ཨིན་མས་པ་ལགས། དེ་ནང་ལུ་ཌི་སེབ་ཤཱན་ཟེར་སྨོ་ལགས། ལཱར་སེ་ནི་བཱའི་ཌི་སེབ་ཤཱན་ཟེར། དེ་འདི་མ་པ་ལས་ར་ཏེ་ང་བཅས་ནཱ་ཁྲིམས་འདི་འདི་ཏེ་གསལ་ཏོག་ཏོ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ད་ཉམས་རྒུདཔ་འདི་ང་བཅས་ཀྱིས་ད་བཟུམ་སྦེ་དེ་འབདཝ་ད་ནི་སི་ཀེམ་འབད་མི་འདི་ད་བཟུམ་ནི་འདི་གནམ་མེད་ས་མེད་གདོང་ལེན་ཅན་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ད་ཨ་ནི་སི་ཀེ་མརསི་ཟེར་མགུ་སྐོར་རྐྱབ་མི་འདི་ཚུ་གི་ཁ་ཐུག་ལས་ག་དེ་འབདཝ་སྨོ་ཟེར་བ་ཅིན་ཏེ་རྩིས་ཁྲ་གཅིག་ལས་གཅིག་སྤོ་སྟེ་སྦེ་ཏི་རུ་འདི་ཕར་གནམ་མེད་ས་མེད་སྦེ་རྩིས་ཁྲ་ལྔ་ལྔ་དྲུག་དྲུག་རེ་སྤོ་སྟེ་བཙུགས་བཏངམ་མས་ལགས་ཁོང་གིས། ལགས། དེ་ལས་ཐད་ཀར་ཨིན་ཊར་བེང་ཀིང་ཊེན་ཛེག་ཤཱན་རྐྱབ་བཏངམ་མས་ལགས། དེ་ལས་ཨ་ནི་འབདཝ་ད་ལུ་ང་བཅས་ར་ཁྲིམས་བསྟར་སྤྱོད་འབད་མི་གི་ཁ་ཐུག་ལས་ཏེ་ནི་ཏི་རུ་འདི་ག་ཏེ་བཏང་ནུག་ག་ཏེ་ནི་འཚོལ་ཞིབ་འབད་དེ་གིས་སྦེ་གནམ་མེད་ས་མེད་ཕར་འགྱོ་དགོཔ་འབད་སྒང་ལས་ཐད་ཀར་ལངས་འགྱོ་ཏེ་ད་ག་ཏེ་ཚུ་སྦེ་མེད་པར་ཏེ་བར་ན་ཁོ་ལས་ཨ་ནི་སྦེ་ཏེ་ང་བཅས་ཀྱིས་ད་བདའ་མ་ཟུན་པར་སྦེ་འགྱོ་ནི་གི་ཉེན་ཁ་ཡང་འདུག་ལགས། ད་ཨ་ནི་འབདཝ་ད་ལུ་ཁོང་གནམ་མེད་ས་མེད་དེ་ནང་ལུ་རོགས་སྦྱོང་བརྡར་རྐྱབ་རྐྱབ་བཟུམ་སྦེ་ར་རོགས་ཁོང་གིས་འབད་ཤེས་པས་པ་ལགས། ཨ་ནི་འབད་ནི་དེ་གིས་ཏེ་ད་ང་བཅས་ཀྱིས་ཐད་ཀར་དུ་ཁྲིམས་ཡོད་དེ་ར་འབད་རུང་ཁོང་ང་བཅས་ཀྱིས་འཛིན་བཟུང་འབད་དེ་སྦེ་བལྟ་ས་བཀལ་ཚུགས་ག་མི་ཚུགས་ག་དེ་ཏེ་ལཱ་ཁག་འདུག་པ་ལགས། ད་མ་དང་ཕུ་ལས་ར་འབད་མི་ཚུགས་ཟེར་དེ་མེན། ཏེ་གདོང་ལེན་འདི་ཡོད། ཏེ་ང་བཅས་ཀྱིས་རྩ་ཡང་འགེངས་འོང་ཟེར་ཞུ་ནི་སྦེ་ལགས། ཏེ་དེ་བཟུམ་ང་བཅས་ར་ཨུབ་རྩ་བ་བཀལ་ཏེ་སྦེ་ཏེ་རྩ་མ་བཟོད་པའི་ཚལ་ལུ་ཟ་ནི་གི་རྩིས་རྐྱབ་མི་གི་མི་འདི་ཚུ་འདི་མི་ཆུང་ལས་བསད་ར་བསད་དགོ་ནི་མི་ཆུང་འདི་ལས་ཏེ་བསད་དགོ་པའི་གནས་སྟངས་ར་ཨིན་པས། ཏེ་དེ་བཟུམ་གྱི་གནས་སྟངས་འདི་ང་བཅས་འབྲུག་རྒྱལ་ཁབ་ནང་བྱུང་བྱུང་ནི་ར་མི་འོང་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ང་བཅས་རྩ་འགེངས་དོ། དེ་འབདཝ་ད་ང་བཅས་གཞུང་གི་ཁ་ཐུག་ལས་ཆ་100་རྩ་འགེངསམ་ལས་འདི་ང་བཅས་ར་མི་སེར་རེ་རེ་བཞིན་དུ་གི་ཁ་ཐུག་ལས་རང་གི་ཉེན་སྲུང་འདི་རང་གིས་ར་བདག་འཛིན་འབད་དེ་གིས་སྦེ་ག་ར་གིས་རབ་རུབ་བཏང་པ་ཅིན་ཏེ་འདི་དཀའ་ངལ་འདི་ཏེ་མ་དང་ཕུ་ལས་ར་མེདཔ་སྦེ་ར་ར་ལས་ར་འབད་དེ་སྦེ་སེལ་ཚུགས་པའི་གི་གནས་སྟངས་ཅིག་སྦེ་ང་བཅས་ཀྱིས་འདི་དེ་སྦེ་མཇལཝ་མས་ཟེར་ཞུ་ནི། ལགས། ནཱ་ལུ་ར་ཞུ་དགོ་ནི་མས་ལགས། ད་ཁྲིམས་སྲུང་གི་སྙན་ཞུ་ལས་བཅད་རུང་ཡོདཔ་ཅིག་མགུ་སྐོར་ནང་ཚུད་མི་ལཱ་ངན་འབད་མི་ནང་ཚུད་མི་གི་མ་དངུལ་ལས་བཅད་སོང་པ་ཅིན་ས་ཡ་18་དེ་ཅིག་འདུག་པ་ལགས། ས་ཡ་8་དེ་ཅིག་འདི་རོགས་སྟབས་མ་བདེཝ་ཚུ་ཡང་སེལ་སྦེ་ལོག་སྟེ་སྤྲོད་ཚུགས་ཚུགས་པའི་ལོ་རྒྱུས་མས། ནཱ་ལས་གསུངས་ཏེ་འབད་རུང་ག་ར་འདི་བདག་འཛིན་ཨིན་ཟེར་སླབ་ནི་མེད། ལ་ལུ་ཅིག་འདི་འཛིན་ཚུགས་པའི་གི་ལོ་རྒྱུས་ཚུ་འདུག་ཟེར། བདག་འཛིན་མི་ཚུ་ལུ་དང་ལེན་ཅིག་ག་དེ་སྦེ་འབད་དོ་ག་ཟེར། ད་དང་ལེན་འདི་འདི་ཏེ་ད་ཅི་ཞུ་དོ་བཟུམ་སྦེ་ཨིན། ང་བཅས་ར་ཉེས་འགེལ་ཁྲིམས་དེབ་དང་འཁྲིལ་འབདཝ་ད་ལུ་ཏེ་དེ་འདི་ཧིང་སངས་ས་སྦེ་ལཱར་སེ་ནི་བཱའི་ཌི་སེབ་ཤཱན་གུ་ཚུད་འགྱོ་འོང་པ་ལགས། ཨ་ནི་འབདཝ་ད་ལུ་ཨ་ནི་དང་འཁྲིལ་ཏེ་འབད་རུང་ཁོང་ཁྲིམས་འདི་དེ་དང་འཁྲིལ་ཏེ་སྦེ་ར་ཕོག་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ལགས། ད་ལྟོ་ཚུན་ཚོད་ཕོག་མི་ཡོད་ག་ལགས། ད་ད་ལྟོ་ངེའི་ནང་ལུ་ཐོ་གཏན་འཁེལ་སྦེ་ང་གིས་ཞུ་ནི་མེད། ག་ཅི་སྨོ་ཟེར་བ་ཅིན་ཏེ་རུང་འདི་གི་བརྟག་དཔྱད་དབྱེ་ཞིབ་དེ་ཚུ་ག་ར་མར་འགག་སྡེ་ཁ་ཐུག་ལས་འབདཝ་ད་ལུ་ད་ལྟོ་ངེའི་ནང་ལུ་ཐོ་གསལ་གསལ་རི་རི་སྦེ་མེད་ཟེར་ཞུ་ནི་སྦེ་ཨིན། ལགས། བཀའ་དྲིན་ཆེ་ལགས། ནཱ་དངུལ་འབྲེལ་གྱི་ཁ་ཐུག་ཅིག་ཞུ་དགོ་ནི་མས། ད་ཅི་ནཱ་ལས་གསུངས་མི་སྦེ་ཞིབ་དཔྱད་འབད་མི་གི་སྡེ་ཚན་ཅིག་ར་སོ་སོ་སྦེ་ཡོད་ཟེར། ཕྱི་གསལ་ནང་གསལ་རྐྱབ་པའི་ཤུལ་སྙན་ཞུ་ཡང་ཕུལ་དགོ་ཟེར། ད་ལྟོ་ཚུན་ཚོད་ཀྱི་རིང་ལུ་ཨ་ནི་འདི་ཚུལ་དང་མ་མཐུན་པའི་གི་ཏི་རུ་ཕར་དང་ཚུར་བརྗེ་སོར་འབད་མི་ཨིན་པས་ཟེར་བདག་འཛིན་མི་རེ་ཐོན་ཡི་ག་ཟེར། ད་ཨ་ནི་ཐད་ཁར་ཡོདཔ་ད་ཡོད་ཟེར་ཞུ་ནི་ལགས། ང་བཅས་འབད་ས་ཐོ་ཡོད་ལགས། ད་ང་བཅས་འབད་ས་ད་མ་པ་ང་བཅས་ར་ལཱ་འབད་ཐངས་ཀྱི་ཡར་གྱི་ལཱ་འབད་ཐངས་ཀྱི་སྤྱིར་བཏང་ཞུ་བ་ཅིན་ལགས། ད་ད་ཅི་ཞུ་ཡི་པ་ལགས། དངུལ་ཁང་འདི་ཚུ་གིས་ང་བཅས་ལུ་ཐོ་བཀོད་དགོ་ཟེར་ལགས། ཐོ་བཀོད་སྦེ་ད་ཐོ་འདི་ཚུ་ཞིབ་དཔྱད་འབད་འབདཝ་ད་ལུ་ད་དེ་ལས་ད་ང་བཅས་ཀྱི་གསང་བའི་དངུལ་འབྲེལ་གྱི་ཞིབ་དཔྱད་ཀྱི་སྙན་ཞུ་འདི་ལགས། ཡང་ཅིན་ཉེས་འགེལ་ཁྲིམས་དེབ་ནང་ལས་ཚུད་སོཔ་ཨིན་པ་ཅིན་ཏེ་རུང་མར་འགག་སྡེ་ལུ་ཞིབ་དཔྱད་འབད་བར་བཏང་དགོ་ཟེར་ཞུ་ནི། ཏེ་དེ་མེན་པར་ད་ངན་ལྷད་ཀོ་རབ་ཤཱན་ཟེར་སླབ་མས་ལགས། ཨ་ནི་ཚུ་གི་དེ་ལས་འབད་བ་ཅིན་རུང་ཡང་ཉེས་སྡེ་ཁ་ལམ་ལྷན་ཚོགས་ནང་ལུ་ཏེ་བཏང་དགོཔ་སྦེ་ཨིན་ལགས། ད་ནཱ་བཅའ་ཁྲིམས་དང་ཁྲིམས་དང་ཨ་ནི་སྦེ་ཐོ་བཀོད་དེ་ཡོད་ཟེར་ཞུ་ནི་ལགས། ཨ་ནི་ཚུ་བཏང་བཏངམ་ཡོད་ཟེར་ཞུ་ནི་ཕར་ཚུར། ལགས། ད་ མ་པ་ཏི་རུ་ཕར་དང་ཚུར་རྩིས་ཁྲ་གཅིག་གཅིག་བརྒྱུད་དེ་གི་སྦེ་བཏང་འབདཝ་ད་ལུ་ཨིན་ཅི་མིན་ཅི་ང་བཅས་ར་གིས་མི་མཐོང་པས་སྨོ་ལགས། ག་ཅི་གི་དོན་ལུ་བཏང་དོ་ག་ག་ཅི། ཨ་ནི་འབདཝ་ད་ལུ་རྩིས་ཁྲ་ལོག་སྤྱོད་འབད་དེ་གི་སྦེ་ལ་ལུ་ཅིག་གླ་ཁར་བཏང་མི་ཡང་འདུག་ཟེར་བའི་གི་ལོ་རྒྱུས་ཚུ་ཡང་འདུག་ལགས། ཁྲིམས་སྲུང་གི་ཁ་ཐུག་ལས་ང་བཅས་ལོ་རྒྱུས་རེ་ཉན་འབདཝ་ད་ཨ་ནི་ཚུ་ཁྲིམས་དང་འཁྲིལཝ་ད་ལུ་ཆོག་ག་མི་ཆོག་ག་ཧིང་སངས་ས་ཅིག་ཡང་དགོ་པས་ཟེར། ནཱ་གིས་བཅའ་ཁྲིམས་ཅིག་ར་བསྣམས་བྱོན་དོ། འདི་དང་འཁྲིལཝ་ད་ག་དེ་སྦེ་ཡོད་ག་ཟེར་མི་ཅིག། ལགས་སོ་ལགས། ད་མ་པ་ང་ད་ཅི་ར་ཚར་ཅིག་ཡར་ལས་ཞུ་དགོ་པས་ཟེར་མནོ་ཡི། ད་ཨ་ནི་སྦེ་ཕར་ད་ཡུན་འགྱངས་སྦེ་ཡར་སོང་ཡི། ད་ད་ཅི་ཞུ་བ་ལགས། དངུལ་ཁང་འདི་ཚུ་གིས་ཁོང་ར་གི་ཞབས་ཏོག་བཅོལ་མི་མི་འདི་ཚུ་བཙུགསཔ་ད་ལུ་ལགས། ད་ཅི་འབད་བ་ཅིན་ང་བཅས་ར་རྩིས་ཁྲ་གི་ཨེ་ཀའུནཊ་ཨོ་པཱན་འབད་བའི་ནམ་དུས་ལུ་མས་པ་ལགས། སོ་ཨ་ནི་སྒོ་ཕྱེ་བའི་ནམ་དུས་ལུ་སྤྲོད་དགོཔ་བཅའ་དགོཔ་ལེ་ཤ་ཡོད་ཟེར་ད་ཞུ་ཡི་སྨོ་ལགས། ང་བཅས་རའི་ངོ་སྤྲོད་ལག་ཁྱེར་གྱི་འདྲ་པར་འདི་ཚུ་ཁ་བྱང་འདི་ཚུ་སྤྲོད་དགོ་པ་ལགས། ད་ང་བཅས་ཀྱི་ག་ཅི་ལོ་དངུལ་མཛོད་བཀའ་དམ་དང་བྲག་ཐོག་དབང་བཙོང་གི་མ་དངུལ་གྱི་བཅའ་ཁྲིམས་དང་འཁྲིལཝ་ད་ལུ་འདི་བཟུམ་སྦེ་དེ་ལས་བཅའ་ཡིག་སྒྲིག་གཞི་འདི་ཚུ་ཡོད་པ་ལགས། ཨ་ནི་ནང་ལུ་ང་བཅས་ད་KYC ཟེར་སླབ་ཨིན་ལགས། མ་པ་KYC ཟེར་མི་འདི་ད་ལྟོ་ད་ཞུ་མི་འདི་ལགས། ད་དངུལ་ཁང་འདི་ཚུ་གིས་ཁོང་ར་གི་ཞབས་ཏོག་བཅོལ་མི་མི་འདི་ཚུ་ག་ཨིན་ན་ངོས་འཛིན་འབད་དགོཔ་སྦེ་ཡོད་པས་ལགས། སོ་ཨ་ནི་ཚུ་ཀྲིག་ཀྲིག་ག་ར་ཚངམ་སྦེ་འབད་དགོཔ་སྦེ་ཨ་ནཱ་བཅའ་ཁྲིམས་དང་འཁྲིལ་ཡོད་པས་ལགས། ཨ་ནི་འབད་ནི་འདི་གིས་བཅའ་ཁྲིམས་ལས་འདི་མེད་པ་ཅིན་བཅའ་ཁྲིམས་ལས་འགལ་བ་ཨིན་མས་པ་ལགས། ལགས། ད་ལྟོ་བལྟ་བ་ཅིན་ནཱ་གི་རྩིས་ཁྲ་ལོག་སྤྱོད་འབད་མི་འདི་ཚུ་ད་རྩིས་ཁྲ་ལོག་སྤྱོད་ང་བཅས་རའི་རྒྱལ་ཁབ་ནང་འབད་ཟེར་དེ་སྦེ་སྨོ། ད་ཕྱི་སྤྱིར་བཏང་ལུ་ཞུ་བ་ཅིན་མིའུ་ལ་ཨེ་ཀའུནཊ་ཟེར་སླབ་མས་པ་ལགས། མིའུ་ལ་ཨེ་ཀའུནཊ་ཟེར། རྩིས་ཁྲ་འདི་རང་གི་དོན་ལུ་ཚར་ཅིག་ཕྱེ། ཏེ་བཅོལ་མི་འདི་རོགས་གཞན་ཅིག་ལུ་བཅོལ། ལ་ལུ་གིས་ཏེ་ད་ནཱ་ཏི་རུ་ཁར་སྤྲོད་དོ་འོང་། ཡང་ཅིན་ད་ཆ་རོགས་འཆམ་མཐུན་མི་ཟེར་སྤྲོད་བཞག་ད། ཏེ་ཁོང་ར་གིས་འདི་གིས་སྟབས་མ་བདེཝ་ག་ཅི་འབྱུང་ག་ཁོང་གིས་མི་ཤེས་པས་པ་ལགས། ད་ཅི་ཨ་ནི་གི་དོན་ལུ་ག་ཅི་ལུ་ཉེས་ཁྲིམས་ག་ཅི་འོང་ནི་མས་ཟེར་བ་ཅིན་ད་ཉེས་འགེལ་ཁྲིམས་དེབ་ནང་འབད་བ་ཅིན་ཉེས་འགེལ་ཁྲིམས་དེབ་ཀྱི་དོན་ཚན་284པ་ནང་ལུ་བཀོད་དེ་འདུག་ལགས། ཨ་ནི་རང་གི་ཆོག་ཐམ་འདི་ཚུ་ཕྱི་ཁར་གླ་ཁར་ལུ་བཏང་ནི། ལགས། མ་པ་ལཱ་འབད་ཐངས་བལྟ་བ་ཅིན་ཆོག་ཐམ་གླ་ཁར་བཏང་མི་འདི་དང་རྩིས་ཁྲ་རང་གི་རྩིས་ཁྲ་ཕྱེ་སྦེ་གཞན་མི་ཅིག་ལུ་བཅོལ་མི་འདི་དོན་དག་འདི་ཅོག་ར་འཐདཔ་ཨིན་ཟེར་ཞུ་ནི་ལགས། ཨ་ནི་འདི་ཨ་ནི་སྦེ་ཨིན་པས། ད་ཨ་ནི་འབདཝ་ད་ཁྲིམས་ལས་འགལ་བ་གི་གྲངས་སུ་ར་ཚུདཔ་ཨིན་ཟེར་ཞུ་ནི་ཨིན། ལགས། ད་ཅི་ནཱ་ལས་ཁུངས་ཀྱི་ཁ་ཐུག་ལུ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་ཁ་ཐུག་ལས་ཅིག་ཨ་ནི་ཅིག་སེལ་དགོ་ནི་མས་ཟེར། ད་ཨ་ནི་བཟུམ་མའི་གི་མགོ་སྐོར་གྱི་ལཱ་ཡོངས་འབྲེལ་གྱི་ཐོག་ལུ་མགོ་སྐོར་ཨིན་པས་ཟེར་མི་འདི་ག་ར་གིས་ཤེས་པས་ལགས། ལ་ལུ་ཅིག་མགོ་སྐོར་ཨིནམ་ཤེས་ཏེ་གི་སྦེ་འབད་རུང་འདི་ནང་ལས་ཁེབ་ས་ཆམ་ཆིམ་ཅིག་ཡོད་ཟེར་མནོ་སྟེ་གི་སྦེ་འབད་མི་འདུག་ཟེར། ཨ་ནི་བཟུམ་ང་བཅས་མི་སྡེ་ནང་ག་ཅི་ར་དར་ཁྱབ་ཡར་སོང་པ་ཅིན་འདི་གིས་གནོད་པ་ཅིག་ག་ཅི་འབྱུང་ནི་བཟུམ་སྦེ་གཟིགསཔ་མས་ག་ཟེར། ལགས་སོ་ལགས། ད་མ་པ་ཨ་ནི་བཟུམ་གྱི་མགུ་སྐོར་རྐྱབ་མི་འདི་ང་བཅས་ཀྱིས་ཏེ་བདག་མེད་སྦེ་བཞག་དཔ་འདྲཝ་ཅིག་འབད་བ་ཅིན་ཏེ་ད་རེས་ནངས་པ་ང་བཅས་ར་ཨིང་སྐད་ནང་འབད་བ་ཅིན་ཕཱསཊ་མ་ནི་སྨོ་ལགས། ཀུའིཀ་མ་ནི། ཨ་ནི་འདི་བཟོ་ནི་གི་རྩིས་རྐྱབ་མི་འདི་ལེ་ཤ་ར་འོང་ནི་མས་པ་ལགས། ལགས། ག་ར་ཨུབ་ཙ་བཀལ་སྡོད། དཀའཝ་མ་སྤྱད་པའི་གི་ཟས་ཟ་ནི་གི་ཐོབ་པ་ཅིན་ཏེ་ནི་ར་དགའ་བ་ལགས། ག་ར་འབད་དེ་གི་ར་འབད་ས་ཅི་རུང་། ཏེ་ཨ་ནི་འདི་ང་བཅས་ཀྱིས་ད་ལྟོ་མི་ཆུང་དུས་ལས་མ་སེལཝ་འདྲཝ་ཅིག་འབད་བ་ཅིན་ཏེ་དེ་ལས་ཡུདཔ་ཅིག་ཁ་ལས་ག་ར་གཅིག་གིས་གཅིག་མགུ་སྐོར་རྐྱབ་སྟེ་སྦེ་ཏེ་ཁྲིམས་མེད་སྒྲིང་སྒྲིང་མེད་དོ་བཟུམ་སྦེ་འགྱོ་འབད་བ་ཅིན་ཏེ་འདི་གིས་འདི་མི་སྡེ་ནང་ལུ་ཏེ་ད་ལ་ལུ་ལུ་རྒྱུ་ལྟ་ཐེ་མཁན་ཕོག། ལ་ལུ་ལུ་གནམ་མེད་ས་མེད་ཀྱི་ཁེབ་ས་བཟོ་སྟེ་སྦེ་ཏེ་མི་སྡེ་ནང་ལུ་ཏེ་ང་བཅས་ར་ཡོདཔ་དང་མེདཔ་ཀྱི་བར་ན་ཁྱད་པར་རེ་ཆགས་ནི་གི་ཉེན་ཁ་འདུག་པ་ལགས། ཨ་ནི་འབད་འབད་ནི་འདི་གིས་ཏེ་ད་ང་བཅས་ར་རྒྱལ་ཁབ་ནང་ལུ་ཏེ་འདི་བཟུམ་གྱི་མགུ་སྐོར་གྱི་ལས་སྣ་འདི་ཚུ་ཏེ་ང་བཅས་ཀྱིས་བཀག་དམ་ག་དེ་དྲག་དྲག་རྐྱབ་དགོ་ཟེར་ར་ཞུ་ནི་སྦེ་ཨིན་ལགས། ཏེ་ང་བཅས་རྩ་བའི་གྱེན་ཐོག་ཏེ་གདོང་ལེན་འདི་འདུག་ཟེར་ཞུ་ནི་སྦེ་ཨིན་ལགས། གདོང་ལེན་ཡོད་དེ་ར་འབད་རུང་ཏེ་ད་རྒྱབ་བཤུད་རྐྱབ་ས་མིན་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་རྩ་འདི་ག་ར་གྱེན་དགོ་པས། རོགས་རྒྱལ་གཞུང་འབྲུག་གི་ཁག་ཏེ་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ར་རྩ་འགེངས་ཏེ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་རྩིས་ཁྲ་འདི་མས་ལགས། ད་མགུ་སྐོར་རྐྱབ་མི་འདི་གིས་རྩིས་ཁྲ་སྤོ་ཡི་སྤོ་ཡི་བཙུགས་སྦེ་གཙོ་བོ་ར་ང་བཅས་ཁྲིམས་བསྟར་སྤྱོད་འབད་མི་ལས་ཟུར་ནི་གི་དོན་ལུ་ཐབས་ཤེས་མས་པ་ལགས། ད་ཨ་ནི་འདི་ཚུ་ཡང་ཏེ་ད་རེ་རེ་ལ་ལུ་ཅིག་ཏེ་ང་བཅས་ཀྱིས་ཤེས་ར་མི་ཤེས་ཟེར་སླབ་མི་འདུག་ལགས། ང་བཅས་རྩིས་ཁྲ་ནང་ག་གིས་བཙུགས་ཅི་ག་མི་ཤེས་པས་ཟེར། ལགས། ཏེ་ལ་ལུ་དེམ་འོང་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ཨེ་ཀའུནཊ་གི་རྩིས་ཁྲ་འདི་ཏེ་ད་ང་བཅས་ར་འབྲུག་པའི་མི་རང་ལས་ར་འགོ་བཙུགས་ཏེ་ཏེ་ནི་ག་ར་ལུ་བྱིན་ཆོག་ཆོག་སྤྲོད་ཆོག་ཆོག་སྦེ་སྡོདཔ་མས་པ་ལགས། ཏེ་འདི་སྤྲོད་དགོཔ་ངེས་ཏིག་རུང་ཕར་ལུ་སྤྲོད་ནི་མ་གཏོགས་ཅིག་ག་གི་གུ་ས་སྤྲོད་ནི་དེ་ལེགས་ཤོམ་མེན་མས་པ་ལགས། ཏེ་ག་ཅི་སྨོ་ཟེར་བ་ཅིན་རང་གིས་མ་ཤེས་པར་སྦེ་ཏེ་ངན་ལྷད་དང་འབྲེལ་བའི་གི་ཉེས་འགེལ་དང་འབྲེལ་བའི་གི་མ་དངུལ་འདི་རང་གི་རྩིས་ཁྲ་ནང་ལུ་བཙུགས་ནི་གི་ཉེན་ཁ་འདི་ཡོད་ལགས། ག་ཅི་སྨོ་ཟེར་བ་ཅིན་ཏེ་རྩིས་ཁྲ་འདི་ག་ཅི་ར་སྤོ་སྤོ་ཡི་འགྱོ་ཡི་ངང་ལས་ཏེ་ཨ་ནི་སི་ཀེ་མརསི་འདི་བདག་མེད་འཛིན་ནི་གི་ཐབས་ཤེས་མས་པ་ལགས། མགུ་སྐོར་རྐྱབ་མི་འདི། ཏེ་ཨ་ནི་འབདཝ་ད་ལུ་ད་ཕྱིས་འདི་ཏེ་འདི་ལགཔ་མཐུད་དེ་འོང་ཟེར་ར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། དེ་སྦེ་ཨིན་པ་ཅིན་ཏེ་ལྟ་མ་ཁྲིམས་འདི་ག་ར་ལུ་འདྲ་འདྲ་སྦེ་ཕོག། ཨ་ནི་འབདཝ་ད་རང་གི་རྩིས་ཁྲ་འདི་ཏེ་ག་དེ་དྲག་དྲག་བདག་འཛིན་འབད་ནི་འདི་ཁག་ཆེ། ག་གི་གུ་ས་ལས་ཕར་ཏེ་ད་ཅི་རུང་ནཱ་ང་ར་གི་མཉམ་རོགས་ཀྱིས་ཏེ་མིའུལ་ཨེ་ཀའུནཊ་གི་སྐོར་ལས་ཞུ་དེས། ཏེ་རྩིས་ཁྲ་འདི་རང་གི་མིང་ཐོག་ཁར་བཟོ་བའི་དེ་འབདཝ་ད་ལག་ལེན་འདི་རོགས་ལུ་འཐབ་བཅུག། རོགས་ཚོང་པ་ལུ་འཐབ་བཅུག། ལ་ལུ་སི་ཀེ་མར་ལུ་ལག་ལེན་འཐབ་བཅུག། ཏེ་དེ་ལས་ཁྲིམས་ཀྱི་བསྟར་སྤྱོད་འབད་འོང་མི་ག་ལས་ང་ཤེས་ར་མ་ཤེས་ལགས་ཟེར། ཏེ་ཨ་ནེ་སྦེ་འདི་འགྱོ་མི་བཏུབ་འོང་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ད་ནཱ་ལས་ཕར་དང་ནཱ་ལས་ཚུར་འདི་ད་ང་བཅས་ར་ཆ་ཁྱབ་ཀྱིས་ག་ར་གིས་སེམས་རྩེ་གཅིག་གུ་བསྐྱེད་དྲནམ་བཏོན་ཏེ་གིས་སྦེ་ཏེ་རོགས་རང་གི་རྩིས་ཁྲ་འདི་རོགས་ལུ་སྤྲོད་མ་བཏུབ་ཅིག། རང་གི་བརྒྱུད་འཕྲིན་གྱི་ཨང་གྲངས་འདི་རོགས་ལུ་སྤྲོད་མ་བཏུབ་ཅིག། ག་ཅི་ར་འབད་རུང་ ཏེ་ད་སྤྲོད་དགོཔ་ངེས་ཏིག་ཡོད་ས་འདི་སྤྲོད་ར་སྤྲོད་དགོ་པས་ལགས། རང་ལུ་ཏི་རུ་ཅིག་ལེན་ནི་ཡོད། དེ་གི་ཨེ་ཀའུནཊ་ནམ་བར་འབག་ཤོག་ཟེརཝ་ད་འདི་བྱིན་དགོ་པས་ལགས། དེ་མེན་པར་ཏེ་ག་ར་དེ་སྦེ་ར་མཐའ་མ་དེ་ཚུ་ཅིག་སྦེ་ཏེ་བདག་འཛིན་ཟེར་མེདཔ་སྦེ་བཞག་པ་ཅིན་OTP ནམ་བར་གྱིས་གཅིག། རང་གི་ID ཀཱཌ་ནམ་བར་གྱིས་གཉིས། དེ་ལས་ཨ་ནི་རྩིས་ཁྲ་ཨང་འདི་གིས་གསུམ། དེ་ལས་དེ་བཟུམ་སྦེ་ང་བཅས་ར་གི་ཏེ་ད་འགྲུལ་འཕྲིན་གྱི་ཨང་གྲངས་འདི་ཚུ་ཡང་ཏེ་ད་མ་པ་དེ་ར་འདི་གནམ་མེད་ས་མེད་ཅིག་ཐབས་མིན་འདུག། ཨིན་དེ་ར་འབད་རུང་ག་དེ་དྲག་དྲག་ཏེ་རང་གི་འདི་ལགས། ང་བཅས་ར་འདི་ཚུ་ག་ར་སྒེར་གྱི་རང་གི་སྙན་ཞུ་མས་པ་ལགས། ཏེ་འདི་ཚུ་ག་ར་རོགས་ལུ་ཏེ་མཐའ་མ་དེ་ནི་འདི་མི་བཏུབ་ཟེར་ཞུ་ནི་སྦེ་ཨིན་ལགས། ད་ཅིག་གོ་སྐབས་ལེན་ཞུ་དགོ་པས། ང་བཅས་ཨ་ནི་ཨོསི་ཊྲེ་ལི་ཡ་གི་ཌོ་ལར་ཨེགསི་ཅེནཇ་འདི་ཨ་ནི་མས་པ་ལགས། ཕར་གུ་རུབ་འདི་ནང་འཛུལ། སྡེ་ཚན་འདི་ནང་འཛུལ། ཊེ་ལི་གརམ་གྱི་སྡེ་ཚན་ནང་འཛུལ་བའི་ཤུལ་ཏེ་དེ་ནང་ལས་ཌོ་ལར་ཉོ་མི་དང་དགོ་མི་འདི་ཨ་ནཱ་ལས་ར་སྙན་ཞུ་ཐོབ་པས་པ་ལགས། དེ་ལས་རྩིས་ཁྲ་ཨང་འདི་ཨ་ནཱ་ལས་ཐོབ་པས་པ་ལགས། དེ་ལས་ཏེ་རྩིས་ཁྲ་ཨང་ག་གིས་དགོ་ས་ལས་ཕར་ཏི་རུ་ཚུ་ཡ་ངེའི་ཏི་རུ་ཅིག་ཕར་འཛོལ་ཏེ་སྦེ་འཛོལ་སོང་ནུག། ལོག་ནཱ་བཙུགས་བཀལ་བཏང་ཟེར། ཨ་ནི་བཟུམ་གྱི་ཐབས་ཤེས་རྣམ་པ་སྣ་ཚོགས་སྟོན་འབད་བའི་སྒང་ལས་དེ་ལས་ཏེ་རོགས་ཁྲིམས་བསྟར་སྤྱོད་འབད་མི་མགུ་འཐོམ་བཅུག། དེ་འབདཝ་ད་མགུ་ག་དེ་སྦེ་འཐོམ་རུང་འཐོམ། ཏེ་མ་པ་གིས་འདི་ཏེ་ཨ་ནི་ཚུ་ལཱ་འགོ་ཚུ་གསརཔ་བརྩམས་ཏེ་སྦེ་འོངམ་ད་ཏེ་དུམ་གྲ་ཅིག་འགོ་བཙུགསཔ་ད་འདི་མགུ་འཐོམ་ནི་འོང་། དེ་འབདཝ་ད་ལྟ་བུ་ན་བུ་ཏེ་ང་བཅས་ཁྲིམས་བསྟར་སྤྱོད་འབད་མི་གིས་མགུ་འཐོམ་སྟེ་སྡོད་མི་བཏུབ་ཟེར་ཞུ་ནི་སྦེ་ཨིན་ལགས། ཏེ་ལྟ་ས་ཅིག་ཁར་བཀལ་བཀལ་ས་ཅིག་ཁར་འདི་བཀལ་ནི་གི་ཉེན་ཁ་འདི་ཡོད་ར་ཡོད། ཏེ་རིགཔ་སྒྲིམ་དགོཔ་འདི་ཁག་ཆེ་འོང་ཟེར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། བཀའ་དྲིན་ཆེ་ལགས། དང་པ་འཕྲོ་མཐུད་དེ་ཞུ་གེ། ད་ལྟོ་འདི་ནང་རྒྱལ་གཞུང་གི་ལས་དབང་འཛིན་ལུ་ཅིག་ཨ་ནི་ཅིག་ཞུ་དགོ་ནི་མས་ཟེར། ནཱ་ལས་མི་ཆོག་ཟེར་ཆོག་ཟེར་མི་གི་འདི་ད་ཅི་ལས་གསུངས་གནང་དེས་ཟེར། ད་ཆོགཔ་དང་མ་ཆོགཔ་འདི་མི་གིས་འབད་དེ་ར་སྡོདཔ་མས་ཟེར། དེ་འབདཝ་ད་རྩིས་ད་བཏང་མི་ཅིག་དགོ་པས་ལགས། རྒྱལ་གཞུང་གི་ལས་དབང་འཛིན་གྱི་ཁ་ཐུག་ལས་དངུལ་ཁང་ཚུ་གི་ཁ་ཐུག་ལས་ཁྱོད་ཀྱིས་འདི་མི་ཆོག་ཆོག་ཟེར་མི་གི་རྩིས་ད་བཏང་ནི་ཡོད་ག་ཟེར་དང་པ་ཅིག། གཉིས་པ་ཅིག་རྩིས་ད་བཏངམ་ད་ལུ་ཡང་ཨིན་ན་མེན་ན་འདི་བདག་འཛིན་དགོ་པས་ཟེར། ཨ་ནི་འདི་ཚུལ་མིན་གྱི་ཏི་རུ་ཨིན། ཨ་ནི་འདི་ཁྲིམས་དང་མཐུན་མཐུན་པའི་གི་ཏི་རུ་ཨིན་པས་ཟེར་མི་ཅིག་དངུལ་ཁང་ཚུ་གི་ཁ་ཐུག་ལས་བདག་འཛིན་ནི་གི་ས་གོ་རེ་ཡོད་ག་ཟེར་གཉིས་ལགས། ལགས་སོ་ལགས། ད་རྩིས་ད་བཏང་ནི་ཐད་ཁར་ཡོད་མས་ལགས། ད་དངུལ་ཁང་དང་ང་བཅས་ཡར་གསང་བའི་འགྲུལ་འབྲེལ་ལས་ཁུངས་ཀྱི་ལཱ་གཅིག་ཁར་འབད་དེ་ར་ཡོད་ཟེར་ལགས། ད་ཨ་ནི་རྩིས་ད་བཏང་ནི་ཐད་ཁར་འདི་ཨ་ནི་ལགས། ད་རོགས་དངུལ་ཁང་གི་ཁ་ཐུག་ལས་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ལགས། KYC འདི་ར་ཨབ་ཌེཊ་འབད་དགོ་པས་ལགས། KYC ཨབ་ཌེཊ་མིནས་རང་གི་ཚུལ་མཐུན་སྦེ་ར་ང་ར་རང་གི་ངོ་རྐྱང་འདི་ད་ཅི་འབད་བ་ཅིན་ང་བཅས་ར་འབྲུག་ཉེ་ཏིག་འདི་ཚུ་ལུ་འདི་ད་ང་བཅས་ར་ག་ཅི་ལོ་ངོ་སྤྲོད་ལག་ཁྱེར་ལུ་འདི་ལོ་10ཨ་ནི་སྦེ་འདུག་པ་ལགས། ལགས། ད་ཅི་འདི་མེན་པར་གཞན་མི་འདི་ཚུ་ལགས། ཏེ་གནས་སྐབས་ཀྱི་ལཱ་འབད་འོང་མི་འདི་ཚུ་འབད་བ་ཅིན་ཡང་ཅིན་ཏེ་ལཱ་མ་ཚར་ཚུན་ཚོད་ཀྱི་ཁོང་གི་ཨིན་མས་པ་ལགས། ཏེ་ཝོརཀ་པར་མིཊ་ལུ་ཨ་ནི་ཚུ་ཨ་ནི་སྦེ་ཨིན་མས་པ་ལགས། ལོ་གཅིག་ལོ་གཉིས་ཀྱི། སོ་ཨ་ནི་ཚརཝ་ཅིག་ཏེ་ཁོང་གི་རྩིས་ཁྲ་འདི་ཚུ་ཡང་ལཱ་འབད་མ་བཏུབ་པར་ཨ་ཙི་བསྡམས་བཞག་པ་ལགས། ཏེ་ལ་ལུ་འདི་རུ་ད་ཕྱི་ཁར་ལཱ་འབད་མི་ཚུ་འབད་བ་ཅིན་ལཱ་འབད་ཚར་ཕྱི་ཁར་ཐོན་ཡར་སོང་སྦེ། ཨེ་ཀའུནཊ་འདི་ད་ཅི་ད་རྩིས་ཁྲ་འདི་ཚུ་ཡང་ཨ་རྟག་ཧ་ལུགས་སྦེ་ག་ཨིན་པས་ར་བཅུག་སྟེ་མར་ལས་མར་ཡར་འོང་མས་ལགས། ལགས་སོ། ཨ་ནི་བཟུམ་འདི་ཚུ་བཀག་ཐབས་ཀྱི་འབད་ནི་འདི་ལུ་ཏེ་ང་བཅས་ཡར་གསང་བའི་གནད་དོན་ལས་ཁུངས་ཁ་ཐུག་ལས་ཨ་ནི་མས་ལགས། ད་ཌའི་རེག་ཊིབ་ཟེར་སླབ་མས། ཨ་ནི་ཚུ་ཡང་ད་དངུལ་ཁང་འདི་ཚུ་ལུ་ད་བཏང་སྟེ་ཡོད་ཟེར་ཞུ་ནི་ལགས། ག་དེམ་ཅིག་སྦེ་ཨ་ནི་བཟུམ་ཐོན་པ་ཅིན་ད་ཁོང་གི་དངུལ་ཁང་གི་རྩིས་ཁྲ་འདི་ཚུ་ལག་ལེན་འཐབ་མི་སྦེ་བཞག་དགོ་ཟེར། ལགས། ཆོགཔ་དང་མ་ཆོག་པའི་གི་རིམ་པ་དང་འཁྲིལ་ཏེ་གིས་སྦེ་ཐབས་ཤེས་གནས་སྐབས་སུ་ཡང་སྟོན་དོ་ཡོད་པའི་ལོ་རྒྱུས་སྦེ་གསུངས་ཏེ་བཀའ་དྲིན་ཆེ་ལགས། ད་ལྟོ་གནས་ཚུལ་གྱི་བར་མཚམས་ཅིག་ལེན་དགོ་ནི་མས། གནས་ཚུལ་མཇུག་བསྡུ་དང་ཅིག་འཕྲོ་མཐུད་དེ་གིས་སྦེ་གྲོས་བསྡུར་འབད་ནི་གི་གོ་སྐབས་ཕུལ་འོང་ཟེར། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ལས་རིམ་འདི་ང་བཅས་འཕྲོ་མཐུད་དེ་ར་ད་མ་གནས་ཚུལ་མཇུག་བསྡུ་ཅིག་ར་ཕུལ་འོང་ལགས། བཀའ་དྲིན་ཆེ། གཞུང་དྲ་ཚགས་ལྟེ་བ་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་11པའི་གི་སྤྱི་ཚེས་10ལུ་ཕྱི་རྒྱལ་ཧྥ་རན་སི་ལས་སྟོན་པ་ཤཱཀྱ་ཐུབ་པའི་གི་རིང་བསྲེལ་གདན་འདྲེན་ཞུ་སྟེ་སྤྱི་ཟླ་11པའི་གི་སྤྱི་ཚེས་11ལུ་ཆོས་རྒྱལ་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་ཆེན་དང་བསྟུན་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྦེ་མི་མང་ལུ་མཇལ་ཁ་གནང་ནི་ཟེར་ཨིན་མས། དྲིན་ཅན་གྱི་ཕམ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དང་བསྟུན་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐུགས་ཀྱི་བཞེད་དོན་འབད་མེད་དུ་འགྲུབ་ནི་ལུ་དམིགས་ཡུལ་གཙོ་བོ་བཟུང་སྟེ་སྦེ་མཁན་བུ་ལི་སྔར་འགྱུར་མདོ་སྔགས་བཤད་སྒྲུབ་ཕན་བདེ་གླིང་གྲྭ་ཚང་ནང་ལུ་རང་ཟླ་9པའི་ཚེས་8ལས་15ཚུན་པད་གླིང་གཏེར་བྱོན་ཚེ་མཆོག་རྡོ་རྗེ་ཕྲེང་བའི་སྒྲུབ་མཆོད་གནང་ནི་ཨིནམ་ལས་དད་ལྡན་སྦྱིན་བདག་ཚུ་ཕྱག་དང་སྙན་དར་རེ་ཕུལ་བར་བྱོན་ནི་དང་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་17843375དང་17285541གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ལྟར་གནང་སྲོལ་ཡོད་པའི་བུམ་ཐང་བྱམས་པ་ལྷ་ཁང་གི་སྒྲུབ་སྡེ་རང་ཟླ་9པའི་ཚེས་15ལས་འགོ་བཙུགས་ཏེ་ཚེས་18ཚུན་གནང་ནི་ཨིནམ་བཞིན་དུ་སྒྲུབ་མི་ས་གོ་འདི་ནང་ལུ་ཟ་ཁང་དང་ཚོང་ཁང་བཙུགས་འདོད་ཡོད་པ་ཅིན་རང་ཟླ་9པའི་ཚེས་12ལུ་ས་ཆ་བགོ་བཀྲམ་འབད་ནི་ཨིནམ་ལས་དེ་གི་དོན་ལུ་17971077དང་777249449དེ་ལས་77660453གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་བཟུམ་སྦེ་སྒྲུབ་ཀྱི་སྐབས་ལུ་ནང་འཁོད་ཀྱི་རྩེདམོ་ལ་སོགས་པ་བཙུགས་ཆོག་ནི་ཨིན་རུང་ཤོ་དང་སྟག་གཟིག་ཚུ་བཙུགས་མི་ཆོག་ནི་ཨིནམ་མ་ཚད་བྱམས་པ་ལྷ་ཁང་གི་ལྕགས་རི་གི་ཕྱི་ཁ་ལས་ཕར་མི་གཞན་ཚུ་གིས་ཚོང་ཁང་བཙུགས་མི་ཆོག་ཟེར་ཨིན་མས། གཞལམ་སྒང་རྫོང་ཁག་བར་དོ་རྒེད་འོག་ཁོམ་ཤར་ལས་སྐྱེས་ལོ་30 ཁྲག་སྡེ་ཨེ་པོ་ཟི་ཊིབ་འབད་མི་ངོམ་དཔལ་ལྡན་དབང་ཕྱུག་འདི་མཁལ་རྡོ་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོ་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱིས་གྲུབ་མི་སྐྱེས་ལོ་21ལས་60གི་བར་ན་འབད་བའི་ཁར་ཁྲག་སྡེ་ཨེ་པོ་ཟི་ཊིབ་དང་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོ་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོ་ཞལ་འདེབས་གནང་འདོད་ཡོད་མི་ཚུ་གིས་173199དང་1727754གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་འདི་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེ་ཤོས་ཚུ་ག་ར་མཇལ་ཚུགས་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་17444421དང་77716001777གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ན་བུ་གྲ་སྒྲིག་ཡོད་ག། ན་བུ་གྲ་སྒྲིག་ཡོད་ག། ཅིག་གློ་བལ་ཝིསི་འགྲོ་དོན་གྱི་ཧོངས་ལས་ལས་རིམ་Australian Education Day ཟེར་སྤྱི་ཟླ་11པའི་ཚེས་16ལུ་ཉིནམ་ཆུ་ཚོད་12ལས་འགོ་བཙུགས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་20ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་177752དང་77463503གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་རང་འགྱོ་དགོ་མནོ་སའི་ས་གོ་ཚུ་ནང་ལྟ་སྐོར་དང་ཡང་ན་སྐྱིད་ཉམས་ལྡན་པའི་ངལ་གསོ་ཚུ་ནང་བྱོན་ནི་གི་ཐུགས་འདོད་ཡོད་པ་ཅིན་བཀྲ་ཤིས་མཁའ་འགྲུལ་གྱི་ཡོངས་འབྲེལ་འཆར་སྒོ་www.bhutanairlines.bt ནང་ལུ་ཡོད་པའི་བཀྲ་ཤིས་མཁའ་འགྲུལ་གྱིས་འཕུར་འགྲུལ་འབད་དོ་ཡོད་པའི་ས་གོ་ཚུ་ནང་གདམ་ཁ་རྐྱབ་གནང་ཟེར་ཨིན་མས། དེ་དང་གཅིག་ཁར་གནམ་གྲུའི་ཤོག་འཛིན་བདག་བཟུང་འབད་བའི་སྐབས་ལུ་འབྲེལ་ཡོད་ཡོངས་ཀྱིས་སི་པེ་ཤལ་ཀོཌ་ལག་ལེན་འཐབ་ཐོག་ལས་མ་དངུལ་ཆུད་ཟོས་འགྱོ་ནི་ལས་བཀག་ཚུགས་ནི་ཨིན་མས། དེ་འབདཝ་ལས་འབྲུག་མིའི་སྤྲོ་བ་དང་དང་འདོད་ཡོད་མི་ཚུ་གིས་ད་ལྟོ་ལས་གོ་སྐབས་འདི་ལེན་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16གི་རིང་སྤྱི་ཟླ་དང་པའི་སྤྱི་ཚེས་5ལས་གནམ་གྲུའི་ནང་དང་སྤྱི་ཚེས་3ལུ་བཱསི་གི་ཐོག་ལས་གནས་སྐོར་འཁྱིད་ནི་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་11གི་རིང་བཱསི་གི་ཐོག་ལས་དང་སྤྱི་ཟླ་དང་པའི་སྤྱི་ཚེས་7ལས་གནམ་གྲུའི་ནང་ལུ་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་བཅོལ་གྱི་ཞབས་ཏོག་ཚུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་མགྱོནམ་པོ་དང་གཅིག་ཁར་1760135དང་ཕུན་ཚོགས་དབངམོ་དང་གཅིག་ཁར་77477794་དེ་ལས་པདྨ་ཆོས་སྐྱིད་དང་གཅིག་ཁར་77298234་ཡང་ན་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཝི་ཊེ་རེ་ཝལ་གྱིས་སྤྱི་ཟླ་12པའི་སྤྱི་ཚེས་24ལུ་བཱསི་གི་ཐོག་ལས་དང་སྤྱི་ཟླ་12པའི་སྤྱི་ཚེས་25ལུ་གནམ་གྲུའི་ཐོག་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་བཱསི་གི་ཐོག་ལས་ཏི་རུ་ 50000་སྦེ་སྤྱི་ཟླ་12པའི་སྤྱི་ཚེས་25ལུ་དང་གནམ་གྲུའི་ཐོག་ལས་ཏི་རུ་ 57000་སྦེ་སྤྱི་ཟླ་12པའི་སྤྱི་ཚེས་27ལུ་ཉིན་གྲངས་10གྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན། བསམ་གྲུབ་ལྗོངས་མཁར་ཨོ་རོང་གསང་སྔགས་ཆོས་གླིང་དགོན་པ་ལུ་སྤྱིར་འཛམ་གླིང་ཞི་བདེ་དང་དཔལ་ལྡན་འབྲུག་པའི་ཆོས་སྲིད་མི་ཉམས་གོང་དུ་འཕེལ་ཏེ་ཡུན་དུ་གནས་ཐབས་ལུ་དམིགས་ཏེ་ལོ་ལྟར་ཚེས་10འདི་རང་ཟླ་9པའི་ཚེས་8ལས་10་སྤྱི་ཟླ་11པའི་སྤྱི་ཚེས་9ལས་11ཚུན་ཉིན་གྲངས་གསུམ་གྱི་རིང་མཆོག་སྤྲུལ་འགྱུར་མེད་ཡེ་ཤེས་རྡོ་རྗེ་དང་ཚངས་པ་རིན་པོ་ཆེ་བླ་མ་དངོས་གྲུབ་རྡོ་རྗེ་དེ་ལས་ཨོ་རོང་བླ་མ་རིག་འཛིན་རྣམས་དབུ་བཞུགས་ཐོག་པད་གླིང་གཏེར་ཆོས་བླ་མ་ནོར་འཇམ་གནང་ནི་དང་རང་ལུགས་སྐུ་འཆམ་དང་ཞབས་ཁྲའི་རིགས་དེ་ལས་བྱིན་ཅན་གྱི་མཐོང་གྲོལ་ཚུ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་ག་ར་ཚེས་10མཇལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ན་བུ་གྲ་སྒྲིག་ཡོད་ག། ན་བུ་གྲ་སྒྲིག་ཡོད་ག། ཅིག་གློ་བལ་ཝིསི་འགྲོ་དོན་གྱི་ཧོངས་ལས་ལས་རིམ་Australian Education Day ཟེར་སྤྱི་ཟླ་11པའི་ཚེས་16ལུ་ཉིནམ་ཆུ་ཚོད་12ལས་འགོ་བཙུགས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། NTD ལྟ་བཤལ་ལས་སྡེ་གིས་སྤྱི་ཟླ་12པའི་ཟླ་མཇུག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་9པའི་ཚེས་10ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་གྱི་ངལ་གསོ་དང་བསྟུན་མི་དབང་མཆོག་གིས་གཞི་བཙུགས་གནང་ཡོད་པའི་ཐིམ་ཕུག་བདེ་ཆེན་ཕུག་གི་ཚེས་10ཨིནམ་ལས་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་ཐུགས་སྨོན་གནང་ནི་དང་འབྲེལ་ཚེས་10མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱ་འབྲུག་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་24གི་རིང་ལུ་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་དེ་ལས་མུམ་བཱའི་ལུ་གྲུབ་ཐོབ་ 80འི་སྒྲུབ་ཁང་108དེ་ལས་ཨ་ཇན་ཊ་དང་ཨེ་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་1779193དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌི་ཡོ་ནང་ཨིང་སྐད་ལས་རིམ་བཟོ་མི་ལྔ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་11པའི་སྤྱི་ཚེས་19གི་དྲོ་པ་ཆུ་ཚོད་9:30ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་གི་སྐབས་ལུ་ཕྱི་སེལ་གྲུབ་མི་ཚུ་གིས་རང་སོའི་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཞུ་ནི་དང་ཕྱི་སེལ་གྲུབ་མིའི་མིང་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་དང་འཁྲིལ་ཏེ་བྱིན་ཡོད་པའི་ཨང་གྲངས་འདི་རང་གི་སྐུགས་ཚད་ཀྱི་མཐོ་རིམ་དང་འཁྲིལ་ཏེ་མེན་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ཀྱི་ཤར་ཕྱོགས་རྫོང་ཁག་ཚུ་ནང་ལྟ་བཤལཔ་ཡར་དྲག་གཏང་ནི་གི་དོན་ལུ་ད་རེས་ཨ་སམ་གྱི་ས་གནས་དྷ་རང་ག་ལུ་ལྟ་བཤལཔ་འོང་ས་དང་ཐོན་འགྱོ་ས་གི་གཅིག་བསྡོམས་འགན་སྲུང་འདི་སྒོ་འབྱེད་འབད་ནུག། ད་ཅི་ཉིནམ་ཕུན་ཚོགས་གླིང་གི་ས་གནས་དུར་ས་ལུ་ལྷོད་པའི་གནས་སྐབས་ཀྱི་སྒར་ནང་ཏེ་ཁང་ཚན་64དེ་ཅིག་མེ་གིས་འཚིག་ཡོདཔ་ཨིན་རུང་མི་ལུ་གནོད་སྐྱོན་བྱུང་ཡོད་པའི་སྙན་ཞུ་མེདཔ་ཨིན་མས། ཁྲིམས་སྲུང་འགག་སྡེའི་ཐོ་དང་འཁྲིལ་བ་ཅིན་རྒྱལ་ཁབ་ནང་ཧེ་མའི་ལོ་བཞི་དང་ཕྱདཔ་ད་འདོད་སྤྱོད་ཀྱི་བྱ་ངན་ཉུང་ཤོས་ར་དུས་ཅི་ཨིན་པའི་སྙན་ཞུ་འབད་ནུག། ད་གནས་ཚུལ་ཁ་གསལ། རྒྱ་གར་ཨ་སམ་བརྒྱུད་དེ་རྒྱལ་ཁབ་ཀྱི་ཤར་ཕྱོགས་རྫོང་ཁག་ཚུ་ནང་ལུ་ལྟ་བཤལཔ་འོང་མི་གི་གྱངས་ཁ་དེ་ཡར་སེང་འབད་ཚུགས་པའི་གི་རེ་བ་ཡོདཔ་ཨིན་མས། ཏེ་དེ་ཡང་ཨ་སམ་གྱི་ས་གནས་དྷ་རང་ག་ལུ་འབྲུག་དང་རྒྱ་གར་རྒྱལ་ཁབ་གཉིས་ནང་ལུ་ལྟ་བཤལཔ་འོང་ས་དང་ཐོན་འགྱོ་ས་གི་གཅིག་བསྡོམས་འགེགས་སྲུང་དེ་ད་ས་དྲོ་པ་ཨ་སམ་གྱི་སྤྱི་འཛིན་ལཀྵ་མཱན་པྲ་སཱད་ཨ་ཅཱརྱ་གིས་སྒོ་འབྱེད་འབད་ནུག། ཏེ་དེ་ཁར་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཡང་གྲལ་བཞུགས་གནང་ཡོདཔ་ཨིན་མས། དྷ་རང་ག་གཅིག་བསྡོམས་འགེགས་སྲུང་དེ་བསམ་གྲུབ་ལྗོངས་མཁར་ལས་མི་ཊར་700དེ་ཅིག་གི་ས་ཁར་ཡོདཔ་ད་ད་ལས་ཕར་རྒྱལ་སྤྱི་དང་རྒྱ་གར་གྱི་ལྟ་བཤལཔ་ཚུ་གིས་གཟིགས་སྒོ་དེ་ནང་ལས་རྒྱལ་ཁབ་ནང་འོང་ནི་དང་ལོག་ཕྱི་ཁར་ཐོན་འགྱོ་ཚུགས་ནི་ཨིན་མས། ཏེ་གཅིག་བསྡོམས་འགེགས་སྲུང་སྒོ་འབྱེད་འབད་བའི་སྐབས་རྒྱ་གར་ཨ་སམ་གྱི་སྤྱི་འཛིན་ལཀྵ་མཱན་པྲ་སཱད་ཨ་ཅཱརྱ་གིས་སླབ་མིའི་ནང་དེ་བཟུམ་གྱི་ཐབས་ལམ་བཏོན་མི་དེ་གིས་རྒྱལ་ཁབ་གཉིས་ཀྱི་མཐུན་ལམ་དེ་ཧེང་སྐལ་ར་རྩ་བརྟན་འགྱོ་འོང་ཟེར་ཨིན་མས། དེ་བཟུམ་སྦེ་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཡང་མཐུན་རྐྱེན་དེ་གིས་སྦེ་རྒྱལ་ཁབ་གཉིས་ཆ་ར་ལུ་གོ་སྐབས་སྦོམ་སྦེ་ར་བཟོ་ཚུགས་པའི་རེ་བ་ཡོད་ཟེར་གསུངས་ནུག། This is an important milestone for Bhutan, for Bharat and Bharat for Bhutan. དེ་དང་གཅིག་ཁར་འགེགས་སྲུང་སྒོ་འབྱེད་འབད་མི་དེ་ལུ་མི་སེར་ཚུ་ཡང་ས་ལངས་ཏེ་འདུག། དེ་ཡང་ད་ལྟོ་ཚུན་ཚོད་འབྲུག་ལུ་སྣུམ་འཁོར་ནང་འོང་མི་དང་ལོག་འགྱོ་མི་རྒྱལ་སྤྱིའི་ལྟ་བཤལཔ་ཚུ་ཕུན་ཚོགས་གླིང་ལས་བརྒྱུད་དེ་འགྱོ་དགོཔ་སྦེ་ཡོདཔ་ཨིན་མས། ཅིག་ལྟ་བཤལ་གྱི་ལས་སྡེ་ལུ་གནམ་མེད་ས་མེད་ཕན་ཐོགས་ནི་མས་ཞུ་ནི་ལགས། ད་འདི་ནང་ལུ་ནཱ་ཤར་ཕྱོགས་ཁ་ཐུག་འགྱོ་དགོ་དེ་ར་འབད་དེ་ར་འབད་རུང་ནུབ་ཕྱོགས་ཁ་ཐུག་འགྱོ་དགོ་དེ་འབད་རུང་བྱང་ཁ་ཐུག་འགྱོ་དགོ་དེ་ར་འབད་རུང་ག་ཏེ་འགྱོ་དགོ་དེ་འབད་རུང་ནཱ་གཟིགས་སྒོ་གསརཔ་ཅིག་ནཱ་ལས་འགོ་བཙུགས་ཏེ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ང་བཅས་རྒྱ་གར་གཞུང་འབད་དེ་ར་འབད་རུང་མི་རྗེ་བློན་ཆེན་མཆོག་ལུ་འབད་དེ་ར་འབད་རུང་ད་འདི་ནང་ལུ་ང་བཅས་ཧེ་མ་འབད་བ་ཅིན་འདི་རྒྱ་གར་གྱི་ལྟ་བཤལ་པ་རྐྱངམ་ཅིག་ནཱ་ལས་གཟིགས་ཆོག་ཞུ་ནི། ད་ལས་ཕར་འབད་བ་ཅིན་འདི་ཏེ་རྒྱལ་ཁབ་གཞན་ཁ་གི་ལྟ་བཤལ་པ་འདི་ཚུ་ནཱ་ལས་གཟིགས། ཏེ་ང་བཅས་ཀྱི་ལྟ་བཤལ་གྱི་ལས་རིམ་འདི་ཚུ་ནཱ་གི་ཤར་ཕྱོགས་ཁ་ཐུག་གི་ལས་རིམ་འདི་ཚུ་ལེགས་ཤོམ་སྦེ་བཟོ། ཁོང་ལུ་ཉམས་མྱོང་སྦྱིན་ཚུགས་ནི་མས་པ་ལགས། དེ་འབད་ནི་འདི་གིས་ང་བཅས་ལྟ་བཤལ་ལས་སྡེ་གི་ཁ་ཐུག་ལས་འབད་དེ་ར་འབད་རུང་གནམ་མེད་ས་མེད་ཏེ་ང་བཅས་སེམས་དགའ་ཡི་ཟེར་ཞུ་ནི། བསམ་གྲུབ་ལྗོངས་མཁར་ལས་ང་བཅས་རྒྱལ་སྤྱི་གི་ལྟ་བཤལ་གྱི་སྒོ་ར་འདི་ཕྱེ་ནི་མས་པ་ལགས། ཨ་ནི་འབདཝ་ད་ལུ་ཏེ་མགྱོགས་པ་ར་ལགས་ང་བཅས་ནཱ་ཤར་ཕྱོགས་རྫོང་ཁག་པདྨ་དགའ་ཚལ་ལུ་ལགས་ང་བཅས་ཨ་ནི་བཟུམ་སྡེ་ཚན་ཅིག་གིས་སྦེ་ང་བཅས་འགོ་འདྲེན་འཐབ་སྟེ་གིས་སྦེ་ལོ་ཊས་ཨི་ཀོ་ཀེམཔ་ཅིག་སྒོ་ཕྱེ་སྟེ་ལགས། ཏེ་ལྟ་བཤལཔ་ཚུ་གིས་ཡང་ང་བཅས་ནཱ་ལུ་འབྱོན་འོང་ནི་གི་རེ་བ་འདི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ཀུན་ཁྱབ་འབད་བ་ཅིན་ང་བཅས་ཉི་མ་གི་ལཱ་ཅིག་ང་བཅས་ནཱ་ལུ་ཕུལ་དོ་ཟེར་ཞུ་ནི་ལགས། ཏེ་ཀུན་འདི་མཇུག་བསྡུ་སྟེ་ད་ཤ་ཉེ་ཚུ་འདི་ང་བཅས་ཀེམཔ་ནང་བཞག། དེ་ལས་ང་བཅས་དོ་རྩེ་བང་སི་པ་ནི་ཡང་ང་བཅས་བཞག། ཏེ་གཅིག་བསྡོམས་འགེགས་སྲུང་དེ་གིས་ད་ལས་ཕར་རྒྱལ་ཁབ་གཉིས་ལུ་ལྟ་བཤལ་ལུ་བརྟེན་པའི་ཁེ་ཕན་འབྱུང་ཚུགས་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ལགས་སོ། ད་གནད་དོན་དེ་དང་འབྲེལ་བའི་གཞན་མི་ཏེ་གནས་ཚུལ་འདི་ཚུ་མཁྱེན་ནི་གི་དོན་ལུ་ད་ད་རིས་ཀྱི་ལས་རིམ་ནང་ལུ་ཏེ་ལྟ་བཤལ་ལས་ཁུངས་ཀྱི་མདོ་ཆེན་དམ་ཆོས་རིག་འཛིན་ང་བཅས་ཀྱིས་ཏེ་ཡོངས་འབྲེལ་ཛུམ་གྱི་ཐོག་ལས་སྦེ་ཏེ་དྲི་ལན་གྱི་ལས་རིམ་ཅིག་ཕུལ་གེ་ལགས། ལགས་སོ། གསན་ཚུགས་པས་སྨོ་ལགས་མདོ་ཆེན། གོ་ཡི་ལགས། ལགས། གོ་ཡི་ལགས། ལགས། ད་དང་པ་ར་ང་བཅས་ད་ལྟ་བཤལ་པའི་གི་ཏེ་ལྟ་བཤལཔ་འདི་ཚུ་ཏེ་ཐོན་འཛུལ་འབད་སའི་གི་ཏེ་འཛུལ་སྒོ་འདི་དེ་སྦེ་སྒོ་ཕྱེ་ཟེརཝ་ད་ལུ་ཏེ་གནམ་མེད་ས་མེད་སེམས་དགའ་གནས་ཚུལ་ཧན་ཏོང་ཏོ་ཅིག་ཨིན་པས་པ་ལགས། ད་འཛུལ་སྒོ་འདི་དེ་སྦེ་སྒོ་ཕྱེཝ་དང་འབྲེལ་ཏེ་གིས་སྦེ་ད་ལྟ་བཤལཔ་འདི་ཚུ་ལུ་ཏེ་ལྟ་བཤལ་ལས་སྡེ་ལུ་ཕན་ཐོགས་ནི་གི་དོན་ལུ་ལྟ་བཤལཔ་འོང་དགོ་པས། ད་ལྟ་བཤལཔ་འོངམ་ད་ཡང་དེ་ནང་ལུ་ད་མཐུན་རྐྱེན་འདི་ཚུ་ལངམ་ཅིག་ག་དེ་སྦེ་ཡོད་ག་ལགས། ད་ཟ་ཁང་གི་ཐད་ལས་འབད་དེ་འབད་ཞུ་རུང་ཏེ་ལྟ་བཤལཔ་འོང་སའི་གི་ས་གོ་དེ་ལས་ཏེ་དེ་དང་འདྲཝ་སྦེ་ད་ཏེ་དུས་སྟོན་དང་དེ་ཚུ་དང་འབྲེལ་བའི་གི་དེ་ཚུ་ཡང་ཏེ་དེ་ནང་ལུ་ལངམ་སྦེ་ཏེ་ག་དེ་སྦེ་ར་ཡོད་ག་ཨ་ནི་ཅིག་གསུངས་ཏེ་བཀའ་དྲིན་བསྐྱང་གནང་ལགས། ལགས་ལགས་ལགས། རྒྱང་བསྒྲགས་ལས་འཛིན་ལུ་ང་བཅས་གོ་སྐབས་གནམ་མེད་ས་མེད་བཀའ་དྲིན་ཆེ་ཞུ་ནི། ཏེ་དེ་ནང་ལུ་ད་ཅི་ནཱ་གིས་གསུངས་གསུངསམ་ཨིན་ལགས། ང་བཅས་ལྟ་བཤལ་ལས་སྡེ་འདི་གི་ཁ་ཐུག་ལས་འབད་རུང་གནམ་མེད་ས་མེད་སེམས་དགའ་ཡི་ཞུ་ནི། ད་རིས་རྒྱ་གར་གཞུང་ཁ་ཐུག་ལས་དེ་ལས་ང་བཅས་མི་རྗེ་བློན་ཆེན་ནཱ་བྱོན་གནང་དེ་ལས་སྐུ་ཚེ་བརྟན་ཏེ་མཛད་གནང་མི་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་འདི་ང་བཅས་ཀྱི་མཐུན་རྐྱེན་གྱི་ཁ་སླབ་པ་ཅིན་ལགས། ད་ད་ལྟོ་ཚུན་ཚོད་ང་བཅས་ར་གི་རྒྱ་གར་ལྟ་བཤལ་རྐྱངམ་ཅིག་ནང་ལས་འཛུལ་ཐོན་འགྱོ་སྦེ་སྡོད་ཡོད་ལགས། ཏེ་ད་ལྟོ་ད་ལས་ཕར་འབད་བ་ཅིན་རྒྱལ་སྤྱི་གི་ལྟ་བཤལ་ལགས། རྒྱལ་ཁབ་གཞན་ཁ་གི་ལྟ་བཤལ་ལས་ད་ནཱ་ལས་འཛུལ་དེ་ལས་ཡར་ཤར་ཕྱོགས་ཁ་ཐུག་འགྱོ་སྟེ་རྒྱལ་ཁབ་ས་གནས་གཞན་ཁ་ལུ་འགྱོ་ཆོག་པ་ལགས། ད་འདི་དང་འདྲཝ་སྦེ་ང་བཅས་ཀྱིས་ད་ཧེ་མ་ལས་ར་ཧོ་ཊེལ་ཟེར་སྨོ་ལགས། ཉལ་ཁང་དེ་ལས་ཟ་ཁང་རེསི་ཊོ་རེནཊ་ཟེར་དེ་ལས་ཧོམ་སི་ཊེ་ཟེར་གཡུས་གཞན་གཡུས་མ་འདྲཝ་ང་བཅས་ར་གི་ལྷུན་རྩེ་འབད་དེ་ར་འབད་རུང་བཀྲ་ཤིས་སྒང་འབད་དེ་ར་འབད་རུང་དེ་ནང་ལུ་ཧོམ་སི་ཊེ་ཚུ་ཡོད་ཟེར་ཞུ་ནི། ད་དེ་ནང་ལུ་འདི་ཧེ་མ་ད་ཅི་འདི་ཧེ་མ་ལས་ར་རྐྱབ་སྟེ་ར་སྡོད་ཡོད་ལགས། འདི་འགོ་བཙུགས་ཏེ་ར་སྡོད་ཡོད་ཞུ་ནི། ད་དེ་བཟུམ་མའི་གི་ད་ལས་རིམ་མ་འདྲཝ་ལགས། རི་ཐེག་འགྱོ་ནི་གི་ཊེ་ཀིང་ཟེར་དེ་ལས་ཚེས་བཅུ་མཇལ་ནི་གི་གོ་སྐབས་དེ་བཟུམ་མའི་གི་གོ་སྐབས་རང་ལམ་ལུགས་སྲོལ་གྱི་ཉམས་མྱོང་ དེ་བཟུམ་ལེ་ཤ་ཡོད་ཟེར་ཞུ་ནི། ནཱ་ལུ་ད་དེ་བཟུམ་མའི་སྒོ་གསརཔ་ཅིག་ནཱ་ལས་ཁོང་གིས་ཕྱེ་གནངམ་ད་ལུ་ང་བཅས་ཀྱིས་དེ་གནམ་མེད་ས་མེད་ལེགས་ཤོམ་ཅིག་ཨིན་མས་ཟེར་ང་བཅས་འབྲུག་ལྟ་བཤལ་ལས་ཁུངས་ཀྱི་ཁ་ཐུག་ལས་འབད་བ་ཅིན་ལེགས་ཤོམ་ཅིག་ཨིན་མས་ཟེར་ཞུ་ནི། ལགས། ད་དེ་དང་གཅིག་ཁར་འབྲེལ་ཏེ་གིས་སྦེ་ད་དེ་ནང་ལུ་ཏེ་ད་དམིགས་བསལ་གྱིས་སྦེ་ད་ཕར་ནང་ལུ་ཏེ་ལྟ་བཤལཔ་འདི་ཚུ་ཏེ་ཐོན་འཛུལ་འབདཝ་ད་ལུ་དེ་ནང་ལུ་ལམ་ལུགས་དང་སྒྲིག་གཞི་དམིགས་བསལ་གྱིས་སྦེ་ཏེ་ག་དེ་སྦེ་ར་བཟོ་དོ་ཡོད་ག་ཨ་ནི་སྐོར་ལས་ཅིག་ལགས། ལགས་ལགས། ད་ལམ་ལུགས་འབད་བ་ཅིན་འདི་ད་རྒྱལ་ཁབ་གཞན་ཁར་ད་སྤ་རོ་ལས་གཟིགས་ཏེ་འོང་མི་འབད་དེ་ར་འབད་རུང་ཕུན་ཚོགས་གླིང་ལས་འོང་མི་འོང་སྦེ་གཟིགས་ཏེ་འབད་དེ་ར་ལམ་ལུགས་ཅོག་འཐདཔ་ཞུ་ནི། དེ་ནང་ལུ་ནཱ་ལས་ལྟ་བཤལ་འགྱོ་མི་འདི་ཚུ་ལུ་ལམ་སྟོན་པ་དགོ་ཞུ་ནི། ས་གནས་གཞན་ཁར་འགྱོཝ་ད་ལམ་སྟོན་པ་དགོ། དེ་ལས་ང་བཅས་ཀྱི་ཧོ་ཊེལ་དང་ད་དེ་ལས་ཕཱམ་སི་ཊེ་ཉལ་ཁང་གི་ས་གོ་དེ་ནང་ལུ་ཏེ་དེ་ནང་ལུ་ང་བཅས་ལྟ་བཤལ་ལས་ཁུངས་ཀྱིས་ཐོ་བཀོད་འབད་མི་དང་གཅིག་ཁར་ར་སྡོད་དགོ། ཨ་ནི་དེ་ནང་ས་གོ་དེ་ར་སྡོད་དགོ་ཞུ་ནི། ད་ལམ་ལུགས་དང་སྒྲིག་གཞི་དེ་ཅོག་འཐདཔ་རྒྱལ་ཁབ་གཞན་ཁར་ས་གནས་གཞན་ཁར་ག་དེ་སྦེ་ཡོད་ག་དེ་སྦེ་ཅོག་འཐདཔ་སྦེ་ར་ཁོང་ལྟ་བཤལ་པ་ནཱ་ལས་འོངམ་ད་ལུ་དེ་སྦེ་ར་འགྱོ་དགོ་ཟེར་ཞུ་ནི་ཨིན། ལགས། ད་ང་བཅས་ར་ཏེ་ད་ལྟ་བཤལཔ་དེ་ནང་ལས་ཏེ་ཐོན་འཛུལ་འབད་ཟེར་བ་གི་ལྷག་ཆད་འགྱོ་མི་ནང་ལུ་ད་དེ་ནང་ལུ་ཡུན་བརྟན་སྦེ་གནས་དགོ་པའི་གི་དེ་ཚུ་ཡང་གནམ་མེད་ས་མེད་ར་ཁག་ཆེ། ཏེ་ད་ཕར་གྱི་ཏེ་མར་གྱི་དྷ་རང་ག་གི་ཏེ་འཛུལ་སྒོ་དེ་གི་ཐད་ཁར་ལུ་ལྷོདཔ་ད་ལུ་ད་ཨ་ནི་འཛུལ་སྒོ་དེ་གི་ཏེ་ད་འཛུལ་སྒོ་དེ་ལས་བརྟེན་ཏེ་གིས་སྦེ་ད་ལྟ་བཤལ་ལས་སྡེ་ནང་ལུ་ཏེ་ལྟ་བཤལ་འབད་མ་ཆགས་པར་ཡུན་བརྟན་སྦེ་གནས་ཚུགས་ནི་གི་དོན་ལུ་དེ་ནང་ལུ་ཐབས་ལམ་དང་དེ་ཚུ་ཡང་ག་དེ་སྦེ་ར་འདུག་ལགས། ལགས། ད་འདི་ཁག་གཉིས་སྦེ་འགྱོ་དགོ་ནི་མས་ལགས། ད་ཡུན་བརྟན་སྦེ་བཞག་དགོ་པ་ཅིན་ནཱ་ལུ་ལྟ་བཤལ་གྱི་གྱངས་ཁ་ཡར་སེང་དགོ་པ་ཅིན་གཅིག་འདི་གཞུང་གི་ཁ་ཐུག་ལས་ཚོང་འབྲེལ་གྱི་ལས་རིམ་མར་ཀེ་ཊིང་གི་ལས་རིམ། དེ་ལས་གཅིག་འདི་སྒེར་གྱི་ཁ་ཐུག་ལས་ཁོང་ར་ལྟ་བཤལ་གྱི་སྦྱིན་བདག་འབད་དེ་ར་འབད་རུང་ད་འདི་ནང་ལུ་ཧོ་ཊེལ་གྱི་སྦྱིན་བདག་འབད་དེ་ར་འབད་རུང་འདི་ནང་བཅའ་མར་གཏོགས་མི་གི་ཞབས་ཏོག་ཕུལ་མི་འདི་ཚུ་གིས་ཡང་ད་ཁོང་ཚོང་འབྲེལ་འབད་དགོ་ནི་མས་པ། ད་ང་བཅས་ར་གི་ཨ་སམ་གྱི་ས་གནས་ཁར་འགྱོ་སྟེ་གིས་ཁོང་ཕར་གྱི་སྦྱིན་བདག་འདི་ཚུ་དང་ལྟ་བཤལ་གྱི་ལས་རོགསཔ་དང་གཅིག་ཁར་ཁ་སླབ། དེ་ལས་རྒྱལ་ཁབ་གཞན་ཁར་ཡང་འགྱོ་སྟེ་དེ་སྦེ་འབད་དགོ་ནི་མས། སོ་ང་བཅས་ཀྱི་འཆར་གཞི་ད་ང་བཅས་ཀྱི་འཆར་གཞི་ཨ་ནི་བཟུམ་སྦེ་བཟོ་སྟེ་ཡོད་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ནཱ་བཀྲ་ཤིས་སྒང་འབད་དེ་ར་འབད་རུང་མོང་སྒར་འབད་དེ་ར་འབད་རུང་བསམ་རྫོང་ཁ་འབད་དེ་ར་འབད་རུང་སྒེར་གྱི་ལྟ་བཤལ་ནང་བཅའ་མར་གཏོགས་མི་གི་མི་འདི་ཚུ་ང་བཅས་འཁྱིད་འགྱོ། ཕར་ཨ་སམ་ས་གོ་ནང་གོ་ཧ་ཊི་འབད་དེ་ར་འགྱོ། ཕར་གྱི་ད་གཅིག་ཁར་ཁ་སླབ་སྟེ་ཕར་གྱི་འདི་ཕྱི་གླིངཔ་ཚུ་ག་དེ་སྦེ་ནཱ་བསྐྱལ་ནི་ཨིན་ན་འདི་གི་ལས་རིམ་དེ་སྦེ་བཟོ་སྟེ་ཡོད་ཟེར་ཞུ་ནི། ཏེ་ཨ་ནི་བཟུམ་གྱི་ལས་རིམ་བཟོ་སྟེ་གིས་སྦེ་ང་བཅས་ནཱ་འཁྱིད་འོང་། ཏེ་དེ་བཟུམ་མའི་གི་འཁྱིད་འོང་ཚུགས་པ་ཅིན་ཏེ་ཡུན་བརྟན་སྦེ་བཞག་ཚུགས་ནི་མས་ཟེར། ལྟ་བཤལ་གྱི་གྱངས་ཁ་ཡང་ཡར་སེང་ཚུགས་ནི་མས་ཟེར་ཞུ་ནི། ལགས། ད་རུང་ར་ཏེ་ང་བཅས་ར་ད་དེ་ནང་ལུ་ཏེ་ཁག་ཆེ་ཤོས་ཅིག་འདི་ཏེ་དེ་ཡུན་བརྟན་སྦེ་གནས་དགོཔ་འདྲཝ་ཅིག་འབད་བ་ཅིན་ཏེ་དེ་ནང་ལུ་རོགས་ད་འབྲེལ་བ་ཡོད་མི་གི་སྨོ་ལགས། དང་པ་ཅིག་ལུ་ལྟ་བཤལཔ་ཨིན་མས། དེ་ལས་ལྟ་བཤལ་ལས་སྡེ་དང་ད་ལྟ་བཤལཔ་དང་གཅིག་ཁར་ལུ་འབྲེལ་བ་ཡོད་པའི་གི་ཏེ་དེ་ནང་ལུ་ཞབས་ཏོག་ཕུལ་མི་ག་དེ་ཨིན་ཏེ་འབད་ས་ཅིག་རུང་ད་ཁོང་གི་ཁ་ཐུག་ལས་ཏེ་འཛུལ་སྒོ་འཛིན་སྐྱོང་གི་ལམ་ལུགས་ཡར་རྒྱས་གཏང་ནི་གི་དོན་ལུ་འབད་དེ་འབད་ས་ཅིག་རུང་ཏེ་ག་ཅི་གི་ཐད་ལས་འབད་དེ་འབད་ས་ཅིག་རུང་ཏེ་དེ་ནང་ལུ་འབད་དགོཔ་བཅའ་དགོ་པའི་གི་བསམ་འཆར་བཀོད་སའི་གི་ས་གོ་ཅིག་ག་དེ་སྦེ་ར་བཟོ་སྟེ་འདུག་ལགས། ལགས་སོ་ལགས། མ་པ་ད་རེས་ནངས་པ་འབད་བ་ཅིན་ཏེ་སོ་ཤལ་མི་ཌི་ཡ་འདུག་སྨོ་ལགས། ད་ཕེསི་བུཀ་འདི་ཚུ་འདུག། ཏེ་ང་བཅས་ཀྱི་ཨི་མེལ་ཡོད་ལགས། དེ་ནང་ལུ་བཀའ་འཁྲོལ་གྱི་ཊེ་ལི་ཕོན་ལའིན་ཟེར་ཡོད། ཏེ་དེ་ནང་ལུ་ཁོང་གིས་ཕིཌ་བེཀ་འབད་རུང་དེ་ནང་ལུ་ད་བཏུབ་མི་དང་མ་བཏུབ་མི་དེ་ལས་ལེགས་ཤོམ་བཟོ་དགོ་མི་འདི་ཚུ་གོ་སྐབས་དེ་སྦེ་ཕུལ་ཏེ་ཡོད་ཞུ་ནི། ཏེ་འབྲུག་ལྟ་བཤལ་ལས་ཁུངས་ཀྱིས་ད་ལྟ་བཤལ་བཟུམ་འདུག་ཟེར་ཏེ་ཟླཝ་རེ་ཚར་རེ་དེ་སྦེ་ཚོགས་ནི་ཅིག་ཡོད། དེ་ནང་ལུ་ཁོང་གིས་དྲི་བ་རེ་བཀོད་དེ་ང་བཅས་ཀྱིས་འཛོམས་སྦེ་ལན་ཁོང་ལུ་ལན་ཕུལ་ནི་གི་གོ་སྐབས་ཡོད། དེ་བཟུམ་མའི་གི་ང་བཅས་ནཱ་ལུ་བསམ་རྫོང་ཁ་ལུ་འབད་བ་ཅིན་འདི་ལྟ་བཤལ་གྱི་འགོ་དཔོན་ཅིག་ད་རེས་ལས་ནཱ་མོ་ར་ཡང་ནཱ་འོང་སྦེ་ཡོད་ལགས། ཏེ་མོ་དང་གཅིག་ཁར་ཁ་སླབ་སྟེ་མོ་གིས་སྦེ་ང་བཅས་ལུ་སླབ་སྦེ་དེ་སྦེ་གཅིག་ཁར་སྦེ་ཕྱི་རུ་གི་ཐོག་ལས་འབད་ནི་སྦེ་འཆར་གཞི་འདི་དེ་སྦེ་བརྩམས་ཏེ་ཡོད་ཟེར་ཞུ་ནི་ལགས། ད་རུང་དེ་དང་གཅིག་ཁར་རིགས་བསྒྲེས་ཏེ་གིས་སྦེ་ར་ད་ལྟ་བཤལཔ་འདི་ཚུ་འོང་པའི་སྒང་ལས་ཏེ་ད་མི་འདྲ་མི་འདྲ་ག་བཟུམ་སྦེ་ཐོན་འོང་ལགས། ཏེ་ཨ་ནི་འབདཝ་ད་ལུ་ད་གཙོ་བོ་གཙོ་བོ་འདི་ར་ལྟ་བཤལཔ་འདི་ཚུ་འོངམ་ད་ལུ་འོང་འབབ་འདི་གི་དོན་ལས་མནོ་བསམ་རྐྱངམ་ཅིག་མེན་པར་འབད་ཞིནམ་ལས་སྦེ་ཨ་ནི་ལུང་ཕྱོགས་འདི་ནང་ལུ་ཨ་ནི་ས་གོ་འདི་ནང་གི་ང་བཅས་ཀྱི་ཏེ་ད་རུང་ཁོང་ར་གི་ལམ་སྲོལ་ལས་འབད་དེ་འབད་ས་ཅིག་རུང་ཏེ་དེ་ལས་མཐའ་འཁོར་གནས་སྟངས་ལས་འབད་དེ་འབད་ས་ཅིག་རུང་ཏེ་ཉམས་སྲུང་འབད་དགོཔ་བདག་འཛིན་འཐབ་དགོཔ་གནམ་མེད་ས་མེད་ཁག་ཆེ། ཏེ་ཨ་ནི་འདི་ཚུ་ལས་ཏེ་ལྟ་བཤལ་ལས་བརྟེན་ཏེ་གིས་སྦེ་དེ་ལུ་ཕན་ནི་མ་གཏོགས་ད་ཕན་ཐོགས་ནི་འདི་མ་བརྩི་བར་དེ་ནང་ལུ་ད་གནོད་ནི་གི་ཉེན་ཁ་ཡང་འདུག་པ་ལགས། ཏེ་ཨ་ནི་འདི་ཚུ་གི་ཐད་ཁར་ལུ་ཡང་མནོ་བསམ་ཅིག་བཏང་སྟེ་གིས་སྦེ་དེ་ནང་ལུ་ལམ་ལུགས་དང་སྒྲིག་གཞི་འདི་ཚུ་ཡང་ག་དེ་སྦེ་ར་འདུག་ག་ལགས། ལགས་ལགས། ཏེ་དྲི་བ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ལགས། ད་ང་བཅས་ཀྱི་ལྟ་བཤལ་གྱི་སྲིད་བྱུས་འདི་དེ་ནང་ལུ་ག་ཅི་ར་ད་ཅི་གོང་ལུ་ཞུ་བཟུམ་སྦེ་ལམ་སྟོན་པ་ཅིག་མ་པ་ལས་དགོ་ལགས། ད་ལམ་སྟོན་པ་གི་འགན་ཁུར་གཙོ་བོ་གཙོ་བོ་འདི་ར་དེ་ནང་ལུ་ང་བཅས་རང་བཞིན་གནས་སྟངས་ལུ་གནོད་པ་མེདཔ་ལམ་ལུགས་སྲོལ་ལུ་གནོད་པ་མེདཔ་ཏེ་དེ་ནང་ལུ་ཞབས་ཏོག་ལྟ་བཤལ་པ་ལུ་ཞབས་ཏོག་ལེགས་ཤོམ་སྦེ་ཕུལ་ཚུགས། ཁོང་ལུ་ཉམས་མྱོང་ལེགས་ཤོམ་སྦེ་སྟོན་དགོ་སྟོན་ནི་གི་འདི་འགན་ཁུར་ངོ་མ་ཅིག་ར་ཁོང་ལུ་ལམ་སྟོན་པ་ལུ་ཕོག་སྦེ་འདུག་པ་ལགས། ད་ང་བཅས་ཀྱིས་ལམ་སྟོན་པ་ལུ་སྦྱོང་བརྡར་མ་ཏོག་ཏོ་སྦེ་བྱིན་ཅི་ལགས། ཁོང་གི་འདི་ཁོང་གི་འགན་ཁུར་ངོ་མ་འདི་ར་རང་བཞིན་གནས་སྟངས་ལུ་གནོད་པ་མེདཔ་སྦེ་ང་བཅས་ལམ་ལུགས་སྲོལ་ལུ་གནོད་པ་མེདཔ་སྦེ་དེ་ལས་ལྟ་བཤལ་པ་ཚུ་ལུ་ཉམས་མྱོང་ལེགས་ཤོམ་སྦེ་བྱིན་དགོ་པའི་ཁོང་གི་འགན་ཁུར་ཅིག་གཙོ་བོ་འདི་ར་ཅིག་འདི་ཨིན་ཟེར་ཞུ་ནི། དེ་དང་ཆ་འདྲཝ་སྦེ་དེ་ལས་ང་བཅས་ཀྱི་ཧོ་ཊེལ་གྱི་ཡོད་སྨོ་ལགས། ཞབས་ཏོག་ཕུལ་མི་གི་ར་ཧོ་ཊེལ་ཨ་ནི་ཟ་ཁང་དང་གནས་ཁང་གི་སྦྱིན་བདག་དང་དེ་ནང་ལུ་ལས་རོགསཔ་དེ་ཚུ་གིས་ཁོང་གི་འགན་ཁུར་ཅིག་ཡང་ཏེ་དེ་བཟུམ་སྦེ་ལྟ་བཤལ་ལུ་ཞབས་ཏོག་ལེགས་ཤོམ་སྦེ་ཕུལ་དགོ་པས། དེ་ལས་གནས་པ་གནམ་མེད་ས་མེད་སྦེ་ཁོང་གིས་ལྟ་རྟོག་འབད་དགོཔ་ཅིག་དེ་ནང་ཡོད། ཏེ་དེ་བཟུམ་མའི་གི་ང་བཅས་ལུ་རྒྱབ་སྐྱོར་འབད་མི་ལེ་ཤ་ཡོད་ལགས། ང་བཅས་མ་པ་འབྲུག་མི་ཡོངས་ཀྱི་འགན་ཁུར་འདི་དེ་མས་ཟེར་ནི། ཞབས་ཏོག་ལེགས་ཤོམ་སྦེ་ཕུལ་གནས་བབ་ཉུང་སུ་ཅིག་བཟོ་ནི་གི་དེ་ལས་ཏེ་དེ་བཟུམ་སྦེ་ང་བཅས་ཀྱི་ཁྲིམས་སྲུང་འགག་སྡེ་འདུག། དེ་ལས་ཕྱི་མི་ནང་བཅས་ཀྱི་ང་བཅས་ར་གི་འགོ་དཔོན་དེ་ཚུ་ནང་དེ་ནང་ཡོད། ཏེ་དེ་བཟུམ་མའི་གི་རྫོང་ཁག་གི་ནང་ལུ་ད་རེས་ད་ལྟོ་བཟུམ་ཅིག་འབད་བ་ཅིན་ནཱ་གསང་རྫོང་ཁག་གི་ར་ཊུ་རི་ཛམ་ཨེཀ་ཤཱན་པི་ལཱན་ཟེར་ལྟ་བཤལ་གྱི་ལས་རིམ་ལེགས་ཤོམ་སྦེ་བཟོ། རྫོང་ཁག་གི་ཁ་ཐུག་ལས་འབད་དེ་ར་འབད་རུང་ཁྲོམ་སྡེ་ཁ་ཐུག་ལས་འབད་རུང་རྒྱབ་སྐྱོར་འབད་དེ་ཡོད་ཟེར་ཞུ་ནི། སོ་ང་བཅས་སྤྱི་རུབ་ཀྱི་ཐོག་ཁ་ལས་དེ་བཟུམ་མའི་གི་ཉམས་མྱོང་ལེགས་ཤོམ་སྦེ་བྱིན་ཚུགས་པའི་ལྟ་བཤལཔ་ཚུ་ལུ་དེ་ལས་རང་བཞིན་གནས་སྟངས་གནས་པ་མེད་པའི་དེ་ལས་ལམ་ལུགས་ཚུ་གནས་པ་མེད་པའི་ཏེ་དཔལ་འབྱོར་གོང་འཕེལ་འདི་ལེགས་ཤོམ་སྦེ་བཏང་ནི་གི་དོན་ལུ་ཏེ་ང་བཅས་ག་ར་གིས་གཅིག་ཁར་སྦེ་ལཱ་འབད་དོ་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ལགས་ད་གཞན་མི་གནས་ཚུལ་འདི་ཚུ་འཕྲོ་མཐུད་དེ་སྦེ་རྒྱང་བསྒྲགས་ཞུ་གེ། བསམ་རྩེ་གི་ལོ་ལྟར་སྨོན་ལམ་ཆེནམོ་ཐེངས་12པ་འདི་ད་རིས་ལས་འགོ་བཙུགས་ནུག། ཏེ་སྨོན་ལམ་ཆེནམོ་འདི་ཡང་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་དབུ་བཞུགས་ཐོག་བསམ་རྩེ་གི་བླམ་གནས་བརྟན་དང་ཏེ་གཞུང་གྲྭ་ཚང་གི་བསམ་རྩེ་རབ་སྡེའི་དགེ་སློང་ཞལ་གྲངས་100ལས་བཅད་མི་ཚུ་གིས་གནང་དོ་ཡོདཔ་ཨིན། ཏེ་ད་རིས་སྨོན་ལམ་ཆེནམོ་ཉིནམ་དང་པའི་ནང་ལུ་བསམ་རྩེ་དང་སྦོ་ལོགས་ཁའི་རྫོང་ཁག་ཚུ་ནང་ལས་དད་ཅན་གྱི་མི་སྟོང་ཕྲག་ལྷགཔ་ཅིག་འཛོམས་ཡོདཔ་ཨིན་མས། ཏེ་སྨོན་ལམ་ཆེནམོ་འདི་ཡང་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་སྤྱི་ཟླ་འདི་གི་སྤྱི་ཚེས་11གི་ཚེ་ཚེ་དཔག་མེད་དབང་གནང་སྟེ་གྲོལ་ནིའི་ལས་རིམ་འདུག། གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་རྒྱ་གར་ལུ་རྒྱལ་སྤྱིའི་ནང་པའི་གྲོས་ཚོགས་ཐེངས་དང་པའི་ནང་ལུ་གྲལ་བཞུགས་གནང་ཡོདཔ་ཨིན་མས། ཏེ་ཉིནམ་གཉིས་ཀྱི་ཞལ་འཛོམས་དེ་ནང་འཛམ་གླིང་ནང་འཁོད་ལས་ནང་པའི་དབུ་ཁྲིདཔ་སྟོང་ཕྲག་གཅིག་ལྷགཔ་ཅིག་གིས་གྲལ་ཁར་གཏོགས་ནུག། ཏེ་ཞལ་འཛོམས་དེ་ཡང་རྒྱ་གར་གྱི་སྲོལ་འཛིན་ལྷན་ཁག་དང་རྒྱལ་སྤྱིའི་ནང་པའི་ཚོགས་སྡེ་གིས་འགོ་འདྲེན་འཐབ་ཡོདཔ་ཨིན་མས། ད་རེས་དུས་རབས་21པ་འདི་འབད་བ་ཅིན་ཏེ་རྒྱལ་ཁབ་རང་རང་སོ་སོ་ནང་ལུ་དམག་འཁྲུག་ཏེ་དམག་འཁྲུག་དང་དེ་ལས་འཛིང་འདི་ཚུ་ལངས་པའི་སྒང་ལས་ཏེ་རྒྱལ་ཁབ་ནང་ལུ་ཏེ་ཞི་བདེ་དང་དགའ་སྐྱིད་འདི་བྱུང་། ཏེ་ཆོས་ཀྱི་དབུ་ཁྲིད་ཚུ་གིས་ཏེ་དགའ་སྐྱིད་དང་ཞི་བདེ་འབྱུང་ཐབས་ཀྱི་ཏེ་ཐབས་ལམ་འདི་ཚུ་འདི་ནང་ལུ་ཏེ་གཅིག་གིས་གཅིག་ལུ་གསུང་གྲོས་དེ་གིས་གཅིག་གིས་གཅིག་ལུ་གསལ་ཞུ་ཕུལ་སྦེ་ཏེ་དེ་སྦེ་བརྗེ་སོར་གནང་སྟེ་ཟེར་ཞུ་ནི་ཨིན། ད་ཅི་ཉིནམ་ཕུན་ཚོགས་གླིང་གི་ས་གནས་ཨ་མོ་ཆུ་ལུ་ལྷོད་པའི་གནས་སྐབས་ཀྱི་སྒར་ཚུ་ནང་ཁྱིམ་ཁང་ཚན་60ལྷགཔ་ཅིག་འཚིག་ཡོདཔ་ལས་ཏེ་བཟའ་ཚང་ལེ་ཤ་ཅིག་ཁོང་རའི་གཟུགས་ཁར་གྱོན་མི་གོ་ལ་ཚུ་མ་གཏོགས་གཞན་ག་ནི་ཡང་ཐོབ་མ་ཚུགས་པས། ད་རུང་སྙན་ཞུ་དང་འཁྲིལཝ་ད་མེ་རྐྱེན་དེ་ནང་སྣུམ་འཁོར་བེན་ཅིག་ཡང་མེ་གིས་འཚིག་ཡོདཔ་མ་ཚད་ཏེ་མེ་འདི་ས་གོ་གཞན་ཁར་མཆེད་མ་བཅུག་ནི་གི་དོན་ལུ་གཞན་མི་ཁང་ཚན་30ལྷགཔ་ཅིག་སྡོད་དགོཔ་ཐོན་ནུག། ཏེ་ཨིན་རུང་མིའི་ཚེ་སྲོག་ལུ་བར་ཆད་བྱུང་ཡོད་པའི་སྙན་ཞུ་མེདཔ་ཨིན་མས། ཏེ་མེ་འདི་ཁྲིམས་སྲུང་མི་སེར་སྡེ་ཚན་དང་བསྟན་སྲུང་དམག་མི་བདེ་སྲུངཔ་དང་ས་གནས་ཀྱི་མི་ཚུ་གིས་ཆ་རོགས་འབད་བསད་ཡོདཔ་མ་ཚད་ཏེ་སྒེར་གྱི་ལས་སྡེ་ཚུ་གིས་མེ་བསད་ནི་གི་དོན་ལུ་འཕྲུལ་ཆས་ཚུ་ཡང་བཏང་ཡོདཔ་ཨིན་མས། ཏེ་དེ་བཟུམ་སྦེ་ས་མཚམས་ཕར་ཁའི་ཁྲོམ་རྒྱའི་སྒང་ལས་ཡང་ཏེ་མེ་བསད་མི་གི་སྣུམ་འཁོར་དང་འགོ་དཔོན་ཚུ་གིས་ཆ་རོགས་འབད་བར་འོང་ཡོདཔ་ཨིན་མས། ཏེ་མེ་འདི་གློག་རྒྱུན་ལས་བརྟེན་ཏེ་ཤོར་ཡོད་པའི་དོགས་པ་འདུག། བསམ་གྲུབ་ལྗོངས་མཁར་ཨོ་རོང་རྒེད་འོག་མེན་ཅ་རི་གི་མི་སེར་ཚུ་གིས་ཏེ་འབྲེལ་བ་ཡོད་པའི་དབང་འཛིན་ཚུ་ལུ་ཁོང་གི་སོ་ནམ་ཞིང་ལམ་འདི་གནས་སྟངས་སྐྱོ་དྲགས་ཐལ་ཡོདཔ་ལས་བཅོ་ཁ་རྐྱབ་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ཏེ་ཀི་ལོ་མི་ཊར་4འབད་མི་ལམ་འདི་ཡང་སྤྱི་ལོ་2017ལུ་མི་སྡེ་ལས་ཚོགས་ཅིག་ཨིན་མི་བསམ་གྲུབ་ལྗོངས་མཁར་གཙོ་རིམ་ལས་རིམ་གྱིས་སྦེ་བསལ་ཞིནམ་ལས་ཏེ་ཨོ་རོང་རྒེད་འོག་ལུ་རྩིས་སྤྲོད་ནུག། ཏེ་གཞན་ཧིང་རྒེད་འོག་བདག་སྐྱོང་གིས་ལམ་ཀི་ལོ་མི་ཊར་ཕྱེད་དང་གཉིས་དེ་ཅིག་གི་རྩིས་བཅོ་ཁ་རྐྱབ་ཡོདཔ་ཨིན་རུང་ཏེ་ལམ་ལྷག་ལུས་འདི་ལག་ལེན་འཐབ་མ་བཏུབ་ཐལ་སོཔ་ཨིན་མས། མི་སེར་ཚུ་གི་དོན་ལུ་ལམ་འདི་མེད་ཐབས་མེདཔ་ཅིག་ཨིན་རུང་ད་རེས་ཧ་ཀ་ཧོ་ཀོ་ཚུ་ཐོན་ཡོདཔ་མ་ཚད་ཆར་ཆུ་འབུ་བའི་དུས་ཚོད་ཁར་འདམ་ཁོག་ཁོག་དང་གད་བདར་རྐྱབ་སི་སི་ཐལ་དོ་ཡོདཔ་ཨིན་མས། མི་སེར་ཚུ་གིས་སླབ་མིའི་ནང་ལམ་ལེགས་ཤོམ་མེདཔ་ལས་ཁོང་གི་དཔལ་འབྱོར་ལུ་ཐོ་ཕོག་དོ་ཡོདཔ་མ་ཚད་གསོ་བའི་ཞབས་ཏོག་ཚུ་དུས་ཚོད་ཁར་མ་ཐོབ་པའི་ཁར་ལམ་བདའ་ལུ་ཡང་ལཱ་ཁག་བཏངམ་མས་ཟེར་བཤད་ཅི། ཁོང་གིས་སླབ་མིའི་ནང་གནམ་བྱཱར་ས་རུད་ཆད་དེ་ལམ་འདི་འཕྲལ་འཕྲལ་ར་བསུབ་ལུས་དོ་ཟེར་ཨིནམ་ད་ས་གནས་མང་ཤོས་ཅིག་ནང་རྩིགཔ་ཚུ་རྐྱབ་དགོཔ་འདུག་ཟེར་ཨིན་མས། ཆརཔ་རྐྱབ་ད་ལུ་ལམ་འདི་འདམ་ཁོག་ཁོག་ཐལཝ་ལས་སྣུམ་འཁོར་ཚུ་འགྱོ་མི་ཚུགས། ལམ་འདི་ལེགས་ཤོམ་ཡོད་པ་ཅིན་ང་བཅས་ལུ་སྟབས་མ་བདེཝ་འདི་ཚུ་མི་འཐོན། འཕྲལ་འཕྲལ་ཅ་ལ་ག་ར་རྒྱབ་ཁར་འབག་སྟེ་ལམ་འགྱོ་དགོ་པས། ལམ་ལེགས་ཤོམ་ཡོད་པ་ཅིན་སྟབས་བདེ་ཏོག་ཏོ་འོང་ནི་མས། ཏེ་ད་རེས་ལམ་བདའ་སྟེ་ཧ་ཀ་ཧོ་ཀོ་ཚུ་ཐོན་ཏེ་སྦེ་ཡོད། ཆརཔ་གིས་ལམ་ག་ར་མེདཔ་བཏང་ད་ནུག། ལམ་འདི་གནས་སྟངས་སྐྱོ་དྲགས་སྦེ་ཡོད་རུང་ང་བཅས་ལུ་ཐབས་ལམ་གཞན་མེདཔ་ལས་ལག་ལེན་འཐབ་དགོཔ་ཐོནམ་མས། ཨོ་རོང་གབ་ཀྱིས་སླབ་མིའི་ནང་རྒེད་འོག་གི་ཁ་ཐུག་ལས་ལམ་འདི་དུས་ཚོད་མང་ཤོས་ར་ལག་ལེན་འཐབ་བཏུབ་སྦེ་བཞག་དོ་ཟེར་ཨིནམ་ད་རྒེད་འོག་བདག་སྐྱོང་གི་ཁ་ཐུག་ལས་ལམ་འདི་ཤུལ་མའི་རྩིས་ལོ་ནང་བཅོ་ཁ་རྐྱབ་ནིའི་དོན་ལས་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། ཏེ་ལམ་འདི་ལེགས་ཤོམ་སྦེ་བཅོ་ཁ་མ་རྐྱབ་ཚུན་ཚོད་མན་ཆ་རི་གཡུས་ཁའི་ཁྱིམ་གུང་པ་20ལུ་ཐབས་གཞན་མེདཔ་ལས་གནས་སྟངས་སྐྱོ་སུ་ཡོད་མི་ལམ་འདི་ཁ་ལས་ར་རྒྱུན་སྡོད་འཐབ་དགོཔ་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀི་ལེ་དབང་ཕྱུག་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། དེ་བཟུམ་སྦེ་དགེ་ལེགས་ཕུག་ཁྲོམ་སྡེ་བསམ་གྲུབ་གླིང་འདེམས་ཁོངས་ཀྱི་མི་སེར་ཚུ་ཏེ་ཁོང་གི་ས་གནས་ནང་ནང་འཁོད་ཀྱི་འཁོར་ལམ་གནས་སྟངས་སྐྱོ་སུ་སྦེ་ཡོད་མི་ལུ་སེམས་མ་དགའ་བར་འདུག། ཏེ་མི་ཚུ་གིས་སླབ་མིའི་ནང་ལམ་འདི་རྩི་ནག་མ་བཏང་པར་ཡོདཔ་ལས་ཕར་ཚུར་འགྱོ་མི་ཚུ་ལུ་སྟབས་མ་བདེཝ་ཐོནམ་མས་ཟེར་བཤད་ཅི། ད་རེས་ལམ་འདི་ཐལཝ་ཁོག་ཁོག་སྦེ་ཡོདཔ་མ་ཚད་རག་རོག་སྦེ་ཡོདཔ་ལས་མི་སེར་ཚུ་གིས་འབད་བ་ཅིན་ཁྲོམ་སྡེ་གི་ལམ་འདི་རྩི་ནག་བཏང་དགོཔ་སྦེ་ཨིན་མས། ब्ल्याक टप अलिकति जति सक्दो छिटो गरिदिनु भयो। ནང་འཁོད་ལམ་འདི་རྩི་ནག་བཏང་ད་པ་ཅིན་ང་བཅས་ལུ་ཕན་སྦོམ་སྦེ་ཐོགས། ལམ་འདི་བདའ་སྟེ་སྣུམ་འཁོར་སྦོམ་ཚུ་ཡང་འགྱོ་དོ་ཡོདཔ་ལས་ཐལཝ་ལོང་སྟེ་ལམ་གྱི་ཟུར་ཁར་སྡོད་མི་ཚུ་ལུ་གནོདཔ་མས། धुलाले पनि पुर्दैछ। ཨ་ཙི་ཏེ་ད་བེལེཀ་ཊོབ་དང་བེལེཀ་ཊོབ་མེདཔ་གི་ཁྱད་པར་ཅིག་འདུག་ལགས། འདུག་ནི། ཏེ་ད་རབ་རོཌ་ནང་ལུ་མི་ནཊ་10དགོ་པ་ཅིན་ཏེ་བེལེཀ་ཊོབ་འབད་བ་ཅིན་མི་ནཊ་5དེ་ཅིག་སྦེ་མི་དགོ་པས་ལགས། ཏེ་གནམ་བྱཱར་དུ་མ་པ་ཆུ་འདི་ཚུ་འོངམ་མས་འོང་ནི། ཏེ་ཆུ་ནི་འབདཝ་ད་ཆུ་གིས་འདུ་རྐྱེན་རྐྱབ་པའི་ཤུལ་ག་ལ་གོ་ཡང་མི་གོ་སྨོ་ལགས་ཅག་གིས། नानीहरू अब घर छेउमै भएर गर्दाखेरि नि सर। ང་བཅས་ཀྱི་ཁྱིམ་འདི་ལམ་གྱི་རྩ་བ་ར་ཨིན། ཐལཝ་གིས་སྦེ་ཨ་ལུ་ཚུ་ཡང་ཁྲེ་ཁྲེ་ར་ནཝ་མས། ལམ་འདི་རྩི་ནག་བཏང་ད་པ་ཅིན་སྟབས་བདེ་ནི་མས། धेरै यो भइदियो भने चाहिँ राम्रो हुन्थ्यो भन्ने आशा छ। सबैतिर अरू पाँचवटा डेम्फोङ। འདེམས་ཁོངས་ལྔ་གི་སྣུམ་འཁོར་ལམ་ཚུ་ཧ་ལམ་ཅིག་ག་ར་རྩི་ནག་བཏང་ཚར་ཡི། ཏེ་དགེ་ལེགས་ཕུག་འདི་ཁྲོམ་སྡེ་སྦེ་ལོ་15་16དེ་ཅིག་ཡར་སོ་ཡི། དེ་འབདཝ་ལས་བསམ་གྲུབ་གླིང་འདེམས་ཁོངས་ཀྱི་མི་སེར་ཚུ་གིས་སྣུམ་འཁོར་ལམ་འདི་ད་ལྟོ་ཡང་རྩི་ནག་མ་བཏང་པར་ཡོད་མི་འདི་ག་ཅི་སྦེ་ཨིན་ན་ཧ་མ་གོ་བར་འདུག། ལམ་འདི་ཧ་ཀ་ཧོ་ཀ་ཐོན་ཡོདཔ་ལས་འགྲོ་འགྲུལ་འབདཝ་ད་སྟབས་ར་མི་བདེ་བས། बर्खाको टाइममा अब समरको टाइममा है। ཁ་ཙ་ཁ་ཉིནམ་དགེ་ལེགས་ཕུག་གི་ཁྲོམ་སྡེ་ཚོགས་སྡེ་ཚོགས་པའི་སྐབས་ལུ་ཡང་བསམ་གྲུབ་གླིང་འདེམས་ཁོངས་ཀྱི་ངོ་ཚབ་ཀྱིས་ལམ་འདི་རྩི་ནག་བཏང་དགོཔ་སྦེ་ཞུ་ནུག། ཨིན་རུང་དགེ་ལེགས་ཕུག་ཁྲོམ་དཔོན་གྱིས་བཤད་མི་ནང་ཁྲོམ་སྡེའི་ཁ་ཐུག་ལས་ད་རེས་ལམ་འདི་རྩི་ནག་བཏང་ནི་གི་ལཱ་འགོ་མེད་ཟེར་བཤད་ཅི། ཏེ་ང་བཅས་དབང་ཐང་ལས་ལོགས་སུ་སྦེ་ཏེ་འཆར་གཞི་ཏེ་ཡར་གྱི་ལམ་འདི་གནམ་མེད་ས་མེད་མ་དངུལ་འབོར་ཆེ་ཏོག་ཏོ་སྦེ་ར་བླུག་དགོ་པས་ལགས། བཙུགས་དགོ་ཟེར་ཞུ་ནི། ཏེ་ཨ་ནི་བཙུགསཔ་ད་ལུ་ཏེ་ད་མ་དངུལ་འདི་འདི་ནང་བཙུགས་བཞག། ཏེ་འཆར་གཞི་ཡང་མའིནཌ་ཕུལ་ནེས་སི་ཊི་གི་འཆར་གཞི་སོ་སོ་ཅིག་འོང་འབདཝ་ད་ལུ་དེ་ལས་ང་བཅས་ར་གི་མ་དངུལ་འབག་གཏང་འགྱོ་ནི་གི་ཉེན་ཁ་ཡང་སྦོམ་སྦེ་ར་ཨིན་ཟེར་ཞུ་ནི་ཨིན། ཏེ་ཨ་ནི་འབདཝ་ལས་བརྟེན་ང་བཅས་འཆར་གཞི་ཨམ་འདི་ལུ་ཏེ་མའིནཌ་ཕུལ་ནེས་སི་ཊི་གི་འཆར་གཞི་ཨམ་འདི་ལུ་ཚར་གཅིག་ཏེ་སྒུག་གེ་ཟེར་ཞུ་ནི་ཨིན། དགེ་ལེགས་ཕུག་ཁྲོམ་སྡེ་ནང་འདེམས་ཁོངས་དྲུག་དང་མི་རློབས་10000དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་སྙན་ཞུ་འདི་ཞུ་དོ་ཅིག་གིས་བསྡུ་ལེན་འབདཝ་ཨིན། ཁྲིམས་སྲུང་འགག་སྡེའི་ཐོ་དང་འཁྲིལ་བ་ཅིན་རྒྱལ་ཁབ་ནང་འདོད་སྤྱོད་ཀྱི་བྱ་ངན་ཉུང་ཤོས་ར་དུས་ཅི་ཨིནམ་སྦེ་སྙན་ཞུ་འབད་ནུག། ཏེ་ཁྲིམས་སྲུང་འགག་སྡེ་གིས་བཀོད་མི་ནང་ལུ་ཏེ་དེ་སྦེ་སྙན་ཞུ་གི་གྱངས་ཁ་མར་ཕབ་འགྱོ་མི་འདི་ཡང་འབྲེལ་བ་ཡོད་པའི་དབང་འཛིན་ཚུ་གིས་གནད་དོན་དེ་ཚུ་གི་སྐོར་ལས་མི་མང་ལུ་གོ་བརྡ་སྤེལ་མི་དང་ཐབས་ལམ་ཚུ་སྟོན་ནི་དེ་གིས་ཨིན་མས་ཟེར་བཤད་ཅི། ཧེ་མའི་ལོ་བཞི་ནང་ལུ་འདོད་སྤྱོད་དང་འབྲེལ་བའི་བྱ་ངན་469ཐོན་ཡོད་པའི་སྙན་ཞུ་འབད་ས་ལས་གྱངས་ཁ་མཐོ་ཤོས་འདི་ན་ཧིང་ཐོ་བཀོད་འབད་ནུག། འདོད་སྤྱོད་ཀྱི་བྱ་ངན་ཚུ་ཡང་མང་ཤོས་ཅིག་ཨ་ལུ་དབང་བཙོང་འདོད་སྤྱོད་འབད་ནི་དང་དེ་གི་འོག་ལས་ར་འདོད་སྤྱོད་ཀྱི་གནས་ཚད་འབད་མི་ཚུ་ཨིན་མས། དེ་དང་གཅིག་ཁར་ཉམས་རྒུད་བྱུང་མི་ཚུ་མང་ཤོས་ཅིག་སློབ་ཕྲུག་དང་ལཱ་གཡོག་མེད་མི་ཚུ་ལུ་བྱུང་དོ་ཡོདཔ་སྦེ་བཀོད་ནུག། ཏེ་པདྨ་ལྟེ་བ་དང་འཁྲིལ་བ་ཅིན་འབྲེལ་བ་ཡོད་པའི་ལས་སྡེ་ལེ་ཤ་ཅིག་གིས་ཐབས་ལམ་ཚུ་བཏོན་ཏེ་འདུག་ཟེར་ཨིན་མས། དེ་བཟུམ་སྦེ་ཉམས་རྒུད་བྱུང་མི་དང་ཉམས་རྒུད་བྱུང་ནི་གི་ཉེན་ཁ་ཡོད་མི་ཚུ་ཁག་ཆེ་བའི་ཐབས་ལམ་ཚུ་བཏོན་ཏེ་ཉེན་སྲུང་གི་ས་གོ་ཚུ་ནང་བསྐྱལ་དོ་ཡོདཔ་ཨིན་མས། ཏེ་ག་དེམ་ཅིག་སྦེ་མི་ངོམ་ཚུ་ལུ་འདོད་སྤྱོད་ཀྱི་བྱ་ངན་དང་སེམས་ཁམས་དང་འབྲེལ་བའི་རྒྱབ་སྐྱོར་གྱི་ཞབས་ཏོག་ཚུ་དགོ་པ་ཅིན་པདྨ་ལྟེ་བའི་ནང་རིན་མ་ཕོག་པའི་བརྒྱུད་འཕྲིན་10998དང་10010ཡང་ཅིན་112ནང་ལུ་འབྲེལ་བ་འཐབ་དགོཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་པའི་གཟུགས་སྟོབས་ཀྱི་ལུས་རྩལཔ་བཞི་གིས་འཛམ་གླིང་གཟུགས་སྟོབས་དང་གཟུགས་གཞི་འགྲན་བསྡུར་ཐེངས་15པའི་ནང་ལུ་གྲལ་ཁར་གཏོགས་ནི་གི་དོན་ལས་གཟའ་ལྷགཔ་གི་ཚེ་མཱལ་དིབས་ལུ་ལྷོད་ནུག། ཏེ་ཁོང་ལུས་རྩལཔ་ཚུ་ཡང་འཕྲིན་ལས་དབང་གི་རྡོ་རྗེ་དང་བསོད་ནམས་ཕུན་ཚོགས་དེ་ལས་ཀུན་བཟང་ཆོས་སྒྲོན་དང་མ་ཧཱ་ལཱལ་རའི་ཚུ་ཡོདཔ་ད་ཏེ་ཁོང་ཆ་ཁྱབ་ཀྱིས་འཕྲལ་ཁམས་ཅིག་ཁར་རྒྱལ་ཁབ་ནང་གཟུགས་སྟོབས་དང་གཟུགས་གཞི་འགྲན་བསྡུར་འགོ་འདྲེན་འཐབ་མི་ནང་ལུ་ཡང་གྲལ་ཁར་གཏོགས་ཡོདཔ་ཨིན་མས། ཏེ་ནངས་པ་ལས་འགོ་བཙུགས་ནི་ཨིན་མི་འགྲན་བསྡུར་དེ་ནང་ལས་ལུས་རྩལཔ་500ལྷགཔ་ཅིག་གིས་འགྲན་བསྡུར་དབྱེ་ཁག་50ནང་ལུ་གཏོགས་འགྲན་འབད་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། རྒྱལ་ཁབ་ཀྱི་ཤར་ཕྱོགས་རྫོང་ཁག་ཚུ་ནང་ལྟ་བཤལ་ཡར་དྲག་གཏང་ནི་གི་དོན་ལུ་ད་རེས་ཨ་སམ་གྱི་ས་གནས་དྷ་རང་ག་ལུ་ལྟ་བཤལ་བོང་ས་དང་མཐུན་འགྱུར་སའི་གི་གཅིག་བསྡོམས་འགེགས་སྲུང་འདི་སྒོ་འབྱེད་འབད་ནུག། ད་ཅི་ཉིན་མ་ཕུན་ཚོགས་གླིང་གི་ས་གནས་ཏུར་ས་ལུ་ལྷོད་པའི་གནས་སྐབས་ཀྱི་སྒར་ནང་ཁང་ཚན་64དེ་ཅིག་མེ་གིས་འཚིག་ཡོདཔ་ཨིན་རུང་ཏེ་མི་ལུ་གནོད་སྐྱོན་བྱུང་ཡོད་པའི་སྙན་ཞུ་མེདཔ་ཨིན་མས། ཁྲིམས་སྲུང་འགག་སྡེའི་ཐོ་དང་འཁྲིལ་བ་ཅིན་རྒྱལ་ཁབ་ནང་ཧེ་མའི་ལོ་བཞི་དང་ཕྱདཔ་ད་འདོད་སྤྱོད་ཀྱི་བྱ་ངན་ཉུང་ཤོས་ར་དུས་ཅི་ཨིནམ་སྦེ་སྙན་ཞུ་འབད་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་ཉིནམ་གསུམ་གྱི་རིང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་9པའི་ཚེས་7གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་གོ་གནས་གསར་བསྐོ་འབད་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི། ཁྱིམ་ཐོག་བཀབ་ནི། སྡོད་གནས་སྤོ་ནི། རྟེན་འབྲེལ་བརྩི་ནི་དང་ཚོང་ལཱ་གསརཔ་འགོ་བཙུགས་ནི། ཏེ་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་དང་ཀླུའི་བུམ་གཏེར་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་མནའམ་གཏོང་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་པས། ཏེ་ཕྱི་རུ་ཆུ་ཚོད་4དང་སྐར་མ་1ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་ཚེས་8གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི། ཚོང་ལཱ་གསརཔ་འགོ་བཙུགས་ནི། ཡིག་ཚང་རྩིས་སྤྲོད་ལེན་འབད་ནི། ལཱ་འབད་བསྟུན་གྲོས་འབད་ནི་དང་ཕུངམ་དུར་ཁྲོད་ཁར་བསྐྱལ་ནི། དེ་ལས་དུར་བརྡབ་ནི། གསོན་གཤིན་གྱི་མོ་རྩིས་བལྟ་ནི། དེ་ལས་ས་ཐག་རིང་སར་ལམ་འགྲུལ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་དང་ཉི་མ་ཆུ་ཚོད་2དང་སྐར་མ་25ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནང་གསལ་ཞུ་གེ། ཏེ་ད་ལྟོ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། གཞུང་གྲྭ་ཚང་ལྟེ་བ་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་11པའི་གི་སྤྱི་ཚེས་10ལུ་ཕྱི་རྒྱལ་ཧྥ་རན་སི་ལས་སྟོན་པ་ཤཱཀྱ་ཐུབ་པའི་གི་རིང་བསྲེལ་གདན་འདྲེན་ཞུ་སྟེ་སྤྱི་ཟླ་11པའི་གི་སྤྱི་ཚེས་11ལུ་ཆོས་རྒྱལ་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་ཆེན་དང་བསྟུན་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྦེ་མི་མང་ལུ་མཇལ་ཁ་གནང་ནི་ཟེར་ཨིན་མས། དྲིན་ཅན་གྱི་ཕམ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དང་བསྟུན་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་ཞབས་པད་བརྟན་ཐུགས་ཀྱི་བཞེད་དོན་འབད་མེད་དུ་འགྲུབ་ནི་ལུ་དམིགས་ཡུལ་གཙོ་བོ་བཟུང་སྟེ་སྦེ་མཁན་བུ་ལི་སྔར་བྱོན་མདོ་སྔགས་བཤད་སྒྲུབ་ཕན་བདེ་གླིང་གྲྭ་ཚང་ནང་ལུ་རང་ཟླ་9པའི་ཚེས་8ལས་15ཚུན་པད་གླིང་གཏེར་བྱོན་ཚེ་མཆོག་རྡོ་རྗེ་ཕྲེང་བའི་སྒྲུབ་མཆོད་གནང་ནི་ཨིནམ་ལས་དད་ལྡན་སྦྱིན་བདག་ཚུ་ཕྱག་དང་སྙན་དར་རེ་ཕུལ་བར་བྱོན་ནི་དང་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་17843375དང་17285541གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལོ་ལྟར་གནང་སྲོལ་ཡོད་པའི་བུམ་ཐང་བྱམས་པ་ལྷ་ཁང་གི་སྒྲུབ་འདི་རང་ཟླ་9པའི་ཚེས་15ལས་འགོ་བཙུགས་ཏེ་ཚེས་18ཚུན་གནང་ནི་ཨིནམ་བཞིན་དུ་སྒྲུབ་མི་ས་གོ་འདི་ནང་ལུ་ཟ་ཁང་དང་ཚོང་ཁང་བཙུགས་འདོད་ཡོད་པ་ཅིན་རང་ཟླ་9པའི་ཚེས་12ལུ་ས་ཆ་བགོ་བཀྲམ་འབད་ནི་ཨིནམ་ལས་དེ་གི་དོན་ལུ་17971077དང་777249449དེ་ལས་77660453གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དེ་བཟུམ་སྦེ་སྒྲུབ་ཀྱི་སྐབས་ལུ་ནང་འཁོད་ཀྱི་རྩེདམོ་ལ་སོགས་པ་བཙུགས་ཆོག་ནི་ཨིན་རུང་ཤོ་དང་སྟག་གཟིག་ཚུ་བཙུགས་མི་ཆོག་ནི་ཨིནམ་མ་ཚད་བྱམས་པ་ལྷ་ཁང་གི་ལྕགས་རི་གི་ཕྱི་ཁ་ལས་ཕར་མི་གཞན་ཚུ་གིས་ཚོང་ཁང་བཙུགས་མི་ཆོག་ཟེར་ཨིན་མས། གཞལམ་སྒང་རྫོང་ཁག་བར་དོ་རྒེད་འོག་ཁོམ་ཤར་ལས་སྐྱེས་ལོ་30 ཁྲག་སྡེ་ཨེ་པོ་ཟི་ཊིབ་འབད་མི་ངོམ་དཔལ་ལྡན་དབང་ཕྱུག་འདི་མཁལ་རྡོ་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོ་ཚབ་བཙུགས་ནི་མ་གཏོགས་གཞན་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་ཅན་གྱིས་གྲུབ་མི་སྐྱེས་ལོ་21ལས་60གི་བར་ན་འབད་བའི་ཁར་ཁྲག་སྡེ་ཨེ་པོ་ཟི་ཊིབ་དང་ཨོ་པོ་ཟི་ཊིབ་འབད་མི་ཚུ་གིས་མཁལ་རྡོ་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཏེ་མཁལ་རྡོ་ཞལ་འདེབས་གནང་འདོད་ཡོད་མི་ཚུ་གིས་173199དང་1727754ཅིག་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་འདི་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཆེ་ཤོས་ཚུ་ག་ར་མཇལ་ཚུགས་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་174421དང་777160017གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནཱ་བུ་བཀྲ་ཤིས་ཡོད་ག། ནཱ་བུ་བཀྲ་ཤིས་ཡོད་ག། གཅིག་གློ་བལ་རིསཊ་འགྲོ་དོན་གྱི་ཧོངས་ལས་ལས་རིམ་Australian Education Day ཟེར་སྤྱི་ཟླ་11པའི་ཚེས་16ལུ་ཉིནམ་ཆུ་ཚོད་12ལས་འགོ་བཙུགས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། རྣམ་རྒྱལ་གནས་སྐོར་གྱིས་སྤྱི་ཟླ་12པའི་སྤྱི་ཚེས་21ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་མཇལ་འདོད་ཡོད་མི་ཚུ་གིས་177752དང་77463503གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་རང་འགྱོ་དགོ་མནོ་སའི་ས་གོ་ཚུ་ནང་ལྟ་སྐོར་དང་ཡང་ན་སྐྱིད་ཉམས་ལྡན་པའི་ངལ་གསོ་ཚུ་ནང་བྱོན་ནི་གི་ཐུགས་འདོད་ཡོད་པ་ཅིན་བཀྲ་ཤིས་མཁའ་འགྲུལ་གྱི་ཡོངས་འབྲེལ་འཆར་སྒོ་www.bhutanairlines.bt ནང་ལུ་ཡོད་པའི་བཀྲ་ཤིས་མཁའ་འགྲུལ་གྱིས་འཕུར་འགྲུལ་འབད་དོ་ཡོད་པའི་ས་གོ་ཚུ་ནང་གདམ་ཁ་རྐྱབ་གནང་ཟེར་ཨིན་མས། དེ་དང་གཅིག་ཁར་གནམ་གྲུའི་ཤོག་འཛིན་བདག་བཟུང་འབད་བའི་སྐབས་ལུ་འབྲེལ་ཡོད་ཡོངས་ཀྱིས་སི་པེ་ཤལ་ཀོཌ་ལག་ལེན་འཐབ་ཐོག་ལས་མ་དངུལ་ཆུད་ཟོས་འགྱོ་ནི་ལས་བཀག་ཚུགས་ནི་ཨིན་མས། དེ་འབདཝ་ལས་འབྲུག་མིའི་སྤྲོ་བ་དང་དང་འདོད་ཡོད་མི་ཚུ་གིས་ད་ལྟོ་ལས་གོ་སྐབས་འདི་ལེན་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་བོདྷ་ག་ཡ་ལུ་ཉིན་གྲངས་16གི་རིང་སྤྱི་ཟླ་དང་པའི་སྤྱི་ཚེས་5ལས་གནམ་གྲུའི་ནང་དང་སྤྱི་ཚེས་3ལུ་བཱསི་གི་ཐོག་ལས་གནས་སྐོར་འཁྱིད་ནི་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་11གི་རིང་བཱསི་གི་ཐོག་ལས་དང་སྤྱི་ཟླ་དང་པའི་སྤྱི་ཚེས་7ལས་གནམ་གྲུའི་ནང་ལུ་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་དེ་ལས་འགྲོ་འགྲུལ་ཉེན་བཅོལ་གྱི་ཞབས་ཏོག་ཚུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་1760135དང་ཕུན་ཚོགས་དབངམོ་དང་གཅིག་ཁར་77477794་དེ་ལས་པདྨ་ཆོས་སྐྱིད་དང་གཅིག་ཁར་77298234་ཡང་ན་drukcitytour@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨེ་ཝི་ཊེ་རེ་ཝལ་གྱིས་སྤྱི་ཟླ་12པའི་སྤྱི་ཚེས་24ལུ་བཱསི་གི་ཐོག་ལས་དང་སྤྱི་ཟླ་12པའི་སྤྱི་ཚེས་25ལུ་གནམ་གྲུའི་ཐོག་ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། དེ་བཟུམ་སྦེ་བཱསི་གི་ཐོག་ལས་ཏི་རུ་དངུལ་ཀྲམ་25000སྦེ་སྤྱི་ཟླ་12པའི་སྤྱི་ཚེས་25ལུ་དང་གནམ་གྲུའི་ཐོག་ལས་ཏི་རུ་དངུལ་ཀྲམ་47000སྦེ་སྤྱི་ཟླ་12པའི་སྤྱི་ཚེས་27ལུ་ཉིན་གྲངས་10གྱི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ལམ་སྟོན་པ་དེ་ལས་འགྲོ་འགྲུལ་ཉེན་བཅོལ་ཚུ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ནཱ་སྐུ་མགྲོན་གཉིས་ཀྱིས་དུས་ཚོད་བཏོན་བཞུགས་གནང་མི་ལུ་བཀའ་དྲིན་ཆེ་ལགས། ད་ཕྲང་ཕྲང་ས་ར་ནཱ་ལུ་དྲི་བ་ཞུ་དགོ་ནི་མས་ལགས། ད་གཅིག་འདི་ད་རེས་བཀའ་ཁྲིམས་བཀོད་འཛིན་ལས་ཁུངས་དང་གཅིག་ཁར་གྲོས་བསྡུར་འབད་ནི་གི་གོ་སྐབས་ཅིག་ཐོབ་འབདཝ་ད་ལུ་ཡོངས་འབྲེལ་གྱི་ཐོག་ལས་རྩེདམོ་རྩེ་མི་ཨོན་ལའིན་གེམ་བླིང་ཟེར་སླབ་ཨིན་པས་ལགས། དེ་ཚུ་གི་ཉེན་ཁ་ཡང་འདྲཝ་མ་འདྲཝ་ལེ་ཤ་ཐོནམ་མས་ཟེར། ཨ་ནི་འབདཝ་ད་དེ་ཚུ་གི་ཅིག་གནས་ཚད་ཅིག་ག་དེ་སྦེ་འགྱོ་དོ་ག། གནས་སྟངས་ཅིག་ཚབས་ཆེ་ཧིང་ག་དེ་སྦེ་འགྱོ་དོ་ག། ང་བཅས་ཀྱིས་གོ་དོ་བཟུམ་འབད་བ་ཅིན་མི་བསྡམ་རུང་ཡང་བསྡམ་མི་ཚར་ཡི། བཟུང་རུང་ཡང་བཟུང་མི་ཚར་ཡི་ཟེར་བའི་གི་ལོ་རྒྱུས་ཚུ་ཡང་ཐོནམ་མས་ཟེར། དེ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་ཁ་ཐུག་ལས་དུམ་གྲ་ཅིག་དོགས་སེལ་གནང་བཀའ་དྲིན་བསྐྱང་གནང་ཟེར། ལགས་སོ། བཀའ་དྲིན་ཆེ་ལགས། ད་ང་བཅས་ར་ཡོངས་འབྲེལ་གྱི་ཐོག་ལས་རྒྱལ་སྤུངས་ཀྱི་རྩེད་རིགས་རྩེད་མི་དེ་ཏེ་ད་དུམ་གྲ་ཅིག་ཡར་སེང་ཡར་སོང་ནུག་ཟེར་ཞུ་ནི་སྦེ་ཨིན་ལགས། ད་ ད་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ད་རིས་གོ་སྐབས་ཅིག་ཨིན་པས། ཏེ་ནི་འདི་ང་བཅས་ར་ཁྲིམས་དང་འཁྲིལཝ་ད་ལུ་ཏེ་མ་དང་ཕུ་ལས་ར་ཏེ་ང་བཅས་ར་རྒྱལ་ཕུང་གི་རྩེད་རིགས་འདི་རྩེད་ད་མ་ཆོགཔ་སྦེ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ཉེས་འགེལ་གྱི་ཁྲིམས་དེབ་2004ཅན་མ་གི་ཏེ་རྩ་ཚན་393ནང་ལུ་གསལ་རི་རི་སྦེ་བཀོད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ཏེ་ད་མ་ང་བཅས་ར་ཉེས་ཁྲིམས་ཕོག་ནི་གི་ཉེན་ཁ་འདི་ཏེ་ཏན་ཏན་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ནི་གི་གནས་སྟངས་འདི་ག་ཏེ་ལྷོད་དེ་གི་འདུག་ཟེར་བ་ཅིན་ད་རེས་ང་བཅས་ར་གི་བདག་འཛིན་འདི་སྦེ་ཁོང་གི་རྩིས་ཁྲ་འདི་ཚུ་ཏེ་ཏི་རུ་བཏོན་ནི་དང་ཏེ་བཙུགས་ནི་འདི་བཀག་འཛིན་འབད་འབདཝ་གིས་ར་ང་བཅས་ཀྱིས་199ང་བཅས་ཀྱིས་བཀག་འཛིན་འབད་ནུག་ཟེར་ཞུ་ནི་སྦེ་ཨིན་ལགས། ད་དེ་སྦེ་བཀག་འཛིན་འབད་དགོ་མི་འདི་ཏེ་ད་ཁྲིམས་ལས་འགལ་བའི་གི་ལཱ་ཅིག་འབད་འབདཝ་ད་ལུ་ཏེ་དེ་ནང་ལུ་ཏེ་ད་རྩེད་རིགས་འདི་རྩེད་པའི་གི་ནམ་དུས་ལུ་ཏེ་དེ་ནང་ལུ་རྩེད་མི་ལེ་ཤ་ཏེ་ང་བཅས་ར་མི་སྡེ་བརྡ་བརྒྱུད་བརྒྱུད་དེ་ཊེ་ལི་གརམ་ཝི་ཅེཊ་ནང་བརྒྱུད་དེ་འབདཝ་ད་ལུ་དེ་ནང་ལུ་སྡེ་ཚན་ནང་ལུ་ཏེ་མི་ཡང་ཉུང་ཀུ་མེན་པས་ལགས། བརྒྱ་ལྷགཔ་སྦེ་འདུག། ད་ཨ་ནི་འབདཝ་ད་ལུ་སྟོང་ཕྲག་ཁལ་ལྷགཔ་སྦེ་ཏེ་དེ་ནང་ལུ་རྩེད་རིགས་ཏེ་ནཱ་བཅའ་མར་གཏོགས་ཏེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་ཏེ་དེ་ལས་བརྟེན་ཏེ་སྦེ་ཏེ་ང་བཅས་ར་ཏེ་བཟའ་ཚང་དང་ང་བཅས་ར་ཁ་ཐུག་ལས་ཏེ་ད་གྲུབ་གྲུབ་པའི་གི་མ་དངུལ་འདི་ཏེ་དེ་ནང་ལུ་བརླག། ཏེ་ལ་ལུ་གིས་ཁེ་ཐོབ་ལ་ལུ་གིས་རྒུད་པ། ཏེ་ང་བཅས་དེ་སྦེ་འབད་མི་འདི་ཏེ་བཀག་འཛིན་འབད་མི་འདི་ཏེ་ང་བཅས་ཀྱིས་ཏེ་མ་དང་ཕུ་ལས་ར་ཏེ་དམ་བཏགས་ནི་ཟེར་ཏེ་ང་བཅས་ཀྱིས་འབདཝ་རྩ་ལས་ར་མེན། ཏེ་དེ་ལས་བརྟེན་ཏེ་སྦེ་ང་བཅས་ར་མི་ལ་ལུ་ཅིག་ཏེ་མ་དངུལ་གྱི་གྱོང་གུད་སྦོམ་སྦེ་ར་ཕོག་ནུག། རང་གི་བསམ་ས་གཞི་གཏའ་མ་བཙུགས་དགོ་པའི་གི་གནས་སྟངས་བྱུང་ནུག། ཨ་ནི་འབདཝ་ད་ལུ་དང་པ་འདི་ཏེ་ང་བཅས་ར་གི་ཁྲིམས་ཀྱིས་ར་དཔག་མི་ཐེག་འབད་ད་ར་མི་ཆོག་པས། གཉིས་པ་སོངམ་ད་ལུ་ང་བཅས་ར་མི་སྡེ་ནང་ལུ་ང་བཅས་ར་བཟའ་ཚང་ནང་ལུ་ཏེ་དེ་གིས་སྦེ་སྟབས་མ་བདེཝ་སྦོམ་སྦེ་ར་བཟོཝ་མས་ཟེར་ཞུ་ནི་སྦེ་ཨིན། ཏེ་ཨ་ནི་འབདཝ་ད་ལུ་ང་བཅས་ར་མི་སེར་ཚུ་གི་ཁ་ཐུག་ལས་དང་པ་འདི་འགོ་འདྲེན་འཐབ་མ་ད་ཟེར། འགོ་འདྲེན་འཐབ་མི་ཚུ་འདི་ང་བཅས་ཀྱིས་ཁོང་གི་རྩིས་ཁྲ་འདི་ང་བཅས་ཀྱིས་ཁོང་གིས་ག་དེ་ཅིག་རྩེདཔ་ཅིག་ཨ་ནེ་ཅིག་ར་ང་བཅས་ཀྱིས་བཀག་འཛིན་འབད། ང་བཅས་ཀྱིས་མ་དང་ཕུ་ལས་ར་རྒྱབ་སྐྱོར་མི་རྐྱབ། ཏེ་དེ་འབད་དེ་ར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་ལུ་འགོ་འདྲེན་འཐབ་མི་གིས་འཐབ་མ་ད་ན་ཟེར། དེ་ནང་ལུ་བཅའ་མར་གཏོགས་མི་གིས་ཏེ་བཅའ་མར་གཏོགས་མ་ད་ན་ཟེར་ཞུ་ནི་སྦེ་ཨིན་ལགས། རང་གི་དུས་ཚོད་འཕྲོ་བརླག་རང་གི་ཏེ་རྒྱུ་དངོས་འཕྲོ་བརླག་བཏང་སའི་གི་ས་གོ་འདི་འདི་ཨིནམ་ལས་བརྟེན་ཏེ་སྦེ་ཏེ་ང་བཅས་ག་ར་གིས་ཏེ་དེ་ལུ་འདི་ཤུགས་ཐེབས་མ་ད། ཏེ་ལྟ་མ་ང་བཅས་ར་མི་སྡེ་ནང་ལུ་སྟབས་མ་བདེཝ་སྦོམ་སྦེ་ར་འབྱུང་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཡོངས་འབྲེལ་གྱི་རྩེད་རིགས་ལེ་ཤ་འདུག་པ་ལགས། ཤུགས་སྦེ་ང་བཅས་ནཱ་འབྲུག་རྒྱལ་ཁབ་ནང་འབད་བ་ཅིན་ཤུགས་སྦེ་རྩེད་མི་འདི་ག་ཅི་དང་ག་ཅི་ར་ཨིན་པས་ག་ཟེར། ད་ང་བཅས་ཀྱིས་ཨ་ནི་བཟུམ་སྦེ་རྩེདམོ་རྩེད་མི་གི་སྡེ་ཚན་འདི་ཚུ་དབྱེ་ཞིབ་རྐྱབ་བལྟ་འབདཝ་ད་ལུ་གཅིག་འདི་ང་བཅས་ར་ཌའིསི་གེམ་ལགས། ཤོ་འདི་ར་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ང་བཅས་ར་ཏི་རི་རྩེད། ཏེ་ཁོང་གིས་ཨ་ནི་བཟུམ་ཅིག་འགོ་འདྲེན་འཐབ་ནི་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་འདི་གནམ་མེད་ས་མེད་དར་ཁྱབ་ཡོངས་གྲགས་ཐོན་མི་འདི་ཏེ་ཨ་ནི་རྩེད་རིགས་གཉིས་ཀོ་འདི་ཨིན་མས་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ནཱ་གནས་ཡུན་འདི་གི་སྐོར་ས་ཡི་ས་ཡི་ཞུ་དགོ་ནི་མས་ཟེར། གཅིག་འདི་ནཱ་ད་ཅི་ལས་ནཱ་ལས་གླ་ཁར་བཏང་ཐངས་འབད་ཆོག་ལོ། དེ་ལས་འབད་ཆོགཔ་དང་མ་ཆོག་པའི་གི་ལེ་ཤ་བཙུགས་ཡི་ལགས། ཏེ་ལོ་རྒྱུས་རེ་སྙན་ཞུ་རེ་བལྟ་འབདཝ་ད་ཉེན་ཁ་ཅིག་ཕྱིའི་ལས་མི་ཚུ་ང་བཅས་ནཱ་ང་བཅས་ར་ནཱ་རྒྱལ་ཁབ་ནང་ལཱ་བཀོལ་དགོ་པས་ཟེར། ཁོང་ལུ་རྩིས་ཁྲ་གི་གནང་བ་ཐོབ་པས། རྩིས་ཁྲ་བཅོ་ནི་གི་བདག་དབང་འདི་ར་ཁོང་ལུ་ཡོད་འབདཝ་ད་སྟབས་མ་བདེཝ་ཅིག་མ་དངུལ་ཏི་རུ་ལོག་སྤྱོད་འབད་མི་འདི་ཁོང་ཚུ་ལས་ར་ཐོནམ་མས་ཟེར་གྱི་ལོ་རྒྱུས་འདུག་ལགས། ཨ་ནི་ཅིག་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་དངུལ་ཁང་ཚུ་གིས་ལྟ་རྟོག་དང་དབྱེ་ཞིབ་སྒྲིང་སྒྲིང་ཅིག་ག་དེ་སྦེ་གནང་ནི་ཡོད་ག་ཟེར། ལགས་སོ་ལགས། མ་པ་ད་ཅི་གཡོ་སྒྱུ་དང་མགུ་སྐོར་གྱི་ལཱ་འདི་ཚུ་ག་ར་འབད་རུང་ཏི་རུ་ནང་ལས་ཐོན་འགྱོཝ་ད་ལུ་ལགས། ཏེ་ཏི་རུ་འདི་ཕར་ཚུར་བརྗེ་སོར་འབད་དགོ་ལགས། རྩིས་ཁྲ་གཅིག་ནང་ལས་གཅིག་ནང་བཏང་། ཨ་ནི་སྦེ་ཅིག་བརྗེ་སོར་འབད་བའི་ནམ་དུས་ལུ་མཇུག་མཐའ་མཇུག་འདི་བལྟ་བ་ཅིན་ང་བཅས་ཨ་ནི་སྦེ་བལྟ་འབདཝ་ད་ལུ་ཏེ་ད་ཕྲང་ཞུ་དགོཔ་ད་ནཱ་མར་ཕྱི་རྒྱལ་ཁབ་ནང་ལས་འོང་སྦེ་ནཱ་ལཱ་འབད་གནས་སྐབས་ཀྱི་ལཱ་འབད་སྡོད་མི་གི་རྩིས་ཁྲ་ནང་ལས་ར་ཐོན་འགྱོཝ་མས་ཟེར་ཞུ་ནི་ལགས། ད་ཨ་ནི་ཚུ་ཨ་ནི་སྦེ་འདུག་ཟེར་ད་ང་བཅས་ངོས་འཛིན་འབད་མཐོང་ད་མིག་གིས་མཐོང་ལག་པས་ཟུན་འབད་ཞིནམ་ལས་ཏེ་ད་ང་བཅས་ཡར་དངུལ་ལས་དབང་འཛིན་གྱི་ཁ་ཐུག་ལས་ད་ཨ་ཙི་སྟབས་མི་བདེ་ཟེར་མནོ་སྟེ་ར་ད་ཁོང་གི་དངུལ་ཁང་འདི་ཚུ་ཡང་ད་ཅི་ཞུ་དོ་བཟུམ་སྦེ་ལགས། ཁོང་ར་གི་ལཱ་ཡུན་གྱི་ལཱ་འབད་ནིའི་དུས་ཡུན་འདི་ཚངམ་ཅིག་ཏེ་དངུལ་ཁང་འདི་ཚུ་ཡང་ཁོང་ར་དངུལ་ཁང་གི་རྩིས་ཁྲ་འདི་ཚུ་ཡང་ལཱ་འབད་དོ་མ་ཆོགཔ་སྦེ་བཟོ་བཞག་དགོཔ་སྦེ་ཨིན་ལགས། ཏེ་འདི་བཟུམ་སྦེ་ད་འགན་ཁུར་གཞན་ག་ཅི་འབག་དགོ་པས་ཟེར་བ་ཅིན་ད་ལཱ་མི་ནང་འབག་འོང་མི་གི་སྦྱིན་བདག་འདི་ཚུ་འདུག་པ་ལགས། ང་བཅས་རའི་ཁྱིམ་རྐྱབ་མི་གི་སྦྱིན་བདག་ཀོན་ཊེཀ་ཊར་ལ་སོགས་པ་འདི་ཚུ་འདུག་ལགས། ཁོང་གིས་འགན་ཁུར་འབག་དགོཔ་ཁག་ཆེ་ལགས། ད་ཁོང་ནཱ་ལས་ལཱ་འབད་དུས་ཡུན་ཚང་སྦེ་ལོག་འགྱོཝ་ད་ལུ་ཁོང་གི་རྩིས་ཁྲ་འདི་ག་ཨ་རྟག་ཧ་ལམ་ག་སྦེ་བཞག་ནི་མེན་པར་སྒོ་བསྡམ་ནི་གི་འགན་ཁུར་ཅིག་ཁོང་ལུ་ཕོགཔ་ཨིན་ལགས། ལགས། ཨ་ནི་ཚུ་ཡང་ཁོང་གིས་ཅིག་ཐུགས་ཁར་བསྣམས་སྦེ་གཟིགས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་ལགས། ནཱ་གཙུག་སྡེ་གི་ཁ་ཐུག་ལས་ཟེར་དོ། ཏེ་ཁག་འབག་མར་ལས་མི་ནང་འདྲེན་འབད་མི་མི་ངོམ་ཚུ་གི་ཁ་ཐུག་ལས་ཏེ་འགན་ཁུར་བསྣམ་དགོ་པའི་གི་ཞུ་བ་ཅིག་ཨིན་པས། བཀའ་དྲིན་ཆེ་ལགས། ཏེ་ཅིག་འདི་ད་རིས་ཀྱི་དོན་ཚན་ངོ་མ་གུ་འགྱོ་དགོ་ནི་མས་ལགས། ད་ཨོན་ལའིན་སི་ཀེམ་འབད་མི་གི་ལོ་རྒྱུས་ལེ་ཤ་ཐོན་ཡི་ལགས། ཨ་ནི་འབདཝ་ད་ང་བཅས་རྒྱལ་ཁབ་ནང་འབད་བ་ཅིན་མ་པ་དོ་འགྲན་དང་ཉོ་སྤྱོད་དབང་འཛིན་གྱི་ཁ་ཐུག་ལས་བཀག་དམ་རྐྱབ་རྐྱབ་ར་ད་ལྟོ་ཚུན་ཚོད་ཀྱི་ནང་ན་14དེ་ཅིག་འདུག་ལགས། ཨ་ནི་འབདཝ་ད་ང་བཅས་ནཱ་ དག་པ་ཅིག་ལྷམ་པ་ག་ཅི་ག་ཅི་བཟུམ་ར་ཐོན་དོ་ག་མགུ་སྐོར་རྐྱབ་མི། དེ་གི་ནང་དོན་ནི་ལས་ད་རེས་ནངས་པ་ཤུགས་ཆེ་ཧིང་ཅིག་ག་ཅི་ནང་ལས་ཕར་འགྱོ་དོ་ག་ཅིག་ནང་ལས་གསལ་གནང་ཟེར། ལགས། ད་ཨ་ནི་འདི་ང་བཅས་ར་མ་རྩ་གཞི་བཙུགས་ཀྱི་ཏེ་གཡོ་སྒྱུ་གི་ལས་སྒོ་འདི་ཨིན་མས་པ་ལགས། ཏེ་འདི་ང་བཅས་རྒྱལ་ཁབ་ནང་ལུ་ཏེ་རྣམ་པ་སྣ་ཚོགས་ཐོན་ནི་འགོ་བཙུགས་ད་ནུག་ཟེར་ཞུ་ནི་སྦེ་ལགས། ཏེ་དང་པ་ང་བཅས་ཀྱིས་གོ་མི་འདི་ཏེ་ཅིག་ཀྲོལ་ཝིན་ཨིན་མས། དེ་རྒྱབ་ལས་ཀིའུ་ནེཊ་ཟེར་མི་ཅིག་ཐོན་ཡི། དེ་ལས་ཀྲའུཌ་ཝན་ལོ་ཟེར་ཐོན་ཡི། ཏེ་དེ་ལས་དེ་བཟུམ་སྦེ་པུད་གུ་རུབ་ཟེར་ཨ་ནི་བཟུམ་མའི་གི་ཏེ་འདྲ་མིན་སྣ་ཚོགས་ང་བཅས་ར་མ་རྩ་གཞི་བཙུགས་ཀྱི་ཏེ་གཡོ་སྒྱུ་གི་ལས་སྣ་མ་འདྲཝ་ཧམ་པ་ལེ་ཤ་ར་ཐོན་ཡི་ཟེར་ཞུ་ནི་སྦེ་ལགས། ཏེ་ད་ལྟོ་བཟུམ་ཅིག་འབད་རུང་ཏེ་ད་ཏེ་དེ་བཟུམ་གྱི་སྟབས་མ་བདེཝ་ཅིག་ཏེ་བྱུང་སྟེ་སྦེ་ར་འདུག། ཏེ་མ་གཞི་གི་འདི་ད་ང་བཅས་ནཱ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱི་ཏེ་སྤྱིར་བཏང་གི་ཏེ་སྲུང་སྐྱོབ་ཀྱི་དང་ཉེན་སྲུང་གི་ཐད་ཁར་ཡོདཔ་ད་ལུ་ང་བཅས་ཚ་གྱང་ཡོད། ཏེ་ང་བཅས་ཀྱིས་གོམས་འདྲིས་འཐབ་དགོཔ་ཁག་ཆེ། ཨིན་ད་ར་འབད་རུང་ཏེ་རུང་ཕྱག་ལཱ་ངོ་མ་གནང་མི་འདི་ཏེ་ང་བཅས་ར་ཀོན་སུ་མར་ཀོམ་པི་ཊི་ཤཱན་དང་ཀོན་སུ་མར་པྲོ་ཊེཀ་ཤཱན་གྱི་ཁ་ཐུག་ལས་སྦེ་མཛད་གནངམ་མས། ཏེ་ནང་གསེས་གཏིང་ཟབ་དྲགས་སྦེ་ཏེ་ད་ཤུལ་ལས་ཁོང་གིས་ནཱ་ཞུ་བ་འབད་ནི་གོ་སྐབས་ཅིག་མཐོང་ག་མི་ཤེས། ཏེ་ཨིན་ད་ར་འབད་རུང་ང་བཅས་གཙོ་བོ་ར་ཨ་ནི་ཁར་ལུ་ཏེ་མ་རྩ་གཞི་བཙུགས་ཟེརཝ་ད་ལུ་ད་ཏི་རུ་ཨ་ནེམ་ཅིག་བཙུགས་པ་ཅིན་ཏེ་དུས་ཡུན་ནེམ་ཅིག་གི་རྒྱབ་ལས་ང་བཅས་ཀྱིས་ཏེ་ལོག་ལྟབ་གསུམ་ལྟབ་སྦེ་ཁྱེད་ལུ་ཏེ་ད་ཏི་རུ་འདི་ཏེ་ཁེབ་ས་འདི་བཟོ་སྟེ་སྤྲོད་འོང་ཟེརཝ་ད་ལུ་ཏེ་འདི་མ་དང་པ་ལས་ར་བདེན་རྫུན་མེད་པའི་གི་བློ་ཨིན་ཟེར་ར་ཞུ་ནི་སྦེ་ལགས། ཨ་ནི་འདི་ང་བཅས་ཀྱི་མི་སེར་རེ་རེ་བཞིན་དུ་གི་ཁ་ཐུག་ལས་ཏེ་སེམས་ཁ་ལུ་ཏེ་ངེས་ར་ངེས་དགོ་ཟེར་ཞུ་ནི་སྦེ་ཨིན་ལགས། དེ་སྦེ་སྡོད་སྡོད་ས་ཏི་རུ་ད་རེས་2500་བཙུགས་ནངས་པ་5000་ལོག་བྱིན་གེ་ཟེརཝ་ད་ལུ་ཏེ་འདི་མ་དང་པ་ལས་ར་བདེན་རྫུན་མེད་པའི་བློ་འབད་དོ་པ་ལགས། ད་ཨ་ནི་བཟུམ་ནང་ལུ་རྐྱབ་མ་བཏུབ་པ་ཅིན་ཏེ་རང་ཡང་ཏེ་དེ་ནང་ལུ་མནོ་བསམ་བཏང་ཤེསཔ་ཨིན་ན་མེན་ན་ཟེར་བའི་གི་དོགས་པ་རང་གིས་རང་ལུ་ཡང་ཟ་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་དེ་ནང་ལུ་ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པ་ར་ཏེ་ད་ཁོང་ཨ་ནི་ལས་སྡེ་ཏེ་ད་ཚུལ་མིན་གྱི་ལས་སྡེ་འདི་གི་ཁ་ཐུག་ལས་ཏེ་ང་བཅས་ར་མི་དག་པ་ཅིག་ཏེ་གདོང་ཁར་བཙུགསཔ་མས་པ་ལགས། ད་ཨ་ནི་མི་གདོང་ཁར་བཙུགས་མི་འདི་གིས་ག་དེ་སྦེ་འབདཝ་སྨོ་ཟེར་བ་ཅིན་ཏེ་དེ་ལས་ཁོང་གིས་མ་རྩ་གཞི་བཙུགས་འབད། ཏེ་མ་རྩ་གཞི་བཙུགས་འབད་ཚར་བའི་གི་མཐའ་མ་ལུ་ཏེ་མ་དངུལ་འདི་ཁོང་ལུ་འདི་བྱིནམ་མས་པ་ལགས། ད་ཁོང་ལུ་བྱིན་པའི་སྒང་ལས་དེ་ལས་ཁོང་བདེན་འཛིན་རུང་མས་པ་ལགས། ད་ཁྱེད་ཀྱིས་མི་དེ་བ་མངམ་སྦེ་བཙུགས་ཚུགས་པ་ཅིན་ཏེ་ང་བཅས་ཁ་ཐུག་ལས་དེ་བ་ཡང་མངམ་སྦེ་ཁེབ་ས་ཁྱེད་ལུ་ཐོབ་ཟེར་བའི་སྒང་ལས་དེ་ལས་ཏེ་རང་གི་སྤུན་སྤུན་ཆ་རང་གི་གཉེན་གྲོགས་ལས་འགོ་བཙུགས་ཏེ་འཐེན་བཙུགས་ནུག་ལགས། དེ་ནང་ལུ་ཏེ་མཇུག་ལས་མཇུག་སུ་འབད་བའི་སྒང་ལས་ག་ར་ཏེ་མ་རྩ་འདི་ཕར་བཙུགས་ད་སྦེ་ཡུདཔ་ཅིག་ཁ་ལས་དེ་ལས་ཚུར་ལོག་སྤྲོད་ནི་འདི་ཉུང་སུ་ཉུང་སུ་འགྱོཝ་མས་པ་ལགས། མ་པ་འབད་ཐངས་འདི་ཁོང་གིས་ཏེ་ད་ཐོ་བཀོད་ཡོད་པའི་གི་ཏེ་ཤོག་ལག་ཁྱེར་ཡོད་པའི་གི་ལས་འཛིན་ཅིག་བཟུམ་སྦེ་ར་ཞལ་འཛོམས་ནང་ག་ཡང་རྐྱབ། མི་ག་ཡང་འབོ་བཀུག་ཞིནམ་ལས་ཏེ་རུང་ཁོང་ར་གི་ཀོན་ཕ་རེནསི་ཝརཀ་ཤོབ་འདི་ཚུ་ཡང་འབད་ནི་འདུག་ལགས། དེ་ཚུ་ག་ར་ཕྱི་གི་ལྟ་བ་ལུ་ཏེ་ད་གནམ་མེད་ས་མེད་ཁོང་འོས་འབབ་ཡོད་པའི་གི་ལས་སྡེ་ཨིན་ཟེར་ཏེ་ད་ངེས་ཏིག་ཨིན་ཟེར་བའི་གི་སྟོན་ནི་གི་དོན་ལུ་མས་པ་ལགས། མ་པ་ནང་གསེས་གུ་ལས་འདི་ད་ལངས་འགྱོ་ལངས་འགྱོ་འདི་ཁོང་གིས་མི་འདི་ག་དེམ་ཅིག་མངམ་བཙུགས་ཏེ་ཏི་རུ་འདི་ཐོབ་ཞིནམ་ལས་དེ་ལས་ཁོང་འདི་ཏེ་ཡུདཔ་ཅིག་བྱ་ཡལཝ་ད་ར་ཡལ་ནི་གི་ལངས་འགྱོ་འདི་དེ་ར་འབད་དོ་པ་ལགས། ད་ཨ་ནི་འབདཝ་ད་ལུ་ཨ་ནི་བཟུམ་གྱི་གནས་སྟངས་ནང་ལུ་སྟབས་མ་བདེཝ་སྦོམ་ཤོས་འདི་ག་ཅི་འདུག་ཟེར་བ་ཅིན་མི་འདི་གཅིག་གིས་གཅིག་འཐེན་བཙུགས། ད་དཔེར་ན་ལུ་ཉམས་རྒུདཔ་ཅིག་ཏེ་ང་བཅས་འབད་སར་འོངམ་མས་ལགས། ད་ང་གིས་ཏི་རུ་འདི་ཨ་ནི་སྦེ་འབག་ཅི་ཟེར། ང་མ་ཤེས་ཟེར། མ་ཤེས་མ་མཐོང་མ་ང་ཏི་རུ་སྐྱིན་འགྲུལ་འཚོལ་ཏེ་སྦེ་བཙུགས་ད་ཡི་ཟེར། ད་མ་ལངས་འགྱོ་འདི་ཞིབ་དཔྱད་རྐྱབ་པའི་སྒང་ལས་ཁོ་ར་འཛོལ་བ་གིས་མ་དོ་བར་ཁོ་གིས་ད་རུང་གཞན་མི་བཙུགས་བཙུགསཔ་འདུག་ཟེར་ཞུ་ནི་ཨིན་ལགས། ཨ་ནི་འབད་བའི་སྒང་ལས་ཁོ་ཉམས་རྒུདཔ་སྦེ་བརྩི་ནི་སྨོ། ཁོ་དེ་ནང་ལུ་རི་ཀུ་ཊར་ཟེར་སླབ་འོང་པ་ལགས་ང་བཅས། ང་ཏེ་ཁོ་ལུ་ཁྲིམས་འགལ་པ་སྦེ་བརྩི་ནི་སྨོ་ལགས། ཨ་ནི་འབད་བའི་སྒང་ལས་ཏེ་ང་བཅས་ཁྲིམས་བསྟར་སྤྱོད་འབད་མི་ག་དེ་འབད་ན་ཡང་མ་ཤེས་པའི་གི་གནས་སྟངས་གུ་འགྱོཝ་མས་ལགས། ཏེ་ལངས་འགྱོ་ལངས་འགྱོ་རྒུད་ཤོས་འདི་ཏེ་ང་བཅས་ར་མི་སེར་ར་ཨིན་པས་ལགས། དེ་ནང་ལུ་མ་རྩ་བཙུགས་མི་འདི་ཚུ་ཏེ་ཏི་རུ་ཅིག་ཐོབ་འོང་ཟེར་མནོ་སྟེ་སྦེ་རེ་བ་བསྐྱེད་དེ་གིས་སྦེ་ཏེ་ཏི་རུ་བཙུགས་མི་འདི་ཚུ་ར་ཨིན་པས་ཟེར་ཞུ་ནི་སྦེ་ལགས། ཨ་ནི་འབདཝ་ད་ལུ་ང་བཅས་ར་སེམས་དྲན་པ་བསྟེན་དགོ་ཟེར་ཞུ་ནི་སྦེ་ཨིན་ལགས། དེ་སྦེ་རོགས་ཀྱིས་འཇམ་ཏོག་ཏོ་སྦེ་མ་དངུལ་གྱི་ཁེབ་ས་འདི་རེ་ར་མི་སྟེར། ཏེ་དེ་ད་རང་གིས་ར་སེམས་དགོཔ་འོང་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ནཱ་ལས་ཅིག་ག་ཅི་ཟེརཝ་སྨོ་ཟེར་བ་ཅིན་ཁྲིམས་ལག་ལེན་འཐབ་མི་ཚུ་མགུ་འཐོམས་སི་སི་འགྱོ་དོ་ཟེར། ཁྲིམས་ཟེར་བའི་སྒང་ལས་མི་གིས་ལཱ་ངན་པ་འབད་མི་ཚུལ་དང་མ་མཐུནམ་ཚུ་འབད་མི་གུ་གཞི་བཟུང་སྟེ་གིས་སྦེ་ཁྲིམས་བཟོ་དགོ་པས་ཟེར། ཨ་ནི་འབདཝ་ད་དུས་ཚོད་དང་བསྟུནམ་ད་ད་རེས་ནངས་པ་ཡོད་པའི་གི་ཁྲིམས་ཚུ་གིས་རྒབ་མ་ཚུགསཔ་འདྲཝ་ཅིག་འབད་བ་ཅིན་ད་འཕྲུལ་རིག་གི་གནམ་ལངམ་ད་ལུ་དེ་བཟུམ་མའི་གི་ཉེན་ཁ་མང་སུ་མང་སུ་ཐོན་ནི་ཨིན་པས་ཟེར། ཨ་ནི་འབདཝ་ད་དེ་བཟུམ་མའི་གི་ལཱ་ངན་འདི་ཚུ་གདོང་ལེན་སྒྲིང་སྒྲིང་སྦེ་བཀག་ཐབས་ཀྱི་ཐབས་ཤེས་གནས་སྐབས་མ་བཏུབ་བཏུབ་སྦེ་སྟོན་དགོ་པ་ཅིན་ཁྲིམས་ཀྱི་ཁ་ཐུག་ལས་རྒྱབ་སྐྱོར་འདྲཝ་མ་འདྲཝ་ཁྲིམས་ཀྱི་ཐབས་ཤེས་དང་གྲ་སྒྲིག་ཚུ་ཡང་རྐྱབ་དགོཔ་སྦེ་མི་གཟིགས་པས་ག་ཟེར། ལགས་བཀའ་དྲིན་ཆེ། ད་མ་པ་ཁྲིམས་འདི་ད་གཡོ་སྒྱུ་མགུ་སྐོར་གྱི་ཁྲིམས་འདི་ང་བཅས་ཉེས་འགེལ་ཁྲིམས་དེབ་ནང་འདུག་ཟེར་ཞུ་ནི་སྦེ་ཨིན་ལགས། ཨིན་དེ་ར་འབད་རུང་ད་ལྟོ་ནཱ་གིས་གསུངས་དོ་བཟུམ་སྦེ་དུས་ཀྱི་འགྱུར་བ་དང་འཁྲིལ་ཏེ་ང་བཅས་ར་ཉེས་འགེལ་གྱི་འགྱུར་བ་དང་འཁྲིལ་ཏེ་ད་ད་རེས་ནངས་པ་ང་བཅས་ར་ཡོངས་འབྲེལ་འདི་གསརཔ་ཅིག་ཨིན་མས་པ་ལགས། ང་བཅས་ར་འཛམ་བུ་གླིང་ནང་ར་ཏེ་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་ལོ་དེ་ལས་ཨིན་ཊར་ནེཊ་ལོ་ཡོངས་འབྲེལ་ལོ་ཟེར་མི་ཚུ་གི་ཐོག་ལས་སྦེ་ཏེ་ལས་སྣ་འདི་ཚུ་ལཱ་འགོ་བརྩམ་མི་འདི་ཏེ་ད་འགྱུར་བ་ཨིན་མས་པ་ལགས། ད་ ད་ཨ་ནི་འགྱུར་བ་དང་འཁྲིལ་ཏེ་སྦེ་ཏེ་ང་བཅས་ར་ཁྲིམས་འདི་འགྱུར་བ་འགྱོ་དགོཔ་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཁྲིམས་འདི་ཁ་ཙ་བཟོ་མི་ཁྲིམས་འདི་ད་རིས་བཏུབ་ཟེར་བ་འདི་མི་བཏུབ་འོང་ཟེར་ཞུ་ནི་སྦེ་ཨིན་ལགས། ཁྲིམས་འདི་འགྱུར་བཅོས་རྐྱབ་དགོ་ཟེར། ཨ་ནི་འབདཝ་ད་ལུ་མ་པ་ཁྲིམས་ཧེ་མ་ལས་སྒྲིང་སྒྲི་ཡོད་པའི་གུ་ལུ་ད་རུང་ང་བཅས་ཀྱི་ཁ་ཐུག་ལས་མིའུལ་ཨེ་ཀའུནཊ་ཟེར་ང་བཅས་ར་ཨེ་ཀའུནཊ་གླ་ཁར་བཏང་མི་འདི་གིས་གཅིག། དེ་ལས་ཨོན་ལའིན་གེམ་ལིང་ཏེ་དེ་བཟུམ་སྦེ་ང་བཅས་ར་སྤྱིར་བཏང་གི་ཏེ་ད་རྒྱལ་ཕུང་གི་རྩེད་རིགས་འདི་ཚུ་གི་ཁྲིམས་འདི་ཏེ་དུམ་གྲ་ཅིག་ང་བཅས་ཀྱིས་ཡར་སེང་འབད་དགོཔ་ཁག་ཆེ་ནི་མས་ཟེར། དེ་ཚུ་ཡང་ང་བཅས་ཀྱིས་ད་ལྟོ་ཡི་གུ་འདི་ཚུ་བྲིས་ད་ཡི་ཟེར་ཞུ་ནི་སྦེ་ཨིན་ལགས། ལགས། དེ་བཟུམ་སྦེ་ཏེ་དེ་ལས་ང་བཅས་ར་ཨ་ནི་གེམ་ལིང་དང་ཏེ་དེ་ལས་ཨ་ནི་ཚུ་གི་ག་ར་གི་ཁྲིམས་འདི་ཚུ་ང་བཅས་དབྱེ་ཞིབ་འབད་དགོཔ་སྦེ་ཏེ་བསྐྱར་ཞིབ་འབད་དགོཔ་སྦེ་ཨ་ནི་ཚུ་ང་བཅས་ཀྱིས་ད་ལྟོ་གྲོས་འབུལ་ཕུལ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་གྲོས་འབུལ་ཕུལ་ང་བཅས་ཀྱིས་ཤུལ་ལས་གསུང་གྲོས་ཚུ་གནང་སྟེ་སྦེ་ཏེ་དེ་བཟུམ་གྱི་ཁྲིམས་སྔར་བ་ལྷགཔ་སྦེ་སྒྲིང་སྒྲི་བཟོ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ནཱ་ལས་མིའུལ་ཨེ་ཀའུནཊ་ཟེར་ཐོནམ་ད་ལུ་འདི་གུ་ཅིག་ཞུ་དགོ་ནི་མས་ཟེར་གེ་ཞུ། ད་ཧེ་མ་ར་རྩིས་ཁྲ་འདི་རང་གི་མིང་ཐོག་ཁར་བཟོ། ཏེ་དངུལ་ཁང་ནང་ཕར་ལམ་ལུགས་དང་འཁྲིལ་ཏེ་གིས་སྦེ་རང་རྐྱངམ་གཅིག་གིས་སྤྱོད་ནི་ཟེར་ཕྱག་རྟགས་འདི་ཚུ་ཡང་གནང་སྦེ་ཧིང་སངས་ས་བཟོ་ཚརཝ་ད་ལོག་ཤུལ་ལས་རང་གི་མིང་ཐོག་ཁར་སྤོ་ཚརཝ་ད་གཞན་ཁར་གླ་ཁར་བཏང་པ་ཅིན་མི་ཆོག་ཟེར་མི་འདི་ད་ཅི་ལས་གསུངས་ཏེ་མ་ཆོག་པ་ཅིན་ད་ཏོག་ཏོ་དབྱེ་ཞིབ་སྒྲིང་སྒྲིང་གནང་དོ་ཟེར་གསུངས་གནང་སྟེ་ད་འཛིན་པ་ཅིན་འདི་ལུ་ཁྲིམས་ག་བཟུམ་ཅིག་ཕོག་འོང་ག་ཟེར་མི་ཅིག། ལགས་སོ་ལགས། ད་ཨ་ནི་ཐད་ཁར་ཡོདཔ་ད་ལུ་ཨ་ནི་ཡོད་ལགས། ད་རྩིས་ཁྲ་གླ་ཁར་ལུ་བཏང་སྦེ་གླ་ཁར་ལུ་བཏང་པ་ཅིན་ད་ཅི་ཡང་གོང་ལུ་ཞུ་དོ་བཟུམ་སྦེ་ལགས། ཕྲོན་ཊིང་མས་པ་ལགས། ཉེས་འགེལ་ཁྲིམས་དེབ་དང་ཨ་ནི་ད་དབྱེ་བ་ཡོད་ཅོག་ར་འཐདཔ་ཨིན་ལགས། ད་ཨ་ནི་ཚུ་ལས་གླ་ཁར་བཏང་ཏི་རུ་ཐོབ་པ་ཅིན་ལགས། ད་ཨིང་སྐད་ནང་ཞུ་བ་ཅིན་ཀོ་མི་ཤཱན་ཨིན་མས་པ་ལགས། རང་གི་རྩིས་ཁྲ་འདི་རོགས་ལུ་སྤྱོད་བཅུག། དེ་ལས་འདི་གླ་ཅིག་ལེན་འབདཝ་ད་འདི་ཀོ་མི་ཤཱན་ཨིན་མས་པ་ལགས། ད་ཨ་ནི་སྦེ་གཟིགས་འབད་བ་ཅིན་འདི་ཨ་ནི་ནང་ཚུད་ཨ་ནི་གྲངས་སུ་ཚུད་ནི་བཟུམ་མཐོང་མས་ལགས། ཀོ་མར་ཤལ་བྷ་རའི་བ་རི་ཟེར་ང་བཅས་རོགས་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་ནང་འདི་ནང་ཚུད་དེ་ཡོད་ལགས། ད་ཨ་ནི་བཟུམ་གྱི་གནས་སྟངས་བྱུང་སྦེ་ང་བཅས་ཀྱིས་ཡར་གསང་བའི་གནད་དོན་ལས་ཁུངས་ནང་འོང་པ་ཅིན་འོང་མི་ཚུ་ང་བཅས་ཡར་ལས་ཞིབ་དཔྱད་འབད་ཞིབ་དཔྱད་འབད་ཞིབ་དཔྱད་སྙན་ཞུ་འདི་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་འདི་ཨ་ནི་བཟུམ་གྱི་ལགས། ཚོར་སྣང་འདུག། ཏེ་ཁོང་གིས་ནཱ་ལས་འདི་ནང་ལུ་ཀོ་མར་ཤལ་བྷ་རའི་བ་རི་གི་གནས་སྟངས་འདུག། ཡར་ལས་ཞིབ་དཔྱད་ཅིག་འབད་དགོ་པས་ཟེར་མཛད་དགོ་པས་ཟེར་ཨ་ནི་བཟུམ་སྦེ་བཏང་ནི་གི་འོས་འབབ་ཡོད་ཟེར་ཞུ། ཡར་ལས་ཕྱི་གསལ་ནང་གསལ་རྐྱབ་སྦེ་ཞུ། ཉེས་འགེལ་ཨིན་པ་ཅིན་ཁྲིམས་སྲུང་ལུ། འོང་ལགས། ངན་ལྷད་ཨིན་པ་ཅིན་ངན་ལྷད་བཀག་སྡོམ་ལྷན་ཚོགས་ལུ་གནངམ་ཨིན་པས་ཟེར། ཨ་ནི་ད་ངན་ལྷད་བཀག་སྡོམ་ལྷན་ཚོགས་དང་ཁྲིམས་སྲུང་ནང་བཏང་འབདཝ་ད་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་བདའ་ཟུན་མི་ཚུ་དེ་སྦེ་ར་ཨིན་པའི་གི་གྲུབ་འབྲས་རེ་རེ་གཉིས་གཉིས་ཐོན་ཐོནམ་ཡོད་ག་ཟེར། ད་ང་བཅས་ཨ་ནི་ཐད་ཁར་ཡོདཔ་ད་ལུ་ད་ལྟོ་དྲང་ཞུ་དགོ་ལགས། ད་ངན་ལྷད་བཀག་སྡོམ་ལྷན་ཚོགས་ནང་འདི་ང་བཅས་མ་བཏང་ལགས། ད་ཁྲིམས་སྲུང་འགག་སྡེ་ཁ་ཐུག་ལས་འདི་བཏང་བཏངམ་གི་ཡོད་ལགས། ཐོ་འདི་ལང་སོ་སྟེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ཅི་ནཱ་ལས་ཁུངས་ཀྱི་གཙོ་འཛིན་ལུ་ཅིག་ཨ་ནི་ཅིག་ཞུ་དགོ་ནི་མས་ཟེར། ད་ང་བཅས་ཀྱི་མི་སྡེ་ནང་ལུ་འབད་མི་ཆོག་ཟེར་མི་འདི་ཐག་ར་ཆོད་པས་ལགས། ད་རེས་ནཱ་ལས་འབྲུག་གི་ཉེས་འགེལ་ཁྲིམས་དེབ་ཞལ་ལས་ཐོན་ཏེ་གིས་སྦེ་ར་གསུངས་གནང་སྟེ་ལགས། ག་ཅི་སྨོ་ཟེར་བ་ཅིན་འདི་གཡོ་སྒྱུ་དང་མགུ་སྐོར་གྱི་ལཱ་འདི་ཁྲིམས་དང་འཁྲིལཝ་ད་མི་ཆོག། དེ་འབདཝ་ལས་བརྟེན་ཏེ་འདི་ཁྲིམས་འགལ་ཨིན་ཟེར་མི་འདི་ག་ར་གིས་ཧ་གོཝ་མས་ལགས། ད་ཁྲིམས་འགལ་གྱི་ལཱ་ནང་ལུ་ཉམས་རྒུདཔ་འདི་ག་ཐོནམ་སྨོ་ཟེརཝ་ད་ཉམ་ཆུང་ཉམ་ཆུང་ས་ཅིག་ལགས། འགོ་བཙུགས་མི་འདི་མི་ཤེསཔ་མཐོང་མི་ཚུ་གིས་འགོ་བཙུགས་དོ་ཟེར་ང་བཅས་ཀྱིས་ལོ་རྒྱུས་དེ་སྦེ་གོཝ་མས། རེ་རེ་གཉིས་གཉིས་ང་བཅས་ཀྱི་གདོང་ཁར་ཡང་ཐོན་ས་ཟེར་སྦེ་འབད་དོ་ལགས། ཨིན་རུང་ཡང་ཞིབ་དཔྱད་འབད་ནི་གི་དབང་ཟེར་མི་མཛུབ་མོ་སྤར་ནི་གི་དབང་ཟེར་མེད་ནི་འདི་གིས་ང་བཅས་མིང་ནཱ་མི་ཞུ་ཟེར་ལགས། ཨིནམ་ད་ལུ་ཉམས་རྒུདཔ་ཚུ་གིས་ག་ཅི་གསུངམ་སྨོ་ཟེར། ཉམས་རྒུདཔ་ཚུ་ལུ་ང་བཅས་དྲིས་དོ་ལགས། ག་ཅི་སྦེ་ནི་ནཱ་འཛུལ་འཛུལཝ་སྨོ་ཟེརཝ་ད་ལུ་མི་ཤེསཔ་མཐོངམ་ཁོང་ཡང་འདུག་མནོ་སྟེ་གིས་སྦེ་བློ་ཁོང་ལུ་གཏད་འཛུལ་ཡི་ཟེར། ཨ་ནི་འབདཝ་ད་ལུ་ད་གདོང་ལེན་འབད་དགོ་པ་ཅིན་འབྲེལ་བ་ཡོད་པའི་གི་དབང་འཛིན་ཚུ་གིས་འབད་དགོ་པས། ནཱ་ལུ་འགོ་བཙུགས་མི་མི་ཤེསཔ་མཐོངམ་མགུ་ཏོ་སྦོམ་བཟུམ་མགུ་ཏོ་སྦོམ་དབང་ཚད་ཡོད་མི་ཧེ་མ་ལས་གོ་གནས་གོ་ས་གོ་གནས་སྦོམ་བཞེས་མི་ཚུ་ཨིན་པ་ཅིན་དབང་འཛིན་གྱིས་འདི་ཚུ་ར་འདི་ལྟ་རྟོག་དང་དབྱེ་ཞིབ་དམ་དམ་སྦེ་འབད་ཚུགས་པར་ལཱ་ཁག་བཏང་ནི་འདྲས་ཟེར་དོགས་པ་རེ་ཆགས་དོ་ལགས། དེ་ཅིག་ཐུགས་བཞེད་ག་དེ་སྦེ་གནང་དོ་ཟེར། ལགས་སོ་ལགས། ད་དེ་བཟུམ་མའི་གི་དོགས་པ་འདི་ཆགས་ཏེ་འདི་སྲིད་ནི་མས་པ་ལགས། ད་འདི་པར་སེབ་ཤཱན་ཟེར་སྨོ་ལགས། ང་བཅས་ཀྱི་འཆར་སྣང་ཅིག་མས་པ་ལགས། དེ་འབདཝ་ད་ལུ་ཁྲིམས་འདི་ཏེ་ཤེས་མི་མཐོང་མི་ལུ་མར་དང་ཏེ་མ་ཤེས་མི་གི་མི་ཉམ་ཆུང་ལུ་ཡར་སྦེ་བཀལ་ནི་གི་འདི་ཏེ་མེད་ཟེར་ཞུ་ནི་སྦེ་ལགས། ཁྲིམས་འདི་འདྲ་འདྲ་ར་ཕོག་འོང་ཟེར། ད་ད་ཅི་ནཱ་གིས་གསུངས་མི་གི་ལོ་རྒྱུས་འདི་ནང་ལུ་ཏེ་བདེན་པ་ར་འོང་སྲིད་ནི་མས། ག་ཅི་སྨོ་ཟེར་བ་ཅིན་རོགས་ཕར་ངན་ལྷད་དང་གཡོ་སྒྱུ་འབད་མི་གི་ལས་སྡེ་འདི་གི་ཁ་ཐུག་ལས་ར་མི་འདི་བཙག་འཐུ་འབདཝ་ད་ལུ་ཏེ་རོགས་ཤེས་མི་མཐོང་མི་ཅིག་འབད་ནི་གི་ཉེན་ཁ་འདི་འདུག་པ་ལགས། ག་ཅི་སྨོ་ཟེར་བ་ཅིན་དེ་ལུ་ཕར་སྐུལ་མ་འབད་ནི་གི་ཏེ་ཁོ་ལུ་ཏེ་དུམ་གྲ་ཅིག་ཁོ་ལུ་འོས་འབབ་ཅིག་ཡོདཔ་ལས་བརྟེན་ཏེ་གིས་ད་ཨ་ནི་འབདཝ་ད་ལུ་ཏེ་མི་ཤེས་མི་མཐོང་མི་འདི་བཙུགས་ནི་གི་ཉེན་ཁ་འདི་ཡོད་ར་ཡོད་ཟེར་ཞུ་ནི་སྦེ་ལགས། ད་ཨ་ནི་ཤེས་མི་མཐོང་མི་འདི་ཡང་ཏེ་ད་ཤེས་མི་མཐོང་མི་ངེས་ཏིག་ཨིན་ན་ཟེར་བ་ཅིན་མེན་འོང་ག་ཡང་མི་ཤེས་ལགས། དེ་ཚུ་ཡང་ཏེ་ད་རོགས་ཀྱི་གཡོ་སྒྱུ་གི་མགུ་སྐོར་ནང་ཚུད་དེ་ད་རིས་ཏི་རུ་བཙུགས་ནངས་པ་ར་ཏི་རུ་གཉིས་བརྩེགས་གཉིས་ཁེ་སྦེ་ཏེ་ལོག་གནང་བའི་སྒང་ལས་ཏེ་ག་མི་དགའ་ནི་སྨོ་ལགས། དེ་སྒང་ལས་ཏེ་ང་བཅས་གནམ་མེད་ས་མེད་ནི་བློ་སྟོབས་ཐོབ་སྦེ་ཏེ་དེ་ལས་ཏེ་མི་ག་ཡང་ར་དེའི་གྲངས་སུ་བཙུགས་སྦེ་ཏེ་ཁོང་འདི་འགོ་དང་པ་ར་ཁོང་འདི་ཏེ་ཨིང་སྐད་ནང་ཞུ་བ་ཅིན་མར་ཀེ་ཊིང་ཕེསི་ཟེར། ཏེ་ཨ་ནི་བཟུམ་གྱི་ལས་སྡེ་འདི་ཚུའི་ཁ་ཐུག་ལས་ཁོང་འདི་ཏེ་ཚོང་འབྲེལ་ ཚོང་འབྲེལ་འདི་མ་པ་ལས་ར་ཏེ་ཕར་རྒྱ་སྐྱེད་བཏང་ནི་གི་དོན་ལུ་ཁོང་ལག་ལེན་འཐབ་མས་པ་ལགས། ད་ཨ་ནི་འབདཝ་ད་ལུ་ཏེ་འདི་ཤེས་མི་མཐོང་མི་ལག་ལེན་འཐབ་ནི་གི་ཏེ་ཉེན་ཁ་འདི་ཏེ་འོང་སྲིད་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་འདི་དང་རིགས་བསྒྲེས་ཏེ་སྦེ་ད་ལྟོ་ནཱ་དྲི་བ་ནང་མ་ཚུད་དེ་འབད་རུང་ཏེ་ད་ལྟོ་ནཱ་ང་བཅས་མཉམ་རོགས་ཀྱི་ཁ་ཐུག་ལས་ཞུ་མི་གུ་ལུ་རིགས་བསྒྲེས་ཏེ་གི་སྦེ་ཞུ་འདྲཝ་ཅིག་འབད་བ་ཅིན་ཨ་ནི་ང་བཅས་ཨ་ནི་སྐྱེལ་ས་ཅིག་འདི་ཨ་ནི་ང་བཅས་རྩིས་ཁྲ་ལཱ་ཁག་བཏང་མི་འདི་གིས་སྐྱེལཝ་མས་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ང་བཅས་ཀྱི་གཡོ་སྒྱུར་གྱི་སི་ཀེམ་འདི་ཚུ་ཡང་ཏེ་ཨ་ནི་གིས་སྦེ་གོ་སྐབས་སྤྲོདཔ་མས་པ་ལགས། ག་ཅི་ཟེར་བ་ཅིན་ལངས་རྒྱུ་ཁྲེ་ཁྲེ་སྐབས་ཏེ་ཨ་ནི་གཡོ་སྒྱུར་འབད་མི་འདི་ཚུ་ས་མཚམས་ཕྱི་ཁ་གི་མི་འོང་མས་ཟེར་ཞུ་ནི་སྦེ་ཨིན་ལགས། ཏེ་དངུལ་ཀྲམ་འདི་ཏེ་ཏི་རུ་འདི་དེ་ནང་ལས་ལེན་མི་ཤོང་། ཏེ་ཡ་ཡི་མ་ཡི་སྦེ་ཏེ་རྩིས་ཁྲ་འདི་ཕར་སྤོ་ཚུར་སྤོ་ཏེ་དངུལ་ཁང་གཅིག་ལས་གཅིག་བརྒྱུད་དེ་སྦེ་ཏེ་ལྟ་མ་ལངས་རྒྱུ་ཁྲེ་ཁྲེ་སྐབས་ཏེ་ང་བཅས་ར་ཕྱི་ཁ་གི་མི་གི་རྩིས་ཁྲ་ནང་ཏེ་འགྱོ་འགྱོ་གི་གནས་སྟངས་ཡང་འདུག་ལགས། ཕྱི་ཁ་ཟེརཝ་ད་ལུ་ད་རུང་འདི་ཡང་མིའུལ་ཨེ་ཀའུནཊ་ལགས། ཨིན་ཅི་མིན་ཅི་ཕར་ཕྱི་ཁ་གི་རྩིས་ཁྲ་མེན་པར་ཞིནམ་ད་ལུ་ང་བཅས་ནཱ་ལཱ་ཁག་བཏང་བཏངམ་གི་རྩིས་ཁྲ། ད་ཨ་ནི་འབདཝ་ད་ལུ་དེ་ནང་ལས་དངུལ་ཀྲམ་འདི་ལོག་ལངས་རྒྱུ་ང་བཅས་ར་ཏེ་ཕྱི་ཁ་གི་ཏི་རུ་ལུ་འགྱུར་བཅོས་འགྱོ་དགོ་པ་ལགས། ཏེ་དངུལ་ཀྲམ་འདི་ཁོང་ལུ་བྱིན་མས་པ་ལགས། ད་ཨ་ནི་ཕྱི་ཁ་གི་དངུལ་ཏི་རུ་གུ་ལུ་འགྱུར་བཅོས་འགྱོ་དགོ་པའི་སྒང་ལས་ཏེ་ང་བཅས་རའི་ནཱ་གི་རྒྱལ་ཁབ་ཀྱི་ཏེ་གསོག་འཇོག་ལུ་ཡང་ཐོ་ཕོགཔ་མས་པ་ལགས། ཏེ་འདི་ཚུ་ཐབས་ཤེས་འདུག་ལགས། ཁོང་གིས་ཁོང་ཨ་ནི་ལཱ་ཁག་བཏང་མི་འདི་ཚུ་གིས་ཏེ་ཚོང་གི་ཆོག་ཐམ་རེ་ལེན་ཏེ་འདུག་ལགས། ཏེ་ཞིབ་དཔྱད་རྐྱབ་པའི་སྒང་ལས་ཏེ་ཚོང་རྐྱབ་དོ་བཟུམ་ཅིག་སྦེ་ཁོང་གིས་ཨ་ནེ་སྦེ་བཟོ། ཏེ་མ་པ་ཨ་ནི་བཟུམ་ལཱ་མགུ་སྐོར་གྱི་གཡོ་སྒྱུར་གྱི་ལཱ་ནང་ལུ་ཏེ་ཨ་ནེ་སྦེ་བཅའ་མར་གཏོགས་ཏེ་གི་འདུག་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ནཱ་གི་འཕྲོ་ནེམ་འདི་གིས་སྦེ་ར་ང་ཕར་རྒྱལ་གཞུང་དངུལ་ལས་དབང་འཛིན་གྱི་འགོ་དཔོན་ལུ་ཞུ་དགོ་ནི་མས་ཟེར། ད་ཅི་ནཱ་ལས་ག་ཅི་གསུངམ་སྨོ་ཟེརཝ་ད་ལུ་ལཱ་ཁག་བཏང་ནི་འདི་མི་ཆོག་ཟེར། ལོག་སྤྱོད་འབད་ནི་གི་རིམ་པ་འདྲཝ་མ་འདྲཝ་ཚུ་ལྟ་རྟོག་དང་དབྱེ་ཞིབ་འབད་དོ། དེ་ཚུ་བདའ་ཟུན་མི་ཚུ་འབྲེལ་བ་ཡོད་པའི་དབང་འཛིན་ཚུ་ལུ་བཏང་སྟེ་ཟེར་གསུངས་ཏེ་ལགས། ད་ཨ་ནི་བཟུམ་མའི་ཚུལ་མིན་གྱི་ཏི་རུ་འདི་ང་བཅས་མི་སྡེ་ནང་ག་ཅི་ལག་ལེན་འཐབ་ནི་མང་སུ་སྦེ། ཏེ་ཁྲིམས་དང་མ་འཁྲིལ་བའི་གི་ཏི་རུ་འདི་ཡར་མར་བཏང་ནི་ང་བཅས་རྒྱལ་ཁབ་ནང་མང་སུ་མང་སུ་ཐོན་པ་ཅིན་དེ་གིས་ང་བཅས་ར་གི་དཔལ་འབྱོར་ལུ་གནོད་པ་ཅིག་ག་ཅི་འབྱུང་འོང་ག་ཟེར། ལགས་སོ་ལགས། ཨ་ནི་དྲི་བ་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ད་ད་ལྟོ་མ་པ་རྩིས་ཁྲ་ལཱ་ཁག་བཏང་མི་འདི་ཚུ་མས་པ་ལགས། ད་ང་བཅས་ར་དཔྱེ་སྦེ་ཞུ་བ་ཅིན་ང་བཅས་ར་འབྲུག་མི་གཅིག་གིས་རྩིས་ཁྲ་ཅིག་དགོཔ་ཅིག་སྦེ་རུང་མ་ཕྱི་མི་ལུ་བཏང་ད་པ་ཅིན་ལགས། ད་ཕྱི་མི་བཏང་ད་པ་ཅིན་ལགས། ད་དཔྱེ་འབད་བ་ཅིན་ད་རེས་ནངས་པ་ག་དེམ་ཅིག་མཐོངམ་མས་ལགས། ཡོངས་འབྲེལ་ནང་པ་ལུ། ད་ཡོངས་འབྲེལ་ཕེསི་བུཀ་ནང་པ་བཟུམ། དེ་ལས་ཊེ་ལི་གརམ་བཟུམ་ཨ་ནི་བཟུམ་མཐོངམ་མས་པ་ལགས། ཅ་ལ་བཙོང་ནི་ཡོད་ཟེར་སླབ་སྦེ། ད་ཨ་ནི་ཅ་ལ་ཚུ་བཙོང་ང་བཅས་འབྲུགཔ་འདི་ཚུ་ཉོ་དགོ་པས་པ་ལགས་ཁོང་ལས། ཁོང་ལས་ཉོཝ་ད་ཏི་རུ་འདི་ཨ་ནི་རྩིས་ཁྲ་ལཱ་ཁག་བཏང་མི་ཚུ་ནང་མར་བཏང་དཔ་མས་ལགས། ད་ཨ་ནི་སྦེ་བཏང་ད་ཏི་རུ་མར་ཡར་ཡོད་ལགས། ད་གཞན་དེ་བཞིན་ཚོང་ལམ་ལུགས་དང་འཁྲིལ་རྐྱབ་པ་ཅིན་ལགས། ཚོང་ད་ཕྱི་ཁ་ལས་ཚོང་ནང་འདྲེན་འབདཝ་ད་གཞུང་ལུ་ཁྲལ་ཅིག་ཕུལ་དགོ་ལགས། རྫོང་ཁྲལ་ཕུལ་དགོ་སྨོ་ལགས། ཨ་ནི་འབདཝ་ད་གཞུང་གི་ཁྲལ་གྱི་འོང་འབབ་ཐོབ་ནི་ཡོད། ཨ་ནི་ཚུ་ཡང་ཁྲལ་གྱི་འོང་འབབ་འདི་ཚུ་ཡང་མེདཔ་སྦེ་ཨ་ནི་གིས་འགྱོ་ནི་གི་གནམ་མེད་ས་མེད་འོས་འབབ་ཐོབ་མས་ལགས། འདི་ནང་ལས་དོ་རུང་ཅིག་བལྟ་བ་ཅིན་ལགས། ང་བཅས་དངུལ་ཁང་གི་ལས་སྡེ་གིས་རྒྱ་སྒོར་ལུ་རྩིས་མཐོང་ཡང་མེད་པར་འགྱོ་ནི་མས་ལགས་ལྟ་མ། ད་དཔྱེ་འབད་བ་ཅིན་མི་ཚུ་གིས་སླབ་མས་ལགས། ཏི་རུ་ཅིག་ཨ་ནི་སྦེ་བཏང་ནི་ང་མདང་ཅིག་ཁར་མི་ཅིག་ང་ལུ་སླབ་དེ་ལགས། ང་ཕྱི་ཁ་ལས་ཅ་ལ་ཅིག་ཉོ་ནི་འབད་ཡི། ཏེ་ཏི་རུ་བཏང་ནི་སྦེ་ཨེ་ཀའུནཊ་ནམ་བར་འབག་ཤོག་ཟེར་ཁོ་གིས་སླབ་ཡི་ཟེར་སླབ་མས། ཏེ་ཏི་རུ་བཏང་ནི་མས་ད་ང་བཅས་ར་འབྲུག་པའི་ཨེ་ཀའུནཊ་ཅིག་མས་ཟེར་མས་ལགས། མ་པ་ཁོ་བློ་སླབ་མི་འདི་ཕྱི་ཁ་ཨིན་མི་ད་ཅིག་ཁར་བློ་སླབ་སླབ་མས། ད་ཨ་ནི་འབདཝ་ད་ད་ཁོ་གི་ཚོར་སྣང་བཟུམ་སྦེ་ནཱ་བཤད་ཞུ་བ་ཅིན་ད་ང་བཅས་ར་དངུལ་འབྲེལ་གྱི་ཞབས་ཏོག་ཕུལ་མི་ནང་ལུ་ཏེ་མི་མང་གི་ཨ་ནི་བརྩི་བཀུར་དང་དག་སྣང་ཊརསཊ་འདི་ཚུ་ཡང་ཊརསཊ་ཨེནཌ་ཀོན་ཕི་ཌེནསི་ཡང་ལུས་བཅུག་ནི་གི་འོས་འབབ་འོང་ནི་མས་ཟེར་ཞུ་ནི། ད་མཇུག་གི་གོ་སྐབས་ཅིག་ང་ནཱ་ལས་ཞུ་དགོ་ནི་མས་ཟེར། ད་ཁྲིམས་དང་མི་འཁྲིལ་ལགས། ད་ཉམས་རྒུདཔ་འདི་ག་ཨིན་ན་མི་ཤེས་ནི་མས་ཟེར། ཁྲིམས་དང་མ་འཁྲིལ་གྱི་རིམ་པ་ཅིག་འབད་བའི་སྒང་ལས་མགུ་འབག་ཐབས་འཚོལ་བར་འགྱོ་མི་ཙང་ཙ་ར་འོང་ནི་མས་ཟེར། ཨ་ནི་འབདཝ་ད་ཡོད་ཚད་ཅིག་ཉམས་རྒུདཔ་སྦེ་བཙུགས་ད་རུང་མི་བཏུབ་པས་ལགས། ཁེབ་ས་ཅིག་ཐོབ་ནི་འདྲས་མནོ་སྟེ་གི་སྦེ་ག་ར་ཁྲིམས་འགལ་གྱི་ལཱ་ཨིནམ་ཤེས་ཏེ་གི་སྦེ་འབད་རུང་ཁེབ་ས་ལུ་ཁེབ་ས་གི་དབང་ལུ་ཐལ་ཏེ་གི་སྦེ་ཕི་ནང་འཛུལ་མི་ཙང་ཙ་འབདཝ་ད་མི་སྡེ་ནང་གི་ལོ་རྒྱུས་ཚུ་ཉན་མི་ཚུགས་པས་ལགས། ལ་ལུ་འདི་གི་འཇེམ་ལས་བརྟེན་ཏེ་གི་སྦེ་དྲག་ཤུགས་ཀྱི་སྨན་བཟའ་དོ་ཟེར། ལ་ལུ་སེམས་ཁམས་ཀྱི་བསླབ་སྟོན་རེ་ལེན་དོ་ཟེར། ལ་ལུ་རྨགཔ་ལས་ཁེབ་ས་ཆམ་ཆིམ་ཅིག་ཐོབ་ཅི་མནོ་ཨམ་སྲུ་ཡང་སྐྱིན་འགྲུལ་ཞུ་བཅུག། ཕམ་སྤུན་ཆ་ཚུ་ལུ་ད་འབད་ར་སྤུན་ཆ་ནང་དུ་ཡང་ཨ་ནི་བཟུམ་མའི་གི་རྒྱུས་ཕོག་ནང་དུ་དཀའ་ངལ་ཐོན་མི་ལེ་ཤ་ཤེས་མི་ཐོན་དོ་ཟེར། ཨ་ནི་འབདཝ་ད་ཁྲིམས་འགལ་གྱི་ལཱ་འདི་ཨིནམ་ག་ར་གིས་ཤེས་པས། ག་ར་གིས་ཤེས་པས་ཟེར་ཏེ་སླབ་ནི་མེད། ད་འབདཝ་ད་ལུ་ཨ་ནི་འཛུལ་མི་མང་ཤོས་ཅིག་གིས་འདི་ཤེས་པས་པ་ལགས། ཨིནམ་ད་ལུ་ཁོང་ལུ་བསླབ་བྱ་ཅིག་ནང་ཐད་ཁག་ཆེ་ཟེར། དེ་ཅིག་ནཱ་ལས་ལོག་ཅི་ར་གསུངས་ཏེ་མ་པ་རང་ར་དྲན་པ་བཟུང་དགོ་ཟེར། ད་རང་ར་དྲན་པ་བཟུང་དགོ་ཟེར་མི་གུ་གཞི་བཟུང་སྟེ་གི་སྦེ་ནཱ་ལས་ཕར་འཛུལ་མ་ད་ཟེར། ག་དེམ་ཅིག་སྦེ་འཛུལ་ཏེ་འབད་རུང་ཏེ་ཁྲིམས་དང་མཐུན་མི་གི་ས་གོ་ནང་འཛུལ། ཨ་ནི་བཟུམ་ནང་ཏེ་བཅའ་མར་གཏོགས་མ་གནང་ཟེར་གྱི་ཁ་བཀོད་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། ལགས། ད་ནི་ཨ་ཙི་ཙི་ད་དུས་ཚོད་ཐེབས་ཅིག་ལེན་ཏེ་སྦེ་ར་ཞུ་དགོ་པས། ད་ད་རེས་ནངས་པ་ནི་ང་བཅས་ར་ལོ་ཊ་རི་ཐོབ་ཅི་ཟེར་ད་ཅི་འདི་ང་བཅས་ར་མི་སེར་མཁྱེན་དགོཔ་འདི་ང་བཅས་ར་གི་ཊེ་ལི་ཀོམ་གི་ཏེ་ད་ལས་རྟགས་ཨ་ནི་ང་བཅས་ར་ཡིག་ཚང་གི་ ལོ་གོ་འདི་ལག་ལེན་འཐབ་སྟེ་སྦེ་ཏེ་ཊེ་ལི་ཕོན་རྐྱབ་སྟེ་སྦེ་ཁྱོད་ལོ་ཊ་རི་ཐོབ་ཅི་ནུག། ཏེ་ལོ་ཊ་རི་འདི་དགོ་པ་ཅིན་ཏེ་ཏི་རུ་ཨ་ནེམ་ཅིག་ནཱ་བསྐྱལ་བཏང་ཟེར་འབད་མི་འདི་གིས་གཅིག། ཏེ་འདི་ཚུ་མངོན་སུམ་དུ་ང་བཅས་མིག་གིས་སྟབས་མ་བདེཝ་བྱུང་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་གཅིག་འདི་ང་བཅས་ཨ་ནི་ཁྱོད་ལུ་ང་གིས་གིཕཊ་བསྐྱལ་གེ་ཟེར། ང་ཁྱོད་ལུ་ཆོསམ་ཅིག་བྱིན་གེ་ཟེར། ཏེ་ཨ་ནི་བཟུམ་ཀོ་རི་ཡར་གྱི་སར་བིསི་ནང་ལས་སྦེ་བསྐྱལ་གེ། དེ་འབདཝ་ད་ལུ་ཏེ་ཀོ་རི་ཡར་གྱི་སར་བིསི་འདི་ཨ་ནེམ་ཅིག་ཨིན་མས། ཏེ་ཨ་ནི་ཁྱོད་ར་གིས་ཏེ་ཏི་རུ་སྤྲོད་དགོཔ་འོང་ཟེར་བའི་གི་ལོ་རྒྱུས་ཤོབ་འདི་ཚུ་རྐྱབ་སྟེ་སྦེ་ཏེ་ཨ་ནི་སྦེ་ཌེ་ལི་ཝ་རི་ཨོཕ་གིཕཊ་ཟེར་སླབ་འོང་པ་ལགས། ཨ་ནི་བཟུམ་སྦེ་འབད་བའི་གི་ལོ་རྒྱུས་འདུག་ལགས། དེ་ལས་ཨོན་ལའིན་ཤོ་པིང་ད་རེས་ནངས་པ་ཏེ་གནམ་མེད་ས་མེད་ང་བཅས་ཡོངས་འབྲེལ་གྱི་ཐོག་ལས་ཚོང་འབྲེལ་འཐབ་མི་འདི་ཚུ་ཏེ་ད་རང་གིས་གནམ་མེད་ས་མེད་ར་ཏན་ཏན་སྦེ་མ་ཤེས་པ་ཅིན་ཏེ་ཨ་ནི་བརྟག་དཔྱད་ག་ནི་ཡང་མ་འཐབ་པར་ཏི་རུ་བཏང་མ་ད་ཟེར། ཏེ་གཅིག་འདི་ཨ་ནི་ར་ཞུ་ནི། དེ་ལས་གཅིག་ང་བཅས་ཨ་ནི་རི་ཡ་ལི་ཊི་ཤོ་ལེ་ཤ་འདུག་པ་ལགས། ང་བཅས་ར་ཞབས་ཁྲ་འཐེན་ནི་གི་འགྲན་བསྡུར་གྱི་ལས་རིམ་ནང་ལུ་ཏེ་དེ་ནང་ལུ་ང་བཅས་ར་གིས་ཏེ་ད་དེ་ནང་ལུ་བཅའ་མར་གཏོགས་མི་ཅིག་ཨིན་བཟོ་བཏབ་སྟེ་སྦེ་ཏེ་ད་ཨིང་སྐད་ནང་འབད་བ་ཅིན་ཨིམ་པར་སོ་ནེ་ཤཱན་འབད་དེ་སྦེ་ཏེ་བོཊ་ལྷང་མི་འདུག། ད་ཨ་ནི་རིགཔ་སྒྲིམ་དགོ་པས་ལགས། དེ་ལས་གཅིག་འདི་ང་བཅས་ར་ཕེཀ་ཌོ་ནེ་ཤཱན་སྨོ་ལགས། ད་མི་མང་གི་མ་དངུལ་གྱི་བསྡུ་ལེན་འདི་ཚུ་ལེན་མི་ལེ་ཤ་འདུག་ལགས། ད་ཨ་ནི་འབདཝ་ད་ལུ་དུས་ཚོད་ཏེ་ད་རང་གིས་གནམ་མེད་ས་མེད་བརྟག་ཞིབ་རྐྱབ་ནི་ཁག་ཆེ་ཟེར་ཞུ་ནི་སྦེ་ཨིན། དེ་ལས་གཅིག་འདི་ད་ཨ་ནི་ཚུ་ག་ར་ད་ང་བཅས་ར་མིའུལ་ཨེ་ཀའུནཊ་དང་གཅིག་ཁར་རིགས་བསྒྲེས་ཏེ་འདུག་ཟེར་མི་འདི་ཏེ་ཨ་ནི་ཚུ་ཐུགས་ཁར་བསྣམས་གནང་ཟེར། མིའུལ་ཨེ་ཀའུནཊ་ཟེར་མི་འདི་ང་བཅས་ར་རྩིས་ཁྲ་ལཱ་ཁག་བཏང་མི་འདི་འབད་བ་ཅིན་ཏེ་དབྱེ་རིམ་བཞི་པ་གི་ཉེས་ཁྲིམས་ཕོག་ནི་གི་ཉེན་ཁ་ཡོད་ལགས། ཨ་ནི་འབདཝ་ད་ལུ་གནམ་མེད་ས་མེད་རིགཔ་སྒྲིམ་དགོ་ཟེར་ཞུ་ནི་སྦེ་ཨིན་ལགས། ད་འདི་དང་གཅིག་ཁར་ལུ་ཏེ་ད་ང་བཅས་ར་ཉེས་འགེལ་ནང་ལུ་བཅའ་མར་གཏོགས་ནི་གི་ཉེན་ཁ་ཡོད་པའི་གི་ཏེ་མི་ངོམ་འདི་ཚུ་ལུ་ཏེ་ང་རའི་ཁ་ཐུག་ལས་གཙོ་བོ་ར་ཏེ་ཁྲིམས་དང་འཁྲིལཝ་ད་ལུ་ལཱ་ཁག་ཡོད། ཉེན་ཁ་ཡོད། ཏེ་ཡེ་ཤེས་པའི་མདའ་འདི་རྐྱབ་ས་མི་མཐོང་། ཏེ་མཐའ་མ་ཕོག་ས་མཐོང་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་འདི་ནང་ལུ་བཅའ་མར་གཏོགས་མི་ཚུ་འབད་བ་ཅིན་འདི་ཏེ་ད་ཅི་ལས་ཡང་ལས་ཡང་ར་ཞུ་ཡི། ཏེ་ང་ལུ་གོ་སྐབས་སྦེ་གནང་སྟེ་ལོག་ཅི་ར་ཞུ་ནི་གི་ཏེ་འདི་གནམ་མེད་ས་མེད་ལེགས་ཤོམ་ཨིན་མས། ཏེ་ང་བཅས་རིགཔ་འདི་ད་གཉིས་ས་སྟོན་ཏེ་ར་སྟོན་དགོ་པས། དྲནམ་གཉིས་ས་སྟོན་ཏེ་ར་སྟོན་དགོ་པས་ཟེར་ཞུ་ནི་སྦེ་ཨིན་ལགས། ད་ནཱ་ལས་ཕར་དང་ནཱ་ལས་ཚུར་ཏི་རུ་དང་རིགས་འབྲེལ་བའི་གི་གནས་སྟངས་ཨིན་པ་ཅིན་འདི་ཏེ་བརྟག་དཔྱད་ལེགས་ཤོམ་ཅིག་སྦེ་མ་བཏང་པར་ཏི་རུ་མ་ད་སྤུ་ལས་ར་སྤྲོད་མ་ད། རོགས་ལུ་དུས་འཕྲལ་ལས་ཏེ་བློ་བདེ་མ་ད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཅི་ང་ཨ་ནི་རྩིས་ཁྲ་ཨང་ང་བཅས་ར་གི་ཨང་གྲངས་འདི་ཚུ་ག་ལུ་ཡང་མ་བྱིན་ཟེར་ཞུ་མི་འདི་ད་ད་རེས་ནངས་པ་ནི་ཊེ་ལི་གརམ་ནང་ལུ་སྡེ་ཚན་ནང་ལུ་ཡོདཔ་ཅིག་མི་སྟོང་ཕྲག་བཅུ་གསུམ་ཡང་དེ་ནང་ལུ་བཅའ་མར་གཏོགས་སོ་པས། ཏེ་དེ་ནང་ང་བཅས་མནོ་བསམ་ག་ཅི་མ་བཏང་པར་རྩིས་ཁྲ་ཨང་ཡང་ཨ་ནཱ་སྤྲོད་དོ་མས། རང་གི་བརྒྱུད་འཕྲིན་ཨང་གྲངས་ཡང་ཨ་ནཱ་སྤྲོད་དོ་མས། རང་གི་མི་ཁུངས་ངོ་སྤྲོད་ལག་ཁྱེར་ཨང་གྲངས་འདི་དེ་ནང་སྤྲོད་དོ་མས། ཏེ་དེ་སྦེ་འབད་བ་ཅིན་འདི་ཏེ་ད་ང་བཅས་ཀྱི་གཡོ་སྒྱུ་གི་ལཱ་འདི་ག་དེ་སྦེ་ཟེར་མི་འདི་ང་བཅས་ཀྱིས་མར་ཕབ་རྐྱབ་ནི་སྨོ་ལགས། ད་འབད་མི་ལ་ལུ་ཅིག་ཕྱི་ཁ་ལས་ཨིན་མས་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་འབྲུག་པའི་ལ་ལུ་ཅིག་ཨ་ནི་བཟུམ་གྱི་གཡོ་སྒྱུ་འབད་ཕྱི་ཁ་ལས་ཕར་ཐལ་སོང་མི་འདུག་ལགས། ཏེ་ད་འདི་ནང་ལས་འགྱོ་ཐལ་སོ་ཡི་ཟེར་ཐུགས་རྗེ་མ་གནང་ལགས། ང་བཅས་ཁ་ཐུག་ལས་ཏེ་འདི་ནང་ལུ་ལས་རིམ་ཅིག་སྒྲིག་སྟེ་ཡོད། ཏེ་ང་བཅས་ར་གིས་ནཱ་ཐོ་བཀོད་རྐྱབ་སྟེ་གི་ཡོད། ཏེ་ནམ་ཅིག་འདི་ཕུ་ལུ་འདི་ཏེ་ང་བཅས་ར་ལམ་ཡིག་འདི་ཚུ་ཏེ་བསྐྱར་བཟོ་འབད་དགོཔ་འོང་། ཏེ་འདི་བཟུམ་སྦེ་ཏེ་ང་བཅས་ར་ཁྲིམས་བསྟར་སྤྱོད་པ་གི་ཁ་ཐུག་ལས་ཏེ་ནཱ་བུ་འདི་ཏེ་གིམ་འདི་ར་འདི་འོང་། ཨ་ནི་འབདཝ་ད་རིགཔ་སྒྲིམ་ནི་འདི་ཏེ་ང་བཅས་ར་ག་ར་གི་ཁ་ཐུག་ལས་ར་རིགཔ་སྒྲིམ་དགོཔ་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས་སོ། ཚར་གཅིག་གཡོ་སྒྱུ་དང་མགུ་སྐོར་གྱི་ལམ་ལས་ཐལ་སོ་ཡི་ཟེར་མནོ་བསམ་བཏང་མ་ད་པ་པ་སི་སི་མེདཔ་ཅིག་དབང་འཛིན་གྱི་ཁ་ཐུག་ལས་བཟོ་འོང་ཟེར་གྱི་ལོ་རྒྱུས་སྦེ་གསུངས་གནང་སྟེ་ཏེ་དེ་སྦེ་ར་མཛད་འོང་མནོ་བའི་གི་རེ་བ་ཡོད་ལགས། ངན་པ་ཚར་བཅད་དགོ་པས། བཟང་པོའི་ཆུན་ཐོན་དགོ་པས་ཟེར། ཏེ་གཅིག་འདི་ང་ར་གི་ཁ་ཐུག་ལས་མི་སྡེ་ལུ་ཞུ་དགོཔ་ཅིག་ལས་རིམ་གཟིགས་མི་ཚུ་ལུ་མ་མཁྱེནམ་མེད་ལགས། ག་ར་གིས་མཁྱེན། ཨིན་དེ་གིས་སྦེ་འབད་རུང་དེ་ནང་ལུ་འཛུལ་སྦེ་སྦེ་ད་རེས་རྒུད་ཕོག་མི་ཚུ་གིས་ལོ་རྒྱུས་ག་ཅི་བཤདཔ་སྨོ་ཟེརཝ་ད་ལུ་གནམ་མེད་ས་མེད་བློ་སྟོབས་བཙུགས་ཚུགས་པས་ཟེར། ཨ་ནི་ནང་ལུ་འཛུལ་བཅུག་མི་མི་ངོམ་ཚུ་གིས་ཁྱེད་མི་ཚེ་གཅིག་གཡོག་ནང་སྡོད་དེ་གིས་སྦེ་ག་ཅི་ལང་ནི་སྨོ་ཟེར། ལོ་60འགྱོཝ་ད་ལུ་གཡོག་ནང་ལས་དགོངསམ་ཞུ་དགོ། ཁྱོད་གཞུང་གི་བདག་འཛིན་འབད་འོང་ག་ཟེར། ཨ་ནི་བཟུམ་མའི་གི་བློ་སྟོབས་དང་སེམས་ཤུགས་བཏང་བཅུག་སྟེ་གིས་སྦེ་འཛུལ་བཅུགཔ་མས་ཟེར། ལན་མཇུག་ཁར་ཁེབ་ས་ཅིག་ཐོབ་ནི་འདྲས་མནོ་སོང་པ། ད་རེས་འཛུལ་ཅི་ནངས་པ་གུ་རམ་ཅིག་འདི་ཐོབ་པས་ལོ་ལགས། ཏེ་མངརམོ་སྦེ་བཟའ། ཞིམ་ཏོག་ཏོ་སྦེ་བཟའ་སྦེ་དེ་གིས་གནག་སེ་ཞི་སེ་ཅིག་ཁ་ལས་དེ་ལས་ཚོརཝ་མས་ཟེར་གྱི་ལོ་རྒྱུས་སླབ་མི་ལེ་ཤ་ཐོན་དོ་ཟེར། ཨ་ནི་འབདཝ་ད་ག་ར་གིས་དྲནམ་སྟོན་དྲནམ་ཉན་ས་སྟོན་ཏེ་ར་སྟོན་དགོ་ཟེར་ནཱ་ལས་རོགས་གསོལ་འདེབས་ཞུ་གནང་སྟེ་ང་གིས་འབད་རུང་འདི་ར་ཞུ་ནི་ཨིན་ལགས། གཅིག་འདི་ལོ་རྒྱུས་སེམས་འཁྲུལ་སི་སི་ཅིག་ཨིན་པས་ལགས། མི་ཤེསཔ་མཐོངམ་འདི་ཚུ་གིས་ར་འགོ་འདྲེན་འཐབ་སྟེ་གིས་སྦེ་འདི་ནང་འཛུལ་བཅུག་དོ་ཟེརཝ་ད་འདི་རྒྱལ་ཁབ་ཀྱི་ཉེན་སྲུང་ལུ་ཉེན་ཁ་ཡོདཔ་འདྲཝ་ཅིག། རྒྱལ་ཁབ་ཀྱི་དཔལ་འབྱོར་ལུ་འདི་གིས་ཐོ་ཕོགཔ་འདྲཝ་ཅིག་འབད་བ་ཅིན་མི་ཤེསཔ་མཐོངམ་ཚུ་གིས་འདི་ཚུ་ནཱ་ཏེ་ར་མཁྱེན་དོ་འོང་ཟེར། ཨ་ནི་འབདཝ་ད་ཤེསཔ་མཐོངམ་ར་འབད་རུང་འབྲུག་པའི་མི་ཁུངས་ཅིག་གི་འགན་ཁུར་དང་འགན་འཁྲི་འདི་བསྣམ་དགོཔ་འོང་ཟེར་ལགས། ཨ་ནི་འབདཝ་ད་ལུ་རང་ཤེསཔ་མཐོང་མི་གི་དབང་ལུ་ཐལ་རང་ཁེབ་ས་བཟོ་ཚུགས་པས་མནོ་སྟེ་གིས་སྦེ་མི་སེར་ཉམ་ཆུང་བརྡབ་གསིག་རྐྱབ་མི་རེ་རེ་གཉིས་གཉིས་ཡོདཔ་འདྲཝ་ཅིག་འབད་བ་ཅིན་དེ་འཛེམ་ནི་ལས་འཛེམ་དགོ་ནི་མས་ཟེར་ད་རེས་གསོལ་འདེབས་སྦེ་ཞུ་ཡི་ལགས། ང་བཅས་ཁ་ཐུག་ལས་ཚོགས་བརྡ་སྦེ་མེན། ང་བཅས་ཁ་ཐུག་ལས་སྐྱོན་བརྗོད་སྦེ་མེན་ཟེར་གསོལ་འདེབས་སྦེ་ཞུ་དོ། ག་ར་གིས་དེ་བཟུམ་མའི་གི་ལས་རིམ་ནང་འཛུལ་ནི་ལས་ག་དེ་དྲག་དྲག་འཛེམ་ཚུགས་པའི་གི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། དེ་ལས་གནས་གཞན་དང་གཞན་དུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་10858396ནང་ལུ་འབྲེལ་བ་འཐབ་གནང་ཟེར་མས། བསམ་གྲུབ་ལྗོངས་མཁར་ཨོ་རོང་གསང་སྔགས་ཆོས་གླིང་དགོན་པ་ལུ་སྤྱིར་འཛམ་གླིང་ཞི་བདེ་དང་དཔལ་ལྡན་འབྲུག་པའི་ཆོས་སྲིད་མི་ཉམས་གོང་དུ་འཕེལ་ཏེ་ཡུན་དུ་གནས་ཐབས་ལུ་དམིགས་ཏེ་ལོ་ལྟར་ཚེས་10འདི་རང་ཟླ་9པའི་ཚེས་8ལས་10སྤྱི་ཟླ་11པའི་སྤྱི་ཚེས་9ལས་11ཚུན་ཉིན་གྲངས་གསུམ་གྱི་རིང་མཆོག་སྤྲུལ་འགྱུར་མེད་ཡེ་ཤེས་རྡོ་རྗེ་དང་ཚངས་པ་རིན་པོ་ཆེ་བླ་མ་དངོས་གྲུབ་རྡོ་རྗེ་དེ་ལས་ཨོ་རོང་བླ་མ་རིག་འཛིན་རྣམས་དབུ་བཞུགས་ཐོག་པད་གླིང་གཏེར་ཆོས་བླ་མ་ནོར་འཇམ་གནང་ནི་དང་རང་ལུགས་སྐུ་འཆམ་དང་ཞབས་ཁྲའི་རིགས་དེ་ལས་བྱིན་ཅན་གྱི་མཐོང་གྲོལ་ཚུ་ཡང་མི་མང་ལུ་མཇལ་ཁ་གནང་ནི་ཨིནམ་ལས་དད་ཅན་གྱི་མི་སེར་ཕོ་མོ་ག་ར་ཚེས་10མཇལ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ན་བུ་གྲ་སྒྲིག་ཡོད་ག། ན་བུ་གྲ་སྒྲིག་ཡོད་ག། གཅིག་གློ་བལ་ཝིཤ་འགྲོ་དོན་གྱི་ཧོངས་ལས་ལས་རིམ་ཨོསི་ཊྲེ་ལི་ཡན་ཨེ་ཌུ་ཀེ་ཤཱན་ཌེ་ཟེར་སྤྱི་ཟླ་11པའི་ཚེས་16ལུ་ཉི་མ་ཆུ་ཚོད་12ལས་འགོ་བཙུགས་ཕྱི་རུ་ཆུ་ཚོད་5ཚུན་འགོ་འདྲེན་འཐབ་ནི་ཨིནམ་ལས་ག་ར་གིས་ཐོ་བཀོད་འབད་དེ་བཀའ་དྲིན་བསྐྱང་གནང་། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་ཟླ་མཇུག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཚུ་དང་དེ་བཟུམ་སྦེ་ར་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཏ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་ཟླ་9པའི་ཚེས་10ལུ་མི་དབང་འབྲུག་རྒྱལ་བཞི་པའི་འཁྲུངས་སྐར་དུས་སྟོན་གྱི་ངལ་གསོ་དང་བསྟུན་མི་དབང་མཆོག་གིས་གཞི་བཙུགས་གནང་ཡོད་པའི་ཐིམ་ཕུག་བདེ་ཆེན་ཕུག་གི་ཚེས་10ཨིནམ་ལས་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་ཐུགས་སྨོན་གནང་ནི་དང་འབྲེལ་ཚེས་10མཇལ་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། འབྲུག་རྒྱ་འབྲེལ་ཕུན་སུམ་ལྟ་བཤལ་ལས་སྡེ་གིས་སྤྱི་ཟླ་12པའི་སྤྱི་ཚེས་18ལས་ཉིན་གྲངས་24གི་རིང་ལུ་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་དེ་ལས་མུམ་བཱའི་ལུ་གྲུབ་ཐོབ་བརྒྱད་ཅུའི་སྒྲུབ་ཁང་108དེ་ལས་ཨ་ཇན་ཊ་དང་ཨེ་ལོ་ར་བཅས་གནས་ཡོངས་བསྡོམས་203ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་1779936དང་17927588ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཌི་ཡོ་ནང་ཨིང་སྐད་ལས་རིམ་བཟོ་མི་ལྔ་གི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་11པའི་སྤྱི་ཚེས་19གི་དྲོ་པ་ཆུ་ཚོད་9:30ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བ་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། དེ་གི་སྐབས་ལུ་ཕྱི་སེལ་གྲུབ་མི་ཚུ་གིས་རང་སོའི་ཡིག་ཆ་ངོ་མ་ཚུ་གསལ་སྟོན་འབད་དགོ་ཟེར་ཞུ་ནི་དང་ཕྱི་སེལ་གྲུབ་མིའི་མིང་ཐོ་ཚུ་ཡང་ང་བཅས་ཀྱི་ཡོངས་འབྲེལ་འཆར་སྒོ་ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་དང་འཁྲིལ་ཏེ་བྱིན་ཡོད་པའི་ཨང་གྲངས་འདི་རང་གི་སྐུགས་ཚད་ཀྱི་མཐོ་རིམ་དང་འཁྲིལ་ཏེ་མེན་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་1000རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་10000རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་1000ལས་36000གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། Kuzuzangpo, you're watching the English news on BBS with me, Kipchu. In the headlines. International tourists can now enter from Samdrup Jongkhar with opening of Daranga Integrated Check Post. Fire destroys over 60 units in Phuentsholing's Ammochu shelter. Families left distressed. And police report shows lowest sexual offence cases recorded this year. In what is described as a landmark initiative for promoting tourism in eastern Bhutan, a new gateway for international tourists entering and exiting Bhutan and India opens at Daranga in Assam today. Assam Governor Lakshman Prasad Acharya inaugurated the immigration check post in presence of Prime Minister Tshering Tobgay. The integrated check post in Assam is located just 700 meters from Samdrup Jongkhar border gate. This is now another entry and exit point for international tourists and Indian citizens visiting Bhutan. At the inauguration, Assam Governor Lakshman Prasad Acharya said such initiatives are pivotal in fostering deeper ties between the two nations. Similarly, Prime Minister Tshering Tobgay expressed optimism about the new opportunities the facility would bring for both nations. Assam government and the Bhutanese government, the Assamese people and the Bhutanese people can do much, much, much more together to market our respective destinations together, Assam and Bhutan, to people from all over the world. Let's do this together. This is an important milestone for Bhutan, for Bharat and Bharat for Bhutan. And people are excited. So far, international tourists visiting Bhutan by land can enter and exit the country only through Phuentsholing. Tourists can enter, both Indian tourists and countries other than India. We call it COTI. So third countries, tourists from other countries can also enter from Samdrup Jongkhar and visit eastern part of Bhutan, central part of Bhutan, and of course western part of Bhutan. So there is an option now, a different option from Samdrup Jongkhar. So it's a great news for tourism industry of Bhutan. It'll be a huge benefit for tourism, which we have been waiting for a very long time, and we're happy that the Honorable Prime Minister has inaugurated this ICP here in Daranga today. Samdrup Jongkhar border gate is open for international tourists. Here in Pemagatshel, a group has been formed to operate a Lotus Valley Eco Campsite, so we hope tourists will visit. We offer trekking services, lunch and hot baths. As both nations look to harness the potential of this development, the facility could become a key gateway, benefiting both countries for years to come. For Kinley Wangchuk in Samdrup Jongkhar, Karma Samten Wangda, BBS News. To discuss more, we will now cut across to Damcho Rinzin, the Director of Tourism, who joins me live from Samdrup Jongkhar. Sir, if you can hear me, my first question, firstly, we know that the new ICP has opened an additional entry point for tourists visiting Bhutan through Samdrup Jongkhar. So what are the expected benefits this entry point will bring to eastern Bhutan and Bhutan as a whole, sir? Thank you. Warm greetings from Samdrup Jongkhar. It's a great news for tourism industry of Bhutan. We've been waiting for this, and we are very happy that the Honorable Prime Minister made it to Samdrup Jongkhar to witness the inaugural of ICP in Daranga. This will bring a lot of benefits to not just for Eastern Bhutan, but other parts of Bhutan. You know, you can enter from Samdrup Jongkhar now, they can fly into Guwahati. There's a huge potential market in neighboring Assam state. So people coming from this, especially people visiting these states, can come to Bhutan as well and enter from Samdrup Jongkhar and benefit the hotels, the eco camp, as I think we witnessed earlier, the Lotus Valley Eco Camp in Pemagatshel. There is going to be other beneficiaries along the way in Trashigang, Mongar. We are preparing for a fantastic Rhododendron Festival next year, April 3rd to 9th, and spread in different places in Merak and Sakteng. We are going to have a beautiful crane festival in Trashiyangtse. So there are people, you know, who are going to come to these events and then, of course, benefit the village homestay. We have about 29 village homestays spread in six eastern dzongkhags. We have about 24 hotels, total 1 to 5 star in different parts of eastern Bhutan. So these are going to be benefited from opening of Taranga Samdrup Jongkhar to international guests. Until now, only Indian tourists come in, but also other businesses will benefit, like the groceries, you know, the transport. So we are very excited and we're very grateful that this has happened today. From what you are saying is that there is going to be an influx of tourists in eastern Bhutan. So how is the department or the government planning to manage the influx of tourists, ensuring that there is sustainable tourism practices, sir? Yes, thank you. It's a very important question. Certainly, we would like to have a good number of tourists come in through Samdrup Jongkhar, of course. And I want to say that the policy remains the same. Of course, high value, and you are required to have a guide everywhere you go, and you must stay in Department of Tourism certified accommodation facilities, including village homestay. So the rule will remain same, and that is how we will manage the number of tourists traveling to different parts of eastern Bhutan, and of course, eventually get into central Bhutan. But having the requirement of a guide, which will play an instrumental role in providing a good experience to tourists and showing different beautiful places in Bhutan. So this will remain same, and this is how we will ensure that the numbers are managed properly, there is positive impact, and then there is no or very less negative impact, if there's any, for in environment and culture. So this is how we will manage with the new opening of Samdrup Jongkhar. Okay, you already talked about managing, preserving cultural and environmental aspects of the new gateway that's going to bring an influx of tourists la. So what are some of other measures that are in place so that the cultural preservation and environmental preservation are being maintained, sir? Okay, thank you. This is also a very important question. It is not just the Department of Tourism or tour guides or the tour operators or the hotel that will play an important role in managing the impacts of tourism. We have the local governments, the Dzongkhag, the Thromdes, we have the business communities, we have parks, you know. So we are all going to come together. And today, during inauguration, I think we could see this energy come together. This is collaboration coming together. In fact, after the inauguration, we met with the Samdrup Jongkhar officials here, and we talked about how we can manage all this. The excitement just now, I think it's open now, and let's promote and get tourists to come to these places, and they will play an important part of managing not just the tourism service providers, but other stakeholders, other partners, we call it now partners and stakeholders, to manage these numbers coming in so that we have a very good outcome from tourism. And also talking about the formalities of entering through the check post, will there be any specific regulations or guidelines for tourists entering through the ICP, sir? No la, it'll be the same as entering from the Paro International Airport or the other land entry from Phuentsholing. So it'll be same, where you are required to, if you are an Indian tourist, you are required to process for a permit, or you can process on arrival. But if you are, you call it Koti, countries other than India, they must have a visa in advance. And of course, Bangladesh and Maldives, they can process visa on arrival, but other countries, they have to have a visa pre-processed. And this is how the same system, the process will apply here at Samdrup Jongkhar. We have a newly recruited tourism information officer who will facilitate at the entry point. So this is how it's gonna work like when they enter Samdrup Jongkhar into Bhutan. And now that we have a new entry point through to Samdrup Jongkhar, so how does the government, or for that matter, your department, the Department of Tourism, plans to promote the entry point, sir? Thank you. This is also another important question, and we just can't assume that people, because Samdrup Jongkhar is open now, people will come and visit Bhutan. We need to work on how we get people to come to Bhutan. Of course, very important is how do we ensure that we attract the right kind of people? So two ways to go about this is, one, of course, my department, in collaboration with other agencies, will actually, we are working, we worked in getting tourists to Bhutan. Of course, we promote in other countries. Most importantly, we have to go to our neighboring states, Assam, meet with the potential, of course, the suppliers there, the international players there to help us bring in tourists. And of course, the private sector, we'll have to work with private sector. And of course, we work very closely with private sector. We have APTO, we have HIIB, we have GAB, we have Handicraft Association. These will also play an important role in, you know, getting their members to promote the eastern part of Bhutan, of course, Bhutan, as a destination to neighboring countries and to other countries, and say, "Here is an opportunity for you to explore the other part of Bhutan, to also to people who have already visited to western part of Bhutan. They can tell them to come back because now Samdrup Jongkhar is open. You know, we can come and visit the eastern part of Bhutan. So these are some of the ways of how we can sustain and market and get more people to come and visit Bhutan. So we have to work together. Everybody's done a fantastic job so far in terms of developing products. You know, they have done their own bits. Of course, there's more to do, but this is how we are collaborating to ensure that we sustain tourism numbers in these areas. And talking about safety, sir, what steps will be taken to ensure that safety and security of both tourists visiting Bhutan and local residents is being maintained, sir? The role of the guide is very important. This is why the tourism policy mandates guide to ensure that tourists are safe. Most importantly, that tourists enjoy when they visit Bhutan. So the role of guide, so requirement of guide or requirement of a Bhutanese service provider. If you're making a tour, it has to be a tour operator. So the involvement of the tourism service providers will play a key important role in safety and of course having a good experience. And like I mentioned earlier, it'll be the role of the local governments here, it'll be the businesses. We are all in together. Tourism is for Bhutan, you know. So everybody has to play an important part, making sure that our tourists are safe, they are happy when they go back. And I must say that when we ask tourists of their top experience, they always say Bhutanese people. We are very grateful that our Bhutanese people welcome tourists. They look after tourists when they are here, not just Department of Tourism, not tour operators, but Bhutanese people as a whole country, they look after. So it's very important that we continue this, and we'll continue to seek their support in making sure that tourists enjoy and they're safe in Bhutan. And also, talking about the feedback mechanism, will there be any feedback mechanism in place so that tourists are coming to Bhutan, they can share their feedback or any comments about how the ICP is being operated, la? Yes, la. There are different ways of how they already share their feedback. We are on social media, Facebook and Instagram, we're very active. They send us message there. We have post services, a dedicated email address, and a team that works 24/7 in terms of giving our responses and collecting feedback. And of course, like I mentioned earlier, we have tourism information officer at the gate. They can talk to her and give us a feedback. And of course, we have the local government here, we have guides, we have tour operators, we have hoteliers who they can speak to and share the feedback. We are only here to, you know, enhance the experience, and these are different platforms and ways of sharing the feedback. We also have launched a Tourism Bhutan app, so they can use that app to give us feedback as well. So these are different ways of how they can get in touch to enhance the experience and, of course, develop tourism in Bhutan. And before we wind up, sir, were there any tourists who visited Bhutan, who entered Bhutan through the new ICP on the opening day today, sir? Very briefly, sir. We did not have anybody today because they knew that they can't visit. So, you know, tourism, you have to plan ahead. So we didn't have anybody visit today, but hopefully with the inaugural today, there'll be more coming soon because they know that they can enter. But because having to plan ahead of time, we didn't have anybody today visit on the day of inaugural. I'm talking of international tourists. All right, sir. We'll leave you there, sir. Thank you for joining us from Samdrup Jongkhar. And that was Damchoe Rinzin, the Director of Tourism, who joined us live from Samdrup Jongkhar, talking about the new ICP, the Integrated Check Post in Daranga, which is going to benefit Eastern Bhutan and Bhutan as a whole. Now, moving on with other stories, the Laytshog Lopen attended the first Asian Buddhist Summit in India. More than 1,000 Buddhist leaders from around the world attended the two-day summit. India's Culture Ministry and the International Buddhist Confederation organized the event in New Delhi. The theme of the summit was the role of Buddha Dharma in strengthening Asia. The particular discussion so was to raise some issues in this 21st century where the world is confronted by strife and conflicts, war and disharmony. The 12th annual Samtse Moenlam Chenmo began today. It is led by Tshoki Lopen of the Central Monastic Body. Over 1,000 devotees from Samtse and nearby districts are attending this ceremony. The event will end on Monday with Tshe Pame Wang, coinciding with the birth anniversary of His Majesty the Fourth Druk Gyalpo. Now, a fire broke out at the Amochu temporary shelter in Phuentsholing today, destroying over 60 units and leaving many families with nothing but the cloths on their backs. Tragically, most families lost all their belongings, including a van. There were no injuries reported. In an effort to contain the blaze, more than 30 additional units were demolished to prevent the fire from spreading further. Private companies and officials from Jaigaon helped firefighters in battling the flames. The cause of the fire is suspected to be an electrical short circuit. Now in Samdrup Jongkhar, Menchari residents of Orang Gewog are requesting relevant authorities to repair their farm road, which has worsened over time. The 4-kilometer road was constructed by the Samdrup Jongkhar initiative in 2017. The CSO handed over the road to Orang Gewog. The Gewog administration repaired some 1.5 kilometers stretch of the road in 2022 and constructed drains. However, the remaining stretch has become unusable. The road, crucial for connectivity, is now uneven with potholes and becomes muddy and slippery during the monsoon. Residents say the poor road condition is affecting local economy, causing delays and hardships in accessing health services. They said the road often remains cut off due to landslides during summer. Several areas require retaining walls. Vehicles cannot use the road when it rains as it becomes slippery. We do not have to face the problem if the road condition is good. Sometimes we have to walk carrying everything on our back. Having a good road will be convenient for us. Currently, the road is filled with potholes. The rain has damaged the road. The road is in bad shape. However, we have no option but to use the road despite the poor condition. The Gup said they make sure to keep the farm road usable most of the time. The Gewog administration is exploring ways to maintain it only in the next financial year. Until then, 20 households of Menchari village will have to continue to bear the inconveniences. For Kinley Wangchuk in Samdrup Jongkhar, this is Samten Dolkar, BBS News. Similarly, residents of Samdrupling Demkong under Gelephu Thromde are raising concerns about the poor condition of their internal roads. They said the roads are not blacktopped, causing inconveniences for the travelers. These days, the road remains dusty and bumpy. The residents want the Thromde to blacktop it. Blacktop अलिकति जति सक्दो छिटो गरी If our internal road network is immediately blacktopped, it would benefit us. Heavy vehicles also travel along this road, affecting the residents who are residing near the road. पनि पर्दैछ। There are differences when we travel on blacktop road and the road without a blacktop. What takes 5 minutes on blacktop road takes 10 minutes on unpaved road. Rainwater flows along the roads during summer, but no damage has been reported so far. नानीहरू अब घर छेउमै भएर गर्दाखेरि नि sir. Our house is located near the road. Our children often get sick due to the dust. It will be convenient if we have a blacktopped road. धेरै यो भइदियो भने चाहिँ राम्रो हुन्थ्यो भन्ने आशा छ। अब सबैतिर अरू पाँचवटा देम्फोङतिर almost Roads in nearly five Demkongs are almost blacktopped. It has been almost 15 to 16 years since Gelephu became a Thromde. People are still questioning why Samdrupling Demkong Road is still not blacktopped. It is inconvenient for us to travel on the bumpy road. रोडमा हिँड्नु त अलिकति असुबिस्तै छ होला। During the recent Gelephu Thromde Tshogde, the representative of Samdrupling Demkong requested for blacktop. However, the Gelephu Thrompen said the Thromde has no plans to blacktop the road for now. We need a significant budget for that road. It would be a waste of money if we invest now, and there's a different plan in GMC master plan. Therefore, let us wait for GMC master plan. Gelephu Thromde has six Demkongs with a population of around 10,000. For Karma Wangdi in Gelephu, Devika Pradhan for BBS News. This year, the country recorded the lowest number of reported sexual offence cases, with 87 incidents so far. This is according to data from the police. The police attributes this decline to increased public awareness and implementation of measures by relevant agencies. Over the past 4 years, 469 sexual offence cases were reported to the police. Last year saw the highest number of cases. Most of these cases involved the rape of a child, followed by incidents of child molestation and sexual harassment. The survivors are mostly students and those unemployed. Additionally, majority of the perpetrators are known to the individuals. In an email response, the PEMA, a nodal agency for mental health, said several agencies have already put preventive measures in place. Survivors facing immediate threats or risks are quickly removed from unsafe environments and supported through necessary interventions. Individuals experiencing any form of violence, including sexual offence, or need mental health and protection services can contact the PEMA's helpline at 1098 or 1010 or 112. For Pema Tshomo and Sangay Chozom, this is Kinzang Lhaden, BBS News. Now in sports, four Bhutanese athletes will be competing at the 15th World Bodybuilding and Physique Sports Championships 2024 in the Maldives. They reached the Maldives on Tuesday. Thinley Wangkhe Dorji, Sonam Phuntsho, Kinza Cheri and Mahalal Rai, who are participating in the championship, are all champions of the recently held National Bodybuilding and Fitness Championship. More than 500 athletes will compete in 50 different categories in this year's championship, which begins tomorrow. Now a reminder of the headlines. International tourists can now enter from Samdrup Jongkhar with opening of the Daranga Integrated Check Post. Fire destroys over 60 units in Phuentsholing's Amochu shelter, families left distressed. And police report shows lowest sexual offence cases recorded this year. In a weather forecast from the NSHM, partly cloudy weather is expected across the country during the next 3 days. Gusty winds are likely over a few places in the northern parts of the country. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. Are you dreaming of your next adventure? Look no further. Bhutan Airlines is here to make your travel dreams come true. Visit their official website at www.bhutanairlines.bt to explore their fantastic destinations and plan your journey. And here's some exciting news. When you book your next ticket, don't forget to use this special code for exclusive savings. That's right, save money while you fly. Whether you're looking for a serene getaway, an adventurous exploration, or a cultural journey, Bhutan Airlines has got you covered. Applicable only for Bhutanese nationals. Don't miss out on this incredible opportunity. Book now and let Bhutan Airlines take you on a journey of a lifetime. ན་བུ་གྲ་སྒྲིག་ཡོད་ག། ན་བུ་གྲ་སྒྲིག་ཡོད་ག། Yes, it's happening. Australian Education Day. 16th of November at Gobi Ridge office from 12 p.m. to 5 p.m. The Bhutan Broadcasting Service is pleased to announce that the viva voce for the post of 5 radio producer or presenter English will be held on 19th of November 2024, Tuesday, at the BBS head office, Thimphu, from 9:30 a.m. The list of the shortlisted candidates is available on our website, and the shortlisted candidates are requested to bring your updated documents in original during the time of selection interview. Please note that the serial number against your name on the list does not indicate ranking. For further information, please log on to www.bbs.bt or please contact the HR section at 322600 during office hours. Coinciding with His Majesty the Fourth Druk Gyalpo's 70th birth anniversary on November 11, 2024, the Dechephu Lama cordially invites all devotees to attend the Dechephu Tshechu. This auspicious event will take place at the Dechephu Lhakhang Courtyard in Thimphu, offering a unique opportunity for participants to receive blessings. Mr. Pelden Wangchu, blood group A positive, 30, from Khomshar of Bardo Gewog under Zhemgang Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group A positive and O positive are requested to call 17318199 or 17277541 for kidney donation. The Royal University of Bhutan announces vacancy for one Pro Vice Chancellor, Department of Planning and Resources. Details on eligibility criteria, position and position level and placement are provided on their website. Eligible candidates may submit your application along with the required documents to the Chief Human Resource Division via email manigyaltsen.ovc@rub.edu.bt, latest by 18 November 2024 before 5 p.m. For more information, please log on to www.rub.edu.bt or call 02336525 during office hours. Homemade toys. Make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok. and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo and welcome to this BBS program. I'm Kinzang Lhaden. Today I have with me the EU ambassador to Bhutan, the European ambassador to Bhutan, Dr. Hervé Delfin. Thank you for your time, Your Excellency. So, before we talk about the relationship between European Union and Bhutan, which was established in 1985, first of all, I'd like to congratulate Your Excellency for presenting your credentials as the new EU ambassador to Bhutan. Can you tell something about yourself and what are you most excited about or excited to learn about or experience in Bhutan? Thank you. Thank you for having me today in your program. I've traveled a lot around the world, actually over 120 countries, as part of my professional duties, and for long I was been eyeing a trip to Bhutan without even knowing that one day I will be accredited as ambassador to the Kingdom of Bhutan. So in a way, for me, it was a double pleasure to come this week for an important moment, the presentation of my credentials to His Majesty the King, but at the same time fulfilling a long-awaited dream of coming to this country. So it was really a very pleasant and a very ominous start for me in my assignment as ambassador, but also in my private capacity to come and discover Bhutan. Now, talking about the relationship between European Union and Bhutan, EU has been assisting Bhutan in its developmental activities since 1982, I believe. So, what do you have to say about the partnership and the overall relationship between the two parties? As you indicated, it's a long history of partnership. It's a relationship based on deep trust, respect on both sides for who we are, our traditions, and driven by a commonality of a view on how development should be done, sustainable, attention to the environment, preservation of natural resources, human-centered development. And I think these have been strong driving force for enriching our relationship. So I could say that it has grown over time in a steady manner. And that's what makes our relation like a tree with very deep roots. It has grown up, but it has deep roots. And I think what we are looking at now is like these beautiful trees behind us, this relation that has grown and expanded over time. And along the way, we've accompanied Bhutan in its unique path of development. So that is really a story, I would say, of a groomed, well-tended relationship, and as part of very much reflecting the attention given to nature in this country. Talking about EU providing assistance to Bhutan, as you must be aware also that Bhutan graduated from the United Nations category of the least developed countries last year. So how is this going to impact EU support towards Bhutan? I think everyone has to rejoice and congratulate Bhutan for having achieved this important milestone, which is a sign that its path to development is successful. It doesn't really fundamentally change the nature of our relationship in the sense of the fundamentals on which we have built our relationship are still there. But As we move to a higher level of development, so do we adjust our cooperation, our budget support, accompanying also the good governance, both at central level but also in the districts. How we accompany the development of the exploitation of natural resources for hydropower. How do we also, for example, bring new instruments like the European Investment Bank, we just signed this year a loan, 150 million euros, for the production of photovoltaic, which are signs of precisely of this development. So we will continue, and it's not because there is such a graduation that actually we are pulling out. Certainly not. We are continuing and we will maintain our commitment and our support to Bhutan. EU has been assisting Bhutan, supporting Bhutan in terms of capacity development of the Parliament of Bhutan. Can you tell us why does EU consider good governance an important aspect to be assisted in Bhutan? So indeed, you refer, we have established back in 2019, it has developed over time a program called Nyamdrel, through which there is a phase one, now we are in the phase two, through which we support the parliament, the two chambers, but also the administration of the parliament. Simply, we are supporting the path led by the authorities, by the previous king, of embracing democracy. And the role of a parliament in a democracy is absolutely key. This is where laws are debated and voted. It's a mechanism of accountability, of oversight on budget and spendings. So it is the natural and essential part of a well-functioning democracy. So I must say our experience has been very positive, and we found in our different interlocutors, I met yesterday the speaker of the parliament and today the chairman of the National Council, and I think we are really in a lockstep in terms of advancing the good functioning of the parliament role. And as I said, it's about the administration, it's about the way they can exert their role. And I'm very glad to see that there is a very good interest and uptake. And it is really, I must say, driven by our Bhutanese partners. It's not, we are not imposing, we are not doing things. We are just offering facilities that can help them to do this. In this context also, we have been discussing today how to increase woman representation, whether at the central level or at the district level, which is important. After all, women represent half of the population, and it's very important that they have also part and parcel of the democratic life, and they also could contribute to the political and democratic life in Bhutan. So you see, we have different ways of supporting the parliament. On the one hand, as I mentioned earlier, the local district, but also other parts of what make a thriving democracy, like the civil society organization. So it's a very comprehensive approach we have here in Bhutan. And I must say, and we must really congratulate the way Bhutan has shown maturity, seriousness, commitment for themselves to develop their democracy. Also, EU has been supporting, has been providing budgetary support to narrow the digital divide and also the overall digitalization in Bhutan. Currently, what do you think about these projects? I think the nature of development in nowadays in any country, digitalization is a key enabler. If you don't digitalize the functioning of your economy, of your administration, it comes at a cost. So digitalization, in a way, can be a booster of development. And I think it is part, as you described earlier on, the graduation on the path to, as a middle income country. It's only natural that we embrace also that aspect of development. And I think this is really accompanying Bhutan on its path for more agile, a more modern economy, and also political functioning. So I think there's been a good program, and we will continue to support it. And one of the most prominent sectors that EU has been supporting in Bhutan is in terms of climate change and environmental conservation. And also, globally, Bhutan has been known as a carbon neutral country. So are there any specific projects that EU is supporting in terms of, like, renewable energy and also environmental sustainability? I must say, any international partner, we have to be humble when we come to Bhutan, because Bhutan by itself has defined a very progressive, very advanced approach to the management of its natural resources, of its environment, the fact that by constitution you have provisions that really protect your environment, and you must be commended, and you stand as an example in the world. Not only you're carbon neutral, you're carbon negative. Only very few countries can claim to be carbon negative. And that's the reason why, indeed, we are supporting not only conservation of biodiversity. My colleagues were recently at this Tiger Reserve conference, but also accompanying Bhutan in the development of renewable energies. So we've been supporting in the hydropower sector, but more importantly, as I mentioned, hydropower is a sort of baseload energy that you have, but it only covers part of the year. So by developing the photovoltaic, we can help Bhutan to sustain over the whole year cycle production of energy, renewable energy. So this loan of the EIB will contribute to that, and we will certainly, on the basis of the experience gained through this loan, certainly be accompanying other projects in this domain. We have come to know that EU introduced a sector budget support facility to Bhutan in 2010 during the fourth biennial consultation between the government of Bhutan and EU. But now, call it my ignorance or curiosity, why is there a need for a third external organization whenever EU provides budgetary fund and it is meant to be implemented in the country? The budget support is to support the national budget. There is always an element that we bring through our project, which is in the form of providing technical assistance. And the fact of providing technical assistance is by no means a way of not showing respect or confidence, on the contrary, but is really to allow the quality use by the Bhutanese authorities themselves. We are discussing about how there has been a reform for the public administration in this country. So all these efforts are pointing in one direction, is that Bhutan is really doubling down in having a quality management of its budget. And I think this is, on the one hand, what we want to see and accompany, but also there is an element which may be more technical, which is related to the way we function, that also provides this element of oversight. But as I said, that should not be seen by any means as either patronizing or lack of confidence, quite the contrary. Amid all the support provided by EU to Bhutan, does EU have any method to measure the success of its supported projects in Bhutan? I think in all what you would see, we aim at quality project, and not just because as a partner we are demanding, but I think for Bhutan itself to be very clear about what are our performance indicators, what are the specific objectives we're aiming at. So it may make us, as I would say, a demanding partner. Maybe we're not the most agile, but we're steady. We build foundations. As I say, we grow legs. And I think this is the quality of our partnership that should be recognized. And I must say, I've always find in my exchanges here in Bhutan very receptive interlocutors, and of course, if there are things that we could do better on our side, we are really ready to look into it. And I think it's a two-way process. But I think that's where we say maybe our distinct quality as EU. Yeah, you know, The EU has been not only one of the longest partner of Bhutan, but also in terms of the level of support, we've always been in the top three. And I think it's a sign of the seriousness we put into our support, and we will continue to do like this. EU has been supporting, facilitating Bhutanese students to study in various European universities. So what do you think about this support by EU to Bhutan? I think, you know, we are trying to support Bhutan wherever Bhutan really aims at developing its sustainability. So we discuss about the sustainability in terms of energy, the sustainability in terms of its microfinancial management. But there is also sustainability in managing its human capital. And I think maybe at the end of the day, human capital is probably the greatest wealth of the country. We know of some challenges faced by Bhutan. There is a significant attrition rate in the public administration. A lot of talented Bhutanese go abroad. It may be a source of remittances, but it's also good to bring back those talents to help and support the development of this country. So by offering access to programs such as Erasmus Mundus, it's also an opportunity for Bhutanese students to get exposure to Europe, to acquire skills and reinvest these skills in here. But I think this whole issue of mobility, sometimes it's more than mobility, it's migration. We're certainly something that we would really like to see advancing in a modern way, because I really think both His Majesty's plans for visionary plans for the future of the country and also for supporting the development, you really need to have the people, the talents, and you have many. So I can't help thinking of, you know, this famous phrase by Kennedy, "Don't ask what the America can do for you, but what you can do for America." It's everywhere the same, and maybe Bhutanese who have been had the chance to have access to education, to get public services and go and live abroad, maybe they can bring back to the country some experience, some their talents. And if we can, through our programs, facilitate that, I think it's probably a great service we can do to Bhutan as well. Your Excellency, now I'd like to ask you a personal question. How long will you be here in Bhutan, and what are the plans when you are staying here? The main purpose of my visit was certainly the presentation of my credential to His Majesty. I took a couple of days extra to meet all the key interlocutors in the Bhutanese government, the Prime Minister, His Excellency the Prime Minister, the Honorable Foreign Minister, the Honorable Minister of Home Affairs, of Finance, and of Agriculture, the heads of the two parliamentary chambers. So that was really the political context. I intend to come back, not in a distant future, because I want this to be a working assignment, even though I'm stationed in Delhi. I'm not resident, but it's not just only me. My colleagues also come regularly here. So you have a very active and dedicated team to support and work in Bhutan. So we've discussed precisely with the authorities in the coming month to come together with all the EU ambassadors of the 27 member states. So we are looking at dates, but I think in a few months we will be back. So, and of course, the whole Team Europe, the whole European family, which is very committed, even though some member states do not have accreditations to Bhutan, they are very interested. And what is great with Team Europe, each and every of our member states has something to bring. Maybe in the field of mobility, of students, of training. So I think it's a chance also for Bhutan to interact with the 27 member states. On a more personal basis, I wish to come back earlier, maybe in September for the Thimphu festival with my family, with my spouse and my two little daughters. That will be a great pleasure for me to get acquainted with the formidable cultural heritage and traditions of your beautiful country. So I think without taking any risk, I think I will be here quite often, and I hope to be able to also discover other parts of the country. I'm a tree hugger, a nature lover, so I would really like to discover your country in all its diversity. Now again, talking about cooperation and strengthening the partnership between Bhutan and European Union, are there any new areas of cooperation that EU and Bhutan is currently exploring? I think there is one area where the authorities of Bhutan have told us that it is very important for them, is to relaunch the tourism, eco-tourism, quality tourism. And COVID has certainly had an impact. So how we can help Bhutan to relaunch its tourism activity is something that we heard this request, and we will certainly are committed to help this. So that would be something that we will certainly take forward in the coming weeks and months. We are certainly also interested in learning more about this His Majesty's project of the Gelephu Mindfulness City. It is impressive in its visionary concept. It has created a lot of excitement and curiosity. And I'm not just talking about private sector, but also of our public administrations in Europe. So we look forward to know more about it, about the charter for the GMC, and how we can also connect what we do as part of our support to Bhutan, its 5 years plan, with the GMC. So knowing more about the GMC and see how we can develop synergies between our support to Bhutan and support to this central project of His Majesty is certainly something that we would also like to explore. Your Excellency, since we're running out of time, would you like to make any last remarks? Oh, I mean, as I said, it's a true pleasure. I mean, the presentation of my credentials have been a very moving moment for me personally. It shows the tremendous depth and the deep meaning that Bhutan attaches to the sense of hospitality, of welcoming foreigners, and I could feel that. Apart from the majesty of the ceremony itself, I also retain the generosity of His Majesty with his time in engaging us and discussion, and the smiles and kindness of all my interlocutors. So that was really something that I would say is a further incentive for me to come back soon. Thank you so much, Ambassador, for your time and enlightening us about partnerships between EU and Bhutan, and for letting us know how much dedicated EU is supporting Bhutan. Thank you. And to all the viewers, thank you for watching. Thank you. Are you dreaming of your next adventure? Look no further. Bhutan Airlines is here to make your travel dreams come true. Visit their official website at www.bhutanairlines.bt to explore their fantastic destinations and plan your journey. And here's some exciting news. When you book your next ticket, don't forget to use this special code for exclusive savings. That's right, save money while you fly. Whether you're looking for a serene getaway, an adventurous exploration, or a cultural journey, Bhutan Airlines has got you covered. Applicable only for Bhutanese nationals. Don't miss out on this incredible opportunity. Book now and let Bhutan Airlines take you on a journey of a lifetime. ན་བུ་གྲ་སྒྲིག་ཡོད་ག། ན་བུ་གྲ་སྒྲིག་ཡོད་ག། Yes, it's happening. Australian Education Day. 16th of November at Global Reach office from 12 p.m. to 5 p.m. The Bhutan Broadcasting Service is pleased to announce that the viva voce for the post of 5 radio producer or presenter English will be held on 19th of November 2024, Tuesday, at the BBS head office, Thimphu, from 9:30 a.m. The list of the shortlisted candidates is available on our website, and the shortlisted candidates are requested to bring your updated documents in original during the time of selection interview. Please note that the serial number against your name on the list does not indicate ranking. For further information, please log on to www.bbs.bt or please contact the HR section at 322600 during office hours. Coinciding with His Majesty the Fourth Druk Gyalpo's 70th birth anniversary on November 11, 2024, the Dechephu Lama cordially invites all devotees to attend the Dechephu Tsechu. This auspicious event will take place at the Dechephu Lhakhang Courtyard in Thimphu, offering a unique opportunity for participants to receive blessings. Mr. Pelden Wangchuk, blood group A positive, 30, from Khomshar of Bardo Gewog under Zhemgang Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group A positive and O positive are requested to call 17318199 or 17277541 for kidney donation. The Royal University of Bhutan announces vacancy for one Pro Vice Chancellor, Department of Planning and Resources. Details on eligibility criteria, position and position level and placement are provided on their website. Eligible candidates may submit your application along with the required documents to the Chief Human Resource Division via email manigyaltsen.ovc@rub.edu.bt, latest by 18 November 2024 before 5 p.m. For more information, please log on to www.rub.edu.bt or call 02336525 during office hours. Homemade toys, make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching the English news on BBS with me, Kipchu. In the headlines. International tourists can now enter from Samdrup Jongkhar with opening of Daranga Integrated Check Post. Fire destroys over 60 units in Phuentsholing's Ammochu shelter. Families left distressed. And police report shows lowest sexual offence cases recorded this year. In what is described as a landmark initiative for promoting tourism in eastern Bhutan, a new gateway for international tourists entering and exiting Bhutan and India opens at Daranga in Assam today. Assam Governor Lakshman Prasad Acharya inaugurated the immigration check post in presence of Prime Minister Tshering Tobgay. The integrated check post in Assam is located just 700 meters from Samdrup Jongkhar border gate. This is now another entry and exit point for international tourists and Indian citizens visiting Bhutan. At the inauguration, Assam Governor Lakshman Prasad Acharya said such initiatives are pivotal in fostering deeper ties between the two nations. Similarly, Prime Minister Tshering Tobgay expressed optimism about the new opportunities the facility would bring for both nations. Assam government and the Bhutanese government, the Assamese people and the Bhutanese people can do much, much, much more together to market our respective destinations together, Assam and Bhutan, to people from all over the world. Let's do this together. This is an important milestone for Bhutan, for Bharat, and Bharat for Bhutan. And people are excited. So far, international tourists visiting Bhutan by land can enter and exit the country only through Phuentsholing. Tourists can enter, both Indian tourists and countries other than India. We call it Koti. So third countries, tourists from other countries can also enter from Samdrup Jongkhar and visit eastern part of Bhutan, central part of Bhutan, and of course western part of Bhutan. So there is an option now, a different option from Samdrup Jongkhar. So it's a great news for tourism industry of Bhutan. It'll be a huge benefit for tourism, which we have been waiting for a very long time, and very happy that the Honorable Prime Minister has inaugurated this ICP here in Daranga today la. Samdrup Jongkhar border gate is open for international tourists. Here in Pema Gatshel, a group has been formed to operate a Lotus Valley Eco Campsite, so we hope tourists will visit. We offer trekking services, lunch and hot baths. As both nations look to harness the potential of this development, the facility could become a key gateway, benefiting both countries for years to come. For Kinley Wangchuk in Samdrup Jongkhar, Karma Samten Wangda, BBS News. To discuss more, we will now cut across to Damcho Rinzin, the Director of Tourism, who joins me live from Samdrup Jongkhar. Sir, if you can hear me, my first question. Firstly, we know that the new ICP has opened an additional entry point for tourists visiting Bhutan through Samdrup Jongkhar. So what are the expected benefits this entry point will bring to eastern Bhutan and Bhutan as a whole, sir? Thank you. Warm greetings from Samdrup Jongkhar. It's a great news for tourism industry of Bhutan. We've been waiting for this, and we are very happy that the Honorable Prime Minister made it to Samdrup Jongkhar to witness the inaugural of ICP in Daranga. This will bring a lot of benefits to not just Eastern Bhutan, but other parts of Bhutan. You know, you can enter from Samdrup Jongkhar now, they can fly into Guwahati. There's a huge potential market in neighboring Assam state. So people coming from this, especially people visiting these states, can come to Bhutan as well and enter from Samdrup Jongkhar and benefit the hotels, the eco camp, as I think we witnessed earlier, the Lotus Valley Eco Camp in Pema Gatshel. There is going to be other beneficiaries along the way in Trashigang, Mongar. We are preparing for a fantastic Rhododendron Festival next year, April 3rd to 9th, and spread in different places in Merak and Sakteng. We are going to have a beautiful crane festival in Trashiyangtse. So there are people, you know, who are going to come to these events and then, of course, benefit the village homestay. We have about 29 village homestays spread in six eastern dzongkhags. We have about 24 hotels, total 1 to 5 star in different parts of eastern Bhutan. So these are going to be benefited from opening of Taranga Samdrup Jongkhar to international guests. Until now, only Indian tourists have come in, but also other businesses will benefit, like the groceries, you know, the transport. So we are very excited and we're very grateful that this has happened today. From what you are saying is that there is going to be an influx of tourists in eastern Bhutan. So how is the department or the government planning to manage the influx of tourists, ensuring that there is sustainable tourism practices, sir? Yes, thank you. It's a very important question. Certainly, we would like to have a good number of tourists come in through Samdrup Jongkhar, of course. And I want to say that the policy remains the same. Of course, high value, and you are required to have a guide everywhere you go, and you must stay in Department of Tourism certified accommodation facilities, including village homestay. So the rule will remain same, and that is how we will manage the number of tourists traveling to different parts of eastern Bhutan, and of course, eventually get into central Bhutan. But having the requirement of a guide, which will play an instrumental role in providing a good experience to tourists and showing different beautiful places in Bhutan. So these will remain same, and this is how we will ensure that the numbers are managed properly, there is positive impact, and then there is no or very less negative impact, if there's any, for in environment and culture. So this is how we will manage with the new opening of Samdrup Jongkhar. Okay, you already talked about managing, preserving cultural and environmental aspects of the new gateway that's going to bring an influx of tourists la. So what are some of other measures that are in place so that the cultural preservation and environmental preservation are being maintained, sir? Okay, thank you. This is also a very important question. It is not just the Department of Tourism or tour guides or the tour operators or the hotel that will play an important role in managing the impacts of tourism. We have the local governments, the Dzongkhag, the Thromdes, we have the business communities, we have parks, you know. So we are all going to come together. And today, during inauguration, I think we could see this energy come together. This is collaboration coming together. In fact, after the inauguration, we met with the Samdrup Jongkhar Dzongkhag officials here. We talked about how we can manage all this. The excitement just now, I think it's open now, and let's promote and get tourists to come to these places, and they will play an important part of managing not just the tourism service providers, but other stakeholders, other partners, we call it now partners instead of stakeholders, to manage these numbers coming in so that we have a very good outcome from tourism. And also talking about the formalities of entering through the check post, will there be any specific regulations or guidelines for tourists entering through the ICP, sir? No la, it'll be the same as entering from the Paro International Airport or the other land entry from Phuentsholing. So it'll be same, where you are required to, if you are an Indian tourist, you are required to process for a permit. You can process on arrival. But if you are, you call it COTI, countries other than India, they must have a visa in advance. And of course, Bangladesh and Maldives, they can process visa on arrival, but other countries, they have to have a visa pre-processed. And this is how the same system, the process will apply here at Samdrup Jongkhar. We have a newly recruited tourism information officer who will facilitate at the entry point. So this is how it's gonna work like when they enter Samdrup Jongkhar into Bhutan. And now that we have a new entry point through to Samdrup Jongkhar, so how does the government, or for that matter, your department, the Department of Tourism, plans to promote the entry point, sir? Thank you. This is also another important question, and we just can't assume that people, because Samdrup Jongkhar is open now, people will come and visit Bhutan. We need to work on how we get people to come to Bhutan. Of course, very important is how do we ensure that we attract the right kind of people? So two ways to go about this is, one, of course, my department in collaboration with other agencies will actually, we are working, we worked in getting tourists to Bhutan. Of course, we promote in other countries. Most importantly, we have to go to our neighboring states, Assam, meet with the potential, of course, the suppliers there, the international players there to help us bring in tourists. And of course, the private sector, we'll have to work with private sector. And of course, we work very closely with private sector. We have APTO, we have HIIB, we have GAB, we have Handicraft Association. These will also play an important role in, you know, getting their members to promote the eastern part of Bhutan, of course, Bhutan, as a destination to neighboring countries and to other countries and say, "Here is an opportunity for you to explore the other part of Bhutan." To also to people who have already visited Bhutan, to western part of Bhutan, they can tell them to come back because now Samdrup Jongkhar is open. You know, we can come and visit the eastern part of Bhutan. So these are some of the ways of how we can sustain and market and get more people to come and visit Bhutan. So we have to work together. Everybody's done a fantastic job so far in terms of developing products. You know, they have done their own bits. Of course, there's more to do, but this is how we are collaborating to ensure that we sustain tourism numbers in these areas. And talking about safety, sir, what steps will be taken to ensure that safety and security of both tourists visiting Bhutan and local residents is being maintained, sir? The role of the guide is very important. This is why the tourism policy mandates guide to ensure that tourists are safe. Most importantly, that tourists enjoy when they visit Bhutan. So the role of guide, so requirement of guide or requirement of a Bhutanese service provider, if you're making a tour, it has to be a tour operator. So the involvement of the tourism service providers will play a key important role in safety and of course having a good experience. And like I mentioned earlier, it'll be the role of the local government here, it'll be the businesses. We are all in together. Tourism is for Bhutan, you know. So everybody has to play an important part, making sure that our tourists are safe, they are happy when they go back. And I must say that when we ask tourists of their top experience, they always say Bhutanese people. We are very grateful that our Bhutanese people welcome tourists and they look after tourists when they are here, not just Department of Tourism, not tour operators, but Bhutanese people as a whole country, they look after. So it's very important that we continue this, and we'll continue to seek their support in making sure that tourists enjoy and they're safe in Bhutan. And also, talking about the feedback mechanism, will there be any feedback mechanism in place so that tourists are coming to Bhutan, they can share their feedback or any comments about how the ICP is being operated, la? Yes, la. There are different ways of how they already share their feedback. We are on social media, Facebook and Instagram, we're very active. They send us message there. We have post services, a dedicated email address and a team that works 24/7 in terms of giving our responses and collecting feedback. And of course, like I mentioned earlier, we have tourism information officer at the gate. They can talk to her and give us a feedback. And of course, we have the local government here, we have guides, we have tour operators, we have hoteliers who they can speak to and share the feedback. We are only here to, you know, enhance the experience, and these are different platforms and ways of sharing the feedback. We also have launched a Tourism Bhutan app, so they can use that app to give us feedback as well. So these are different ways of how they can get in touch to enhance the experience and, of course, develop tourism in Bhutan. And before we wind up, sir, were there any tourists who visited Bhutan, who entered Bhutan through the new ICP on the opening day today, sir? Very briefly, sir. We did not have anybody today because they knew that they can't visit. So, you know, tourism, you have to plan ahead. So we didn't have anybody visit today, but hopefully with the inaugural today, there'll be more coming soon because they know that they can enter. But because having to plan ahead of time, we didn't have anybody today visit on the day of inaugural. I'm talking of international tourists. All right, sir. We'll leave you there, sir. Thank you for joining us from Samdrup Jongkhar. And that was Damchoe Rinzin, the Director of Tourism, who joined us live from Samdrup Jongkhar, talking about the new ICP, the Integrated Check Post in Daranga, which is going to benefit Eastern Bhutan and Bhutan as a whole. Now, moving on with other stories, the Laytshog Lopen attended the first Asian Buddhist Summit in India. More than 1,000 Buddhist leaders from around the world attended the two-day summit. India's Culture Ministry and the International Buddhist Confederation organized the event in New Delhi. The theme of the summit was the role of Buddha Dharma in strengthening Asia. The particular discussion so was to raise some issues in this 21st century where the world is confronted by strife and conflicts, war and disharmony. The 12th annual Samtse Moenlam Chenmo began today. It is led by Tshogki Lopen of the Central Monastic Body. Over 1,000 devotees from Samtse and nearby districts are attending this ceremony. The event will end on Monday with Tshe-kpang-me Wang, coinciding with the birth anniversary of His Majesty the Fourth Druk Gyalpo. Now, a fire broke out at the Amochu temporary shelter in Phuentsholing today, destroying over 60 units and leaving many families with nothing but the cloths on their backs. Tragically, most families lost all their belongings, including a van. There were no injuries reported. In an effort to contain the blaze, more than 30 additional units were demolished to prevent the fire from spreading further. Private companies and officials from Jaigaon helped firefighters in battling the flames. The cause of the fire is suspected to be an electrical short circuit. Now in Samdrup Jongkhar, Menchari residents of Orong Gewog are requesting relevant authorities to repair their farm road, which has worsened over time. The 4-kilometer road was constructed by the Samdrup Jongkhar Initiative in 2017. The CSO handed over the road to Orong Gewog. The Gewog administration repaired some 1.5 kilometers stretch of the road in 2022 and constructed drains. However, the remaining stretch has become unusable. The road, crucial for connectivity, is now uneven with potholes and becomes muddy and slippery during the monsoon. Residents say the poor road condition is affecting local economy, causing delays and hardships in accessing health services. They said the road often remains cut off due to landslides during summer. Several areas require retaining walls. Vehicles cannot use the road when it rains as it becomes slippery. We do not have to face the problem if the road condition is good. Sometimes we have to walk carrying everything on our back. Having a good road will be convenient for us. Currently, the road is filled with potholes. The rain has damaged the road. The road is in bad shape. However, we have no option but to use the road despite the poor condition. The Gup said they make sure to keep the farm road usable most of the time. The Gewog administration is exploring ways to maintain it only in the next financial year. Until then, 20 households of Menchari village will have to continue to bear the inconveniences. For Kilo Wangchuk in Samdrup Jongkhar, this is Samten Dolkar, BBS News. Similarly, residents of Samdrupling Demkhong under Gelephu Thromde are raising concerns about the poor condition of their internal roads. They said the roads are not blacktopped, causing inconveniences for the travelers. These days, the road remains dusty and bumpy. The residents want the Thromde to blacktop it. Black टप अलिकति जति सक्दो छिटो गरे। If our internal road network is immediately blacktopped, it would benefit us. Heavy vehicles also travel along this road, affecting the residents who are residing near the road. पनि फुर्दैछ। There are differences when we travel on blacktop road and the road without a blacktop. What takes 5 minutes on blacktop road takes 10 minutes on unpaved road. Rainwater flows along the roads during summer, but no damage has been reported so far. नानीहरू अब घर छेउमै भएर गर्दाखेरि नि sir. Our house is located near the road. Our children often get sick due to the dust. It will be convenient if we have a blacktopped road. धेरै यो भइदियो भने चाहिँ राम्रो हुन्थ्यो भन्ने आशा छ। अब सबैतिर अरू पाँचवटा देम्फोङतिर almost. Roads in nearly five Demkhongs are almost blacktopped. It has been almost 15 to 16 years since Gelephu became a Thromde. People are still questioning why Samdrupling Demkhong road is still not blacktopped. It is inconvenient for us to travel on the bumpy road. रोडमा हिँड्नु त अलिकति असुबिस्तै छ होला। During the recent Gelephu Thromde Tshogde, the representative of Samdrupling Demkhong requested for blacktop. However, the Gelephu Thrompen said the Thromde has no plans to blacktop the road for now. We need a significant budget for that road. It would be a waste of money if we invest now, and there's a different plan in GMC master plan. Therefore, let us wait for GMC master plan. Gelephu Thromde has six Demkhongs with a population of around 10,000. For Karma Wangdi in Gelephu, Devika Pradhan for BBS News. This year, the country recorded the lowest number of reported sexual offence cases with 87 incidents so far. This is according to data from the police. The police attributes this decline to increased public awareness and implementation of measures by relevant agencies. Over the past 4 years, 469 sexual offence cases were reported to the police. Last year saw the highest number of cases. Most of these cases involved the rape of a child, followed by incidents of child molestation and sexual harassment. The survivors are mostly students and those unemployed. Additionally, majority of the perpetrators are known to the individuals. In an email response, the PEMA, a nodal agency for mental health, said several agencies have already put preventive measures in place. Survivors facing immediate threats or risks are quickly removed from unsafe environments and supported through necessary interventions. Individuals experiencing any form of violence, including sexual offence, or need mental health and protection services can contact the PEMA's helpline at 1098 or 1010 or 112. For Pema Tshomo and Sangay Chezom, this is Kinzang Lhaden, BBS News. Now in sports, four Bhutanese athletes will be competing at the 15th World Bodybuilding and Physique Sports Championships 2024 in the Maldives. They reached the Maldives on Tuesday. Thinley Wangkhe Dorji, Sonam Phuntsho, Kinza Cheri and Mahalal Rai, who are participating in the championship, are all champions of the recently held National Bodybuilding and Fitness Championship. More than 500 athletes will compete in 50 different categories in this year's championship, which begins tomorrow. Now a reminder of the headlines. International tourists can now enter from Samdrup Jongkhar with opening of the Daranga Integrated Check Post. Fire destroys over 60 units in Phuentsholing's Amochu shelter. Families left distressed. And police report shows lowest sexual offence cases recorded this year. In a weather forecast from the NSHM, partly cloudy weather is expected across the country during the next 3 days. Gusty winds are likely over a few places in the northern parts of the country. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. Are you dreaming of your next adventure? Look no further. Bhutan Airlines is here to make your travel dreams come true. Visit their official website at www.bhutanairlines.bt to explore their fantastic destinations and plan your journey. And here's some exciting news. When you book your next ticket, don't forget to use this special code for exclusive savings. That's right, save money while you fly. Whether you're looking for a serene getaway, an adventurous exploration, or a cultural journey, Bhutan Airlines has got you covered. Applicable only for Bhutanese nationals. Don't miss out on this incredible opportunity. Book now and let Bhutan Airlines take you on a journey of a lifetime. ན་བུ་གྲ་སྒྲིག་ཡོད་ག། ན་བུ་གྲ་སྒྲིག་ཡོད་ག། Yes, it's happening. Australian Education Day. 16th of November at Global Reach office from 12 p.m. to 5 p.m. The Bhutan Broadcasting Service is pleased to announce that the viva voce for the post of 5 radio producer or presenter English will be held on 19th of November 2024, Tuesday, at the BBS head office, Thimphu, from 9:30 a.m. The list of the shortlisted candidates is available on our website, and the shortlisted candidates are requested to bring your updated documents in original during the time of selection interview. Please note that the serial number against your name on the list does not indicate ranking. For further information, please log on to www.bbs.bt or please contact the HR section at 322600 during office hours. Coinciding with His Majesty the Fourth Druk Gyalpo's 70th birth anniversary on November 11, 2024, the Dechephu Lama cordially invites all devotees to attend the Dechephu Tshechu. This auspicious event will take place at the Dechephu Lhakhang Courtyard in Thimphu, offering a unique opportunity for participants to receive blessings. Mr. Pelden Wangchuk, blood group A positive, 30, from Khomshar of Bardo Gewog under Zhemgang Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group A positive and O positive are requested to call 17318199 or 17277541 for kidney donation. The Royal University of Bhutan announces vacancy for one Pro Vice Chancellor, Department of Planning and Resources. Details on eligibility criteria, position and position level and placement are provided on their website. Eligible candidates may submit your application along with the required documents to the Chief Human Resource Division via email moneygyaltsen.ovc@rub.edu.bt, latest by 18 November 2024 before 5 p.m. For more information, please log on to www.rub.edu.bt or call 02336525 during office hours. Homemade toys, make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Kuzuzangpo and welcome to this BBS program. I'm Kinzang Lhaden. Today I have with me the EU ambassador to Bhutan, the European ambassador to Bhutan, Dr. Hervé Delfin. Thank you for your time, Your Excellency. So, before we talk about the relationship between European Union and Bhutan, which was established in 1985, first of all, I'd like to congratulate Your Excellency for presenting your credentials as the new EU ambassador to Bhutan. Can you tell something about yourself and what are you most excited about or excited to learn about or experience in Bhutan? Thank you. Thank you for having me today in your program. I've traveled a lot around the world, actually over 120 countries, as part of my professional duties. And for long, I was been eyeing a trip to Bhutan without even knowing that one day I will be accredited as ambassador to the Kingdom of Bhutan. So in a way, for me, it was a double pleasure to come this week for an important moment, the presentation of my credentials to His Majesty the King, but at the same time fulfilling a long-awaited dream of coming to this country. So it was really a very pleasant and a very ominous start for me in my assignment as ambassador, but also my private capacity to come and discover Bhutan. Now, talking about the relationship between European Union and Bhutan, EU has been assisting Bhutan in its developmental activities since 1982, I believe. So, what do you have to say about the partnership and the overall relationship between the two parties? As you indicated, it's a long history of partnership. It's a relationship based on deep trust, respect on both sides for who we are, our traditions, and driven by a commonality of a view on how development should be done, sustainable, attention to the environment, preservation of natural resources, human-centered development. And I think these have been strong driving force for enriching our relationship. So I could say that it has grown over time in a steady manner. And that's what makes our relation like a tree with very deep roots. It has grown up, but it has deep roots. And I think what we are looking at now is like these beautiful trees behind us, this relation that has grown and expanded over time. And along the way, we've accompanied Bhutan in its unique path of development. So that is really a story, I would say, of a groomed, well-tended relationship, and as part of very much reflecting the attention given to nature in this country. Talking about EU providing assistance to Bhutan, as you must be aware also that Bhutan graduated from the United Nations category of the least developed countries last year. So how is this going to impact EU support towards Bhutan? I think everyone has to rejoice and congratulate Bhutan for having achieved this important milestone, which is a sign that its path to development is successful. It doesn't really fundamentally change the nature of our relationship in the sense of the fundamentals on which we have built our relationship are still there. But as we move to a higher level of development, so do we adjust our cooperation, our budget support, accompanying also the good governance, both at central level but also in the districts. How we accompany the development of the exploitation of natural resources for hydropower. How do we also, for example, bring new instruments like the European Investment Bank, which we just signed this year, a loan, 150 million euros, for the production of photovoltaic, which are signs of precisely of this development. So we will continue, and it's not because there is such a graduation that actually we are pulling out. Certainly not. We are continuing and we will maintain our commitment and our support to Bhutan. EU has been assisting Bhutan, supporting Bhutan in terms of capacity development of the Parliament of Bhutan. Can you tell us why does EU consider good governance an important aspect to be assisted in Bhutan? So indeed, you refer, we have established back in 2019, and it has developed over time, a program called Nyamdrel, through which there is a phase one, now we are in the phase two, through which we support the parliament, the two chambers, but also the administration of the parliament. Simply, we are supporting the path led by the authorities, by the previous king, of embracing democracy, and the role of a parliament in a democracy is absolutely key. This is where laws are debated and voted. It's a mechanism of accountability, of oversight on budget and spendings. So it is the natural and essential part of a well-functioning democracy. So I must say our experience has been very positive, and we found in our different interlocutors, I met yesterday the speaker of the parliament and today the chairman of the National Council, and I think we are really in a lockstep in terms of advancing the good functioning of the parliament role. And as I said, it's about the administration, it's about the way they can exert their role. And I'm very glad to see that there is a very good interest and uptake. And it is really, I must say, driven by our Bhutanese partners. It's not, we are not imposing, we are not doing things. We are just offering facilities that can help them to do this. In this context also, we have been discussing today how to increase woman representation, whether at the central level or at the district level, which is important. After all, women represent half of the population, and it's very important that they have also part and parcel of the democratic life, and they also could contribute to the political and democratic life in Bhutan. So you see, we have different ways of supporting the parliament. On the one hand, as I mentioned earlier, the local district, but also other parts of what make a thriving democracy, like the civil society organization. So it's a very comprehensive approach we have here in Bhutan. And I must say, and we must really congratulate the way Bhutan has shown maturity, seriousness, commitment for themselves to develop their democracy. Also, EU has been providing budgetary support to narrow the digital divide and also the overall digitalization in Bhutan. Currently, what do you think about these projects? I think the nature of development in nowadays in any country, digitalization is a key enabler. If you don't digitalize the functioning of your economy, of your administration, it comes at a cost. So digitalization, in a way, can be a booster of development. And I think it is part, as you described earlier on, the graduation on the path to, as a middle income country. It's only natural that we embrace also that aspect of development. And I think this is really accompanying Bhutan on its path for a more agile, a more modern economy and also political functioning. So I think there's been a good program, and we will continue to support it. And one of the most prominent sectors that EU has been supporting in Bhutan is in terms of climate change and environmental conservation. And also, globally, Bhutan has been known as a carbon neutral country. So are there any specific projects that EU is supporting in terms of, like, renewable energy and also environmental sustainability? I must say, any international partner, we have to be humble when we come to Bhutan, because Bhutan by itself has defined a very progressive, very advanced approach to the management of its natural resources, of its environment, the fact that by constitution you have provisions that really protect your environment, and you must be commended, and you stand as an example in the world. Not only you're carbon neutral, you're carbon negative. Only very few countries can claim to be carbon negative. And that's the reason why, indeed, we are supporting not only conservation of biodiversity. My colleagues were recently at this Tiger Reserve conference, but also accompanying Bhutan in the development of renewable energies. So we've been supporting in the hydropower sector, but more importantly, as I mentioned, Hydropower is a sort of baseload energy that you have, but it only covers part of the year. So by developing the photovoltaic, we can help Bhutan to sustain over the whole year cycle production of energy, renewable energy. So this loan of the EIB will contribute to that, and we will certainly, on the basis of the experience gained through this loan, certainly be accompanying other projects in this domain. We have come to know that EU introduced a sector budget support facility to Bhutan in 2010 during the fourth biennial consultation between the government of Bhutan and EU. But now, call it my ignorance or curiosity, why is there a need for a third external organization whenever EU provides budgetary fund and it is meant to be implemented in the country? The budget support is to support the national budget. There is always an element that we bring through our project, which is in the form of providing technical assistance. And the fact of providing technical assistance is by no means a way of not showing respect or confidence, on the contrary, but is really to allow the quality use by the Bhutanese authorities themselves. We are discussing about how there has been a reform for the public administration in this country. So all these efforts are pointing in one direction, is that Bhutan is really doubling down in having a quality management of its budget. And I think this is, on the one hand, what we want to see and accompany, but also there is an element which may be more technical, which is related to the way we function, that also provides this element of oversight. But as I said, that should not be seen by any means as either patronizing or lack of confidence, quite the contrary. Amid all the support provided by EU to Bhutan, does EU have any method to measure the success of its supported projects in Bhutan? I think in all what you would see, we aim at quality project, and not just because as a partner we are demanding, but I think for Bhutan itself to be very clear about what are performance indicators, what are the specific objectives we're aiming at. So it may make us, as I would say, a demanding partner. Maybe we're not the most agile, but we're steady. We build foundations. As I say, we grow legs. And I think this is the quality of our partnership that should be recognized. And I must say, I've always find in my exchanges here in Bhutan very receptive interlocutors, and of course, if there are things that we could do better on our side, we are really ready to look into it. And I think it's a two-way process. But I think that's where we say maybe our distinct quality as EU. Yeah, you know, the EU has been not only one of the longest partner of Bhutan, but also in terms of the level of support, we've always been in the top three. And I think it's a sign of the seriousness we put into our support, and we will continue to do like this. EU has been supporting facilitating Bhutanese students to study in various European universities. So what do you think about this support by EU to Bhutan? I think, you know, we are trying to support Bhutan wherever Bhutan really aims at developing its sustainability. So we discuss about the sustainability in terms of energy, the sustainability in terms of its microfinancial management. But there is also sustainability in managing its human capital. And I think maybe at the end of the day, human capital is probably the greatest wealth of the country. We know of some challenges faced by Bhutan. There is a significant attrition rate in the public administration. A lot of talented Bhutanese go abroad. It may be a source of remittances, but it's also good to bring back those talents to help and support the development of this country. So by offering access to programs such as Erasmus Mundus, it's also an opportunity for Bhutanese students to get exposure to Europe. to acquire skills and reinvest these skills in here. But I think this whole issue of mobility, sometimes it's more than mobility, it's migration. We're certainly something that we would really like to see advancing in a more modern way, because I really think both His Majesty's plans for visionary plans for the future of the country and also for supporting the development, you really need to have the people, the talents, and you have many. So I can't help thinking of, you know, this famous phrase by Kennedy, "Don't ask what the America can do for you, but what you can do for America." It's everywhere the same, and maybe Bhutanese who have been had the chance to have access to education, to get public services and go and live abroad, maybe they can bring back to the country some experience, some their talents. And if we can, through our programs, facilitate that, I think it's probably a great service we can do to Bhutan as well. Your Excellency, now I'd like to ask you a personal question. How long will you be here in Bhutan, and what are the plans when you are staying here? The main purpose of my visit was certainly the presentation of my credential to His Majesty. I took a couple of days extra to meet all the key interlocutors in the Bhutanese government, the Prime Minister, His Excellency the Prime Minister, the Honorable Foreign Minister, the Honorable Minister of Home Affairs, of Finance, and of Agriculture, the heads of the two parliamentary chambers. So that was really the political context. I intend to come back, not in a distant future, because I want this to be a working assignment, even though I'm stationed in Delhi. I'm not resident, but it's not just only me. My colleagues also come regularly here. So you have a very active and dedicated team to support and work in Bhutan. So we've discussed precisely with the authorities in the coming month to come together with all the EU ambassadors of the 27 member states. So we are looking at dates, but I think in a few months we will be back. So, and of course, the whole Team Europe, the whole European family, which is very committed, even though some member states do not have accreditations to Bhutan, they are very interested. And what is great with Team Europe, each and every of our member states has something to bring. Maybe in the field of mobility, of students, of training. So I think it's a chance also for Bhutan to interact with the 27 member states. On a more personal basis, I wish to come back earlier, maybe in September for the Thimphu festival with my family, with my spouse and my two little daughters. That will be a great pleasure for me to get acquainted with the formidable cultural heritage and traditions of your beautiful country. So I think, without taking any risk, I think I will be here quite often, and I hope to be able to also discover other parts of the country. I'm a tree hugger, a nature lover, so I would really like to discover your country in all its diversity. Now again, talking about cooperation and strengthening the partnership between Bhutan and European Union, are there any new areas of cooperation that EU and Bhutan is currently exploring? I think there is one area where the authorities of Bhutan have told us that it is very important for them, is to relaunch the tourism, eco-tourism, quality tourism. And COVID has certainly had an impact. So how we can help Bhutan to relaunch its tourism activity is something that we heard this request, and we will certainly are committed to help this. So that would be something that we will certainly take forward in the coming weeks and months. We are certainly also interested in learning more about this His Majesty's project of the Gelephu Mindfulness City. It is impressive in its visionary concept. It has created a lot of excitement and curiosity. And I'm not just talking about private sector, but also of our public administrations in Europe. So we look forward to know more about it, about the charter for the GMC, and how we can also connect what we do as part of our support to Bhutan, its 5 years plan, with the GMC. So, knowing more about the GMC and see how we can develop synergies between our support to Bhutan and support to this central project of His Majesty is certainly something that we would also like to explore. Your Excellency, since we're running out of time, would you like to make any last remarks? Oh, I mean, as I said, it's a true pleasure. I mean, the presentation of my credentials have been a very moving moment for me personally. It shows the tremendous depth and the deep meaning that Bhutan attaches to the sense of hospitality, of welcoming foreigners, and I could feel that. Apart from the majesty of the ceremony itself, I also retain the generosity of His Majesty with his time in engaging us and discussion, and the smiles and kindness of all my interlocutors. So that was really something that I would say is a further incentive for me to come back soon. Thank you so much, Ambassador, for your time and enlightening us about partnerships between EU and Bhutan, and for letting us know how much dedicated EU is supporting Bhutan. Thank you. And to all the viewers, thank you for watching. Thank you. Are you dreaming of your next adventure? Look no further. Bhutan Airlines is here to make your travel dreams come true. Visit their official website at www.bhutanairlines.bt to explore their fantastic destinations and plan your journey. And here's some exciting news. When you book your next ticket, don't forget to use this special code for exclusive savings. That's right, save money while you fly. Whether you're looking for a serene getaway, an adventurous exploration, or a cultural journey, Bhutan Airlines has got you covered. Applicable only for Bhutanese nationals. Don't miss out on this incredible opportunity. Book now and let Bhutan Airlines take you on a journey of a lifetime. ན་བུ་གྲ་སྒྲིག་ཡོད་ག། ན་བུ་གྲ་སྒྲིག་ཡོད་ག། Yes, it's happening. Australian Education Day. 16th of November at Global Reach office from 12 p.m. to 5 p.m. The Bhutan Broadcasting Service is pleased to announce that the viva voce for the post of five radio producer or presenter English will be held on 19th of November 2024, Tuesday, at the BBS head office, Thimphu, from 9:30 a.m. The list of the shortlisted candidates is available on our website, and the shortlisted candidates are requested to bring your updated documents in original during the time of selection interview. Please note that the serial number against your name on the list does not indicate ranking. For further information, please log on to www.bbs.bt or please contact the HR section at 322600 during office hours. Coinciding with His Majesty the Fourth Druk Gyalpo's 70th birth anniversary on November 11, 2024, the Dechephu Lama cordially invites all devotees to attend the Dechephu Tshechu. This auspicious event will take place at the Dechephu Lhakhang Courtyard in Thimphu, offering a unique opportunity for participants to receive blessings. Mr. Pelden Wangchuk, blood group A positive, 30, from Khomshar of Bardo Gewog under Zhemgang Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 21 to 60 years with blood group A positive and O positive are requested to call 17318199 or 17277541 for kidney donation. The Royal University of Bhutan announces vacancy for one Pro Vice Chancellor, Department of Planning and Resources. Details on eligibility criteria, position and position level and placement are provided on their website. Eligible candidates may submit your application along with the required documents to the Chief Human Resource Division via email manigyaltsen.ovc@rub.edu.bt, latest by 18 November 2024 before 5 p.m. For more information, please log on to www.rub.edu.bt or call 02336525 during office hours. Homemade toys, make and play. Sock puppet. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Sock puppet. Materials required to make this toy: a pair of scissors, a piece of cloth, a sock. Please use new socks. If not, make sure to wash the old sock properly, as your child might put the toy in their mouth. And a needle and thread to sew. Let's start by cutting out the cloth piece into shapes to make the toy's facial features. Then just sew them on the sock. Sew them on firmly. These pieces can be a choking hazard. There are many ways to play with this toy. You can use the toy to tell or read a story. You can make more than one sock puppet and present a little show to your little loved one. You can also play hide and seek. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That's make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. ད་ལྟོ་པདྨ་ལྷ་མོ་གིས་འཐེན་ཏེ་ཡོད་པའི་གླུ་གཞས་ཚེ་འདི་བཀའ་དྲིན་ཆེ་བའི་བརྩེ་བའི་གྲོགས་ཟེར་མི་འདི་དེ་ཅིག་སྦེ་སྙན་གསན་ཚར་ཡི་ལགས། ད་ད་རུང་ར་གླུ་གཞས་ཚུ་གི་གྲས་ལས་ད་ཅི་གི་གླུ་གཞས་གདམ་ཁ་གི་ནང་ལས་ཤར་ཕྱོགས་རིའི་རྩེ་ལས་ཟེར་ཕུར་པ་འཕྲིན་ལས་ཀྱིས་འཐེན་ཏེ་ཡོད་མི་གླུ་གཞས་འདི་ཕུལ་དོ། ཏེ་གླུ་གཞས་འདི་འགྱུར་མེད་ལས་ཚེ་གཅིག་སྒྲོལ་མ་གིས་གདམ་ཁ་རྐྱབ་རྐྱབ་པའི་སྙན་གསན་གནང་ལགས།